ཙན་དན་བཀོད་པའི་རྒྱལ་ཁབ་ནང་། དེ་ལུགས་གཉིས་བསྟན་སྲིད་སྐྱོང་བའི་སྐྱོང་བའི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་ཕུལ། ཆབ་སྲིད་ཕུལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་ད་རིས་ཕྱི་རུ་གི་ཏེ་རྒྱང་མཐོང་གི་ལས་རིམ་འདི་ཚུ་ཞུ་ནི་འགོ་བཙུགསཔ་དང་གཅིག་ཁར་ལུ་ལས་རིམ་གཟིགས་གནང་མི་དང་སྙན་གསན་གནང་མི་ག་ར་ལུ་ཏེ་ང་བཅས་ལས་རིམ་གོ་རིམ་སྒྲིག་སྟེ་སྦེ་ཕུལ་མི་ཚུ་གི་ཁ་ཐུག་ལས་སྦེ་འཆི་མེད་རྡོ་རྗེ་སྐུ་གཟུགས་བཟང་ཞུ་ནི། ད་ལྟོ་དང་པ་ར་གནས་ཚུལ་གཙོ་དོན་འདི་རྒྱང་བསྒྲགས་ཞུ། དེ་ལས་ནངས་པ་དང་གནངས་ཚེ་གི་ཏེ་གནམ་གཤིས་གནས་སྟངས་དང་གཟའ་སྐར་འཕྲོད་སྦྱོར་ཚུ་གོ་རིམ་བཞིན་དུ་སྦེ་རྒྱང་བསྒྲགས་ཞུ། དེ་ལས་དེ་གི་ཤུལ་མ་ལུ་མི་མང་གསལ་བསྒྲགས་དང་ལས་རིམ་ཚུ་གོ་རིམ་བཞིན་དུ་སྦེ་རྒྱང་བསྒྲགས་ཞུ། དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ། གཙང་ཆུ་དང་རོང་ཆུ་དེ་ཚུ་ནང་ལུ་ཕྱགས་སྙིགས་བཀོ་མི་དང་དམིགས་བསལ་གྱིས་ར་ཏེ་ཆུ་ཤོག་ཚུ་ལས་བརྟེན་ཏེ་སྦེ་ཆུ་ནང་གི་སེམས་ཅན་དེ་ཚུ་ལུ་གནོད་པ་གིས་མ་ཚད་པར་མི་མང་གི་གསོ་བའི་འཕྲོད་བསྟེན་ལུ་ཡང་ཉེན་ཁ་ཡོདཔ་ཨིན་པས། ཏེ་དེ་དང་གཅིག་ཁར་ལུ་ཕྱགས་སྙིགས་ཚུ་ལས་བརྟེན་ཏེ་སྦེ་ཆུ་བསུབ་བཞག་སྟེ་གིས་སྦེ་ཁ་བསྒྱུར་བཏང་མི་དེ་གིས་ཆུ་རུད་ཐོན་ནི་གི་ཉེན་ཁ་ཡོདཔ་སྦེ་བཤད་ཅི། སྤྱི་ལོ་2019གི་རྒྱལ་ཡོངས་ཕྱགས་སྙིགས་ལྟ་ཞིབ་སྙན་ཞུ་དང་འཁྲིལཝ་ད་འབྲུག་ལུ་ཉིནམ་གཅིག་ནང་ཕྱགས་སྙིགས་མེ་ཊིག་ཊོན་172་དེ་རེ་ཐོན་དོ་ཡོདཔ་སྦེ་བཀོད་ནུག། ཏེ་མེ་ཊིག་ཊོན་172་དེ་ལྗིད་ཚད་གུ་ཕབ་པ་ཅིན་སྣུམ་འཁོར་བཱསི་50དེ་ཅིག་གི་རྩིས་ཨིན་མས། དེ་གི་ནང་ལས་ཕྱགས་སྙིགས་བརྒྱ་ཆ་17དེ་ཅིག་ཆུ་ཤོག་ཚུ་ཡོདཔ་ཨིན་མས། ཏེ་ཆུ་ཤོག་ལག་ལེན་འཐབ་མི་ར་ཡར་སེང་འགྱོ་མི་དང་ཁྱིམ་ནང་ལུ་ཕྱགས་སྙིགས་ཚུ་ལེགས་ཤོམ་སྦེ་མ་སེལ་མི་དེ་ལས་ལཱ་ཁག་སྦེ་ཕྱགས་སྙིགས་ཚུ་ཆུ་གི་གཡུར་བ་དང་ཆུ་ནང་བཀོ་མི་ལས་བརྟེན་བཙོག་པ་བཞུ་དོ་ཡོདཔ་སྦེ་སྙན་ཞུ་འབད་ནུག། དེ་འབདཝ་ལས་ཆུ་ནང་གི་སེམས་ཅན་ཚུ་ལུ་གནོད་དོ་ཡོདཔ་མ་ཚད་མིག་གིས་མ་མཐོང་མི་ཆུ་ཤོག་གི་རྫས་སྦྱོར་ཚུ་ཆུ་ནང་འཛུལ་མི་ལུ་བརྟེན་མི་མང་གི་གསོ་བའི་འཕྲོད་བསྟེན་ལུ་གནོད་དོ་ཡོདཔ་ཨིན་མས། Chemicals content of it will leach out to the water. ཆུ་ཤོག་ཚུ་ཆུ་ནང་བཀོ་བའི་སྐབས་དེ་ནང་ཡོད་པའི་རྫས་སྦྱོར་ཚུ་གིས་ཆུ་ནང་གི་སེམས་ཅན་ཚུ་ལུ་གནོད་འོང་། ཏེ་ཉ་ཚུ་བཟའ་བའི་སྐབས་རྫས་སྦྱོར་ཚུ་ང་བཅས་ཀྱི་གཟུགས་ནང་འཛུལ་ཏེ་དེ་གིས་ང་བཅས་ལུ་ཡང་གནོད་འོང་། ཚན་རིག་མཁས་མཆོག་ཚུ་གིས་སླབ་མི་ནང་དེ་ལས་བརྟེན་གསོ་བའི་འཕྲོད་བསྟེན་ལུ་ཉེན་ཁ་སྦོམ་ཡོདཔ་ད་ཀེན་སར་ཐོབ་ནི་གི་ཉེན་ཁ་ཡོད་ཟེར་ཨིན་མས། Every part of the body is contaminated with plastic. ད་རེས་འབྲུག་ལུ་ཆུ་གི་གཡུར་བ་དང་བཙོག་ཆུ་འགྱོ་སའི་གཞི་རྟེན་མཐུན་རྐྱེན་ཚུ་ལེགས་ཤོམ་མེད་པའི་ཁར་ཆུ་ཤོག་ཚུ་གཡུར་བ་ནང་བཀོ་མི་ལུ་བརྟེན་ཆུ་བསུབ་བཞག་སྟེ་སྡོད་ཁྱིམ་དང་མི་མང་གི་ས་གོ་ཚུ་ནང་ཆུ་ལུད་འགྱོ་བའི་གནས་སྟངས་ལེ་ཤ་ཅིག་ར་བྱུང་ཡོདཔ་ཨིན། ད་རེས་ནངས་པ་ང་བཅས་གཙང་ཆུ་ལས་མར་བལྟ་བ་ཅིན་ཕྱགས་སྙིགས་འདི་ཚུ་མངམ་མཐོངམ་མས་ཞུ་ནི། དེ་ཡང་ཕྱགས་སྙིགས་ཀྱི་རིགས་འགྱིབ་ཤོག་ལས་འགོ་བཟུང་སྟེ་གིས་སྦེ་ཕྱགས་སྙིགས་རིལ་མ་བཏུབ་པའི་གི་ཕྱགས་སྙིགས་འདི་ཚུ་ལེ་ཤ་མཐོངམ་མས་ཞུ་ནི་ལགས། དེ་ཡང་ག་ཅི་ལས་བརྟེན་ཏེ་ཨིན་ན་ཟེར་ན་ཞུ་དགོཔ་ཅིག་འབད་བ་ཅིན་ལགས། ཏེ་མི་རློབས་ཡར་སེང་འགྱོཝ་ད་ལུ་ཏེ་ཕྱགས་སྙིགས་ཡང་དེ་སྦེ་མངམ་ཐོནམ་མས་ཟེར། ཏེ་ང་བཅས་ཀྱི་གཙང་ཆུ་ནང་ལས་ཕར་ག་ར་ཏེ་ཕྱགས་སྙིགས་དེ་སྦེ་གངམ་མེན་ན་ཟེར་ང་ར་ཁོང་ཐོག་ལས་དེ་སྦེ་མཐོངམ་མས་ཞུ་ནི། དེ་དང་གཅིག་ཁར་ཆོས་ཀྱི་ཁ་ཐུག་ལས་ར་འབད་རུང་ཆུ་ནང་ཕྱགས་སྙིགས་བཀོ་ནི་དང་བཙོག་གྲིབ་བཞུ་ནི་གི་ལཱ་འདི་མ་བཏུབ་སྦེ་ཡོདཔ་ཨིན་མས། ཏེ་གཞན་ལུ་གནོདཔ་བཀལ་ནི་འདི་རྩ་དང་སྤུ་ལས་མི་བཏུབ་ཟེར་རུང་སངས་རྒྱས་བཅོམ་ལྡན་འདས་ཀྱིས་སྔོན་དང་ཕུ་ལས་ར་དེ་སྦེ་གསུངས་ཏེ་འདུག་ལགས། ཏེ་ཨ་ནི་ཐད་ཁར་ལུ་ཏེ་ང་བཅས་ར་ཆུ་ནང་ལུ་བཀོ་འགྱོ་ཅིག་འབད་བ་ཅིན་ཆུ་ནང་ལུ་ཉ་རྐྱངམ་ཅིག་མེན་པར་ཏེ་དེ་ནང་ལུ་སྲོག་ཆགས་གྲོག་མ་རྒྱགས་ཚད་འདུག་ལགས། ཨ་ནི་འདི་ཚུ་ལུ་ག་དེ་སྦེ་གནོདཔ་ཨིན་ན། ཏེ་ཨ་ནི་འདི་ཚུ་ག་ར་ང་བཅས་ར་ནང་པའི་ཆོས་ཀྱི་ཁ་ཐུག་ལས་སྦེ་རིགས་སྒྲིག་ཞིནམ་ལས་ཏེ་མི་སེར་འདི་ཚུ་ལུ་གོ་བ་གསལ་ཤོས་འདི་ཚུ་སྤེལ་བཏབ་འགྱོ་ཅིག་འབད་བ་ཅིན་ ཏེ་དེ་གིས་ང་བལྟ་སོང་པ་གིས་མ་འོངས་པ་ནང་འདི་བསྒྱུར་བཅོས་ལེ་ཧ་ལམ་ཐོན་འོང་ཟེར་ར་མནོ་བསམ་མེད་ཟེར་ཞུ་ནི་ཨིན་ལགས། མ་གཞི་ཆུ་ཤོག་བཀག་དམ་དང་གོ་བརྡའི་ལས་རིམ་དེ་ལས་ལོག་ལག་ལེན་འཐབ་ནི་གི་ཐབས་ལམ་ཚུ་བཏོན་ཏེ་ར་ཡོད་རུང་སྒེར་སྡེ་ཚུ་དང་འཁྲིལ་བ་ཅིན་དཀའ་ངལ་འདི་སེལ་དགོ་པ་ཅིན་ཆུ་ཤོག་ལོག་ལག་ལེན་འཐབ་སྟེ་ཐོན་སྐྱེད་བཟོ་མི་ཚུ་བཙོང་ནིའི་དོན་ལུ་ཚོང་ལམ་ལུ་རག་ལས་ཟེར་བཤད་ཅི། ང་བཅས་བཟོ་མི་ཅ་ལ་འདི་བཙོང་ས་ས་གོ་ཅིག་དགོ་པས་པ་ལགས། ཨིན་མས་ལགས། ཏེ་ང་བཅས་ནཱ་འབྲུག་རྒྱལ་ཁབ་ནང་འབད་བ་ཅིན་ཏེ་ག་ར་པྲོ་ཀིའུར་མེནཊ་གཞུང་གིས་ར་བཞེས་མས་པ་ལགས། ག་ཅི་ར་བཟོ་སྟེ་འབད་རུང་། ཏེ་ང་བཅས་ཅ་ལ་འདི་ད་ག་དེ་དྲག་དྲག་ལེན་ཞིནམ་ལས་ཆ་རོགས་འབད་དགོཔ་ཅིག་ཁག་ཆེ་ནི་མས་པ་ལགས། ཨ་ནི་འབད་བ་ཅིན་ཏེ་བསྡུ་མི་ལུ་ཡང་ཁེབ་ས་ཅིག་འདུག་པ་ལགས། ཁེ་ཕན་ཅིག་འདུག་སྨོ་ཤིག་ལགས། ར་ཕྲང་ནི་བསྡུ་ལེན་འབད་དེ་ལས་ལོག་སླར་ཅིག་འབད་ལོག་ལག་ལེན་འཐབ་མི་ལུ་ཡང་ཁེབ་ས་ཅིག་འོང་སྟེ། འགོ་དཔོན་ཚུ་དང་འཁྲིལཝ་ད་སྤྱི་ལོ་2030གི་ནང་འཁོད་འབྲུག་ལུ་ཕྱགས་སྙིགས་བསྐྱར་བཟོའི་ལཱ་ཚུ་རྒྱ་སྐྱེད་བཏང་ནི་དང་ཆུ་ཤོག་ལག་ལེན་མར་ཕབ་འབད་ནི། དེ་བཟུམ་སྦེ་གཡུར་བ་གི་གཞི་རྟེན་མཐུན་རྐྱེན་ཚུ་ལེགས་ཤོམ་བཟོ་ཚུགས་པའི་དམིགས་ཡུལ་བསྐྱེད་དོ་ཟེར་ཨིན་མས། ཨིན་རུང་མཁས་མཆོག་ཚུ་དང་འཁྲིལཝ་ད་དམིགས་ཡུལ་འདི་འགྲུབ་ནིའི་དོན་ལུ་ལྟ་རྟོག་སྒྲིང་སྒྲིང་འབད་དགོཔ་དང་མི་མང་གི་ཁ་ཐུག་ལས་རྒྱབ་སྐྱོར་དེ་ལས་སྒེར་སྡེ་ཚུ་གིས་ཐབས་ལམ་ཚུ་བཏོན་དགོཔ་ཁག་ཆེ་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གིས་སྙན་ཞུ་ཕུལཝ་ཨིན། ད་རེས་གནམ་དགུན་ཆུ་དཀའ་བའི་དུས་ཚོད་འབདཝ་ལས་བརྟེན་ཏེ་སྦེ་གཡུས་སྒོ་ཁ་ལས་ཕར་ལུ་ཏེ་ཆུའི་དཀའ་ངལ་འདི་ཐོན་ཏེ་ར་ཡོདཔ་ཨིན་པས། ཏེ་བཀྲ་ཤིས་སྒང་ལུང་མང་རྒེད་འོག་གི་གདུང་དབེན་མ་གཡུས་ཚན་ནང་ལུ་ར་འབད་རུང་ཏེ་ཆུའི་རྐ་སྐམ་འགྱོ་མི་དང་འཐུང་ཆུ་བཀྲམ་སྤེལ་གྱི་མཐུན་རྐྱེན་ཅིག་ཡོད་མི་དེ་ཡང་འཛིན་སྐྱོང་ལེགས་ཤོམ་སྦེ་འཐབ་མ་ཚུགས་མི་ལས་བརྟེན་ཏེ་སྦེ་མི་སེར་ཚུ་ལུ་དཀའ་ངལ་ཐོན་ཏེ་འདུག། ཏེ་འཐུང་ཆུ་བཀྲམ་སྤེལ་གྱི་མཐུན་རྐྱེན་དེ་ལོ་ངོ་25དེ་ཅིག་གི་ཧེ་མ་ལས་རྐྱབ་སྟེ་ཡོདཔ་ཨིན་པས། ཆུ་མཛོད་དང་བཀྲམ་སྤེལ་གྱི་མཐུན་རྐྱེན་མང་ཤོས་ཅིག་ར་ཆུང་སུ་སྦེ་ཡོད་མི་དང་ལ་ལུ་ཅིག་མེདཔ་ཐལ་ཏེ་འདུག། དེ་མ་ཚད་ཆུའི་རྐ་སྐམ་མི་དང་ཆུ་དུང་ཚུ་ནང་ལས་ཆུ་འཛག་མི་དེ་ལས་མཐུད་འབྲེལ་སྒྲིང་སྒྲིང་སྦེ་མེད་མི་དེ་གིས་ཆུ་བཀྲམ་སྤེལ་འབད་ནི་དེ་གནམ་མེད་ས་མེད་ལཱ་ཁག་ཡོདཔ་ད་ཁྱིམ་གུང་པ་20དེ་ཅིག་ལུ་འཐུང་ཆུ་བརྟན་ཏོག་ཏོ་ཅིག་ཐོབ་མ་ཚུགས་པར་འདུག། ཏེ་ཁོང་མི་སེར་ལ་ལུ་ཅིག་གིས་ཁོང་རའི་ཆུའི་རྐ་དེ་ཚུ་ཡང་བཟོ་ཡོདཔ་ཨིན་རུང་ཆུ་མཛོད་ལེགས་ཤོམ་ཅིག་མེད་མི་དེ་གིས་འཐུང་ཆུ་གཙང་ཏོག་ཏོ་སྦེ་ཐོབ་ནི་དེ་གདོང་ལེན་ཅན་ཅིག་སྦེ་ལུས་ཡོདཔ་ཨིན། ལམ་གྱི་པ་ཡ་ཕོག་སྟེ་ནི་ལགས། ཆུ་དུང་ཚུ་གུ་ཧོ་ཀ་འཐེན་ཏེ་ཆུ་བཟོ་དོ་ཡོདཔ་ད་ཆུ་དུང་ཉམས་བཅོས་འབད་ཚར་ཚར་ཉིནམ་གསུམ་དང་བཞི་དེ་རེ་འགོརཝ་མས། དེ་མ་ཚད་ཆུའི་རྐ་གུ་ཡོད་པའི་ཆུ་མཛོད་དེ་ཡང་རྙིངམ་ར་ཐལ་ཡོདཔ་ལས་མི་སེར་ཚུ་གིས་ཉམས་བཅོས་ཀྱི་ལཱ་ཚུ་འབད་དེ་ར་འབད་རུང་ཕན་ཐོགས་མ་ཚུགས། ཏེ་སོ་ནམ་ཞིང་ལཱ་ལུ་བརྟེན་མི་ཅིག་འབད་ནི་དེ་གིས་ཆུ་མ་ལང་པའི་སྒང་ལས་ལཱ་འབད་དེ་བཟའཝ་མི་བདེན། མོམ་སེ་ཏེ་ནི་ཆོལ་གེ་ན་མེ་ལ་སོ་ནམ་པ་ཀ་གི་ལ། དོ་ཧེ་སུར་ཐ་ནི་བུ་ནི་ཀལ་ཤ་རང་ཕ་ནི། ཀ་ལི་བསྡམ་པའི་སྐབས་ཆུ་དུང་གི་མཐུད་ཟམ་ཚུ་ལས་ཆུ་འཛག་དོ་ཡོདཔ་ལས་ཆུ་མཛོད་ལེགས་ཤོམ་ཅིག་ཡོད་པ་ཅིན་ཆུ་བསགས་བཞག་སྟེ་དཀའ་ངལ་ག་ནི་ཡང་མི་ཐོན་ནི་མས། དཀའ་ངལ་མ་ཤོར་ལས་ལ་ཞུ་ཅི་ལགས། ཆུ་ཨེ་ཏེ་ནི་ཇག་ཕ་ནི་ཇ་མ་ཅ་སར་ལ་ནི་ག། ཧེ་མ་འབད་བ་ཅིན་མི་མང་ཆུའི་བཀྲམ་སྤེལ་འདི་འཐུང་ཆུ་སྦེ་ཡང་ལག་ལེན་འཐབ་སྡོད་ཅི། ཨིན་རུང་ཆུ་ལངམ་སྦེ་མེད་མི་དེ་གིས་ཆུའི་རྐ་སོ་སོ་ཚུ་ནང་ལས་ཆུ་བཏོན་ཡོདཔ་ཨིན་རུང་ད་རེས་འཐུང་ནི་རྐྱངམ་ཅིག་མ་གཏོགས་ཟླཝ་དག་པ་ཅིག་གི་རྒྱབ་ལས་སྐམ་སོངམ་མས། དེ་འབད་ནི་དེ་གིས་སོ་ནམ་གྱི་ལཱ་ག་ནི་ཡང་འབད་མི་ཚུགས་པས། མོམ་སེ་ཏེ་ཨོ་ཐབ་ཤི་ཏེ་ཏེ་མ་པྲང་ལང་པྲང་མ་ལ། ཏེ་ལུ་མང་རྒཔོ་གིས་འབད་བ་ཅིན་གདུང་དམར་མ་སྟོད་ཀྱི་མི་སེར་ཚུ་གིས་གནད་དོན་འདི་སྤྱི་འོག་འཛོམས་འདུ་ཨིན་ན་གསལ་ཞུ་མ་འབད་ནི་དེ་གིས་མ་དངུལ་བགོ་བཀྲམ་འབད་དེ་མེདཔ་སྦེ་བཤད་ཅི། ཨིན་རུང་རྒེད་འོག་བདག་སྐྱོང་གིས་ཕང་ཆི་ལུ་གཡུས་ཚན་ནང་ཆུའི་བཀྲམ་སྤེལ་འདི་རྒྱ་སྐྱེད་འབད་ནི་གི་འཆར་གཞི་ཡོད་མི་དང་བསྟུན་གདུང་དམར་མའི་གཡུས་ཚན་འདི་ཡང་ཕན་ཐོགས་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་གིས་སྦེ་ཕྱི་རུ་ཁམས་ཅིག་ཁ་ལས་བྱང་དང་ས་ཁ་མཐོ་ས་གི་ས་གནས་དེ་ཚུ་ནང་ལུ་ཆརཔ་དང་ཡང་ཅིན་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་སྔོན་བརྡ་འབད་དེ་འདུག། དེ་ལས་ནུབ་དང་བྱང་ཁ་ཐུག་གི་ས་གནས་དེ་ཚུ་ནང་རླུང་འཚུབ་འཕུ་ནི་བཟུམ་ཅིག་སྦེ་སྔོན་བརྡ་ཡང་འབད་དེ་ཡོདཔ་ཨིན་པས། ད་ནངས་པ་དང་གནངས་ཚེ་གི་གཟའ་སྐར་འཕྲོད་སྦྱོར་དེ་ཞུ་བ་ཅིན་ཏེ་ནངས་པ་རང་ཟླ་12པའི་24ཤུལ་མམ་ཏེ་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ངནམ་མ་ཚད་ཞག་ངན་ནི་ཕོགཔ་ལས་བརྟེན་ཏེ་སྦེ་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་རྐྱངམ་ཅིག་མ་གཏོགས་ལྷ་སྲུང་གསོལ་ནི་དང་ཕྱྭ་འགུགས་རྐྱབ་ནི་གོ་གནས་གསརཔ་བསྐོ་ནི་དང་རྟེན་འབྲེལ་རྩིས་ནི་རིག་གནས་རྩིས་ལྷབ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་དང་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དང་དར་འཕྱར་ནི་ཚུ་འབད་བཏུབ་པས། མཁའ་འགྲོའི་རྒྱུ་ལམ་དེ་དུས་འཁོར་ལས་ལྷོ་དང་ཏེ་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་12པའི་25གཟའ་པ་སངས་ལུ་དྲོ་པ་ཆུ་ཚོད་6དང་སྐར་མ་49ལས་ཏེ་འགོ་བཙུགས་ཏེ་གིས་སྦེ་གཟའ་སྐར་འཕྲོད་སྦྱོར་འདི་བཟངམ་ལས་བརྟེན་རྟེན་གསུམ་གསརཔ་བཞེངས་ནི་དང་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་རིག་གནས་ཡིག་རྩིས་ལྷབ་ནི་ཏེ་ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་བསྟུན་གྲོས་འབད་ནི་གོང་མའི་ཞབས་ས་ལུ་བཅར་ནི་དང་སྐྱེད་ཤིང་མེ་ཏོག་བཙུགས་ནི་ཚུ་ལེགས་ཤོམ་ཡོད་དེ་འབད་རུང་ཏེ་ཟླ་ནག་ཕོགཔ་ལས་བརྟེན་ཏེ་སྦེ་སྒྲིབ་བཅོས་མཛད་དགོ་ཟེར་ཨིན་པས། ཏེ་གཞན་ཏེ་ས་ཐག་རིང་ས་ལུ་འགྲོ་འགྲུལ་འབད་ནི་དང་ཞིང་ཁ་ལུ་སོན་བཏབ་ནི་ཁང་བཟང་རབ་གནས་འབད་ནི་དང་ཁྱིམ་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། ཏེ་གནངས་ཚེ་ཉིནམ་དེ་ཁར་ལུ་མཁའ་འགྲོ་གི་རྒྱུ་ལམ་དེ་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་པས་ཞུ་གེ། གནས་ཚུལ་དང་ཏེ་གནམ་གཤིས་གནས་སྟངས་གཟའ་སྐར་འཕྲོད་སྦྱོར་དེམ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ནཱ་ལས་མར་ལུ་མི་མང་གསལ་བསྒྲགས་ཁག་དང་སྦེ་རྒྱང་བསྒྲགས་ཞུ། དེ་ལས་ལས་རིམ་ཚུ་འཕྲོ་མཐུད་དེ་སྦེ་གཟིགས་གནང་། BDD ལྟ་བཤལ་ལས་སྡེ་གིས་ནེ་པཱལ་ལུ་གནམ་གྲུའི་ཐོག་ལས་ཉིནམ་11་དང་བཱསི་གི་ཐོག་ལས་ཉིནམ་13་གྱི་རིང་གནས་སྐོར་འཁྱིད་ནིའི་ལས་རིམ་ཡོད་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྤུས་ཚད་དང་ལྡནམ་སྦེ་ཕུལ་དོ་ཡོདཔ་མ་ཚད་ལས་སྡེ་དེ་ལོ་ངོ་16་གི་ཉམས་མྱོང་ཡོདཔ་ད་བྱོན་འདོད་ཡོད་མི་ཚུ་གིས་17334744ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་ཡོངས་གོང་ཞུའི་གཟུགས་པོ་དང་འཚོ་རྟེན་མ་དངུལ་གྱི་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་བརྡ་དོན་དང་འཕྲུལ་རིག་ལས་སྡེ་ཚུ་གིས་ERP རིམ་ལུགས་བཟོ་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་གཉིས་པའི་གི་སྤྱི་ཚེས་26་དྲོ་པ་ཆུ་ཚོད་10གྱི་ནང་འཁོད་བཙུགས་ཞིནམ་ལས་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.nppf.org.bt ནང་ལུ་འབྲེལ་བ་འཐབ་གནང་ཟེར་མས། སྤ་རོ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་གི་སྤྱི་ཚེས་23ལུ་གཞིས་ཆགས་ལས་ཁུངས་དང་རྫོང་ཁག་བདག་སྐྱོང་གཉིས་ཀྱི་བར་ན་ཆིངས་ཡིག་ཅིག་བཟོ་ཡོདཔ་བཞིན་དུ་ལས་ཁུངས་ཀྱི་ཁ་ཐུག་ལས་དུས་ཅི་གི་རྩིས་ལོའི་ནང་ལུ་ཤར་པ་དང་ལུགས་གཉིས་རྒེད་འོག་འབྲུག་རྒྱལ་སྡིངས་ཁ་ལུ་ཁྲོམ་གྱི་འཆར་གཞི་གསརཔ་བཟོ་ནི་གཏན་འཁེལ་འགྱོ་སྟེ་ལཱ་ཚུ་སྒེར་གྱི་གྲོས་བསྟུན་ཡིག་ཚང་ལུ་སྤྲོད་དེ་ཡོད་ཟེར་ཨིན་མས། དེ་འབདཝ་ལས་ཁྲོམ་གྱི་ས་ཁོངས་ནང་ལུ་བརྩིས་པའི་ས་ཆ་ཚུ་ནང་བཟོ་སྐྲུན་དང་ཁྲམ་སྤོ་སོར་གྱི་རིགས་ཚུ་ཁྲོམ་གྱི་འཆར་གཞི་བཟོ་སྟེ་ཆ་འཇོག་མ་གྲུབ་ཚུན་བཀག་ཆ་འབད་དེ་བཞག་དགོ་པའི་གྲོས་ཐག་བཅད་དེ་ཡོད་ཟེར་ཨིནམ་ད་ཡང་ཅིན་དུ་ཁྲོམ་གྱི་ས་ཁོངས་ནང་ལུ་བརྩིས་པའི་ས་ཆ་ནང་ལུ་སྤྱི་ཟླ་གཉིས་པའི་སྤྱི་ཚེས་1ལས་བཟོ་སྐྲུན་དང་ཁྲམ་སྤོ་སོར་གྱི་ལས་སྣ་ཚུ་ཁྲོམ་འཆར་གཞི་གི་ལཱ་གཞུང་གིས་ཆ་འཇོག་མ་གྲུབ་ཚུན་ངོས་ལེན་མེད་པས་ཟེར་ཨིན་མས། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་གཉིས་པའི་སྤྱི་ཚེས་12ལས་13ཚུན་དངུལ་ཁང་གི་ཀོར་བེང་ཀིང་སིས་ཊམ་ཡར་དྲག་བཟོ་ནི་གི་ལཱ་ཚུ་འབད་ནི་ཨིནམ་ལས་གཤམ་འཁོད་ཚེས་གྲངས་དང་འཁྲིལ་རྩིས་ཁྲ་གསརཔ་བཟོ་ནི་དང་ཚོང་མགྲོན་པའི་ཁ་གསལ་དུས་མཐུན་འབད་མི་དེ་ལས་གཞན་དངུལ་འབྲེལ་ཞབས་ཏོག་ཚུ་སྤྱོད་མི་ཚུགས་ནི་དང་ཡན་ལག་ཡིག་ཚང་ཚུ་ཡང་སྒོ་བསྡམ་བཞག་ནི་ཟེར་མས། ཏེ་སྤྱི་ཟླ་གཉིས་པའི་སྤྱི་ཚེས་8ལས་11ཚུན་འབད་བ་ཅིན་གཞན་དངུལ་འབྲེལ་ཞབས་ཏོག་ཚུ་སྤྱོད་ཚུགས་ནི་ཨིན་རུང་རྩིས་ཁྲ་གསརཔ་བཟོ་ནི་དང་ཚོང་མགྲོན་པའི་ཁ་གསལ་དུས་མཐུན་འབད་ནིའི་ཞབས་ཏོག་ལག་ལེན་འཐབ་མི་ཚུགས་ནི་མས། དེ་བཟུམ་སྦེ་ར་སྤྱི་ཟླ་གཉིས་པའི་སྤྱི་ཚེས་14ལས་འབད་བ་ཅིན་ཡོངས་འབྲེལ་ཐོག་གི་དངུལ་འབྲེལ་ཞབས་ཏོག་ཚུ་ལོག་སྟེ་ར་སྤྱོད་ཚུགས་ནི་ཨིན་རུང་ཡན་ལག་ཡིག་ཚང་ཚུ་འབད་བ་ཅིན་སྤྱི་ཚེས་16ལས་རྐྱངམ་ཅིག་ཨ་རྟག་ཧ་ལུགས་སྦེ་སྒོ་ཕྱེ་ནི་ཟེར་མས། དེ་སྦེ་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཚོང་མགྲོན་པ་ཡོངས་ཀྱིས་ཐུགས་ཀྱིས་བཟོད་པ་བཞེས་གནང་ཟེར་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སོཕཊ་ཝེར་དང་སི་ཊོ་རེཇ་དེ་ལས་བེཀ་ཨཔ་སོཕཊ་ཝེར་བཀྲམ་སྤེལ་དང་བཙུགས་སྒྲིག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་གསུམ་པའི་སྤྱི་ཚེས་6་དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2323111དང་ཐད་ཀར་ཨང་112དེ་ལས་གློག་འཕྲིན་ཁ་བྱང་phubwangchu@rma.org.bt དང་ugyenl@rma.org.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨེ་ཌུ་ཀེར་སི་ཀིལ་གྱིས་གསལ་བསྒྲགས་འབད་མི་ནང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་ཨེ་ཌུ་ཀེར་སི་ཀིལ་རིན་མེད་སྟོང་པ་སྦེ་ལག་ལེན་འཐབ་སྟེ་ཡོད་མི་དེ་སྤྱི་ཟླ་གཉིས་པའི་སྤྱི་ཚེས་17ལས་ལོག་ཤུལ་ལས་ཁྱབ་བསྒྲགས་མ་འབད་ཚུན་ལག་ལེན་འཐབ་མི་ཚུགས་ཟེར་ཨིན་མས། རིག་གསར་བཛྲ་ཇོའིནཊ་ཝེན་ཅར་པ་རའི་ཝེཊ་ལི་མི་ཊེཌ་ཀྱིས་མོ་ཊར་གྲེ་ཌར་ལྔ་དང་སོའིལ་ཀོམ་པེཀ་ཊར་ལྔ་འཕྲལ་ར་གླ་ཁར་ལེན་ནི་ཨིནམ་ལས་དང་འདོད་ཡོད་མི་ཚུ་གིས་17643696དང་17541957 གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤ་རོ་སྤང་སྦིས་ས་འབྲུག་རྒྱལ་པོའི་གཙུག་སྡེ་The Royal Academy གིས་གསལ་བསྒྲགས་འབད་མི་ནང་སློབ་དུས་2026ལོའི་དོན་ལུ་སློབ་རིམ་བདུན་པ་ནང་ལུ་གཟེངས་ཐོན་ཅན་གྱི་སློབ་ཕྲུག་ཚུ་གི་དོན་ལུ་སློབ་གཉེར་པྲོ་གརམ་ཐོག་འཛུལ་ཞུགས་ཀྱི་གོ་སྐབས་ཡོད་ཟེར་མས། དེ་འབདཝ་ལས་དགུན་གྱི་གནས་སྒར་གྱི་དོན་ལུ་སློབ་ཕྲུག་150བཙག་འཐུ་འབད་ནི་དང་དེ་ཡང་རྫོང་ཁག་བདག་སྐྱོང་གིས་གདམ་འཐུ་འབད་མི་སློབ་ཕྲུག་120དང་ཡོངས་འབྲེལ་གྱི་ཐོག་ལུ་ཞུ་ཡིག་བཙུགས་ཡོད་མི་ནང་ལས་སློབ་ཕྲུག་30ལུ་གོ་སྐབས་བྱིན་ནི་ཟེར་མས། འབྲེལ་ཡོད་ཕམ་ཚུ་གིས་རང་སོའི་ཨ་ལོ་ཚུ་གིས་སྤྱི་ལོ་2025ལོའི་སློབ་རིམ་དྲུག་པའི་ནང་ལུ་རྫོང་ཁ་དང་ཨིང་སྐད་རྩིས་མཐའ་འཁོར་སློབ་སྦྱོང་དེ་ལས་ཚན་རིག་གི་ཆོས་ཚན་ནང་ལུ་སྐུགས་ཚད་90%ཐོབ་ཡོད་མི་ཚུ་གིས་https://dgi.edu.bt/2026-online-student-admissions གི་ནང་ལུ་ཞུ་ཡིག་ཚུ་སྤྱི་ཟླ་གཉིས་པའི་སྤྱི་ཚེས་14གི་ཕྱི་རུ་ཆུ་ཚོད་4གི་ནང་འཁོད་བཙུགས་གནང་ཟེར་མས། དེ་བཟུམ་སྦེ་དགུན་གྱི་གནས་སྒར་ལས་རིམ་འདི་སྤྱི་ཟླ་གཉིས་པའི་སྤྱི་ཚེས་24ལས་28ཚུན་འགོ་འདྲེན་འཐབ་ནི་དང་དེ་གི་ནང་ལུ་སློབ་ཕྲུག་60ལུ་སློབ་གཉེར་གྲོགས་རམ་བྱིན་ནི་ཟེར་མས། འཕྲལ་ཁམས་ཅིག་ཁར་རང་གི་སྒོ་ཁར་གསོ་མི་རོ་ཁྱི་ཚུ་བདག་མེད་སྦེ་བཞག་མི་ལུ་བརྟེན་མི་མང་ས་ཁོངས་ནང་འཁྱམ་མི་རོ་ཁྱི་གི་གྱངས་ཁ་ཡར་སེང་འགྱོ་ཡོདཔ་ལས་དེ་གིས་མི་མང་ཉེན་སྲུང་ལུ་ཉེན་ཁ་སྦོམ་སྦེ་ར་ཡོདཔ་ད་དེ་ཡང་རོ་ཁྱི་གིས་སོ་བཏབ་མི་དང་ལམ་འགྲུལ་ཉེན་སྲུང་འབྲེལ་བའི་སྟབས་མ་བདེཝ་ཐོན་དོ་ཡོདཔ་མ་ཚད་འབུ་ནད་དང་སྲོག་ཆགས་ལས་བརྟེན་པའི་ནད་གཞི་ཚུ་ཁྱབ་སྤེལ་འགྱོ་ནི་གི་ཉེན་ཁ་ཚུ་ཡང་ཡར་སེང་འགྱོ་དོ་ཡོདཔ་ཨིན་མས། དེ་བཟུམ་སྦེ་བྱ་ངན་འདི་རྒྱལ་ཡོངས་རོ་ཁྱི་གྱངས་ཁ་འཛིན་སྐྱོང་དང་རོ་ཁྱི་འཆོལ་ནད་ཚད་འཛིན་ལས་རིམ་དང་རྒྱབ་འགལ་འགྱོཝ་མ་ཚད་རོ་ཁྱི་གི་གྱངས་ཁ་ཡར་སེང་འགྱོ་མི་གཙོ་བོ་ཅིག་རང་སོའི་རོ་ཁྱི་ཚུ་བདག་མེད་སྦེ་བཞག་མི་ལུ་བརྟེན་ཏེ་ཨིན་མས། དེ་འབདཝ་ལས་སོ་ནམ་དང་སྒོ་ནོར་ལྷན་ཁག་སྒོ་ནོར་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་རོ་ཁྱི་གི་ཇོ་བདག་ཚུ་གིས་ད་ལྟོའི་ཁྲིམས་ལུགས་དང་སྒྲིག་གཞི་ཚུ་དང་འཁྲིལ་རང་སོའི་རོ་ཁྱི་ཚུ་ཐོ་བཀོད་དང་མའི་ཀྲོ་ཅིཔ་པིང་འབད་དགོཔ་ཁག་ཆེ་ཟེར་ཨིནམ་མ་ཚད་དུས་རྒྱུན་དུ་སྒེར་གྱི་ས་ཁོངས་ནང་བཞག་དགོ་ཟེར་མས། ག་དེམ་ཅིག་སྦེ་གོང་གི་དགོས་མཁོ་ཚུ་ལུ་མ་གནས་པ་ཅིན་ཁྲིམས་མཐུན་ངོས་ལེན་འབད་ནི་ཟེར་ཨིནམ་ལས་ལོ་ཕྱུགས་ཇོ་བདག་ཚུ་གིས་སེམས་ཅན་གྱི་ཕན་བདེ་དང་མི་སྡེའི་ཉེན་སྲུང་གི་འགན་ཁུར་འབག་སྟེ་མཉམ་འབྲེལ་འབད་དགོ་པའི་དྲན་སྐུལ་འབདཝ་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཤར་ཕྱོགས་ལུང་ཕྱོགས་ནང་ལུ་པི་ལེཊ་ཕོམ་སྦྲགས་ཌི་ཇི་ཤེཌ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་2པའི་སྤྱི་ཚེས་16ཉིན་མ་ཆུ་ཚོད་12ཀྱི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་171237ཀླད་ཀོར་དང་ཐད་ཀར་ཨང་50003དེ་ལས་ཡོངས་འབྲེལ་འཆར་སྒོ་www.tender.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཟོ་སྐྲུན་ཁང་ཚུ་གིས་དངོས་མཐོང་ལས་རིམ་འགོ་འདྲེན་འཐབ་ནི་གི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་ཡོད་པའི་ཁ་ཚིག་གད་སྙིགས་དང་འཁྲིལ་ཞུ་ཡིག་ཚུ་སྤྱི་ཟླ་2པའི་སྤྱི་ཚེས་11གི་ནང་འཁོད་ཡིག་ཚང་གི་དུས་ཚོད་ཁར་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་ལས་རིམ་འགོ་འདྲེན་འཐབ་མི་བཞི་གདམ་འཐུ་འབད་ནི་དང་ལས་རིམ་འགོ་འདྲེན་འཐབ་མི་རེ་རེ་ལུ་སྤྱི་ལོ་2026དང་སྤྱི་ལོ་2027ལོའི་ནང་ལས་རིམ་ཤོ་ཐེངས་གཉིས་འགོ་འདྲེན་འཐབ་ནིའི་གོ་སྐབས་བྱིན་ནི་ཟེར་ཞུ་ནི། རིག་གསར་བཛྲ་ཇོའིནཊ་ཝེན་ཅར་པི་རའི་ཝེཊ་ལི་མི་ཊེཌ་གིས་མོ་ཊར་གྲེ་ཌར་ལྔ་དང་སོའིལ་ཀོམ་པེཀ་ཊར་ལྔ་འཕྲལ་ར་གླ་ཁར་ལེན་ནི་ཨིནམ་ལས་དང་འདོད་ཡོད་མི་ཚུ་གིས་17643696དང་17541957གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤ་རོ་སྤང་སྦིས་ས་འབྲུག་རྒྱལ་པོའི་གཙུག་སྡེ་The Royal Academy གིས་གསལ་བསྒྲགས་འབད་མི་ནང་སློབ་དུས་2026ལོའི་དོན་ལུ་སློབ་རིམ་བདུན་པ་ནང་ལུ་གཟེངས་ཐོན་ཅན་གྱི་སློབ་ཕྲུག་ཚུ་གི་དོན་ལུ་སློབ་གཉེར་གྲོགས་རམ་ཐོག་འཛུལ་ཞུགས་ཀྱི་གོ་སྐབས་ཡོད་ཟེར་མས། དེ་འབདཝ་ལས་དགུན་གྱི་གནས་སྒར་གྱི་དོན་ལུ་སློབ་ཕྲུག་150བཙག་འཐུ་འབད་ནི་དང་དེ་ཡང་རྫོང་ཁག་བདག་སྐྱོང་གིས་གདམ་འཐུ་འབད་མི་སློབ་ཕྲུག་120དང་ཡོངས་འབྲེལ་གྱི་ཐོག་ལུ་ཞུ་ཡིག་བཙུགས་ཡོད་མི་ནང་ལས་སློབ་ཕྲུག་30ལུ་གོ་སྐབས་བྱིན་ནི་ཟེར་མས། འབྲེལ་ཡོད་ཕམ་ཚུ་གིས་རང་སོའི་ཨ་ལོ་ཚུ་གིས་སྤྱི་ལོ་2025ལོའི་སློབ་རིམ་དྲུག་པའི་ནང་ལུ་རྫོང་ཁ་དང་ཨིང་སྐད་རྩིས་མཐའ་འཁོར་སློབ་སྦྱོང་དེ་ལས་ཚན་རིག་གི་ཆོས་ཚན་ནང་ལུ་སྐུགས་ཚད་90%ཐོབ་ཡོད་མི་ཚུ་གིས་https://dgi.edu.bt/2026-online-student-admissions གི་ནང་ལུ་ཞུ་ཡིག་ཚུ་སྤྱི་ཟླ་2པའི་སྤྱི་ཚེས་14གི་ཕྱི་རུ་ཆུ་ཚོད་4གི་ནང་འཁོད་བཙུགས་གནང་ཟེར་མས། དེ་བཟུམ་སྦེ་དགུན་གྱི་གནས་སྒར་ལས་རིམ་འདི་སྤྱི་ཟླ་2པའི་སྤྱི་ཚེས་24ལས་28ཚུན་འགོ་འདྲེན་འཐབ་ནི་དང་དེ་གི་ནང་ལུ་སློབ་ཕྲུག་60ལུ་སློབ་གཉེར་གྲོགས་རམ་བྱིན་ནི་ཟེར་མས། འཕྲལ་ཁམས་ཅིག་ཁར་རང་གི་སྒོ་ཁར་གསོ་མི་རོ་ཁྱི་ཚུ་བདག་མེད་སྦེ་བཞག་མི་ལུ་བརྟེན་མི་མང་ས་ཁོངས་ནང་འཁྱམ་མི་རོ་ཁྱི་གི་གྱངས་ཁ་ཡར་སེང་འགྱོ་ཡོདཔ་ལས་དེ་གིས་མི་མང་ཉེན་སྲུང་ལུ་ཉེན་ཁ་སྦོམ་སྦེ་ར་ཡོདཔ་ད་དེ་ཡང་རོ་ཁྱི་གིས་སོ་བཏབ་མི་དང་ལམ་འགྲུལ་ཉེན་སྲུང་འབྲེལ་བའི་སྟབས་མ་བདེཝ་ཐོན་དོ་ཡོདཔ་མ་ཚད་འབུ་ནད་དང་སྲོག་ཆགས་ལས་བརྟེན་པའི་ནད་གཞི་ཚུ་ཁྱབ་སྤེལ་འགྱོ་ནི་གི་ཉེན་ཁ་ཚུ་ཡང་ཡར་སེང་འགྱོ་དོ་ཡོདཔ་ཨིན་མས། དེ་བཟུམ་སྦེ་བྱ་ངན་འདི་རྒྱལ་ཡོངས་རོ་ཁྱི་གྱངས་ཁ་འཛིན་སྐྱོང་དང་རོ་ཁྱི་འཆོལ་ནད་ཚད་འཛིན་ལས་རིམ་དང་རྒྱབ་འགལ་འགྱོཝ་མ་ཚད་རོ་ཁྱི་གི་གྱངས་ཁ་ཡར་སེང་འགྱོ་མི་གཙོ་བོ་ཅིག་རང་སོའི་རོ་ཁྱི་ཚུ་བདག་མེད་སྦེ་བཞག་མི་ལུ་བརྟེན་ཏེ་ཨིན་མས། དེ་འབདཝ་ལས་སོ་ནམ་དང་སྒོ་ནོར་ལྷན་ཁག་སྒོ་ནོར་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་རོ་ཁྱི་གི་ཇོ་བདག་ཚུ་གིས་ད་ལྟོའི་ཁྲིམས་ལུགས་དང་སྒྲིག་གཞི་ཚུ་དང་འཁྲིལ་རང་སོའི་རོ་ཁྱི་ཚུ་ཐོ་བཀོད་དང་མའི་ཀྲོ་ཅིཔ་པིང་འབད་དགོཔ་ཁག་ཆེ་ཟེར་ཨིནམ་མ་ཚད་དུས་རྒྱུན་དུ་སྒེར་གྱི་ས་ཁོངས་ནང་བཞག་དགོ་ཟེར་མས། ག་དེམ་ཅིག་སྦེ་གོང་གི་དགོས་མཁོ་ཚུ་ལུ་མ་གནས་པ་ཅིན་ཁྲིམས་མཐུན་ངོས་ལེན་འབད་ནི་ཟེར་ཨིནམ་ལས་རོ་ཁྱི་ཇོ་བདག་ཚུ་གིས་སེམས་ཅན་གྱི་ཕན་བདེ་དང་མི་སྡེའི་ཉེན་སྲུང་གི་འགན་ཁུར་འབག་སྟེ་མཉམ་འབྲེལ་འབད་དགོ་པའི་དྲན་སྐུལ་འབདཝ་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཤར་ཕྱོགས་ལུང་ཕྱོགས་ནང་ལུ་པི་ལེཊ་ཕོམ་སྦྲགས་ཌི་ཇི་ཤེཌ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་2པའི་སྤྱི་ཚེས་16ཉིན་མ་ཆུ་ཚོད་12ཀྱི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་17123370དང་ཐད་ཀར་ཨང་50003དེ་ལས་ཡོངས་འབྲེལ་འཆར་སྒོ་www.tender.bt ནང་ལུ་འབྲེལ་བ་འཐབ་གནང་ཟེར་མས། བི་ཌི་ཌི་ལྟ་བཤལ་ལས་སྡེ་གིས་ནེ་པཱལ་ལུ་གནམ་གྲུའི་ཐོག་ལས་ཉིནམ་11དང་བཱསི་ཀྱི་ཐོག་ལས་ཉིནམ་13གྱི་རིང་གནས་སྐོར་འཁྱིད་ནིའི་ལས་རིམ་ཡོད་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྤུས་ཚད་དང་ལྡནམ་སྦེ་ཕུལ་དོ་ཡོདཔ་མ་ཚད་ལས་སྡེ་འདི་ལོ་ངོ་16གི་ཉམས་མྱོང་ཡོདཔ་ད་འབྱོན་འདོད་ཡོད་མི་ཚུ་གིས་17334744ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སོཕཊ་ཝེར་དང་སི་ཊོ་རེཇ་དེ་ལས་བེཀ་ཨཔ་སོཕཊ་ཝེར་བཀྲམ་སྤེལ་དང་བཙུགས་སྒྲིག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་3པའི་སྤྱི་ཚེས་6་དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2323111དང་ཐད་ཀར་ཨང་112དེ་ལས་གློག་འཕྲིན་ཁ་བྱང་phubwangchu@rma.org.bt དང་ugyenl@rma.org.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨེ་ཌུ་ཀེར་སི་ཀིལ་གྱིས་གསལ་བསྒྲགས་འབད་མི་ནང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་ཨེ་ཌུ་ཀེར་སི་ཀིལ་རིན་མེད་སྟོང་པ་སྦེ་ལག་ལེན་འཐབ་སྟེ་ཡོད་མི་དེ་སྤྱི་ཟླ་2པའི་སྤྱི་ཚེས་17ལས་ལོག་ཤུལ་ལས་ཁྱབ་བསྒྲགས་མ་འབད་ཚུན་ལག་ལེན་འཐབ་མི་ཚུགས་ཟེར་ཨིན་མས། རྒྱལ་ཡོངས་གོང་ཞུའི་གཟུགས་པོ་དང་འཚོ་རྟེན་མ་དངུལ་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་བརྡ་དོན་དང་འཕྲུལ་རིག་ལས་སྡེ་ཚུ་གིས་ERPརིམ་ལུགས་བཟོ་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་2པའི་གི་སྤྱི་ཚེས་26་དྲོ་པ་ཆུ་ཚོད་10གི་ནང་འཁོད་བཙུགས་ཞིནམ་ལས་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.nppf.org.bt ནང་ལུ་འབྲེལ་བ་འཐབ་གནང་ཟེར་མས། སྤ་རོ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་གི་སྤྱི་ཚེས་23ལུ་གཞིས་ཆགས་ལས་ཁུངས་དང་རྫོང་ཁག་བདག་སྐྱོང་གཉིས་ཀྱི་བར་ན་ཆིངས་ཡིག་ཅིག་བཟོ་ཡོདཔ་བཞིན་དུ་ལས་ཁུངས་ཀྱི་ཁ་ཐུག་ལས་དུས་ཅི་གི་རྩིས་ལོའི་ནང་ལུ་ཤར་པ་དང་ལུགས་གཉིས་རྒེད་འོག་འབྲུག་རྒྱལ་སྡིངས་ཁ་ལུ་ཁྲོམ་གྱི་འཆར་གཞི་གསརཔ་བཟོ་ནི་གཏན་འཁེལ་འགྱོ་སྟེ་ལཱ་ཚུ་སྒེར་གྱི་གྲོས་བསྟུན་ཡིག་ཚང་ལུ་སྤྲོད་དེ་ཡོད་ཟེར་ཨིན་མས། དེ་འབདཝ་ལས་ཁྲོམ་གྱི་ས་ཁོངས་ནང་ལུ་བརྩིས་པའི་ས་ཆ་ཚུ་ནང་བཟོ་སྐྲུན་དང་ཁྲམ་སྤོ་སོར་གྱི་རིགས་ཚུ་ཁྲོམ་གྱི་འཆར་གཞི་བཟོ་སྟེ་ཆ་འཇོག་མ་གྲུབ་ཚུན་བཀག་ཆ་འབད་དེ་བཞག་དགོཔ་སྦེ་གྲོས་ཐག་བཅད་དེ་ཡོད་ཟེར་ཨིནམ་ད་ཡང་ཅིན་ཁྲོམ་གྱི་ས་ཁོངས་ནང་ལུ་བརྩིས་པའི་ས་ཆ་ནང་ལུ་སྤྱི་ཟླ་2པའི་སྤྱི་ཚེས་1ལས་བཟོ་སྐྲུན་དང་ཁྲམ་སྤོ་སོར་གྱི་ལས་སྣ་ཚུ་ཁྲོམ་འཆར་གཞི་གི་ལཱ་གཞུང་གིས་ཆ་འཇོག་མ་གྲུབ་ཚུན་ངོས་ལེན་མི་འབད་ཟེར་ཨིན་མས། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་2པའི་སྤྱི་ཚེས་12ལས་13ཚུན་དངུལ་ཁང་གི་ཀོར་བེང་ཀིང་སིས་ཊམ་ཡར་དྲག་བཟོ་ནི་གི་ལཱ་ཚུ་འབད་ནི་ཨིནམ་ལས་གཤམ་འཁོད་ཚེས་གྲངས་དང་འཁྲིལ་རྩིས་ཁྲ་གསརཔ་བཟོ་ནི་དང་ཚོང་མགྲོན་པའི་ཁ་གསལ་དུས་མཐུན་འབད་མི་དེ་ལས་གཞན་དངུལ་འབྲེལ་ཞབས་ཏོག་ཚུ་སྤྱོད་མི་ཚུགས་ནི་དང་ཡན་ལག་ཡིག་ཚང་ཚུ་ཡང་སྒོ་བསྡམ་བཞག་ནི་ཟེར་མས། ཏེ་སྤྱི་ཟླ་2པའི་སྤྱི་ཚེས་8ལས་11ཚུན་འབད་བ་ཅིན་གཞན་དངུལ་འབྲེལ་ཞབས་ཏོག་ཚུ་སྤྱོད་ཚུགས་ནི་ཨིན་རུང་རྩིས་ཁྲ་གསརཔ་བཟོ་ནི་དང་ཚོང་མགྲོན་པའི་ཁ་གསལ་དུས་མཐུན་འབད་ནིའི་ཞབས་ཏོག་ལག་ལེན་འཐབ་མི་ཚུགས་ནི་མས། དེ་བཟུམ་སྦེ་ར་སྤྱི་ཟླ་2པའི་སྤྱི་ཚེས་14ལས་འབད་བ་ཅིན་ཡོངས་འབྲེལ་ཐོག་གི་དངུལ་འབྲེལ་ཞབས་ཏོག་ཚུ་ལོག་སྟེ་ར་སྤྱོད་ཚུགས་ནི་ཨིན་རུང་ཡན་ལག་ཡིག་ཚང་ཚུ་འབད་བ་ཅིན་སྤྱི་ཚེས་16ལས་རྐྱངམ་ཅིག་ཨ་རྟག་ཧ་ལུགས་སྦེ་སྒོ་ཕྱེ་ནི་ཟེར་མས། དེ་སྦེ་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཚོང་མགྲོན་པ་ཡོངས་ཀྱིས་ཐུགས་ཀྱིས་བཟོད་པ་བཞེས་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཀོཊ་དང་སེཕ་ཊི་བུཊ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་2པའི་སྤྱི་ཚེས་25དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་། ང་བཅས་དགོངས་འདུས་ཀྱི་ད་ཆོས་སྐོར་འདི་ཧ་ལམ་མཇུག་བསྡུ་རན་པའི་གི་སྐབས་ལུ་ལྷོད་ཅི། ཏེ་འདི་ལུ་མ་གཞི་སྤྱིར་བཏང་གི་ད་ག་ར་གིས་ད་བླ་མ་དགོངས་པ་འདུས་པའི་ཆོས་ནང་ལུ་ག་ཅི་དང་ག་ཅི་ཡོད་ག་ག་ཅི་ཐོན་ཡི་ག་ཟེར་ཏེ་འཇམ་ཏོང་ཏོ་སྦེ་དྲི་བ་འབད་འོང་པས། ད་འདི་ནང་ལས་ཐོན་མི་འདི་ཏེ་བསམ་གྱིས་མི་ཁྱབ་པ་ཨིན་མས། ད་འདི་ང་བཅས་ཀྱི་སེམས་ལུ་བཞག་ནི་འདི་ཕར་བཞག་མིང་གི་རྣམ་གྲངས་ཙམ་ཅིག་ཡང་ཏེ་བརྗོད་དཀའ་བ་ཅིག་ཏེ་རྣ་བ་ལུ་ཏེ་ཐོས་ཚརཝ་ཅིག་དེ་ལས་བརྗེད་འགྱོ་མི་ཅིག་ཨིནམ་ད་ལུ་ཏེ་རྩ་ལས་ར་ང་བཅས་ཀྱི་སེམས་ལུ་བཞག་མི་ཚུགས་ཧ་གོ་མི་ཚུགས། ཨིན་དེ་ར་འབད་ས་ཅིག་རུང་འདི་ཚུ་མདོར་བསྡུས་ཏེ་གིས་བཤད་པ་ཅིན་ཏེ་སྤྱིར་གྱི་ཐེག་པ་རིམ་པ་དགུ་ད་འདིའི་ནང་བསྟན་ལས་ཏེ་ཡར་སྔགས་བསྐྱེད་པ་མ་ཧཱ་ཡོ་ག་དང་བསྟུན་པའི་དེ་ལས་བསྐྱེད་རིམ་གྱི་སྐོར། ད་བསྐྱེད་རིམ་གྱི་སྐོར་འདི་ནང་ལུ་དེ་ལས་བླ་མ་ཡི་དམ་མཁའ་འགྲོ་ཏེ་བསམ་གྱིས་མི་ཁྱབ་པ་ཅིག་འདུག། དེ་ལས་མ་ཧཱ་ཡོ་ག་དང་བསྟུན་པའི་དེ་ལས་རྫོགས་རིམ་ཏེ་རྩ་རླུང་ཐིག་ལེ་ཉམས་ལེན་གྱི་སྐོར་ཏེ་འདི་ཚུ་ཡང་བསམ་གྱིས་མི་ཁྱབ་པ་ཨིན་པས། ཏེ་ང་བཅས་ར་གི་ཉམས་ལེན་ཏེ་ཨ་ཙི་རེ་ཨ་ཙི་རེ་ཏེ་འབད་ཚུགས་མི་ཡོད། ཏེ་ལྷག་པར་དུ་ཏེ་རྩ་རླུང་ཐིག་ལེ་ཏེ་རང་ལུས་ཐབས་ལྡན་དང་ཏེ་གཞན་ལུས་ལམ་གྱི་བོགས་འདོན། ད་གཞན་ལུས་ལམ་གྱི་བོགས་འདོན་གྱི་ཐོག་ལས་ཏེ་མཐར་གནས་ལུགས་སྐྱེ་མེད་དེ་ཏེ་ཁ་ཙ་གུ་རུ་རིན་པོ་ཆེ་གིས་དཔེ་བཞག་སྟེ་གིས་ཏེ་སྤྱིར་གྱིས་ང་བཅས་ར་ཏེ་མི་བརྒྱ་ཕྲག་གི་ནང་ན་ཆོས་ལུ་བློ་འཇུག་མི་དེ་རེ་རེ་ཙམ། ཏེ་ད་ཆོས་ལུ་སྒོར་ཞུགས་མི་དེ་ལས་ཏེ་སྟོང་ཕྲག་སྟོང་ཕྲག་གི་ནང་ན་ལས་ཏེ་གསང་སྔགས་ལུ་མོས་པ་དེ་རེ་རེ་ཙམ། དེ་ལས་གསང་སྔགས་ཀྱི་སྒོར་ཞུགས་མི་དེ་ལས་ཁྲི་ཕྲག་འབུམ་ཕྲག་གི་ནང་ན་ལས་ཏེ་འདི་གི་ཉམས་ལེན་ལུ་ གནད་དོན་གཉིས་པ་འབད་མི་འདི་དེ་ལས་ཏེ་ད་ཤིན་ཏུ་དཀོན་ཟེར་མས། ཏེ་གསང་སྔགས་ཀྱི་ཉམས་ལེན་འབད་མི་དུང་ཕྱུར་གཅིག་གི་ནང་ན་ལས་མཐར་ཕྱིན་མི་དེ་རེ་རེ་གཉིས་གཉིས་ཙམ་ཅིག་མ་གཏོགས་མི་འོང་ཟེར་གསུངས་འདུག། ཏེ་མཐར་ཐུག་ད་རྫོགས་པའི་ཨ་ཏི་ཡོ་གའི་རིམ་པ་གི་འདི་ནང་ལུ་ཏེ་ཤིན་ཏུ་སྤྲོས་མེད། དེ་ལས་ད་མ་བཅོས་རིག་པ་རང་བབས་ལུ་ངོ་སྤྲོད་པར་བྱེད་པའི་ཏེ་རྫོགས་པ་ཆེན་པོ། དེ་ལས་ཀ་དག་ཁྲེགས་ཆོད་ལྟ་བ་ད་ཁྲེགས་ཆོད། དེ་ལས་དགོངས་པ་ལྷུན་གྲུབ་ཀྱི་ཉམས་ལེན་ད་རྒྱས་ཤིང་རྒྱས་པ་ཅིག་འདུག། ད་འདི་བཟུམ་སྦེ་ཏེ་ཕྱག་རྒྱ་ཆེན་པོ། དེ་ལས་མཐའ་བྲལ་ཀློང་ཡངས་ཀྱི་སྐོར་ལས་ཏེ་ཁ་ཙ་པོ་ཏི་གཅིག་ཙམ་ཅིག་ཏེ་ཐོན་ཡི། ཏེ་ཨ་ནི་ནང་ལུ་ད་ཉམས་ལེན་གྱི་གནད་བསམ་གྱིས་མི་ཁྱབ་པ་ཅིག་འདུག། ད་འདི་བཟུམ་སྦེ་ཏེ་ཤེས་རབ་ཀྱི་ཕ་རོལ་ཏུ་ཕྱིན་པ་ཏེ་བདུད་བཞི་ངོས་འཛིན་པའི་གདམས་ངག་ཏེ་འདི་ཡང་ཧ་ལམ་པོ་ཏི་ལྷག་ལྷག་ཅིག་ཏེ་ཐོན་ཡི། ཏེ་ཨ་ནི་ཚུ་ང་བཅས་ཀྱིས་ད་ཉམས་སུ་ལེན་དགོཔ་ཁག་ཆེ་ཏོག་ཏོ་ཨིན་པས། ཏེ་འདི་ཚུ་རང་གི་བློ་དང་མཐུན་པ་ཅིག་གི་ཐོག་ལས་སྦེ་ཏེ་ལྷག་པར་དུ་ཡང་དེ་ལས་བདུད་ཀྱི་ངོས་འཛིན་འདི་ཚུ་ད་སེམས་དང་མ་བྲལ་བ་ཅིན་བདུད་དང་མ་བྲལ་བ་ཟེར་ཏེ་ང་བཅས་ཀྱི་རྣམ་རྟོག་དང་མ་བྲལ་བ། ཏེ་ག་ར་ལུ་བདུད་འདུག། ཏེ་ང་བཅས་ཀྱིས་ཆོས་དང་པོར་འབད་བའི་སྒོ་ལས་ར་ཏེ་སྐྱིད་ཏོང་ཏོ་དགོ་ནི་གི་མནོ་བསམ་ཅིག་བཏང་། དེ་ལས་སྙན་གྲགས་དགོ་ནི་གི་མནོ་བསམ་ཅིག་བཏང་། ཏེ་ང་གིས་དུས་རྒྱུན་དུ་ཏེ་སླབ་སླབ་ས་ར་ཨིན། ཏེ་ང་བཅས་ར་ད་ལྟོ་སྔོན་འགྲོ་ཅིག་བཏང་པར་འགྱོ་སྟེ་འབད་ས་ཅིག་རུང་ཏེ་དང་པོ་འབད་བ་ཅིན་ཏེ་རང་གིས་བསོད་སྙོམས་རྐྱབ་རྒྱགས་ཀྱི་འདི་གོ་ཆ་འབད་ཞིནམ་ད་ཏེ་ཡར་རི་ཁྲོད་ལུ་ལྷོད་ཞིནམ་ལས་ཏེ་མར་རྩ་ལས་འབབ་ནི་མེད། ཏེ་ཡོད་རུང་མེད་རུང་ཏེ་ཨ་ནི་ཅིག་ཟ་སྦེ་སྦེ། ཏེ་ལྷག་པར་དུ་ད་བོད་གངས་ཅན་ལྗོངས་བཟུམ་ཅིག་གི་མནོ་བསམ་བཏང་པ་ཅིན་ཏེ་ཧེ་མ་གྲུབ་དབང་ཤཱཀྱ་ཤྲཱི་སྐུ་མདུན་ལུ་ཏེ་འགྱོ་མི་ཏེ་ལ་ལུ་ཅིག་གིས་ལོ་རྒྱུས་སླབ་ས་ལུ་བལྟཝ་ད་དེ་ལས་ཏེ་དང་པ་བསོད་སྙོམས་རྐྱབ་པར་འགྱོ། ཏེ་བསོད་སྙོམས་ཟེར་རུང་ཡང་ཏེ་ཕྱེ་ཕུད་ད་གང་ཐུབ་ཅིག་ཨིན་པས། ཏེ་ཨ་ནི་ཕྱེ་འདི་ཚུ་བླ་མ་གི་སྐུ་མདུན་ལུ་དེ་ལས་ཏེ་ཚད་རྐྱབ། ཏེ་བླ་མ་གིས་ཉིནམ་གཅིག་གཉིས་གསུམ་བཞི་ཉིནམ་ཨ་ནི་གཅིག་ཨ་ནི་ཟ་ཟེར་ཨ་ནི་ཉིན་གྲངས་འདི་མ་ཚང་གི་བར་དུ་ཏེ་ཕྱི་ཁ་ལུ་ཏེ་བསོད་སྙོམས་ལྷང་པར་འགྱོ་མི་ཆོག་ཟེར། ཏེ་ཡོ་བྱད་དཀོན་མི་དཀོན་ལུ་མནོ་བསམ་བཏང་པ་ཅིན་ཏེ་བསོད་སྙོམས་ལྷང་པར་འགྱོ་བའི་སྐབས་སུ་དེ་ལས་ཏེ་རྩམ་ཁུག་གི་ཁེབས་སྦེ་དེ་ནང་ཟེར། དེ་ལས་རང་གི་ཁྱིམ་ནང་ལྷོད་པའི་སྐབས་སུ་ཏེ་ཡར་གུར་གྱི་ཁྱིམ་ཐོག་གི་ཁེབས་སྦེ་བཀབ། ཏེ་ཐ་ན་གྱང་འདི་འབད་བ་ཅིན་མལ་ཆ་སྦེ་བཀབ། ཆོས་ཞུ་བར་འགྱོ་བའི་སྐབས་སུ་གཟན་སྦེ་བཀབ། ཐ་ན་རང་གི་ལུས་ཀྱི་གཟན་གཅིག་གི་དབང་དུ་བཏང་སྟེ་འབད་ས་ཅིག་རུང་ཏེ་ཨ་ནི་སྦེ་གོ་ལ་གཅིག་གི་གོན་ཐངས་ཡང་ཨ་ནི་སྦེ་འདུག། ཏེ་ད་ང་བཅས་ར་འབྲུག་ལུང་པ་མཐུན་རྐྱེན་འཛོམས་པའི་སྐབས་ལུ་འབད་ས་ཅིག་རུང་ཏེ་ད་ང་བཅས་ཀྱི་ཤེསཔ་ཅིག་གི་དུས་ན་ཡང་ཏེ་སྔོན་འགྲོ་ཅིག་བཏང་པའི་གནས་སྐབས་ལུ་ཏེ་རང་གི་དེ་ལས་གྲྭ་ཚང་ཏེ་གཞུང་བཀའ་དྲིན་ཅན་ཏེ་ལྟོ་ཕོགས་ཅིག་ཐོབ་པས། ཏེ་ཨ་ནི་ལྟོ་ཕོགས་འདི་གིས་དེ་ལས་དུས་རྒྱུན་དུ་ཅིག་ཟ། ཏེ་དཀར་མེ་ཏིང་ཆུ་གང་ཕུལ། དེ་ལས་གྲོལཝ་ད་ལུ་ཏེ་གཏང་རག་གི་ཚོགས་འཁོར་མདོར་བསྡུས་ཅིག་བཏང་ནི་མ་གཏོགས་དེ་ཅིག་ག་ནི་ཡང་འཚོལ་ནི་མེད། ཏེ་ད་རེས་ནངས་པ་ཐུན་བཏང་མི་ཚུ་གིས་ག་དེ་སྦེ་འབདཝ་སྨོ་ཟེར་བ་ཅིན་དང་པར་དུ་ཏེ་གཞུང་གི་ལྟོ་ཕོགས་འདི་འོས་པ་གཞིར་བཞག། འོས་པ་གཞིར་བཞག་གི་སྒོ་ལུ་ཏེ་དང་པ་ར་དེ་ལས་མཚམས་བཅད་ནི་གི་མཆོད་བཤམས་ཅ་ལ་སྒྲིག་སྦེ་ག་ཅི་སྒྲིག་སྦེ་ཧ་ལམ་གནམ་མེད་ས་མེད་དེ་ལས་ཏི་རུ་སྟོང་ཕྲག་50 60 འབུམ་ལང་མ་ལང་ཅིག་གིས་ཏེ་ད་རུང་བཅའ་སྒྲིག་རྐྱབ། དེ་ལས་སྦྱིན་བདག་ཚུ་དེ་ལས་སྦྱིན་བདག་ཚུ་ལུ་ཡང་དེ་ལས་དཀར་མེ་གི་སྦྱིན་བདག་ཨིན། ཚོགས་ཀྱི་སྦྱིན་བདག་ཨིན། ཇ་པ་ཏི་གི་སྦྱིན་བདག་ཨིན། དེ་ལས་ག་ཅི་ན་ཅིག་གི་སྦྱིན་བདག་ཨིན། སྦྱིན་བདག་རང་ས་རང་ས་འདི་གིས་ཕྱིའུ་འཐབ། འདི་ཕྱིའུ་མ་རྫོགསཔ་ལས་དེ་ལས་ད་མཚམས་གྲོལ་རནམ་ད་གཏང་རག་ཚོགས་འཁོར་གྱི་སྦྱིན་བདག་ཨིན་ཟེར། ཏེ་ཨ་ནི་མཚམས་འདི་གྲོལ་བའི་གནས་སྐབས་ལུ་དངོས་གྲུབ་བླང་ཆོག་འདི་ཁུ་སིམ་སིམ་སྦེ་ཐོ་རངས་ཀྱི་དུས་ལུ་ག་གིས་ཡང་མ་ཤེས་པས། ཏེ་དངོས་གྲུབ་བླང་བཞག་ནི་མ་གཏོགས་ཏེ་ག་ནི་ཡང་འབད་ནི་མེད། ཏེ་གཏང་རག་འདི་ཨིན་པ་ཅིན་ཏེ་ཆོས་སྐྱོང་ལུ་དེ་ལས་ཏེ་རྒྱས་རྒྱས་སྦེ་བཏང་། ཏེ་འདིའི་སྐབས་ལུ་ཏེ་རང་དང་དམ་ཚིག་མཐུན་པ་དེ་ལས་ཨ་ཙི་རེ་འཛོམས་པའི་སྲོལ་ཡོད། ཏེ་ད་རེས་ནངས་པ་འདི་འདི་མེན་པས། ཏེ་མཚམས་ཅིག་གྲོལ་ནི་ཨིན་པ་ཅིན་མཚམས་མ་གྲོལ་ཧེམ་ལས་ང་ཨ་ནེམ་ཅིག་ཁར་དེ་ལས་མཚམས་གྲོལ་ནི་ཨིན་ཟེར་གདུང་པ་འདི་ཤར་ལྷོ་ནུབ་དེ་ལས་ལ་གི་ལུང་གི་འདི་གི་མགོན་པོ་གནམ་མེད་ས་མེད་ཀྱི་ཏེ་བཞག་ཐབས་བཞག་ཐབས་རྐྱབ། ཨ་ནི་ཚུ་མཚམས་འགོ་འཛུགས་འགོ་ལས་ར་འཇིག་རྟེན་ཆོས་བརྒྱད་ཀྱི་ཀུན་སློང་བདུད་ཀྱི་དབང་དུ་ཤོར་ཚརཝ་ཨིན། ཏེ་ད་ཁ་ཙ་གུ་རུ་རིན་པོ་ཆེ་གིས་ད་གདམས་པ་མང་པོ་མང་རབས་ཅིག་གསུངས་པའི་ནང་ན་ལུ་ཆ་མཉམ་གྱི་ནང་ན་ལུ་ར་འཇིག་རྟེན་ཆོས་བརྒྱད་སྤང་འཇིག་རྟེན་ཆོས་བརྒྱད་སྤང་ཟེར། ཏེ་ང་གིས་ད་ཆོས་ཉིད་བཤད་པའི་སྐབས་ལུ་ཏེ་ན་ཧིང་ལས་འགོ་བཙུགས་འཇིག་རྟེན་ཆོས་བརྒྱད་སྤང་དགོ། བླ་མ་གིས་འཇིག་རྟེན་ཆོས་བརྒྱད་སྤང་དགོ། ཞུ་མི་གིས་འཇིག་རྟེན་ཆོས་བརྒྱད་སྤང་དགོ། སྦྱིན་བདག་གིས་འཇིག་རྟེན་ཆོས་བརྒྱད་སྤང་དགོ། ཏེ་བླ་མ་ཚུ་གིས་ད་ང་གོ་ས་མཐོན་པོ་ཨིན། སྤྲུལ་སྐུ་ཨིན། ད་ལུ་ཁྲི་དགོ་གདན་དགོ་ཐོབ་ཐང་མིན་འདུག་ཟེར་བ་ཅིན་འཇིག་རྟེན་ཆོས་བརྒྱད་ཨིན། སྦྱིན་བདག་ཚུ་གིས་ང་བཅས་ཆོས་འགོ་བཙུགས་པའི་འདི་ལུ་ཡོ་བྱད་དགོ། ཏི་རུ་ཕར་ལས་བླངས་ཚུར་ལས་བླངས་ཏེ་བར་ན་གོ་ལས་བླངས་དེ་ལས་མཇུག་བསྡུ་ད་གཏང་རག་ དེ་ལས་འབུལ་བ་ཕུལ་ནི་གི་དོན་ལས་ཏི་རུ་བླངས། དེ་ལས་ད་ཆ་མཉམ་གཏམ་རྣམ་ཅོ་གི་ལུགས་ཚུ་ཆ་མཉམ་འཇིག་རྟེན་ཆོས་ཀྱི་ད་ཆ་མཉམ་བདུད་དང་མ་འབྲེལ་བར་བདུད་ཀྱི་དབང་དུ་ཤོར་ཚར་འོང་མས། ཏེ་ཨ་ནི་བདུད་ཟེར་ཏེ་ད་སངས་རྒྱས་བཅོམ་ལྡན་འདས་ལུ་ཏེ་མཚོན་ཆ་གི་ཆར་ཕབ། མི་སྡུག་པའི་གཟུགས་སྟོན། མི་སྙན་པའི་སྒྲ་བསྒྲགས་མི་འདི་ཏེ་དྲང་དོན་ཨིན་ཟེར་མས། ཏེ་སངས་རྒྱས་ཀྱིས་ད་བདུད་ཨ་ནི་སྦེ་བཅོམ་སྟེ་སངས་རྒྱས་ཅི་ཟེར་ཏེ་གདུལ་བྱ་ལུ་སྟོན་ནི་གི་དོན་ལུ་མ་གཏོགས་ངོ་མ་ལུ་ཏེ་སངས་རྒྱས་ཚར་ཏེ་བདུད་མེད། བདུད་ཡོད་པའི་སྐབས་སུ་སངས་མ་རྒྱས། བདུད་ཟེར་མི་འདི་རྣམ་པར་རྟོག་པ་ཨིན། ཏེ་ད་ང་བཅས་ར་ལུ་ད་འདི་བཟུམ་མའི་གི་བདུད་འདི་ཏེ་འོང་དགོ་མནོ་རུང་ཡང་ཏེ་རྩ་ལས་འོང་མི་བཏུབ། མི་འོང་། ཏེ་མིན་འདུག་པ། བདུད་ཕྱི་ཁ་ལུ། ང་བཅས་ཀྱི་བདུད་འདི་རྣམ་རྟོག་དང་གཅིག་ཁར་དེ་ལས་ཏེ་ལྟ་བུ་ན་བུ་ཏེ་ང་བཅས་བདུད་ཀྱི་དབང་དུ་ཏེ་ཤོར་ཤོར་ས་ཨིན་པས། ཏེ་ཨ་ནི་ཚུ་ཏེ་སེམས་ཁར་བཞག་ནི་འདི་ཁག་ཆེ་དྲགས་ཅིག་ཨིན་མས། དེ་ལས་གཙོ་བོ་ར་ད་ལྟོ་ད་ང་སྒྲུབ་ཐབས་བསམ་གྱིས་མི་ཁྱབ་པ་ཅིག་སྟོན་པའི་ནང་ལས་ཏེ་ཐུན་མོང་གི་ལས་ཚོགས། དེ་ལས་ཞི་བའི་ལས་ཚོགས། རྒྱས་པའི་ལས་ཚོགས། དབང་གི་ལས་ཚོགས། དྲག་པོའི་ལས་ཚོགས། དཔེར་ན་དབང་དུ་བསྡུ་བ་ཅིག་གི་ནང་ན་ལུ་ཏེ་ད་དགེ་བཤེས་དབང་དུ་བསྡུ་བ་ལོ། སྔགས་པ་དབང་དུ་བསྡུ་བ་ལོ། སྐྱེས་པ་དབང་དུ་བསྡུ་བ་ལོ། བུད་མེད་དབང་དུ་བསྡུ་བ་ལོ། རྒྱལ་པོ་དབང་དུ་བསྡུ་བ་ལོ་ཟེར་དོ་བཟུམ། དེ་ལས་དྲག་པོ་གི་ལས་ནང་ལུ་ཡང་གནམ་མེད་ས་མེད་སྟོན། ད་ལ་ལུ་ཅིག་གིས་མནོ་བསམ་བཏང་འོང་། ཨའོ་ལས་ཚོགས་བསམ་གྱིས་མི་ཁྱབ་པ་ཅིག་འདུག། ཨ་ནི་ཚུ་སྒྲུབ་ལྟ་བ་ཅིན་ནུས་པ་ཅིག་ཐོན་ནི་འདྲས་མནོ་བའི་གི་ཏེ་ང་བཅས་ར་ད་སྤྱིར་བཏང་ཅིག་ལུ་རྣམ་པར་རྟོག་པ་ཅིག་འོང་སྲིད། ཏེ་ཨ་ནི་འདི་ད་འདི་ང་བཅས་ཀྱིས་སྒྲུབ་མི་ཚུགས། ད་ག་ཅི་སྨོ་ཟེར་བ་ཅིན་འདི་ལས་ཚོགས་ཟེར་མི་འདི་མ་པ་བླ་མ་དགོངས་པ་འདུས་པ་རྐྱངམ་ཅིག་མེན། གཏེར་ཁ་ཆ་མཉམ་ནང་ལུ་ཡོད། ཏེ་སྔགས་ཀྱི་རྒྱུད་སྡེ་ཚུ་ནང་ལུ་ཡང་ཏེ་རེ་རེ་བཞིན་དུ་ཏེ་ལས་ཚོགས་མ་འདྲཝ་ལེ་ཤ་ཡོད། ཨ་ནི་ལས་ཚོགས་སྒྲུབ་པར་བྱེད་པ་ལུ་དང་པར་དུ་སྐྱབས་སུ་འགྲོ་བ་སེམས་བསྐྱེད་པ་གཉིས་ཀྱིས་གཞི་བཟུང་སྟེ་གིས་ཏེ་ཧེ་མ་ར་ཨ་ནི་ཡི་དམ་གྱི་ལྷ་འདི་སྒྲུབ་དགོ་པས། ཡི་དམ་གྱི་ལྷ་འདི་སྒྲུབ་ཞིནམ་ད་དེ་གི་བསྐྱེད་རིམ་ལུ་བརྟན་པ་ཐོབ་དགོ་པས། ཨ་ནི་བསྐྱེད་རིམ་གྱི་བརྟན་པ་འདི་ཐོབ་ཞིནམ་ད་དེ་ལས་བསྟན་པ་དང་དེ་ལས་སེམས་ཅན་གྱི་དོན་གལ་ཆེན་པོ་ཅིག་ལུ་ལས་སྦྱོར་འདི་བརྩམ་དགོ་པས། ད་དེང་སང་ང་བཅས་ལུ་འདི་རྩ་ལས་མེད། ང་བཅས་ཕལ་པ་ཅིག་གི་དབང་དུ་བཏང་སྟེ་དཔེར་ན་རྐང་མགྱོགས་ཀྱི་གདམས་པ་ཅིག་དེ་ལས་ཏེ་རླུང་རྟ་ལུ་ཞོན་ཏེ་གིས་འགྱོ་ནི་གི་གདམས་པ་ཅིག་ཡོད་ཟེར་བ་ཅིན་ད་མནོ་བསམ་ག་ཅི་བཏངམ་ཟེར་བ་ཅིན་ད་ལ་ལུ་གིས་ཨའོ་ཨ་ནེམ་ཅིག་ཡོད་པ་ཅིན་སྒྲུབ་དགོ་ནི་མས། དེ་ལས་ང་ཨ་ནི་བང་རྒྱུགཔ་ད་དེ་ལས་ཨང་དང་པ་ཐོབ། དེ་ལས་ཏི་རུ་ཅིག་ཐོབ་ནི་ཨིན་པས། ད་དཔེར་ན་ད་ལྟོ་ང་བཅས་ཕྱི་རོལ་པའི་ཡོ་ག་ལག་ལེན་དང་རླུང་བཟུང་ནི་འདི་ཚུ་ཏེ་འགྲན་ཟླ་དང་བྲལ་བ་འདུག། ཕན་པ་ཡང་འདུག། ཕན་པ་འདུགཔ་ད་ལུ་དེ་ལུ་སྐྱབས་འགྲོ་ཡང་མིན་འདུག། སེམས་བསྐྱེད་ཡང་མིན་འདུག། རླུང་སེམས་དབྱེར་མེད་ཀྱི་ཉམས་ལེན་ཡང་མིན་འདུག། རྩ་དག་པ་སྤྲུལ་སྐུར་གྲོལ་ནི། རླུང་དག་པ་ལོངས་སྐུར་གྲོལ་ནི། ཐིག་ལེ་དག་པ་ཆོས་སྐུར་གྲོལ་ནི་གི་གནད་འགག་ག་ནི་ཡང་མིན་འདུག། ཏེ་ཨ་ནི་ལག་ལེན་འདི་འབད་རླུང་འདི་བཟུང་དེ་གི་མཐར་ཐུག་གི་གྲུབ་འབྲས་འདི་ར་ག་ཅི་གུ་མནོ་བསམ་བཏངམ་ཟེར་བ་ཅིན་ཏེ་ལུས་བདེ་ཏོག་ཏོ་འགྱོ་ཡི་ཟེར། ལུས་ཡང་ཁོལ་ཁོལ་འགྱོ་ཡི། ཏེ་ནད་ཉུང་། ཏེ་སེམས་ཡང་ཧིང་སངས་སངས་འགྱོ་ཡི་ཟེར། ཏེ་ཨ་ནེམ་ཅིག་མ་གཏོགས་ཏེ་གྲུབ་འབྲས་གཞན་ག་ནི་ཡང་སྟོན་ནི་མེད། ཏེ་ཨ་ནི་འདི་བཟུམ་སྦེ་ཏེ་ལས་ཚོགས་འདི་ཚུ་ཡང་ཏེ་དང་པར་དུ་ཏེ་བསྐྱེད་རིམ་གྱི་བརྟན་པ་ཐོབ་པ་འདི་ཏེ་ཁག། བསྐྱེད་རིམ་བརྟན་པ་ཐོབ་པ་ཁག་ནི་འདི་གིས་ཏེ་འདི་གི་ནུས་པ་འདི་ཐོན་དཀའ། ཏེ་ནུས་པ་འདི་ཐོན་འགྱོ་ཅི་འབད་ས་ཅིན་ད་ཏེ་བསྟན་པ་དང་སེམས་ཅན་སངས་རྒྱས་ནི་གི་དོན་ལུ་མེན་པ་ཅིན་ད་ཏེ་ཚེ་འདི་གི་ཚེ་ཐབས་ཀྱི་དབང་དུ་ཤོར་ཏེ་ད་དཔེར་ན་ད་ཅི་བཟུམ་སྦེ་རྐང་མགྱོགས་བཟུམ་ཅིག་འབད་བ་ཅིན་བང་རྒྱུག་ནི་ལུ་ཕན་ནི་བཟུམ་ཅིག། ད་དབང་དུ་བསྡུ་བའི་མན་ངག་ཅིག་སྒྲུབ་འདི་ལེགས་ཤོམ་སྦེ་ནུས་པ་ཐོན་ཡར་སོང་པ་ཅིན་ཏེ་མི་ག་ར་རང་གི་དབང་དུ་བསྡུ་གཡོག་བཀོལ། ད་ལྟོ་ང་བཅས་ར་ད་སྲིད་ཚོགས་ཀྱི་དོན་ལས་ཏེ་ཏི་རུ་བཏང་ཐབས་ཤེས་ཀྱི་སྐོང་དོ་བཟུམ་སྦེ་ཨ་ནེམ་ཅིག་མ་གཏོགས་དེ་ལས་ཏེ་མི་འོང་། ཏེ་ཐ་ན་དྲག་པོའི་ཕྲིན་ལས་བཟུམ་ཅིག་འབད་དེ་འབད་ས་ཅིག་རུང་དང་པོར་དུ་འདི་ནུས་པ་ཐོན་པ་དཀའ། ནུས་པ་ཅིག་ཐོན་འགྱོ་ཅི་འབད་ས་ཅིན་བསྟན་པ་དང་སེམས་ཅན་གྱི་དོན་སངས་རྒྱས་པའི་གི་དོན་སྒྲུབ་ནི་འདི་ཕར་བཞག། དེ་ལས་རང་དང་རང་ལུ་མ་དགའ་མི་ཏེ་རང་གིས་སླབ་ད་ཉན་མ་བཏུབ་མི་རང་གི་མི་གཞི་མེད་མི་དེ་ལས་རང་གི་འཆམ་ཏོག་ཏོ་དང་མ་འགྲིག་མི་ཨ་ནི་ཚུ་དམ་བཏགས་བཏང་བཏང་གི་མནོ་ཡི་མ་གཏོགས་དེ་བཞིན་ག་ནི་མི་འོང་། ཨ་ནི་ཚུ་གུ་ཤོར་ཡར་སོང་པ་ཅིན་དེ་ལས་གནམ་མེད་ས་མེད་ཏེ་སྡིག་པ་ཏེ་ཁོ་ར་གི་ནང་ན་ཡང་ཏེ་གང་བྱུང་བྱུང་ལུ་མི་བྱ་ཟེར་སྡིག་པ་ཡོད་ཟེར་གསུངས་འདུག། དེ་ལས་དཔེར་ན་རྗེ་བཙུན་མི་ལ་རས་པ་གིས་ད་ཡུམ་གྱི་བཀའ་སྒྲུབ་པའི་ཕྱིར་དུ་ཏེ་ཧེ་མ་མཐུ་ཏེ་གཟའ་གདོང་དམར་ནག་ཧཱུྃ་ཤི་ཕེ་རྒྱལ་དང་ཏེ་སེར་བ་མཛུབ་ཁྲིད་ཟེར་སེར་བ་མཛུབ་ཁྲིད་ཟེར་མི་འདི་ཏེ་ལག་པའི་མཛུབ་མོ་ཨ་ནེ་སྦེ་སྟོནམ་ཅིག་ཏེ་སེར་བ་འདི་ཐ་ར་ར་འབབ་ཚུགས་མི་ཅིག། ཐུ་ཟ་གདོང་པ་ན་ཧཱུྃ་ཤི་ཕཊ་གེ་ཟེར་བ་ཅིན་ཏེ་ཧཱུྃ་ཟེར་བ་ཅིན་ཕ་ལུ་འདི་ཤི་ནི་ཨིན་མས། ཕཊ་ཟེར་བ་ཅིན་ཏེ་དྲན་མེད་དུ་བརྡབ་བརྒྱལ་ནི་གི་ཨ་ནི་བཟུམ་མའི་གི་ནུས་པ་དང་ལྡན་པའི་མཐུ་ཡོད་དེ་འབད་ས་ཅི་རུང་ཏེ་ཐེངས་པོ་གཅིག་ཏེ་གནམ་མེད་ས་མེད་ཏེ་རང་ལུ་དཀའ་ངལ་ཏེ་རང་གི་ཡུལ་ལུ་ཏེ་བཟོད་མ་ཚུགས་པའི་དཀའ་ངལ་བཏང་མི་ཚུ་ལུ་རྐྱབ་ནུག། ཏེ་འདི་གིས་ཏེ་བླ་མ་དང་མཇལ། ཏེ་དཀའ་བ་སྤྱད་དེ་གིས་སངས་རྒྱས་པའི་རྒྱུ་ཡང་དེ་འབད་ནུག། དེ་ཕྱིན་ཆད་ལུ་རྗེ་བཙུན་མི་ལ་རས་པ་གིས་མཐུ་ཟེར་མི་དེ་གཞན་ལུ་རྩ་ལས་མ་གནང་པས། མི་རྐྱབ་ཡང་མ་རྐྱབ་པས། སྟོན་ཡང་མ་སྟོན་པས། ཐ་མ་དེ་ལས་དགེ་བཤེས་ཕྲག་དོག་ཅན་ཚུ་གིས་གནམ་མེད་ས་མེད་སྐུར་པ་བཏབ། དེ་ལས་ཨ་ནི་སྦེ་འབད་དེ་འབད་ས་ཅི་རུང་དེ་ལས་ཏེ་ག་ནི་ཡང་མ་མཛད་ད་ཞིནམ་ལས་ཏེ་རྗེ་བཙུན་རས་ཆུང་པ་ཐུགས་རྩ་ལས་མ་རངས་པར་ད་འདི་ཚུ་ཚར་བཅད་པ་ལུ་ཏེ་རྒྱ་གར་ལུ་མཐུ་ཅིག་ལྷབ་པར་འགྱོ་དགོ་པས་ཟེར་དགོངས་སྐོར་ཞུ་རུང་ཁྱོད་མཐུ་ལྷབ་མི་དགོ། འདི་བས་ཏེ་གདམས་ངག་ལྷག་རྒྱུ་ཡོད་མི་ཚུ་ཞུ་སྟེ་ཤོག་ཟེར་གསུངས། ཏེ་རྒྱ་གར་ནང་བྱོན་གདམས་པ་ཞུ། ཏེ་དེའི་ཞོར་ཁར་ད་རུང་མུ་སྟེགས་པ་ཅིག་དང་ཕྱད་དེ་དེ་གིས་མཐུ་ཅིག་ཏེ་སྟོན་ནུག། ཨ་ནི་མཐུ་འདི་ཚུ་སྟོན་ཏེ་ཡར་བོད་ལུ་འབག་འོང་པའི་སྐབས་སུ་རྗེ་བཙུན་མི་ལ་རས་པ་ཐབས་ཤེས་རྣམ་པ་སྣ་ཚོགས་བསྐོར་ཏེ་ཏེ་རས་ཆུང་པ་གིས་ཏེ་མཐུ་ཡི་ངན་སྔགས་ཀྱི་དཔེ་ཆ་འདི་ཚུ་ཡང་ག་ར་མེ་བཏང་སྦེ་སྦེ་ཏེ་འདི་དང་ཁ་ཕྱེ་བའི་ཏེ་ཐབས་ལུ་ཨ་ནི་སྦེ་མཛད་དོ། ད་ཨ་ནི་འབདཝ་ད་འདི་ཚུ་ལུ་དགོས་པ་ཕན་པ་བས་ཏེ་གནོད་པ་ཆེ་བ་ཅིག་ཨིན་པས། ད་འདི་བཟུམ་སྦེ་གི་མཐུ་ཡི་གདམས་པ་ལག་ལེན་འདི་དེ་ལས་ད་དཔེར་ན་ཡེ་ཤེས་མགོན་པོ་གི་སྐོར་ལས་ཀྱི་ལས་སྦྱོར་བསམ་གྱིས་མི་ཁྱབ་པ་ཡོད་མི་ཚུ་ད་ག་ཅི་བཟུམ་ཅིག་གིས་འབད་དགོཔ་སྨོ་ཟེར་བ་ཅིན་ཏེ་ང་བཅས་ར་བླ་མ་དེ་ལས་དཔལ་འབྲུག་པ་རིན་པོ་ཆེ་སྐྱབས་མགོན་ངག་དབང་རྣམ་རྒྱལ་མཆོག་གིས་མཛད་ནུག། ད་ཨ་ནི་ངག་དབང་རྣམ་རྒྱལ་གྱིས་མཛད་མི་འདི་ཏེ་ག་ར་ཡང་ང་བཅས་མིག་གིས་མཐོང་ས་ཤེས་ས། ཏེ་ང་བཅས་ར་ད་ལྷོ་མོན་པ་ཁ་བཞི་འདི་དབང་དུ་བསྡུ་སྟེ་འདི་ནང་ལུ་ཆོས་སྲིད་ལུགས་གཉིས་ཀྱི་ཕྲིན་ལས་བརྩམ་ནི་གི་དོན་ལུ་དེ་ལས་ཏེ་ཁོ་གིས་མཐུ་སྒྲུབ་སྟེ་གིས་ཏེ་མཛད་མི་འདི་ཏེ་དོན་དམ་དགོས་པ་ཨ་ནེམ་ཅིག་གི་དོན་ལས་ཀྱི་མཛད་མཛདཔ་མ་གཏོགས་ཏེ་རང་དོན་གྱི་དོན་ལས་ཏེ་མཐུ་སྒྲུབ་རྩ་ལས་ར་མ་མཛད་པས། ཏེ་ཨ་ནི་འབདཝ་ད་ད་ལྟོ་ང་བཅས་ར་གི་ཆོས་སྒྲུབ་མི་ཆ་ཁྱབ་ཀྱིས་དེ་ལས་ཐུན་མོང་གི་གྲུབ་རྟགས་དང་ཐུན་མོང་གི་ལས་ཕྲན་ཚེགས་ཆ་ཁྱབ་ལུ་དེ་ལས་སེམས་ཤོར་ཏེ་གིས་དེ་ལས་འབད་ནི་ཅིག་མེན། སྤྱིར་གྱིས་ང་བཅས་གསང་སྔགས་ཟེར་མི་འདི་མིང་འདྲ་བ་ལུ་དོན་གནམ་ས་ཙམ་ཅིག། ཏེ་གསང་སྔགས་ཟེར་མི་འདི་བརྡ་ཨིན་མས་པ། གསང་སྔགས་ཀྱི་ཨ་ནི་དོན་ཟབ་མོ་སྦོམ་ང་བཅས་ར་གིས་འབད་མ་ཚུགས་མི་ཅིག་མིག་གིས་མ་མཐོང་མི་འདི་ད་ལྟོ་མིག་གིས་མཐོང་སྟེ་ཡོད་མི་གི་ལཱ་ཅིག་ལུ་བརྟེན་ཞིནམ་ད་དོན་དག་འདི་ཨ་ནི་གི་ཤུགས་ཀྱིས་སྦེ་སྟོན་ཏེ་འོང་མས། ད་ལྟོ་ང་བཅས་ར་གི་རྒྱུད་ལུ་ཏེ་དགྲ་ཟེར་མི་འདི་ག་ཅི་སྨོ་ཟེར་བ་ཅིན་དགྲ་ཟེར་མི་འདི་གནོད་བསྐྱལ་མི་ཅིག་མས། གནོད་བསྐྱལ་མི་འདི་ངོ་མ་འདི་ག་ཨིན་མས་ཟེར་བ་ཅིན་དགྲ་འདོད་ཆགས་ཞེ་སྡང་གཏི་མུག་ང་རྒྱལ་ཕྲག་དོག། དགྲ་ཁོ་བས་སྦོམ་ཅིག་མིན་འདུག། ཚེ་རབས་འཁོར་བ་ཐོག་མ་མེད་པ་ལས་ཏེ་ཁམས་གསུམ་འཁོར་བ་འདི་ནང་ལུ་འཁྱམས། ལྷག་པར་དུ་ཏེ་དམྱལ་བ་གི་ནང་ན་ལུ་ཏེ་ཚ་དམྱལ་བརྒྱད་དང་གྲང་དམྱལ་བརྒྱད་ལ་སོགས་པའི་སྡུག་བསྔལ་མྱོང་བཅུག་མི་དགྲ་ཤིང་ནགས་ཤོད་འདི་ཏེ་ཉོན་མོངས་པ་དུག་ལྔ་འདི་ཨིན་མས། ད་ལྟོ་ང་བཅས་ཕྱི་གི་དགྲ་ག་དེ་ཅིག་ར་ཤུགས་ཡོད་དེ་གིས་འབད་ས་ཅི་རུང་ཏེ་ང་བཅས་ལུ་སྡུག་པོ་ག་ནི་ཡང་བཏང་མི་ཚུགས། ཏེ་ད་ལྟོ་ཨ་ཙི་ནོར་ལོངས་སྤྱོད་རེ་འཕྱོག་ཏེ་ད་རེ་དྲང་ད་ཨ་ནེམ་ཅིག་མ་གཏོགས། ད་ཨ་ནི་ཉོན་མོངས་པ་དུག་ལྔ་འདི་བསྒྲལ་དགོཔ་ད་ལུ་ཏེ་ཉོན་མོངས་པ་དུག་ལྔ་ནཱ་དངོས་སུ་ཐོན་འོང་དེ་གིས་བྱིའུ་གཟུགས་སུ་མིན་འདུག། དམག་རྐྱབ་ས་མིན་འདུག། གསང་སྔགས་རྡོ་རྗེ་ཐེག་པའི་ཕྱག་ལེན་ལས་འདི་བསྒྲལ་བའི་ཐབས་འདི་ག་ཅི་འབདཝ་སྨོ་ཟེར་བ་ཅིན་གསང་སྔགས་རྡོ་རྗེ་ཐེག་པའི་ཕྱག་ལེན་ལས་ཏེ་ད་ལྟོ་སྟོད་ལས་བྱང་ཆུབ་སྒྲུབ་པ་དང་སྨད་ལས་དགྲ་བགེགས་བསྒྲལ་བ་ཟེར། སྨད་ལས་དགྲ་བགེགས་བསྒྲལ་བ་དེ་ནང་ལྷོད་པའི་སྐབས་སུ་དེ་ལས་ལྕགས་ཀྱི་ཧོམ་ཁུང་གྲུ་གསུམ་པ་ཅིག་ཏེ་གདོང་ཁ་ལུ་བཀལ་འོང་མས། ཏེ་ད་ཨ་ནི་ཏེ་རྣམ་པར་ཐར་པའི་སྒོ་གསུམ་ཏེ་སྟོང་པ་ཉིད་ཨིན་མས། ཨ་ནི་སྟོང་པ་ཉིད་ཀྱི་འདི་འབྲུབ་ཁུང་འདིའི་ནང་ན་ལུ་ཏེ་དགྲ་བོ་གི་ལིང་ག་ཅིག་བསད་འོང་མས། དགྲ་བོའི་ལིང་ག་ཅིག་བསད་དེ་གིས་ཏེ་ཨ་ནི་དགྲ་འདི་ག་ཨིན་མས་ཟེར་བ་ཅིན་ཏེ་ཉོན་མོངས་པ་དུག་ལྔ་འདི་ཨིན་མས། ད་ད་ལྟོ་རང་ལུ་གནོད་བསྐྱལ་མི་གི་དགྲ་མི་གཅིག་དངོས་སུ་ཡོད་པ་ཆ་བཞག་སྟེ་འབད་ས་ཅི་རུང་ཨ་ནི་དགྲ་ཁོ་ར་གི་ངོ་བོ་སེམས་ཉིད་འདི་བདེ་བར་གཤེགས་པའི་སྙིང་པོ་ཏེ་སངས་རྒྱས་ཨིན་མས། རང་དང་དགྲ་གཉིས་ལུ་ཁྱད་པར་རྩ་ལས་མིན་འདུག། ཁོ་གི་རྒྱུད་ལུ་ཡོད་པའི་ཉོན་མོངས་པ་དུག་ལྔ་འདི་གིས་ཀུན་ནས་བསླངས་ཏེ་ང་བཅས་ལུ་གནོད་བསྐྱལཝ་ད་ལུ་ཏེ་ང་བཅས་ཀྱིས་ད་ཨ་ནི་དགྲ་བོ་འདི་བཀུག། དེ་ལས་ཏེ་བསྒྲལ། དེ་ལས་བསྒྲལ་ཟེར་མི་འདི་གཙོ་བོ་འདི་ཉོན་མོངས་པ་དུག་ལྔ་འདི་བསྒྲལ་འོང་མས། དེ་ལས་ཏེ་ཤ་ཟ་ཁྲག་འཐུང་ཟེརཝ་ད་ཏེ་འདོད་ཆགས་ཤ་ལ་ཁ་ཡི། ཞེ་སྡང་རུས་ལ་ཁ་ཡི། གཏི་མུག་ཤ་ལ་ཁ་ཡི། ཨ་ནི་ཉོན་མོངས་པ་དུག་ལྔ་འདི་ལས་ཏེ་འདོད་ཆགས་ཞེ་སྡང་གཏི་མུག་འདི་དེ་ལས་ཏེ་ཤ་རུས་པ་ཁྲག་འདི་ཏེ་ཨ་ནི་ཨིན་པས། ཏེ་འདི་བཟུམ་སྦེ་དཔེར་ན་ཡར་མཆོད་པ་ཕུལ་བའི་སྐབས་ལུ་ཡང་དེ་ལས་ཏེ་དགྲ་བོའི་ཤ་ཆེན་ཤ་སྣ་རི་ལྟར་སྤུངས་ཟེར། ཏེ་ཨ་ནི་ཚུ་ངོ་བོ་ཟག་མེད་ཀྱི་ཡེ་ཤེས་བདུད་རྩི་སོ་སོ་རང་རིག་པའི་ཡེ་ཤེས་འདི་རྣམ་པ་ དེ་ལས་ཏེ་དགྲ་བགེགས་ཀྱི་ཤ་ཁྲག་གི་རྒྱ་མཚོ་རུས་པའི་རི་བོ་ལ་སོགས་པ་ལུ་སྤྲུལ་ཏེ་ཕུལ་བ་མ་གཏོགས་ཏེ་ང་བཅས་སེམས་ཅན་བསད་དེ་གིས་ཕུལ་དགོཔ་ཅིག་ཏེ་ནང་པ་སངས་རྒྱས་པའི་ཆོས་ནང་ལུ་རྩ་ལས་ར་མེད། སེམས་ཅན་གཅིག་གི་སྲོག་ཡང་བཅད་མི་ཚུགས་པ་ལུ་ཏེ་ཤ་ཡི་རི་བོ་འཛམ་བུ་གླིང་གི་སེམས་ཅན་བསད་རུང་ཡང་ཤ་ཡི་རི་བོ་ལང་མི་ཚུགས། འཛམ་བུ་གླིང་གི་སེམས་ཅན་ཆ་མཉམ་དེ་རུང་ཁྲག་གི་རྒྱ་མཚོ་ཡང་འཁྱིལ་མི་ཚུགས། ཏེ་སེམས་ཅན་གཅིག་དང་གཉིས་ཡང་བསད་པ་ལཱ་ཁག་ཡོད། ཏེ་དེ་ཚུན་ཚོད་བསད་ཡང་མི་ཚུགས། བསད་ཡང་མི་སྟེར་བར་ཨ་ནི་ཚུ་དོན་དག་ག་ར་དེ་ལས་ཏེ་ནང་དམིགས་པ་གི་ཐོག་ལས་སྦེ་སྤྲུལ་ཏེ་ཕུལ། ཨ་ནི་འབདཝ་ད་ཕར་དགྲ་བོ་གི་རྣམ་པར་ཤེས་པ་ཡང་དེ་ལས་ཏེ་དག་པའི་ཞིང་དུ་འདྲེན། ད་དཔེར་ན་གསང་སྔགས་ཀྱི་ཚིག་ནང་ལུ་ཏེ་ག་དེ་སྦེ་ཐོན་ནི་ཟེར་བ་ཅིན་རྣམ་ཤེས་མནར་མེད་ཀྱི་གནས་སུ་མཱ་ར་ཡ་ཟེར། དགྲ་བོའི་རྣམ་པར་ཤེས་པ་རྣམ་ཤེས་དམྱལ་བའི་འདུན་སར་བོར་ཟེར་མནར་མེད་ལུ་བོར་ཟེར། ད་ཨིན་ན་མནར་མེད་ནང་ལུ་ཏེ་དགྲ་བོ་མནར་མེད་ནང་ལུ་བཏང་པ་ཅིན་འདི་ཏེ་གནམ་མེད་ས་མེད་ཀྱི་སྡིག་པ་བསགས་པས་ཟེར་བ་ཅིན་ཏེ་ཀུན་ནས་མནར་བ་མེད་པའི་དོན་དེ་འོག་མིན་ཨིན་ཟེར། དོན་ངོ་མ་དེ་ཡང་འོག་མིན་གྱི་ཞིང་ཁམས་ལུ་སྤར་ཟེར་གོཝ་མས། ཨ་ནི་གསང་སྔགས་ཀྱི་དོན་དེ་ཧ་མ་གོཝ་ད་ད་ལྟོ་ང་བཅས་གསང་སྔགས་ཀྱི་ལག་ལེན་འབད་ཐངས་འདི་ལུ་ཏེ་ང་བཅས་སེམས་ཅན་གྱིས་མ་དད་པ་སྐྱེཝ་ད་ཨའོ་ནང་པ་སངས་རྒྱས་པ་བཀྲ་མ་ཤིསཔ་ཨིན་མས། ཏེ་སེམས་ཅན་ལུ་སྙིང་རྗེ་མི་སྒོམ། སེམས་ཅན་ལུ་ཉེ་རིང་ཕྱེ། དེ་ལས་ཏེ་དགྲ་ལུ་དགྲ་སྦེ་བརྩི། དེ་ལས་དགྲ་བོ་འདི་བསད་ངན་རྐྱབ་ཟེར། ཏེ་ཨ་ནི་གསང་སྔགས་རྡོ་རྗེ་ཐེག་པའི་གི་ཆོས་འདི་ཏེ་ང་བཅས་ར་དར་མི་ཚུགས་པར་ཏེ་འདི་ལུ་དགྲ་འབད་མི་མང་སྟེ་ཏེ་བསྟན་པ་བསྣུབ་དགོ་པའི་རྒྱུ་མཚན་ཅིག་འདི་ཨིན་ཟེར་ཁ་ཙ་ཁ་ཉིནམ་ཏེ་མཁན་པོ་གིས་གསལ་བཤད་ཞུ་སྟེ་ཏེ་ཨ་ནི་གསང་སྔགས་ཀྱི་ཆོས་འདི་གསང་སྟེ་ཉམས་སུ་ལེན་ཏེ་ཨ་ནི་གསང་སྔགས་ཀྱི་དོན་དག་འདི་ཤེས་པའི་སྒོ་ལས་སྦེ་འབད་དགོཔ་ཨིན། ཏེ་ཨ་ནི་འབདཝ་ད་ཏེ་གསང་སྔགས་ཀྱི་ད་ཕྱག་ལེན་ཕྲན་ཚེགས་ཕྲན་ཚེགས་ཆ་ཁྱབ་ལུ་དེ་ལས་ཐག་བཅད་དེ་གིས་འབད་བ་ཅིན་ནོར་བ་འདུག། དེ་ལས་ནོར་བ་མེད་མི་དེ་ག་ཅི་སྨོ་ཟེར་བ་ཅིན་ད་དེ་ཚེ་གུ་རུ་རིན་པོ་ཆེ་གིས་གསུངས་མི་ལྟ་བ་རྫོགས་པ་ཆེན་པོ། སྒོམ་པ་ཕྱག་རྒྱ་ཆེན་པོ། སྤྱོད་པ་ཤེས་རབ་ཀྱི་ཕ་རོལ་ཏུ་ཕྱིན་པ། ད་ཨ་ནི་གི་ཐོག་ལས་རང་གི་རྣམ་པར་རྟོག་པའི་གི་བདུད་འདི་ཚུ་ངོས་འཛིན་ཏེ་གིས་འབད་ནི་འདི་དེ་ལས་ཏེ་གནམ་མེད་ས་མེད་ཁག་ཆེ་དྲགས་ཨིན་ཟེར། ཏེ་ད་དང་པ་ཕྱི་དྲོ་གསོལཝ་དྲིལ་ཞིནམ་ལས་ཁ་ཙ་མགོན་པོའི་བསྐང་བ་གཡུལ་ལས་རྣམ་རྒྱལ་གྱི་སྐོར་ཅིག། ཏེ་བདེན་པའི་ད་འདི་མགོན་པོའི་བསྐང་བ་གཡུལ་ལས་རྣམ་རྒྱལ་ཟེར་མི་འདི་ཀུན་མཁྱེན་པདྨ་དཀར་པོའི་གསུང་ཀུན་མཁྱེན་བཀའ་འབུམ་ནང་ན་ལུ་འདུག། ཏེ་ཧེ་མ་ལས་ར་ཀུན་མཁྱེན་བཀའ་འབུམ་ནང་ལུ་ཡོད་དེ་འབད་ས་ཅི་རུང་ད་ཀུན་མཁྱེན་ཁོ་ར་གིས་མགོན་པོ་འདི་མགོན་པོ་ལྷ་མང་ད་ལྟོ་མགོན་བང་རིམ་ཕྱོགས་སྒྲིག་མཛད་ད་ཞིནམ་ལས་ཏེ་ད་མགོན་པོ་གི་ཡིག་ཆ་མགོན་པོ་གི་སྒྲུབ་ཐབས་ད་ཐམས་ཅད་ཀྱི་ནང་ནས་ཁྱད་དུ་འཕགས་པ། དེ་ལས་ཏེ་ཚིག་མང་ཉུང་རན་པ་ད་དོན་ཟབ་པ་ཏེ་འདི་ལུ་ལག་ཏུ་ལེན་ཏེ་གིས་ཏེ་མགོན་པོའི་སྒྲུབ་ཐབས་ཏེ་གཞན་དང་གཞན་དེ་ལས་གནམ་མེད་ས་མེད་ཅིག་འབད་དགོཔ་མ་ཐོན་པས། ཏེ་ངག་དབང་ཆོས་རྒྱལ་གྱིས་མཛད་པའི་མགོན་པོ་རྙིང་པ་ཟེར་མི་ཏེ་ཧ་ཅང་གི་རྒྱས་པ་ཡོད་མི་ཚུ་ཡང་ཏེ་ད་བོད་གསང་སྔགས་ཆོས་གླིང་ཚུ་གིས་བཏང་ནི་འདུག། ཏེ་ང་བཅས་ཀྱིས་བཏང་ནི་མེད། ཏེ་མགོན་པོའི་བསྐང་བ་གཡུལ་ལས་རྣམ་རྒྱལ་འདི་ཏེ་མདོར་བསྡུས་སུ་ཅིག་མ་གཏོགས་མིན་འདུག། ཏེ་ཀུན་མཁྱེན་གྱིས་གསུངས་འབདཝ་ད་ཏེ་འདི་ཡང་ཏེ་སྐབས་སྐབས་རེ་མགོན་པོ་ཉག་ཆེན་གྱི་དོན་ལུ་བཏང་ནི་ཡོད་པ་ཅིན་ལེགས་ཤོམ་འོང་ནི་ཨིན་པས། ད་ཨ་ནི་མགོན་པོའི་བསྐང་བ་གཡུལ་ལས་རྣམ་རྒྱལ་ཡར་ཕྱོགས་བཅུར་བཞུགས་པའི་བླ་མ་དང་ཟེར་མི་འདི་ལས་མར་མཇུག་ཚུན་ཚོད་ཀུན་མཁྱེན་ཁོ་ར་གི་གསུང་ཉག་རྐྱང་ཨིན། ད་ཨ་ནི་ལྷན་རྒྱས་ཀྱིས་བདག་གི་ཡིག་ཐོག་ཚུ་ནང་ལུ་ཚིག་ཟུར་ཨ་ཙི་རེ་མ་འདྲ་བ་ཡོད་མི་ཚུ་ཏེ་འདི་ནང་ཡོད་མི་འདི་ཀུན་མཁྱེན་གསུང་ཉག་རྐྱང་ཨིན། ཏེ་ད་ལྟོ་ང་བཅས་ཨ་ཙི་རེ་མ་འདྲཝ་ཡོད་མི་འདི་ཏེ་ངག་དབང་ཆོས་རྒྱལ་གསུང་དང་དེ་གཞན་ལས་ཨ་ཙི་རེ་ཏེ་ཁ་བསྐང་སྟེ་ཏེ་ཨ་ནི་སྦེ་འདུག། ཏེ་ཨ་ནི་བསྐང་བ་གཡུལ་ལས་རྣམ་རྒྱལ་ད་འདི་ཐོག་ལས་གཞིར་བཞག་གིས་ཡང་བཏུབ་ཨིན་པས། དེ་ལས་ཨ་ཙི་ཅིག་ཨ་ནི་རྒྱས་སུ་ཅིག་སྦེ་བཏང་ནི་གི་དོན་ལས་ཏེ་ཁ་སྐོང་འདི་ཡང་ད་ཀུན་མཁྱེན་ཁོ་ར་གི་གསུང་མགོན་པོ་ལྷ་མང་ད་ལྟོ་ང་བཅས་ཀྱི་མགོན་བང་རིམ་ཟེར་མི་ཏེ་ཨ་ནི་གི་ནང་ན་ལས་ཨ་ཙི་ཅིག་ཏེ་ང་གིས་ཚུར་ཁ་སྐོང་འདི་བཟོ་ཡི། བཟོཝ་ད་ལུ་ཚུར་ཀུན་མཁྱེན་གྱི་གསུང་འདི་ལྷད་རྐྱབ་སྟེ་གིས་འདི་ནང་ལུ་མ་བཙུགས། མ་བཙུགས་པར་ཟུར་འདེབས་སྦེ་ལོགས་སུ་སྦེ་བཟོ་སྟེ་བཏང་དགོ་པ་ཅིན་ཟུར་འདེབས་ལུ་གཟིགས་ཟེར། ཏེ་ཨ་ནི་ད་དཔེ་ཆ་གཞུང་ངོ་མ་འདི་ཡོད་མི་ཚུ་འདི་གིས་ར་བཏུབ། ཏེ་ཟུར་འདེབས་འདི་ད་ཕར་མགོན་བང་རིམ་ནང་ཡོད་ནི་འདི་གིས་ཏེ་འདི་ཚིག་ཆོག་མི་ཚུ་གིས་ཏེ་རང་བཞིན་གྱིས་ར་ཆོག་སྟེ་འོང་། ཨ་ནི་གཞུང་ངོ་མ་དང་ཟུར་འདེབས་འདི་ལོགས་སུ་སྦེ་མ་འདྲེས་པར་བཟོ་དགོ་མི་འདི་ཨ་ནི་ཁོ་ར་གཞུང་ངོ་མ་འདི་ལུ་ང་བཅས་ཀྱིས་རྩ་ལས་ར་དེ་ལས་ལྷད་རྐྱབ་སྟེ་གིས་དཀྲོག་གཏམ་མི་ཆོག། ཏེ་ད་རུང་ཆོས་བདག་རྩ་བ་ལས་གསར་དུ་ཕྱོགས་སྒྲིག་མཛད་མི་ཚུ་གིས་ཏེ་མཛད་དེ་འབད་ས་ཅི་རུང་ད་དེང་སང་ངན་པ་ཅིག་ག་ཅི་འདུག་ཟེར་བ་ཅིན་ད་ཧེ་མ་གི་དཔེ་ཆ་འདི་གུ་གཞིར་བཞག་རྩ་ལས་མི་བཞག་པར་ད་འདི་ནང་ལུ་ཨ་ཙི་བཙུགས་དགོ་མི་ཚུ་ཏེ་དཔེ་ཆ་ཅིག་ཚུ་འདི་དང་གཅིག་ཁར་བཞག་སྦེ་ཏེ་ འདི་ནང་བཏང་དགོཔ་ད་འདི་དཔེ་ཆ་འདི་ལོག་བཏང་འབག་དགོཔ་ད་བཞག་རུང་བཏུབ་ནི་ཨིན་པ་ལུ་ཨིན་ཅི་མིན་ཅི་ཏེ་ཨ་ནི་དཔེ་ཆ་འདི་ནང་ལུ་བཙུགས་ཏེ་སྨོན་ལམ་ཅིག་ཨིན་རུང་བཀའ་བརྒྱུད་བཀྲ་ཤིས་ཅིག་ཨིན་རུང་ཡར་ལས་མར་ཨིན་རུང་ཆ་མཉམ་འདི་ནང་སླ་བསྲེ་གཅིག་ཁར་སྒྲིག། ཏེ་འདི་ནང་སྒྲིག་ད་ཞིནམ་ལས་དེ་ལས་ཏེ་ཡང་ན་ཨིན་ཅི་མིན་ཅི་བཏང་དགོཔ་ཅིག། ཏེ་ཡང་ན་ཁྱེད་ཆ་རུ་མ་ཨ་ནི་རོགས་དང་ཕུ་གི་གཏེར་གཞུང་འདི་ཚུ་ལུས་ལྟ་བུ་ཅིག། ཏེ་འདི་ལུ་ཞྭ་གོས་ལྷམ་གསུམ་འཛོམས་པའི་ཆོས་བདག་ཚུ་གིས་ཏེ་ད་ལྟོ་སྒྲུབ་ཆེན་ཚུ་ནང་བལྟ་བ་ཅིན་དེ་ལས་ཏེ་ཁ་སྐོང་ལུ་ཟུར་འདེབས་ལུ་ཟེར་རང་ས་རང་ས་སྦེ་འོང་། ད་དེང་སང་འདི་མེན་པར་ཡར་བླ་མ་ཅིག་གིས་མཛད་མི་འདི་གུ་ལུ་དེ་ལས་རང་གིས་བཏང་དགོ་མི་འདི་ཆ་མཉམ་འདི་ནང་བཙུགས་སྒྲིག། མར་བསམ་བྱམས་གུ་ལྷོདཔ་ད་ཏེ་ཡར་བླ་མ་འདི་གི་མཚན་བརྗོད་འདི་གི་མཛད་པ་འོང་ཟེར། ད་ལ་ལུ་ཅིག་རང་གིས་བཙུགས་བླ་མ་འདི་གིས་གསུང་རྩ་སྒྲིག་བཞག་ཞིནམ་ད་དེ་ལས་རང་གིས་བྲིས་པ་འོང་ཟེར། ཏེ་ལ་ལུ་ཅིག་ཏེ་ག་ནི་ཡང་མ་བྲི་བར་ཏེ་མར་མཇུག་ལས་ག་གིས་བཟོ་བཟོཝ་ཨིན་ན་ག་གིས་མཛད་མཛདཔ་ཨིན་ན་ལུང་ཡོདཔ་ཨིན་ན་མེདཔ་ཨིན་ན་ཡང་མ་ཤེས། ཨ་ནི་བཟུམ་ཐ་ན་རབ་གནས་རྒྱས་བསྡུས་ཅིག་ར་འབད་ས་ཅི་རུང་ཏེ་ཡར་གོང་མ་གིས་མཛད་པའི་གི་རྒྱས་འབྲིང་བསྡུས་གསུམ་གྱི་ཆིངས་འདི་ལུ་མི་བཞག་པར་ཏེ་ཐོབ་ཐང་མེད་པ་ལུ་བཙུགས། དེ་ལས་ཏེ་གཞན་ཁ་ལུ་ཨ་ནི་སྦེ་འདུག། དེ་སྦེ་བཙུགས་པ་ཅིན་དྲག་ནི་ཨིན་པས་མནོ། དེ་ལས་ཏེ་རང་གི་ཕོ་ཚོད་གུ་བཀལ་ཏེ་གིས་ཏེ་དེ་ནང་འདྲ་མི་འདྲ་བཙུགས་མི་འདི་ཨ་ནི་ངན་པ་ཅིག་ཨིན། ཏེ་ད་ལྟོ་བླ་མ་སློབ་དཔོན་དེ་ལས་དེ་གི་ཕྱག་ལཱ་མཛད་མི་ཚུ་གིས་ཨ་ནི་ཐུགས་ཁར་བཞག་སྟེ་གིས་ཏེ་གཞན་ལུ་ཡང་སློབ་སྟོན་འབད་དགོཔ་ཅིག་ཏེ་གནམ་མེད་ས་མེད་ཁག་ཆེ་དྲགས་ཨིན་པས། དེ་ལས་ད་དེ་གི་ཞོར་ཁ་ལུ་ད་ང་བཅས་ར་ཆོས་འདི་ད་ཉམ་ཕྲ་བའི་དུས་ཅིག་མེན། ཉེན་ཁ་ཆེ་བའི་དུས་ཨིན། ད་ཉེན་ཁ་ཆེ་བ་ལུ་ཏེ་བླམ་ཆོས་པ་ཚུ་གིས་ད་ཕྱི་ནང་གསང་གསུམ་གྱི་སྤྱོད་ལམ་འདི་གཟབ་དགོ་ཟེར། ཕྱི་ནང་གསང་གསུམ་གྱི་སྤྱོད་ལམ་ད་སྦོམ་ཚུ་ཏེ་མ་མཁྱེནམ་ཅིག་མི་འོང་། ཏེ་ག་ར་ལེགས་ཤོམ་སྦེ་ར་འགྱོ་དོ། དེ་ལས་ད་ཕྲ་ཞིང་ཕྲ་བ་ཅིག་གི་དབང་དུ་བཏང་པ་ཅིན་ཏེ་ད་ལྟོ་ང་བཅས་ཀྱི་མི་སེར་གྱིས་དེ་ལས་ཏེ་ཆོ་ག་བཏང་པའི་གནས་སྐབས་ལུ་ཏེ་ཨ་ནི་ཆང་ཁྱིམ་ཚུ་གི་དོན་ལས་ཏེ་ཨ་ཙི་ཅིག་ཐུགས་དྲན་པ་བཏོན་དགོཔ་ཅིག་སྦོམ་སྦེ་ར་འདུག། ཏེ་འདི་ཡང་སྦོམ་དགོ་ཡོད་དགོ་མི་འདི་གཅིག་ང་བཅས་སྦྱིན་བདག་དད་པ་ཅན་འདི་གིས་བསོད་ནམས་བསག་ནི་གི་ཐབས་ལམ་ཡོད་མི་ཅིག་དང་སྦྱིན་བདག་དད་པ་ཅན་གྱིས་བསོད་ནམས་བསག་དགོ་མནོ་བའི་གི་ཨ་ནི་མནོ་བསམ་མེད་པར་སྤྱིར་བཏང་གི་ཨ་ནི་ཤོ་ཕོག་འགྱོ་ནི་ཅིག་གཉིས་འདུག་པ། ད་དཔེར་ན་དབང་ཅིག་ཞུ་སྟེ་འབད་རུང་གཤིན་པོ་ཅིག་མེ་བཏང་སྟེ་འབད་ས་ཅིག་རུང་ཨ་ནི་སྦྱིན་བདག་འདི་གིས་ཡ་གཤིན་པོ་འདི་ད་ངན་སོང་ལས་གྲོལ་དགོ། གཤིན་པོ་འདི་ཚོགས་བསག་དགོ། བྱང་ཆུབ་ཐོབ་དགོ། མི་བཏུབ། ད་གཤིན་པོ་འདི་ལུ་ཡོད་རིགས་ཡོད་ཚད་ཅིག་ཐ་ན་གདན་མལ་ཆ་ལས་འགོ་བཟུང་སྟེ་གིས་ཕུལ་དགོ་ཟེར་མི་གི་ལུགས་སྲོལ་ཅིག་ཡོད། ད་ཨ་ནི་ནད་པ་ལས་མར་ཡང་འདུག། ཏེ་ཧེ་མ་ང་བཅས་རྗེ་ཞིང་པའི་ཕྱག་ཞུ་སྡོདཔ་ད་ཏེ་ནད་པ་འདི་གི་པ་ལང་དང་དེ་ལས་རྫམ་བཟའ་ཆས་ཆ་མཉམ་དེ་ལས་ཏེ་ང་བཅས་ཀྱིས་དེ་སྦེ་བཞེས་མྱོང་། ད་འདི་མེན་པའི་གི་ད་མི་ཤི་ནི་འདི་ཤི་ཚར། བཏང་དགོ་འདི་མ་མནོ། ཏི་རུ་འདི་ལུ་ཕངས། མ་བཏང་པ་ཅིན་རོགས་ཀྱིས་ཁ་བཏང་རོགས་ཀྱིས་ཤོ་ཕབ་ད་ལུ་ཡ་འདི་བཏང་དགོ་ག་འབད་དགོ་ག་ཟེར། དེ་ལས་ཏེ་གཞན་གྱིས་ཡང་ད་ཁྱེད་ནང་པ་གི་ཆོས་འདི་མཐའ་སྡུག་ཨིན་མས། ཏེ་རང་སྡུག་བསྔལ་ཕོག་སྡོདཔ་ད་ལྷག་པར་དུ་དེ་ལས་གྱོང་བཀལ་མི་ཨིན་པས། ཏེ་ཚོགས་བསགས་སྒྲིབ་སྦྱང་གི་ལོ་རྒྱུས་ར་མིན་འདུག་པ། ཨ་ནི་བཟུམ་གྱི་མདུན་ལུ་ཏེ་ང་བཅས་ཀྱིས་མནོ་བསམ་བཏང་དགོཔ་འདི་སྦོམ་འདུག་ཟེར་སླབ་ནི་ཨིན། ཏེ་སྤྱིར་གྱིས་ང་བཅས་ཆོས་པ་ཟེར་མི་འདི་སངས་རྒྱས་བཅོམ་ལྡན་འདས་ཀྱི་ད་འདུལ་བ་སངས་རྒྱས་ཀྱི་འདུལ་བ་འདི་ཏེ་བསླབ་བྱ་འདུལ་ཁྲིམས་253ཡོདཔ་ད་ལུ་ལ་ལུ་ཅིག་ངོ་བོ་སྡིག་པ་ཨིནམ་ལས་བརྟེན་ཏེ་གིས་མ་བཏུབ་པས་གསུངས་མི་ཅིག། ལ་ལུ་ཅིག་ཨ་ནི་སྡིག་པ་འདི་ཚུར་རང་ལུ་འབྱུང་ནི་གི་ཉེན་ཁ་བཀག་ནི་གི་དོན་ལས་གསུངས་གསུངསམ་ཅིག། དེ་ལས་ལ་ལུ་ཅིག་དེ་ལས་ད་གཞན་གྱིས་མ་དད་པ་བསྲུང་ནི་གི་དོན་ལས་གསུངས་གསུངསམ་ཅིག། ཨ་ནི་སངས་རྒྱས་ཀྱི་ད་ངོ་བོ་ལུ་སྡིག་པ་ཡང་མེན། དགེ་བ་ཡང་མེན། ག་ནི་ཡང་མེན། འཇིག་རྟེན་གཞན་གྱི་སེམས་འདི་ཚུལ་འཆོས་དང་འདི་སླ་བསྲེ་ནི་མི་འོང་། ཚུལ་འཆོས་མེན་པར་ཕ་རོལ་པོ་གཞན་གྱིས་མ་དད་པ་བསྲུང་ནི་གི་དོན་ལས་གསུངས་གསུངསམ། ཏེ་ཉེས་བྱས་ནང་ལས་ཀྱི་བསླབ་བྱ་ཕྲ་ཞིང་ཕྲ་བ་མང་ཤོས་ཅིག་ཏེ་གཞན་གྱིས་མ་དད་པ་བསྲུང་བའི་ཕྱིར་དུ་གསུངས་གསུངསམ་ཙང་ཙང་ཨིན། ད་ཨ་ནི་འབདཝ་ད་ད་ལྟོ་ང་བཅས་ད་བླམ་ཆོསཔ་ད་གྲྭ་ཚང་ཨིན་རུང་ཡང་འདྲ། ད་ཕྱི་རོལ་གྱི་ད་ཆོས་སྡེ་གཞན་ཨིན་རུང་ཡང་འདྲ། ཏེ་ག་ལུ་ཡང་དཀའ་ངལ་བྱུང་བའི་ལོ་རྒྱུས་ཅིག་གོ་ཡི། ད་དེང་སང་གི་ད་བརྒྱུད་འཕྲིན་དེ་མོ་བིལ་ཅིག་འབག། མ་གཞི་འདི་ནང་ལུ་ད་དཔེ་ཆ་ག་ར་འདི་ནང་ལས་སྟོན་བཏུབ་པས། ཏེ་རོགས་དཔེ་ཆ་མེད་མི་ཚུ་འདི་ནང་ལས་དཔེ་ཆ་ལྟ་ནི་གི་དོན་ལས་ཨིན་པ་ཅིག་ཀུན་མིན་འདུག་པ། ཨ་ནི་ཆོ་ག་གི་ཁ་ལུ་ཨ་ནི་མོ་བིལ་འདི་ཁ་ཕྱེ་ཞིནམ་ད་དེ་ལས་ཚིག་འདི་ཏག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 ་སླབ་འགྱོ་བ་ཅིན། ལ་ལུ་ཅིག་གིས་འདི་མེན་པར་འདི་ལྟ་སྦེ་སྦེ་དེ་ལས་ཚིག་སླབ་མ་བཏུབ། དེ་ལས་རྔ་ལེགས་ཤོམ་སྦེ་བརྡུང་མ་བཏུབ། དུང་ཕུ་བའི་དུས་ལུ་དུང་ཕུ་མ་བཏུབ། རྒྱ་གླིང་ཕུ་བའི་དུས་ལུ་རྒྱ་གླིང་ཕུ་མ་བཏུབ། ཨ་ནི་གིས་ཏེ་ཆོ་ག་བཏང་མི་ཚོགས་འགོཔ་དང་ཨ་ནི་ཚུ་ཡང་ཙིགཔ་ཟ་དབུགས་སྐམ། ཏེ་སྦྱིན་བདག་ཚུ་ཡང་མ་དད་པ་སྐྱེ་བའི་གི་ལོ་རྒྱུས་ཨ་ནི་ལེ་ཤ་ཅིག་གོ་འོང་མས། ད་ཨ་ནི་འབདཝ་ད་ག་དང་ག་གིས་ར་འབད་ས་ཅིག་རུང་ད་རང་གིས་ཨ་ནི་འགྲོ་དོན་ཚོགས་ནང་བྱོན་པའི་གནས་སྐབས་ལུ་ཨ་ནི་འདི་རྩ་ལས་ལག་ལེན་མ་འཐབ། ཏེ་རོགས་པ་དཔེ་ཆ་ཚིག་སླབ་ནི་གི་དོན་ལས་འབད་བ་ཅིན་ཁྱད་མིན་འདུག། ཏེ་འདི་མེན་པ་ཅིན་འདི་རྩ་ལས་ར་ཏེ་སྟོན་ནི་མེདཔ་ཅིག། ད་གཅིག་གིས་གཅིག་ལུ་ག་ར་གིས་བསླབ་བྱ་རྐྱབ་དགོཔ་འདི་ཁག་ཆེ་དྲགས་འདུག་ཟེར། ད་ཨ་ནི་འགྲོ་དོན་ལུ་བྱོན་པའི་གནས་སྐབས་ལུ་ག་ཅི་དགོཔ་སྨོ། ཏེ་སེམས་བསྐྱེད་ལེགས་ཤོམ་དགོ་པས། ཏེ་ད་གཤིན་པོ་ཨིན་པ་ཅིན་དམིགས་ཡུལ་གཤིན་པོ་འདི་ཐར་པ་ཐོབ་ནི་གི་དོན་ལུ། སྦྱིན་བདག་ཨིན་པ་ཅིན་སྦྱིན་བདག་གི་ནད་གདོན་འགལ་རྐྱེན་བར་ཆད་སེལ་ཏེ་ཁོ་གི་དམིགས་ཡུལ་དོན་དག་སྒྲུབ་ནི་གི་དོན་ལས། ཏེ་ཆོ་ག་བཏང་པ་ཅིན་ཏེ་ཆོ་ག་གི་ད་འབད་ཚུགས་པ་ཅིན་ཏེ་འདི་ནང་གི་ཏེ་ལྷ་བསྐྱེད་ཏིང་ངེ་འཛིན་སྒོམ་ནི་མང་ར་ག་དེམ་ཅིག་འདུག། ཏེ་འདི་ཚུ་ག་ནི་འབད་མ་ཚུགས་ཏེ་འབད་ས་ཅིག་རུང་ཏེ་སེམས་མ་ཡེངས་པ་གི་ཐོག་ལས་འབད་ཏེ་སེམས་འདི་ཏེ་ད་སྙིང་རྗེ་མར་ཡུལ་འོག་མ་ལུ་སྙིང་རྗེ་སྒོམ་ནི་ཨིན་པས། ཡར་གོང་མ་ལུ་དད་པ་བསྐྱེད་ནི་ཨིན་པས། ཨ་ནི་འདི་ཁག་ཆེ་དྲགས་འདུག། ཨ་ནི་འབདཝ་ད་ཏེ་ཡང་ཡེངས་སྡོད་ནི་གི་ཏེ་དུས་ཚོད་འདི་མ་པ་ལས་ར་མིན་འདུག། ཏེ་ང་བཅས་ར་གིས་ཉམས་ལེན་ག་ཅི་ར་འབད་དེ་འབད་ས་ཅིག་རུང་ཐབས་དང་ཤེས་རབ་དེ་ལས་ཡ་མ་བྲལ་བར་འབད་དགོཔ་ཁག་ཆེ། ཏེ་ང་བཅས་ལས་དང་པོ་པ་ལུ་ཨ་ནི་ལཱ་ཁག་ཡོད། འདི་རྩ་ལས་འགྱོ་མི་བཏུབ། དཔེར་ན་བསྐྱེད་རིམ་སྒོམ་པའི་སྐབས་སུ་རྫོགས་རིམ་མེད། རྫོགས་རིམ་སྒོམ་པའི་སྐབས་སུ་བསྐྱེད་རིམ་མེད། སྟོང་ཉིད་སྒོམ་པའི་སྐབས་ལུ་སྙིང་རྗེ་མེད། སྙིང་རྗེ་སྒོམ་པའི་སྐབས་ལུ་དེ་ལས་སྟོང་ཉིད་མེད། འདི་གཉིས་ཟུང་འཇུག་ཨིན་ཟེརཝ་ད་འདི་གཉིས་གཅིག་ཁར་འོང་མ་བཏུབ། དེ་ལས་ཨ་ནི་ཚུ་ཏེ་རང་གི་རྒྱུད་ལུ་དེ་ལས་ཉམས་སུ་ལེན་པའི་ཐབས་ལུ། རིག་གསར་བཛྲ་ཇོའིནཊ་ཝེན་ཅར་པ་རའི་ཝེཊ་ལི་མི་ཊེཌ་གིས་མོ་ཊར་གྲེ་ཌར་ལྔ་དང་སོའིལ་ཀོམ་པེག་ཊར་ལྔ་འཕྲལ་ར་གླ་ཁར་ལེན་ནི་ཨིནམ་ལས་དང་འདོད་ཡོད་མི་ཚུ་གིས་17643696དང་17541957 གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤ་རོ་སྤང་སྦིས་ས་འབྲུག་རྒྱལ་པོའི་གཙུག་སྡེ་The Royal Academy གིས་གསལ་བསྒྲགས་འབད་མི་ནང་སློབ་དུས་2026ལོའི་དོན་ལུ་སློབ་རིམ་བདུན་པ་ནང་ལུ་གཟེངས་ཐོན་ཅན་གྱི་སློབ་ཕྲུག་ཚུ་གི་དོན་ལུ་སློབ་གཉེར་གྲོགས་རམ་ཐོག་འཛུལ་ཞུགས་ཀྱི་གོ་སྐབས་ཡོད་ཟེར་མས། དེ་འབདཝ་ལས་དགུན་གྱི་གནས་སྒར་གྱི་དོན་ལུ་སློབ་ཕྲུག་150བཙག་འཐུ་འབད་ནི་དང་དེ་ཡང་རྫོང་ཁག་བདག་སྐྱོང་གིས་གདམ་འཐུ་འབད་མི་སློབ་ཕྲུག་120དང་ཡོངས་འབྲེལ་གྱི་ཐོག་ལུ་ཞུ་ཡིག་བཙུགས་ཡོད་མི་ནང་ལས་སློབ་ཕྲུག་30ལུ་གོ་སྐབས་བྱིན་ནི་ཟེར་མས། འབྲེལ་ཡོད་ཕམ་ཚུ་གིས་རང་སོའི་ཨ་ལོ་ཚུ་གིས་སྤྱི་ལོ་2025ལོའི་སློབ་རིམ་དྲུག་པའི་ནང་ལུ་རྫོང་ཁ་དང་ཨིང་སྐད་རྩིས་མཐའ་འཁོར་སློབ་སྦྱོང་དེ་ལས་ཚན་རིག་གི་ཆོས་ཚན་ནང་ལུ་སྐུགས་ཚད་90%ཐོབ་ཡོད་མི་ཚུ་གིས་https://dgi.edu.bt/2026-online-student-admissions གི་ནང་ལུ་ཞུ་ཡིག་ཚུ་སྤྱི་ཟླ་2པའི་སྤྱི་ཚེས་14གི་ཕྱི་རུ་ཆུ་ཚོད་4གི་ནང་འཁོད་བཙུགས་གནང་ཟེར་མས། དེ་བཟུམ་སྦེ་དགུན་གྱི་གནས་སྒར་ལས་རིམ་འདི་སྤྱི་ཟླ་2པའི་སྤྱི་ཚེས་24ལས་28ཚུན་འགོ་འདྲེན་འཐབ་ནི་དང་དེ་གི་ནང་ལུ་སློབ་ཕྲུག་60ལུ་སློབ་གཉེར་གྲོགས་རམ་བྱིན་ནི་ཟེར་མས། འཕྲལ་ཁམས་ཅིག་ཁར་རང་གི་སྒོ་ཁར་གསོ་མི་རོ་ཁྱི་ཚུ་བདག་མེད་སྦེ་བཞག་མི་ལུ་བརྟེན་མི་མང་ས་ཁོངས་ནང་འཁྱམ་མི་རོ་ཁྱི་གི་གྱངས་ཁ་ཡར་སེང་འགྱོ་ཡོདཔ་ལས་དེ་གིས་མི་མང་ཉེན་སྲུང་ལུ་ཉེན་ཁ་སྦོམ་སྦེ་ར་ཡོདཔ་ད་དེ་ཡང་རོ་ཁྱི་གིས་སོ་བཏབ་མི་དང་ལམ་འགྲུལ་ཉེན་སྲུང་འབྲེལ་བའི་སྟབས་མ་བདེཝ་ཐོན་དོ་ཡོདཔ་མ་ཚད་འབུ་ནད་དང་སྲོག་ཆགས་ལས་བརྟེན་པའི་ནད་གཞི་ཚུ་ཁྱབ་སྤེལ་འགྱོ་ནི་གི་ཉེན་ཁ་ཚུ་ཡང་ཡར་སེང་འགྱོ་དོ་ཡོདཔ་སྦེ་ཨིན་མས། དེ་བཟུམ་སྦེ་བྱ་ངན་འདི་རྒྱལ་ཡོངས་རོ་ཁྱི་གྱངས་ཁ་འཛིན་སྐྱོང་དང་རོ་ཁྱི་འཆོལ་ནད་ཚད་འཛིན་ལས་རིམ་དང་རྒྱབ་འགལ་འགྱོཝ་མ་ཚད་རོ་ཁྱི་གི་གྱངས་ཁ་ཡར་སེང་འགྱོ་མི་གཙོ་བོ་ཅིག་རང་སོའི་རོ་ཁྱི་ཚུ་བདག་མེད་སྦེ་བཞག་མི་ལུ་བརྟེན་ཏེ་ཨིན་མས། དེ་འབདཝ་ལས་སོ་ནམ་དང་སྒོ་ནོར་ལྷན་ཁག་སྒོ་ནོར་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་རོ་ཁྱི་གི་ཇོ་བདག་ཚུ་གིས་ད་ལྟོའི་ཁྲིམས་ལུགས་དང་སྒྲིག་གཞི་ཚུ་དང་འཁྲིལ་རང་སོའི་རོ་ཁྱི་ཚུ་ཐོ་བཀོད་དང་མའི་ཀྲོ་ཅི་པིང་འབད་དགོཔ་ཁག་ཆེ་ཟེར་ཨིནམ་མ་ཚད་དུས་རྒྱུན་དུ་སྒེར་གྱི་ས་ཁོངས་ནང་བཞག་དགོ་ཟེར་མས། གལ་ཏེ་ཅིག་སྦེ་གོང་འཁོད་འགན་ཁུར་ཚུ་ལུ་མ་གནས་པ་ཅིན་ཁྲིམས་མཐུན་ངོས་ལེན་འབད་ནི་ཟེར་ཨིནམ་ལས་རོ་ཁྱི་ཇོ་བདག་ཚུ་གིས་སེམས་ཅན་གྱི་ཕན་བདེ་དང་མི་སྡེའི་ཉེན་སྲུང་གི་འགན་ཁུར་འབག་སྟེ་མཉམ་འབྲེལ་འབད་དགོ་པའི་དྲན་སྐུལ་འབདཝ་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཤར་ཕྱོགས་ལུང་ཕྱོགས་ནང་ལུ་པེ་ལེཊ་ཕོམ་བསྒྲགས་ཌི་ཇི་ཤེཌ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་2པའི་སྤྱི་ཚེས་16ཉིནམ་ཆུ་ཚོད་12ཀྱི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་1712337་དང་ཐད་ཀར་ཨང་50003་དེ་ལས་ཡོངས་འབྲེལ་འཆར་སྒོ་www.tender.bt ནང་ལུ་འབྲེལ་བ་འཐབ་གནང་ཟེར་མས། བི་ཌི་ཌི་ལྟ་བཤལ་ལས་སྡེ་གིས་ནེ་པཱལ་ལུ་གནམ་གྲུའི་ཐོག་ལས་ཉིནམ་11དང་བཱསི་ཀྱི་ཐོག་ལས་ཉིནམ་13གྱི་རིང་གནས་སྐོར་འཁྱིད་ནིའི་ལས་རིམ་ཡོད་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྤུས་ཚད་དང་ལྡནམ་སྦེ་ཕུལ་དོ་ཡོདཔ་མ་ཚད་ལས་སྡེ་འདི་ལོ་ངོ་16གི་ཉམས་མྱོང་ཡོདཔ་ད་འབྱོན་འདོད་ཡོད་མི་ཚུ་གིས་17334744ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སོཕཊ་ཝེར་དང་སི་ཊོ་རེཇ་དེ་ལས་བེཀ་ཨཔ་སོཕཊ་ཝེར་བཀྲམ་སྤེལ་དང་བཙུགས་སྒྲིག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་3པའི་སྤྱི་ཚེས་6་དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2323111དང་ཐད་ཀར་ཨང་112དེ་ལས་གློག་འཕྲིན་ཁ་བྱང་phubwangchu@rma.org.bt དང་ugyenl@rma.org.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨེ་ཌུ་ཀེར་སི་ཀིལ་གྱིས་གསལ་བསྒྲགས་འབད་མི་ནང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་ཨེ་ཌུ་ཀེར་སི་ཀིལ་རིན་མེད་སྟོང་པ་སྦེ་ལག་ལེན་འཐབ་སྟེ་ཡོད་མི་དེ་སྤྱི་ཟླ་2པའི་སྤྱི་ཚེས་17ལས་ལོག་ཤུལ་ལས་ཁྱབ་བསྒྲགས་མ་འབད་ཚུན་ལག་ལེན་འཐབ་མི་ཚུགས་ཟེར་ཨིན་མས། རྒྱལ་ཡོངས་གོང་ཞུའི་བཟོ་ཕོགས་དང་ཚོགས་སྡེ་མ་དངུལ་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་བརྡ་དོན་དང་འཕྲུལ་རིག་ལས་སྡེ་ཚུ་གིས་ERPརིམ་ལུགས་བཟོ་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་2པའི་གི་སྤྱི་ཚེས་26དྲོ་པ་ཆུ་ཚོད་10གྱི་ནང་འཁོད་བཙུགས་ཞིནམ་ལས་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.nppf.org.bt ནང་ལུ་འབྲེལ་བ་འཐབ་གནང་ཟེར་མས། སྤ་རོ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་གི་སྤྱི་ཚེས་23ལུ་གཞིས་ཆགས་ལས་ཁུངས་དང་རྫོང་ཁག་བདག་སྐྱོང་གཉིས་ཀྱི་བར་ན་ཆིངས་ཡིག་ཅིག་བཟོ་ཡོདཔ་བཞིན་དུ་ལས་ཁུངས་ཀྱི་ཁ་ཐུག་ལས་དུས་ཅི་གི་རྩིས་ལོའི་ནང་ལུ་ཤར་པ་དང་ལུགས་གཉིས་རྒེད་འོག་འབྲུག་རྒྱལ་སྡིངས་ཁ་ལུ་ཁྲོམ་གྱི་འཆར་གཞི་གསརཔ་བཟོ་ནི་གཏན་འཁེལ་འགྱོ་སྟེ་ལཱ་ཚུ་སྒེར་གྱི་གྲོས་བསྟུན་ཡིག་ཚང་ལུ་སྤྲོད་དེ་ཡོད་ཟེར་ཨིན་མས། དེ་འབདཝ་ལས་ཁྲོམ་གྱི་ས་ཁོངས་ནང་ལུ་བརྩིས་པའི་ས་ཆ་ཚུ་ནང་བཟོ་སྐྲུན་དང་ཁྲམ་སྤོ་སོར་གྱི་རིགས་ཚུ་ཁྲོམ་གྱི་འཆར་གཞི་བཟོ་སྟེ་ཆ་འཇོག་མ་གྲུབ་ཚུན་བཀག་ཆ་འབད་དེ་བཞག་དགོ་པའི་གྲོས་ཐག་བཅད་དེ་ཡོད་ཟེར་ཨིནམ་ད་ཡང་ཅིན་ཁྲོམ་གྱི་ས་ཁོངས་ནང་ལུ་བརྩིས་པའི་ས་ཆ་ནང་ལུ་སྤྱི་ཟླ་2པའི་སྤྱི་ཚེས་1ལས་བཟོ་སྐྲུན་དང་ཁྲམ་སྤོ་སོར་གྱི་ལས་སྣ་ཚུ་ཁྲོམ་འཆར་གཞི་གི་ལཱ་གཞུང་གིས་ཆ་འཇོག་མ་གྲུབ་ཚུན་ངོས་ལེན་མི་འབད་ཟེར་ཨིན་མས། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་2པའི་སྤྱི་ཚེས་12ལས་13ཚུན་དངུལ་ཁང་གི་ཀོར་བེང་ཀིང་སིས་ཊམ་ཡར་དྲག་བཟོ་ནི་གི་ལཱ་ཚུ་འབད་ནི་ཨིནམ་ལས་གཤམ་འཁོད་ཚེས་གྲངས་དང་འཁྲིལ་རྩིས་ཁྲ་གསརཔ་བཟོ་ནི་དང་ཚོང་མགྲོན་པའི་ཁ་གསལ་དུས་མཐུན་འབད་མི་དེ་ལས་གཞན་དངུལ་འབྲེལ་ཞབས་ཏོག་ཚུ་སྤྱོད་མི་ཚུགས་ནི་དང་ཡན་ལག་ཡིག་ཚང་ཚུ་ཡང་སྒོ་བསྡམ་བཞག་ནི་ཟེར་མས། ཏེ་སྤྱི་ཟླ་2པའི་སྤྱི་ཚེས་8ལས་11ཚུན་འབད་བ་ཅིན་གཞན་དངུལ་འབྲེལ་ཞབས་ཏོག་ཚུ་སྤྱོད་ཚུགས་ནི་ཨིན་རུང་རྩིས་ཁྲ་གསརཔ་བཟོ་ནི་དང་ཚོང་མགྲོན་པའི་ཁ་གསལ་དུས་མཐུན་འབད་ནིའི་ཞབས་ཏོག་ལག་ལེན་འཐབ་མི་ཚུགས་ནི་མས། དེ་བཟུམ་སྦེ་ར་སྤྱི་ཟླ་2པའི་སྤྱི་ཚེས་14ལས་འབད་བ་ཅིན་ཡོངས་འབྲེལ་ཐོག་གི་དངུལ་འབྲེལ་ཞབས་ཏོག་ཚུ་ལོག་སྟེ་ར་སྤྱོད་ཚུགས་ནི་ཨིན་རུང་ཡན་ལག་ཡིག་ཚང་ཚུ་འབད་བ་ཅིན་སྤྱི་ཚེས་16ལས་རྐྱངམ་ཅིག་ཨ་རྟག་ཧ་ལུགས་སྦེ་སྒོ་ཕྱེ་ནི་ཟེར་མས། དེ་སྦེ་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཚོང་མགྲོན་པ་ཡོངས་ཀྱིས་ཐུགས་ཀྱིས་བཟོད་པ་བཞེས་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཀོཊ་དང་སེཕ་ཊི་བུཊ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་2པའི་སྤྱི་ཚེས་25དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322 60000དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་། ག་ནི་བ་ཉེན་ཁ་ཆེ་བའི་ཞ་རྩི་གིས་ཨ་ལུའི་གཟུགས་ཁམས་ཡར་འཕེལ་བཏང་ནི་ལུ་གནོད་པ་སྦོམ་འབྱུངམ་ཨིན། ཞ་རྩི་འདི་རང་གི་ཁྱིམ་ནང་ལས་འབྱུང་སྲིདཔ་ལས་ཁྱིམ་ནང་གི་ཅ་ཆས་ཚུ་ག་ཅི་བཟུམ་ཨིན་ན་དང་ཞ་རྩི་ཚུ་ག་ཏེ་ལས་ཐོནམ་ཨིན་ན་བརྟག་དཔྱད་འབད་དགོ། ཨ་ལུ་གི་གཟུགས་ཁམས་འཕྲོད་བསྟེན་སྒྲིང་སྒྲིང་བཟོ་ནིའི་དོན་ལས་རང་གི་མཐའ་འཁོར་གནས་སྟངས་ཉེན་སྲུང་དང་ལྡནམ་སྦེ་བཟོ་གེ། མིག་གིས་མ་མཐོང་བའི་ཞ་རྩི་གི་དུག་རྫས་ཚུ་ང་བཅས་རའི་ཨ་ལུ་ཚུ་གི་གཟུགས་ཁར་འཛུལ་ཏེ་ཁོང་རའི་ཚེ་སྲོག་ལུ་ཉེན་ཁ་འབྱུངམ་ཨིན། ཨ་ནི་ཞ་རྩི་དུག་རྫས་ཀྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། ཁྱོད་རའི་ཨ་ལུའི་གཟུགས་ཁར་ཞ་རྩི་གི་རྫས་སྦྱོར་འདི་དུམ་གྲ་ཅིག་འབད་རུང་ཉེན་ཁ་ཅན་ཅིག་ཨིནམ་ལས་ཁྱོད་རའི་ཁྱིམ་ནང་དང་ཨ་ལུའི་གཟུགས་ཁར་ཞ་རྩི་གི་དུག་རྫས་ཡོད་ག་མེད་ག་བརྟག་དཔྱད་འབད་དེ་ཁྱོད་རའི་ཨ་ལུའི་ཚེ་སྲོག་སྲུང་སྐྱོབ་མཛད་གནང་། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་ལྟ་རྫོང་ཨིན། ལྟ་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། རྒྱང་བསྒྲགས་འཕྲིན་ཁང་འདི་ནང་ལས་གནས་ཚུལ་བཅུད་དོན་འདི་རྒྱང་བསྒྲགས་ཞུ་ནི། དང་པ་ར་གནས་ཚུལ་གཙོ་དོན། རྒྱལ་ཁབ་ནང་ལུ་གནམ་གཤིས་ལས་བརྟེན་པའི་རྐྱེན་ངན་ཚུ་གི་གྲས་ལས་ཆུ་རུད་འདི་ཉེན་ཁ་ཆེ་སུ་ཅིག་སྦེ་ཡོདཔ་ད་དེ་ལས་བརྟེན་ཏེ་སྦེ་གསོ་བ་དང་འཚོ་བའི་གི་གནས་སྟངས་དེ་ལས་དཔལ་འབྱོར་ལུ་ཐོ་མང་སུ་ཅིག་སྦེ་ར་ཕོག་ནི་བཟུམ་ཅིག་སྦེ་ཡོདཔ་ཨིན་པས། གཙང་ཆུ་དང་རོང་ཆུ་དེ་ཚུའི་ནང་ལུ་ཕྱགས་སྙིགས་བཀོ་མི་དང་དམིགས་བསལ་གྱིས་ར་ཆུ་ཤུགས་ཚུ་ལས་བརྟེན་ཏེ་གིས་སྦེ་མི་མང་གི་གསོ་བའི་འཕྲོད་བསྟེན་ལུ་གནོད་པ་གིས་མ་ཚད་པར་ཆུ་རུད་ཐོན་ནི་གི་ཉེན་ཁ་ཆེ་སུ་ཅིག་སྦེ་ར་ཡོདཔ་ཨིན་པས། ད་གནས་ཚུལ་ཁ་གསལ་ཏེ་སྦེ་རྒྱང་བསྒྲགས་ཞུ་གེ། ད་རེས་རྒྱལ་ཁབ་ནང་ལུ་གནམ་གཤིས་ལས་བརྟེན་པའི་གི་རྐྱེན་ངན་ཚུ་གི་གྲས་ལས་ཆུ་རུད་འདི་ཉེན་ཁ་ཆེ་སུ་ཅིག་སྦེ་ར་ཡོདཔ་ད་དེ་ལས་བརྟེན་ཏེ་སྦེ་གསོ་བ་དང་འཚོ་བའི་གི་གནས་སྟངས་དེ་ལས་དཔལ་འབྱོར་ལུ་ཐོ་མང་སུ་ཅིག་སྦེ་ར་ཕོག་ནི་བཟུམ་ཅིག་སྦེ་ཡོདཔ་ཨིན་པས། ཏེ་འབྲུག་ལུ་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་གྱི་སྙན་ཞུ་དང་འཁྲིལ་འདྲཝ་ཅིག་འབད་བ་ཅིན་སྤྱི་ལོ་2030 གི་ལོ་གྲངས་ནང་ཆུ་རུད་ལས་བརྟེན་པའི་གི་གྱོང་གུད་འདི་ནང་འཁོད་ཐོན་སྐྱེད་ཡོངས་འབོར་གྱི་བརྒྱ་ཆ་4 ལུ་ལྷོད་ནི་བཟུམ་ཅིག་ཡོདཔ་སྦེ་བཀོད་ནུག། ཏེ་དེ་དང་གཅིག་ཁར་ལུ་སྙན་ཞུ་དེ་ནང་ལུ་གནམ་གཤིས་ལས་བརྟེན་པའི་གི་གནོད་སྐྱོན་འདི་ཚུ་གི་ཐོ་བཀོད་བཞག་ནི་དང་མི་སྡེ་ལུ་ཕན་ཐོགས་ནི་གི་དོན་ལུ་རྒྱལ་ཡོངས་ཀྱི་གཞི་བཀོད་ཅིག་བཟོ་དགོ་པའི་གི་གྲོས་འདེབས་ཚུ་བཀོད་དེ་འདུག། ན་ཧིང་སྤྱི་ཟླ་10 པའི་ནང་རྒྱལ་ཁབ་ནང་ཆརཔ་དང་ཆུ་རུད་དེ་ལས་ས་རུད་ལས་བརྟེན་ཟམ་29 མེདཔ་བཏང་དཔ་ཨིནམ་ད་དེ་གི་ནང་ལས་22 འདི་ཆག་ད་ཡོདཔ་ད་བདུན་ལུ་རྐྱེན་ཞུགས་ཡོད་མི་དེ་གིས་རྒྱུན་འགྲུལ་དང་མཐུད་འབྲེལ་ལུ་གདོང་ལེན་སྦོམ་སྦེ་བྱུང་ཡོདཔ་ཨིན་མས། དེ་གིས་ཡང་མ་དོ་བར་སོ་ནམ་གྱི་ཞིང་དང་འཁོར་ལམ་དེ་ལས་སྡོད་ཁྱིམ་མང་རབས་ཅིག་ལུ་ཡང་གནོད་པ་རྐྱབ་ཡོདཔ་ཨིན་མས། དེ་མ་ཚད་ཧཱ་དང་དབང་འདུས་ཕོ་བྲང་ལུ་མི་གཉིས་ལུ་ཤི་རྐྱེན་དང་མི་གཅིག་གྱང་འཐོར་ཤོར་ཡོདཔ་ཨིན་མས། ཏེ་དེ་ལས་བརྟེན་གནོད་སྐྱོན་སྦོམ་ཤོས་ར་རྒྱལ་ཁབ་ཀྱི་ལྷོ་ཕྱོགས་ཁ་ཐུག་གི་ས་གནས་བསམ་རྩེ་དང་ཆུ་ཁ་ཧཱ་དང་དར་དཀར་ན་རྫོང་ཁག་ཚུ་ནང་བྱུང་ཡོདཔ་ཨིན་མས། འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་གྱིས་འབྲུག་གི་གནམ་གཤིས་ལས་བརྟེན་མི་གྱོང་གུད་དང་གནོད་སྐྱོན་བརྟག་ཞིབ་སྙན་ཞུ་དང་འཁྲིལ་བ་ཅིན་སྤྱི་ལོ་2021 དང་22 ནང་གནམ་བྱཱར་ཆརཔ་དང་ཆུ་རུད་ལས་བརྟེན་མེདཔ་ཐལ་མི་གཞི་རྟེན་མཐུན་རྐྱེན་བསྐྱར་གསོའི་དོན་ལུ་འགྲོ་སོང་དངུལ་ཀྲམ་ས་ཡ་142 འབད་ས་ལས་རྩིས་ལོ་2024 དང་25 ཡི་ལོ་ལུ་དངུལ་ཀྲམ་ས་ཡ་309 ཡར་སེང་སོང་ནུག། སྙན་ཞུ་དེ་ནང་ཆུ་བདའ་ཡོད་སའི་ས་གཞི་དང་གཞི་རྟེན་མཐུན་རྐྱེན་ཚུ་ལུ་རྐྱེན་ངན་དེ་གིས་གནོད་ཉེན་ཆེ་ནི་ཨིནམ་སྦེ་བཀོད་ནུག། ད་ལྟོ་འབད་བ་ཅིན་ལོ་རེ་ནང་རྐྱེན་ངན་དེ་གིས་མི་སྟོང་ཕྲག་བརྒྱད་དེ་ཅིག་ལུ་གནོད་དོ་ཡོད་མི་ལུ་བལྟ་བ་ཅིན་སྤྱི་ལོ་2030 ལུ་གྱངས་ཁ་འདི་སྟོང་ཕྲག་10 ཐམ་གྱིས་ཡར་སེང་འགྱོ་ནི་ཨིནམ་སྦེ་ཕོ་ཚོད་དཔག་སྟེ་འདུག། ད་རུང་སྙན་ཞུ་དེ་ནང་མཚོ་བལ་འདི་ཆུ་རུད་ཐོན་ནིའི་ཉེན་ཁ་ལས་བརྟེན་འབྲུག་རྒྱལ་ཁབ་ལུ་གནམ་གཤིས་དང་འབྲེལ་བའི་ཉེན་ཁ་སྦོམ་སྦེ་ར་བཀལ་ནི་བཟུམ་ཅིག་ཡོདཔ་སྦེ་བཀོད་ནུག། ད་ལྟོ་འབད་བ་ཅིན་རྒྱལ་ཁབ་ནང་འཁྱིལ་མཚོ་2700 དེ་ཅིག་ཡོད་ས་ལས་17 འདི་གནོད་ཉེན་ཆེ་དྲགས་སྦེ་ར་ཡོདཔ་སྦེ་ཨིན་མས། དེ་གིས་ཡང་མ་ཚད་པར་འཁྱིལ་མཚོ་མགྱོགས་སུ་སྦེ་བཞུར་དོ་ཡོད་མི་དེ་གིས་མཚོ་ཚུ་ཆག་ཉེན་ཆེཝ་སྦེ་འགྱུར་དོ་ཡོདཔ་ལས་ཆུ་རུད་ཐོན་ནིའི་ཉེན་ཁ་ཡང་སྦོམ་སྦེ་ར་ཡོདཔ་སྦེ་ཨིན་མས། ད་རུང་གནམ་གཤིས་དམིགས་ཚད་ཀྱིས་ར་འབད་རུང་ཆརཔ་ཤུགས་སྦེ་རྐྱབ་ནི་ཨིན་མི་དེ་གིས་ས་རུད་དེ་ཚུ་ཡང་མང་སུ་སྦེ་ཆད་ནི་བཟུམ་ཅིག་ཡོདཔ་སྦེ་ཨིན་མས། དེ་བཟུམ་སྦེ་ར་རླུང་འཚུབ་ལས་བརྟེན་ཏེ་ལ་ཁ་མཐོ་སུ་ལས་ཕར་ཡང་གནོད་སྐྱོན་ཚུ་བྱུང་དོ་ཡོདཔ་ད་དེ་ལས་བརྟེན་ནགས་ཚལ་མེ་རྐྱེན་གྱི་གྱངས་ཁ་ཡང་ཡར་སེང་སོང་ཡོདཔ་ཨིན་མས། ད་རུང་ཆུའི་རྐ་བཀབ་ནིའི་གནད་དོན་དེ་ལས་བརྟེན་འཐུང་ཆུའི་ཉེན་སྲུང་ལུ་ཡང་ཚ་གྱང་ཚུ་བཀལ་དོ་ཡོདཔ་ད་རྒྱལ་ཁབ་ནང་འཁོད་ལུ་ཆུའི་རྐ་སྟོང་ཕྲག་བདུན་དེ་ཅིག་འབད་ས་ལས་རྐ་ལེ་ཤ་ར་སྐམ་ཡོདཔ་ད་ད་རུང་གཞན་མི་ཚུ་ཡང་སྐམ་ནིའི་གདོང་ཁར་ལྷོད་དེ་འདུག། ཏེ་གནམ་བྱཱར་ལུ་ཆར་པའི་ཚད་གཞི་དེ་ཡར་སེང་སོང་སྟེ་འབད་རུང་གནམ་དགུན་ལུ་ཆར་ཆུ་དཀོན་པའི་གནད་དོན་དེ་ཡང་ཚབས་ཆེན་ཅིག་སྦེ་འོང་ནི་ཨིན་མས། ཏེ་སྙན་ཞུ་དེ་དང་འཁྲིལ་བ་ཅིན་ཚ་དྲོད་དེ་ཡང་ཤུགས་ཆེ་སུ་ཅིག་སྦེ་འོང་ནི་ཨིནམ་སྦེ་བཀོད་ནུག། སྤྱི་ལོ་2040 ལས་ཐིམ་ཕུག་ལུ་སྡོད་མི་མི་བརྒྱ་ཆ་95 དེ་ཅིག་ལུ་དྲོད་ཤུགས་ཡར་སེང་ཌིག་རི་སེལ་སི་ཡསི་1 ལས་1.5 གི་བར་ན་དང་ཌིག་རི་སེལ་སི་ཡསི་3.5 ལས་4 དེ་ཅིག་གི་བར་ན་ཡར་སེང་འགྱོ་ནི་བཟུམ་སྦེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། ད་རེས་གནམ་དགུན་ཆུ་སྐམ་པའི་དུས་ཚོད་འབདཝ་ལས་བརྟེན་ཏེ་སྦེ་གཡུས་སྒོ་ཁ་ལས་ཕར་ལུ་ཆུའི་དཀའ་ངལ་དེ་ཐོན་ཏེ་ར་ཡོདཔ་ཨིན་པས། ཏེ་བཀྲ་ཤིས་སྒང་ལུང་མང་རྒེད་འོག་གི་གདུང་སྨད་མ་གཡུས་ཚན་གྱི་ནང་ལུ་འབད་རུང་ཆུ་དེ་ཚུ་སྐམ་འགྱོ་མི་དང་འཐུང་ཆུ་བཀྲམ་སྤེལ་གྱི་ཏེ་མཐུན་རྐྱེན་ཅིག་ཡོད་མི་དེ་ཡང་འཛིན་སྐྱོང་ལེགས་ཤོམ་སྦེ་འཐབ་མ་ཚུགས་མི་ལས་བརྟེན་ཏེ་སྦེ་མི་སེར་དེ་ཚུ་ལུ་དཀའ་ངལ་ཐོན་ཏེ་སྦེ་འདུག། ཏེ་འཐུང་ཆུ་བཀྲམ་སྤེལ་གྱི་མཐུན་རྐྱེན་དེ་ལོ་ངོ་25 དེ་ཅིག་གི་ཧེ་མ་ལས་རྐྱབ་སྟེ་ཡོདཔ་ཨིན་པས། ཆུ་མཛོད་དང་བཀྲམ་སྤེལ་གྱི་མཐུན་རྐྱེན་མང་ཤོས་ཅིག་ར་ཆུང་སུ་སྦེ་ཡོད་མི་དང་ལ་ལུ་ཅིག་མེདཔ་ཐལ་ཏེ་འདུག། དེ་མ་ཚད་ཆུའི་རྐ་སྐམ་མི་དང་ཆུ་དུང་ཚུ་ནང་ལས་ཆུ་འཛག་མི་དེ་ལས་མཐུད་འབྲེལ་སྒྲིང་སྒྲིང་སྦེ་མེད་མི་དེ་གིས་ཆུ་བཀྲམ་སྤེལ་འབད་ནི་དེ་གནམ་མེད་ས་མེད་ལཱ་ཁག་ཡོདཔ་ད་ཁྱིམ་གུང་པ་20 དེ་ཅིག་ལུ་འཐུང་ཆུ་བརྟན་ཏོག་ཏོ་ཅིག་ཐོབ་མ་ཚུགས་པར་འདུག། ཏེ་ཁོང་མི་སེར་ལ་ལུ་ཅིག་གིས་ཁོང་རའི་ཆུའི་རྐ་དེ་ཚུ་ཡང་བཟོ་ཡོདཔ་ཨིན་རུང་ཆུ་མཛོད་ལེགས་ཤོམ་ཅིག་མེད་མི་དེ་གིས་འཐུང་ཆུ་གཙང་ཏོག་ཏོ་སྦེ་ཐོབ་ནི་དེ་གདོང་ལེན་ཅན་ཅིག་སྦེ་ལུས་ཡོདཔ་ཨིན། ལམ་གྱི་པ་ཡབ་ཕོག་སྟེ་ཨིན་ལགས། ཆུ་དུང་ཚུ་གུ་ཧོ་ཀ་འཐེན་ཏེ་ཆུ་བཟོ་དོ་ཡོདཔ་ད་ཆུ་དུང་ཉམས་བཅོས་འབད་ཚར་ཚར་ཉིནམ་གསུམ་དང་བཞི་དེ་རེ་འགོརཝ་མས། དེ་མ་ཚད་ཆུའི་ཀ་གུ་ཡོད་པའི་ཆུ་མཛོད་དེ་ཡང་རྙིངམ་ར་ཐལ་ཡོདཔ་ལས་མི་སེར་ཚུ་གིས་ཉམས་བཅོས་ཀྱི་ལཱ་ཚུ་འབད་དེ་ར་འབད་རུང་ཕན་ཐོགས་མ་ཚུགས། ཏེ་སོ་ནམ་ཞིང་ལཱ་ལུ་བརྟེན་མི་ཅིག་འབད་ནི་དེ་གིས་ཆུ་མ་ལང་པའི་སྒང་ལས་ལཱ་འབད་དེ་བཟའཝ་མི་བདེན། མོམ་སེ་ཏེ་ནི་ཆོལ་གེ་ན་མེ་ལ་སོ་ནམ་པ་ཀ་གི་ལ། དོ་ཧེ་སུར་ཐ་ནི་བུ་ནི་ཀལ་ཤ་རང་ཕ་ནི། ཀ་ལི་བསྡམ་པའི་སྐབས་ཆུ་དུང་གི་ཐེ་ཟམ་ཚུ་ལས་ཆུ་འཛག་དོ་ཡོདཔ་ལས་ཆུ་མཛོད་ལེགས་ཤོམ་ཅིག་ཡོད་པ་ཅིན་ཆུ་བསགས་བཞག་སྟེ་དཀའ་ངལ་ག་ནི་ཡང་མི་ཐོན་ནི་མས། དཀའ་ངལ་མ་ཤོར་ལས་ལ་ཞུ་ཅི་ལགས། ཆུ་ཨེ་ཏེ་ནི་ཇག་ཕ་ནི་ཇ་མ་ཅ་སར་ལ་ནི་ག། ཧེ་མ་འབད་བ་ཅིན་མི་མང་ཆུའི་བཀྲམ་སྤེལ་འདི་འཐུང་ཆུ་སྦེ་ཡང་ལག་ལེན་འཐབ་སྡོད་ཅི། ཨིན་རུང་ཆུ་ལངམ་སྦེ་མེད་མི་དེ་གིས་ཆུའི་རྐ་སོ་སོ་ཚུ་ནང་ལས་ཆུ་བཏོན་ཡོདཔ་ཨིན་རུང་ད་རེས་འཐུང་ནི་རྐྱངམ་ཅིག་མ་གཏོགས་ཟླཝ་དག་པ་ཅིག་གི་རྒྱབ་ལས་སྐམ་སོངམ་མས། དེ་འབད་ནི་དེ་གིས་སོ་ནམ་གྱི་ལཱ་ག་ནི་ཡང་འབད་མི་ཚུགས་པས། མོམ་སེ་ཏེ་ཨོ་ཐབ་ཤི་ཏེ་ཏེ་མ་པྲང་ལང་པྲང་མ་ལ། ཏེ་ལུ་མང་རྒཔོ་གིས་འབད་བ་ཅིན་གདུང་མ་མ་ཏེ་གི་མི་སེར་ཚུ་གིས་གནད་དོན་འདི་སྤྱི་འོག་བཟུམ་དུ་ཨིན་ན་གསལ་ཞུ་མ་འབད་ནི་དེ་གིས་མ་དངུལ་བགོ་བཀྲམ་འབད་དེ་མེདཔ་སྦེ་བཤད་ཅི། ཨིན་རུང་རྒེད་འོག་བདག་སྐྱོང་གིས་ཕང་ཆེན་ལུ་གཡུས་ཚན་ནང་ཆུའི་བཀྲམ་སྤེལ་འདི་རྒྱ་སྐྱེད་འབད་ནི་གི་འཆར་གཞི་ཡོད་མི་དང་བསྟུན་གདུང་མ་མའི་གཡུས་ཚན་འདི་ཡང་ཕན་ཐོགས་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། གཙང་ཆུ་དང་རོང་ཆུ་དེ་ཚུ་ནང་ལུ་ཕྱགས་སྙིགས་བཀོ་མི་དང་མི་སེར་གྱི་ཆུ་ཤོག་ཚུ་ལས་བརྟེན་ཏེ་གིས་སྦེ་ཆུ་ནང་གི་སེམས་ཅན་དེ་ཚུ་ལུ་གནོད་པ་གིས་མ་ཚད་པར་མི་མང་གི་གསོ་བའི་འཕྲོད་བསྟེན་ལུ་ཡང་ཉེན་ཁ་ཡོདཔ་ཨིན་པས། དེ་དང་གཅིག་ཁར་ལུ་ཏེ་ཕྱགས་སྙིགས་ཚུ་ལས་བརྟེན་ཏེ་སྦེ་ཆུ་བསུབ་བཞག་སྟེ་གིས་སྦེ་ཁ་བསྒྱུར་བཏང་མི་དེ་གིས་ཆུ་རུད་ཐོན་ནི་གི་ཉེན་ཁ་ཡོདཔ་སྦེ་བཤད་ཅི། སྤྱི་ལོ་2019གི་རྒྱལ་ཡོངས་ཕྱགས་སྙིགས་ལྟ་ཞིབ་སྙན་ཞུ་དང་འཁྲིལཝ་ད་འབྲུག་ལུ་ཉིནམ་གཅིག་ནང་ཕྱགས་སྙིགས་མེ་ཊིག་ཊོན་172དེ་རེ་ཐོན་དོ་ཡོདཔ་སྦེ་བཀོད་ནུག། ཏེ་མེ་ཊིག་ཊོན་172འདི་ལྗིད་ཚད་གུ་ཕབ་པ་ཅིན་སྣུམ་འཁོར་བཱསི་50དེ་ཅིག་གི་རྩིས་ཨིན་མས། དེ་གི་ནང་ལས་ཕྱགས་སྙིགས་བརྒྱ་ཆ་17དེ་ཅིག་ཆུ་ཤོག་ཚུ་ཡོདཔ་ཨིན་མས། ཏེ་ཆུ་ཤོག་ལག་ལེན་འཐབ་མི་ར་ཡར་སེང་འགྱོ་མི་དང་ཁྱིམ་ནང་ལུ་ཕྱགས་སྙིགས་ཚུ་ལེགས་ཤོམ་སྦེ་མ་སེལ་མི་དེ་ལས་ལཱ་ཁག་སྦེ་ཕྱགས་སྙིགས་ཚུ་ཆུ་གི་གཡུར་བ་དང་ཆུ་ནང་བཀོ་མི་ལས་བརྟེན་བཙོག་པ་ཞུ་དོ་ཡོདཔ་སྦེ་སྙན་ཞུ་འབད་ནུག། དེ་འབདཝ་ལས་ཆུ་ནང་གི་སེམས་ཅན་ཚུ་ལུ་གནོད་དོ་ཡོདཔ་མ་ཚད་མིག་གིས་མ་མཐོང་མི་ཆུ་ཤོག་གི་རྫས་སྦྱོར་ཚུ་ཆུ་ནང་འཛུལ་མི་ལུ་བརྟེན་མི་མང་གི་གསོ་བའི་འཕྲོད་བསྟེན་ལུ་གནོད་དོ་ཡོདཔ་སྦེ་ཨིན་མས། Chemicals content of it will leach out to the water. ཆུ་ཤོག་ཚུ་ཆུ་ནང་བཀོ་བའི་སྐབས་དེ་ནང་ཡོད་པའི་རྫས་སྦྱོར་ཚུ་གིས་ཆུ་ནང་གི་སེམས་ཅན་ཚུ་ལུ་གནོད་འོང་། ཏེ་ཉ་ཚུ་བཟའ་བའི་སྐབས་རྫས་སྦྱོར་ཚུ་ང་བཅས་ཀྱི་གཟུགས་ནང་འཛུལ་ཏེ་དེ་གིས་ང་བཅས་ལུ་ཡང་གནོད་འོང་། ཚན་རིག་མཁས་མཆོག་ཚུ་གིས་སླབ་མི་ནང་དེ་ལས་བརྟེན་གསོ་བའི་འཕྲོད་བསྟེན་ལུ་ཉེན་ཁ་སྦོམ་ཡོདཔ་ད་ཀེན་སར་ཐོབ་ནི་གི་ཉེན་ཁ་ཡོད་ཟེར་ཨིན་མས། Every part of the body is contaminated with plastic. ད་རེས་འབྲུག་ལུ་ཆུ་གི་གཡུར་བ་དང་བཙོག་ཆུ་འགྱོ་སའི་གཞི་རྟེན་མཐུན་རྐྱེན་ཚུ་ལེགས་ཤོམ་མེད་པའི་ཁར་ཆུ་ཤོག་ཚུ་གཡུར་བ་ནང་བཀོ་མི་ལུ་བརྟེན་ཆུ་བསུབ་བཞག་སྟེ་སྡོད་ཁྱིམ་དང་མི་མང་གི་ས་གོ་ཚུ་ནང་ཆུ་ལུད་འགྱོ་བའི་གནས་སྟངས་ལེ་ཤ་ཅིག་ར་བྱུང་ཡོདཔ་ཨིན། ད་རེས་ནངས་པ་ང་བཅས་གཙང་ཆུ་ལས་མར་བལྟ་བ་ཅིན་ཕྱགས་སྙིགས་འདི་ཚུ་མངམ་ཐོནམ་མས་ཞུ་ནི། དེ་ཡང་ཕྱགས་སྙིགས་ཀྱི་རིགས་རྒས་ཤོས་ལས་འགོ་བཟུང་སྟེ་གིས་སྦེ་ཕྱགས་སྙིགས་རིལ་མ་བཏུབ་པའི་གི་ཕྱགས་སྙིགས་འདི་ཚུ་ལེ་ཤ་ཐོནམ་མས་ཞུ་ནི་ལགས། དེ་ཡང་ག་ཅི་ལས་བརྟེན་ཏེ་ཨིན་ན་ཟེར་ན་ཞུ་དགོཔ་ཅིག་འབད་བ་ཅིན་ལགས། ཏེ་མི་རློབས་ཡར་སེང་འགྱོཝ་ད་ལུ་ཏེ་ཕྱགས་སྙིགས་ཡང་དེ་སྦེ་མངམ་ཐོནམ་མས་ཟེར། ཏེ་ང་བཅས་ཀྱི་གཙང་ཆུ་ནང་ལས་ཕར་ག་ར་ཏེ་ཕྱགས་སྙིགས་དེ་སྦེ་གང་མེན་ན་ཟེར་ང་ར་ཁོང་ཏེ་ལས་དེ་སྦེ་ཐོནམ་མས་ཞུ་ནི། དེ་དང་གཅིག་ཁར་ཆོས་ཀྱི་ཁ་ཐུག་ལས་ར་འབད་རུང་ཆུ་ནང་ཕྱགས་སྙིགས་བཀོ་ནི་དང་བཙོག་སྒྲིབ་ཞུ་ནི་གི་ལཱ་འདི་མ་བཏུབ་སྦེ་ཡོདཔ་ཨིན་མས། ཏེ་གཞན་ལུ་གནོདཔ་བཀལ་ནི་འདི་རྩ་དང་སྤུ་ལས་མི་བཏུབ་ཟེར་རུང་སངས་རྒྱས་བཅོམ་ལྡན་འདས་ཀྱིས་སྔོན་དང་ཕུ་ལས་ར་དེ་སྦེ་གསུངས་ཏེ་འདུག་ལགས། ཏེ་ཨ་ནི་ཐད་ཁར་ལུ་ཏེ་ང་བཅས་ར་ཆུ་ནང་ལུ་བཀོ་འགྱོ་ཅི་འབད་བ་ཅིན་ཆུ་ནང་ལུ་ཉ་རྐྱངམ་ཅིག་མེན་པར་ཏེ་དེ་ནང་ལུ་སྲོག་ཆགས་གྲོག་མ་རྒྱགས་ས་འདུག་ལགས། ཨ་ནི་འདི་ཚུ་ལུ་ག་དེ་སྦེ་གནོདཔ་ཨིན་ན། ཏེ་ཨ་ནི་འདི་ཚུ་ག་ར་ང་བཅས་ར་ནང་པའི་ཆོས་ཀྱི་ཁ་ཐུག་ལས་སྦེ་རིགས་སྒྲིག་ཞིནམ་ལས་ཏེ་མི་སེར་འདི་ཚུ་ལུ་གོ་བ་གསལ་བཤད་འདི་ཚུ་སྤེལ་དཔ་འགྱོ་ཅི་འབད་བ་ཅིན་ཏེ་དེ་གིས་ང་ད་ཚོ་བ་གི་མ་འོངས་པ་ནང་འདི་བསྒྱུར་བཅོས་ལེགས་ཧ་ལམ་ཐོན་འོང་ཟེར་ར་མནོ་བསམ་མས་ཟེར་ཞུ་ནི་ཨིན་ལགས། མ་གཞི་ཆུ་ཤོག་བཀག་དམ་དང་གོ་བརྡའི་ལས་རིམ་དེ་ལས་ལོག་ལག་ལེན་འཐབ་ནི་གི་ཐབས་ལམ་ཚུ་སྟོན་ཏེ་ར་ཡོད་རུང་སྒེར་སྡེ་ཚུ་དང་འཁྲིལ་བ་ཅིན་དཀའ་ངལ་འདི་སེལ་དགོ་པ་ཅིན་ཆུ་ཤོག་ལོག་ལག་ལེན་འཐབ་སྟེ་ཐོན་སྐྱེད་བཟོ་མི་ཚུ་བཙོང་ནིའི་དོན་ལུ་ཚོང་ལམ་ལུ་རག་ལས་ཟེར་བཤད་ཅི། ང་བཅས་བཟོ་མི་ཅ་ལ་འདི་བཙོང་ས་ས་གོ་ཅིག་དགོ་པས་པ་ལགས། ཨིན་མས་ལགས། ཏེ་ང་བཅས་ནཱ་འབྲུག་རྒྱལ་ཁབ་ནང་འབད་བ་ཅིན་ཏེ་ག་ར་པྲོ་ཀིའུར་མེནཊ་གཞུང་གིས་ར་བཞེསཔ་མས་པ་ལགས། ག་ཅི་ར་བཟོ་སྟེ་འབད་རུང་། ཏེ་ང་བཅས་ཅ་ལ་འདི་ད་ག་དེ་དྲག་ར་ལེན་ཞིནམ་ལས་ཆ་རོགས་འབད་དགོཔ་ཅིག་ཁག་ཆེ་ནི་མས་པ་ལགས། ཨ་ནི་འབད་བ་ཅིན་ཏེ་བསྡུ་མི་ལུ་ཡང་ཁེ་སང་ཅིག་འདུག་པ་ལགས། ཁེ་ཕན་ཅིག་འདུག་སྨོ་ཤིག་ལགས། རང་ཆ་ནི་བསྡུ་ལེན་འབད་དེ་ལས་ལོག་སླར་ཅིག་འབད་ལོག་ལག་ལེན་འཐབ་མི་ལུ་ཡང་ཁེ་སང་ཅིག་འོང་སྟེ། འགོ་དཔོན་ཚུ་དང་འཁྲིལཝ་ད་སྤྱི་ལོ་2030གི་ནང་འཁོད་འབྲུག་ལུ་ཕྱགས་སྙིགས་བསྐྱར་བཟོའི་ལཱ་ཚུ་རྒྱ་སྐྱེད་བཏང་ནི་དང་ཆུ་ཤོག་ལག་ལེན་མར་ཕབ་འབད་ནི། དེ་བཟུམ་སྦེ་གཡུར་བ་གི་གཞི་རྟེན་མཐུན་རྐྱེན་ཚུ་ལེགས་ཤོམ་བཟོ་ཚུགས་པའི་དམིགས་ཡུལ་བསྐྱེད་དོ་ཟེར་ཨིན་མས། ཨིན་རུང་ཁྱད་ཆོས་ཚུ་དང་འཁྲིལཝ་ད་དམིགས་ཡུལ་འདི་འགྲུབ་ནིའི་དོན་ལུ་ལྟ་རྟོག་སྒྲིང་སྒྲིང་འབད་དགོཔ་དང་མི་མང་གི་ཁ་ཐུག་ལས་རྒྱབ་སྐྱོར་དེ་ལས་སྒེར་སྡེ་ཚུ་གིས་ཐབས་ལམ་ཚུ་བཏོན་དགོཔ་ཁག་ཆེ་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གྱིས་སྙན་ཞུ་ཕུལཝ་ཨིན། སྤུ་ན་ཁ་གླིང་མོ་ཁ་དང་དབང་འདུས་ཕོ་བྲང་དམར་ཐོག་ལུང་ཕྱོགས་གཉིས་ཀྱི་གཡུས་ཚན་གཉིས་ཀྱི་བར་ན་ལུ་ཝང་གླིང་བུ་ཕྱོགས་འདི་ཟེར་མི་ཏེ་མདའ་རྩེད་ཀྱི་འགྲན་བསྡུར་འབད་སྲོལ་ཡོད་པའི་གི་སྲོལ་ཡོད་དེ་ཏེ་ད་རིས་ཡང་ཏེ་ཉམས་མ་བཅུག་པར་བཞག་དོ་ཡོདཔ་ཨིན་པས། ཏེ་ཕྱོགས་འདི་འདི་ཉིནམ་བཞི་གི་རིང་ལུ་རྐྱབ་དོ་ཡོདཔ་ད་དེ་གི་སྐབས་ལུ་ཨ་རྟག་དང་མ་འདྲཝ་སྦེ་ཏེ་ཕྱོགས་འདི་བ་ཕྱུགས་ཟེར་བ་ཆུང་ཀུ་ཅིག་གཏད་དེ་སྦེ་རྐྱབ་དོ་ཡོདཔ་ཨིན་པས། ཕྱོགས་འདི་འདི་ནང་མདའ་རྩེདཔ་རྒས་ཤོས་ར་སྤུ་ན་ཁ་ལས་སྐྱེས་ལོ་70ལང་མི་ཕུརཔ་ཨིན་མས། ཏེ་ཁོ་གིས་འགྲན་བསྡུར་འདི་ནང་མདའ་རྩེདཔ་སྦེ་ཐོན་ཏེ་ལོ་40མ་ལངམ་ཅིག་སོང་ཡོདཔ་སྦེ་བཤད་ཅི། ཁོ་གིས་སླབ་མིའི་ནང་ཕྱོགས་འདི་འདི་རྩེདམོ་ཅིག་ལས་ལྷག་སྟེ་སྔོན་མ་ལས་ཡོད་པའི་ལམ་སྲོལ་ཁག་ཆེ་ཏོག་ཏོ་ཅིག་ཨིན་ཟེར་བཤད་ཅི། ཏེ་དུས་ཅི་ཁོ་གིས་འགྲན་བསྡུར་འདི་ནང་མདའ་རྩེདཔ་སྦེ་ཐོན་ནི་འདི་མཇུག་སྦེ་བཞག་ནི་མནོ་བསམ་བཏང་དོ་ཡོད་རུང་རྩེདམོ་འདི་ལུ་སྤྲོ་བ་བསྐྱེད་དེ་ར་སྡོད་འོང་ཟེར་ཨིན་མས། གི་ཏེ་ལམ་ལུགས་ཨིན་མས་ལགས། ཏེ་ད་ཨ་ནི་འདི་ང་བཅས་ཀྱིས་ཏེ་ལེགས་ཤོམ་སྦེ་ད་འབད་དེ་སྦེ་འབད་ཐབས་ལུ་ཏེ་ང་བཅས་ཨ་ནི་སྦེ་བཅའ་མར་གཏོགས་པས་ལགས། དེ་ལས་ཕར་ཕུ་ཏེ་ག་ཕི་ཚུ་ལུ་ཏེ་ང་བཅས་ཀྱིས་ཨ་ནི་བཅའ་མར་གཏོགས་དོ་ཟེར་གྱི་ཏེ་ལོ་རྒྱུས་ཅིག་དང་ཏེ་འབད་ཐངས་བཅའ་ཐངས་ཅིག་ཏེ་ཨ་ནི་ཏེ་ང་བཅས་ཀྱི་ཤུལ་བཞག་བཟུམ་ཅིག་སྦེ་ཏེ་ད་ང་བཅས་ལོ་ཨ་ནེམ་ཅིག་ཡར་སོང་ཨ་ནི་འབད་ནི་ང་བཅས་ཤུལ་བཞག་བཟུམ་ཅིག་སྦེ་ཏེ་ཁོང་ཨ་ལུ་ཕི་ཚུ་ལུ། མ་གཞི་མདའ་རྩེད་འགྲན་བསྡུར་སོ་སོ་ཚུ་ནང་བ་སྦོམ་སུ་ཅིག་གཏད་དོ་ཡོད་རུང་ཝང་གླིང་བུ་ཕྱོགས་འདི་འདི་ནང་ཁུ་རུ་གི་བ་བཟུམ་ཅིག་ལས་བརྒལ་གཏད་དོ་མེདཔ་ཨིན་མས། ཏེ་བ་ཆུང་ཀུ་འབདཝ་ལས་མདའ་ཚ་ཤོས་ཚུ་གིས་ཡང་ཀ་རི་དེ་ཅིག་ཕོག་ནི་མེདཔ་ཨིནམ་ད་མདའ་རྩེདཔ་དག་པ་ཅིག་གིས་ཉིནམ་གཅིག་ལུ་ཀ་རི་མ་པ་ལས་མ་ཕོག་པར་ལུས་དོ་ཡོདཔ་སྦེ་བཤད་ཅི། འགྲན་བསྡུར་འདི་གི་དོན་ལུ་སྡེ་ཚན་གཉིས་ཆ་ར་གིས་རང་རང་སོ་སོའི་བ་བཟོ་དོ་ཡོདཔ་ད་བ་གི་ནང་ན་ནང་བཟོ་ཚུ་ཡང་བཙུགས་སྲོལ་ཡོདཔ་ཨིན་མས། ཏེ་བ་འདི་བ་ཅོ་ནང་འབག་མ་འགྱོ་བའི་ཧེ་མ་སྨན་རྩི་དར་གྱིས་སྤུར་ཞིནམ་ལས་མཆོད་བཤམ་ནང་བཀལ་ཏེ་རིམ་གྲོ་ཡང་བཏང་སྲོལ་ཡོདཔ་སྦེ་བཤད་ཅི། འགྲན་བསྡུར་འདི་ལས་རྒྱལ་ཁ་ཐོབ་ནིའི་དོན་ལུ་བ་ཅོ་ནང་ར་སྡེ་ཚན་རང་རང་སོ་སོའི་རྩིསཔ་ཞུ་དོ་ཡོདཔ་ད་གཡུས་སྒོའི་གནས་བདག་གཞི་བདག་ཚུ་གིས་དར་ཚུ་ཕྱག་ས་མཐོངམ་ཨིན་མས། མི་ཚུ་གིས་སླབ་མིའི་ནང་དེ་སྒང་འབད་བ་ཅིན་མདའ་རྐྱབ་པར་རྟ་ཁར་ཞོན་ཏེ་འགྱོ་ནི་ཡོད་ཟེར་ཨིནམ་ད་མདའ་རྐྱབ་སའི་གཡུས་སྒོ་འདི་ནང་གི་མདའ་རྩེདཔ་ཚུ་གིས་མདའ་རྩེདཔ་རྐྱངམ་ཅིག་དང་ལྟདམོ་ལྟ་བར་འོང་མི་ཚུ་ལུ་བཞེས་སྒོ་ཕྱོགས་སྒྲིག་བཀལ་ཏེ་བྱིན་དོ་ཡོདཔ་ཨིན་མས། ཨིན་རུང་ལམ་སྲོལ་འདི་དུས་དང་བསྟུན་ཉམས་འགྱོ་དོ་ཡོདཔ་སྦེ་བཤད་ཅི། མ་གཞི་ལམ་སྲོལ་འདི་གི་སྐོར་ལས་ཁ་གསལ་ཅིག་ཡིག་ཐོག་ལུ་བཀོད་བཀོདཔ་མེད་རུང་མི་ཚུ་གིས་ཕྱོགས་འདི་འདི་དེ་སྒང་མི་དབང་འབྲུག་རྒྱལ་གསུམ་པ་མཆོག་གི་སྐབས་ལས་ར་ཡོདཔ་སྦེ་བཤད་ནི་འདུག། ད་ལྟོ་ང་བཅས་ཡར་ལས་ཆུ་ཅིག་ཨ་རིང་ཞིང་ནང་ལུ་ཆུ་ཅིག་བཀལ་ཏེ་འབད་རུང་གླིང་མོ་ཏི་ཕུ་གི་ཆུ་འདི་གིས་རྐྱབ་སྦེ་འབདཝ་ད་ལུ་ལྕང་ལཱ་རྐྱབ་སྦེ་འབདཝ་ད་ལུ་ཏེ་སྔོན་གོང་ལས་ར་གླིང་མོ་དང་ཝང་མཐུན་ལམ་ལེགས་ཤོམ་སྦེ་ཡོད་པའི་གི་རྟགས་མཚན་ཅིག་དེ་གིས་སྟོན་སྟོནམ་མེན་ན་ཟེར། ད་ལྟོ་ང་བཅས་འཐུང་ཆུ་འདི་ཚུ་ཡང་ཀ་ཡར་ཁོང་གི་གཡུས་ཀྱི་རྒྱུད་ལས་ར་ཟེར་ཏེ་ཨིན་ལགས། གཡུས་ཁ་ལས་ར་ཟེར་ཏེ་མར་འོག་ལས་ཟེརཝ་ད་ལུ་ད་གཞན་མི་བཟུམ་མེན་ན་ཟེར་མི་མྱོང་ཤེས་མི་སྐྱེ་ལགས། ཏེ་ང་བཅས་ར་ག་ཅི་ར་ཨིན་རུང་ངོ་ཤེས་འདི་ཤེས་འདི་ཁག་ཆེ། ཏེ་ད་རེས་ང་བཅས་ར་ཝང་དང་གླིང་མོ་གི་ཕྱོགས་དང་ཉིནམ་བཞི་འདི་ནང་ལུ་ཏེ་མི་མང་རབས་ཅིག་ཏེ་གུང་པ་རེ་རེ་ནང་ལས་མི་རེ་ཐོན་ནུག་མ་ལས་ག་ར་ངོ་ཤེས་འདི་ཤེས་འདི་བཟོ་ཚུགས་པས་ཟེར་ཞུ་ནི་ལགས། ཤུལ་མ་ང་བཅས་ར་མི་སྡེ་ནང་ལུ་ཏེ་ད་རྒྱབ་སྐྱོར་རེ་འཚོལ་དགོ་རུང་ག་ཅི་རེ་ར་འབད་དགོ་རུང་སྟབས་བདེ་ཟེར་ཞུ་ནི་ལགས། ཕྱོགས་འདི་འདི་ལོ་ཨ་རྟག་ར་དུས་ཚོད་ཨ་ནེམ་ཅིག་ཁར་སྤུ་ན་ཁ་དང་དབང་འདུས་ལུ་སྐོར་རྒྱབ་སྦེ་རྐྱབ་དོ་ཡོདཔ་ད་མི་ཚུ་གིས་ལམ་སྲོལ་འདི་ལས་བརྟེན་ཆར་ཆུ་དུས་སུ་འབབ་པའི་ཡིད་ཆེས་བསྐྱེད་དོ་ཡོདཔ་ཨིན་མས། ཏེ་དེ་བཟུམ་མའི་འགྲན་བསྡུར་ལས་བརྟེན་ལམ་སྲོལ་ཉམས་སྲུང་འབད་བའི་ཁར་མི་སྡེ་ནང་གཅིག་སྒྲིལ་ཡར་དྲག་བཏང་ཚུགས་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དབང་འདུས་ཕོ་བྲང་ལས་སྤྱན་སྔ་རྡོ་རྗེ་གི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གཙོ་དོན་ཚུ་ལོག་ཚར་ཞུ་བ་ཅིན། རྒྱལ་ཁབ་ནང་ལུ་གནམ་གཤིས་ལས་བརྟེན་པའི་གི་རྐྱེན་ངན་ཚུ་གི་གྲས་ལས་ཆུ་རུད་འདི་ཉེན་ཁ་ཆེ་ཤོས་ཅིག་སྦེ་ཡོདཔ་ད་དེ་ལས་བརྟེན་ཏེ་སྦེ་གསོ་བ་དང་འཚོ་བའི་གི་གནས་སྟངས་དེ་ལས་དཔལ་འབྱོར་ལུ་ཐོ་མང་སུ་ཅིག་སྦེ་ཕོག་ནི་བཟུམ་ཅིག་སྦེ་ཡོདཔ་ཨིན་མས། གཙང་ཆུ་དང་རོང་ཆུ་དེ་ཚུའི་ནང་ལུ་ཕྱགས་སྙིགས་བཀོ་མི་དང་དམིགས་བསལ་གྱི་ཆུ་ཤོག་ཚུ་ལས་བརྟེན་ཏེ་གིས་སྦེ་མི་མང་གི་གསོ་བའི་འཕྲོད་བསྟེན་ལུ་གནོད་པ་གིས་མ་ཚད་པ་ཞིནམ་ལས་ཆུ་རུད་ཐོན་ནི་གི་ཉེན་ཁ་ཆེ་སུ་ཅིག་སྦེ་ཡོདཔ་ཨིན་མས། ད་ནཱ་ལས་མར་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་གིས་སྦེ་ཕྱི་རུ་ཁམས་ཅིག་ཁ་ལས་བྱང་དང་ས་ཁ་མཐོ་ས་གི་ས་གནས་དེ་ཚུ་ནང་ལུ་ཕར་ལུ་ཆརཔ་དང་ཡང་ཅིན་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་ལས་ནུབ་དང་བྱང་ཁ་ཐུག་གི་ས་གནས་དེ་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་སྔོན་བརྡ་ཡང་འབད་དེ་འདུག། ད་ནངས་པ་དང་གནངས་ཚེ་གི་གཟའ་སྐར་འཕྲོད་སྦྱོར་འདི་ཞུ་བ་ཅིན་ནངས་པ་རང་ཟླ་12པའི་24ཤུལ་མམ་ཏེ་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ངནམ་མ་ཚད་ཞག་ངན་ཡང་ཕོག་དོ་ཡོདཔ་ལས་བརྟེན་ཏེ་སྦེ་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཙམ་ཅིག་མ་གཏོགས་པའི་གི་ཏེ་ལྷ་སྲུང་གསོལ་ནི་དང་ཕྱྭ་འགུགས་རྐྱབ་ནི་གོ་གནས་གསརཔ་བསྐོ་ནི་དང་རྟེན་འབྲེལ་རྩིས་ནི་རིག་གནས་ཡིག་རྩིས་ལྷབ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་དང་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དང་དར་འཕྱར་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དེ་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་12པའི་གི་ཏེ་25གཟའ་པ་སངས་ལུ་འབད་བ་ཅིན་དྲོ་པ་ཆུ་ཚོད་6དང་སྐར་མ་49ལས་འགོ་བཙུགས་ཏེ་གི་སྦེ་གཟའ་སྐར་འཕྲོད་སྦྱོར་འདི་ལེགས་ཤོམ་ཡོདཔ་ལས་བརྟེན་ཏེ་སྦེ་རྟེན་གསུམ་གསརཔ་བཞེངས་ནི་དང་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་རིག་གནས་ཡིག་རྩིས་ལྷབ་ནི་ཏེ་ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་བསྟུན་གྲོས་འབད་ནི་གོང་མའི་ཞབས་ས་ལུ་བཅར་ནི་དང་སྐྱེད་ཤིང་མེ་ཏོག་བཙུགས་ནི་ཚུ་ལེགས་ཤོམ་ཡོད་དེ་འབད་རུང་ཟླ་ནག་ཕོགཔ་ལས་བརྟེན་ཏེ་སྦེ་སྒྲིབ་བཅོས་མཛད་གནང་ཟེར་ཞུཝ་ཨིན་པས། དེ་བཞིན་ས་ཐག་རིང་ས་ལུ་འགྲོ་འགྲུལ་འབད་ནི་དང་ཞིང་ཁ་ལུ་སོན་བཏབ་ནི་ཁང་བཟང་རབ་གནས་འབད་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ཚུ་མི་བཏུབ་པས། གནངས་ཚེ་ཉིནམ་དེ་ཁར་ལུ་མཁའ་འགྲོའི་རྒྱུ་ལམ་དེ་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་པས་ཞུ་གེ། གནས་ཚུལ་དང་ཏེ་གནམ་གཤིས་གནས་སྟངས་དེ་བཟུམ་སྦེ་ར་ཏེ་གཟའ་སྐར་འཕྲོད་སྦྱོར་དུམ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ད་ནཱ་ལས་མར་ལུ་མི་མང་གསལ་བསྒྲགས་ཁག་དང་པ་རྒྱང་བསྒྲགས་ཞུ། དེ་ལས་དེ་གི་ཤུལ་ལས་ལས་རིམ་ཚུ་འཕྲོ་མཐུད་དེ་སྦེ་གཟིགས་གནང་། བི་ཌི་ཌི་ལྟ་བཤལ་ལས་སྡེ་གིས་ནེ་པཱལ་ལུ་གནམ་གྲུའི་ཐོག་ལས་ཉིནམ་11དང་བཱསི་གི་ཐོག་ལས་ཉིནམ་13གྱི་རིང་གནས་སྐོར་འཁྱིད་ནིའི་ལས་རིམ་ཡོད་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྤུས་ཚད་དང་ལྡནམ་སྦེ་ཕུལ་དོ་ཡོདཔ་མ་ཚད་ལས་སྡེ་དེ་ལོ་ངོ་16གི་ཉམས་མྱོང་ཡོདཔ་ད་འབྱོན་འདོད་ཡོད་མི་ཚུ་གིས་17334744ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་ཡོངས་གོང་ཞུའི་གཟུགས་པོ་དང་འཚོ་རྟེན་མ་དངུལ་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་བརྡ་དོན་དང་འཕྲུལ་རིག་ལས་སྡེ་ཚུ་གིས་ERPརིམ་ལུགས་བཟོ་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་2པའི་གི་སྤྱི་ཚེས་26དྲོ་པ་ཆུ་ཚོད་10གྱི་ནང་འཁོད་བཙུགས་ཞིནམ་ལས་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.nppf.org.bt ནང་ལུ་འབྲེལ་བ་འཐབ་གནང་ཟེར་མས། སྤ་རོ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་གི་སྤྱི་ཚེས་23ལུ་གཞིས་ཆགས་ལས་ཁུངས་དང་རྫོང་ཁག་བདག་སྐྱོང་གཉིས་ཀྱི་བར་ན་ཆིངས་ཡིག་ཅིག་བཟོ་ཡོདཔ་བཞིན་དུ་ལས་ཁུངས་ཀྱི་ཁ་ཐུག་ལས་དུས་ཅི་གི་རྩིས་ལོའི་ནང་ལུ་ཤར་པ་དང་ལུགས་གཉིས་རྒེད་འོག་འབྲུག་རྒྱལ་སྡིངས་ཁ་ལུ་ཁྲོམ་གྱི་འཆར་གཞི་གསརཔ་བཟོ་ནི་གཏན་འཁེལ་འགྱོ་སྟེ་ལཱ་ཚུ་སྒེར་གྱི་གྲོས་བསྟུན་ཡིག་ཚང་ལུ་སྤྲོད་དེ་ཡོད་ཟེར་ཨིན་མས། དེ་འབདཝ་ལས་ཁྲོམ་གྱི་ས་ཁོངས་ནང་ལུ་རྩིས་པའི་ས་ཆ་ཚུ་ནང་བཟོ་སྐྲུན་དང་ཁྲམ་སྤོ་སོར་གྱི་རིགས་ཚུ་ཁྲོམ་གྱི་འཆར་གཞི་བཟོ་སྟེ་ཆ་འཇོག་མ་གྲུབ་ཚུན་བཀག་ཆ་འབད་དེ་བཞག་དགོ་པའི་གྲོས་ཐག་བཅད་དེ་ཡོད་ཟེར་ཨིནམ་ད་ཡང་ཅིན་ཁྲོམ་གྱི་ས་ཁོངས་ནང་ལུ་རྩིས་པའི་ས་ཆ་ནང་ལུ་སྤྱི་ཟླ་2པའི་སྤྱི་ཚེས་1ལས་བཟོ་སྐྲུན་དང་ཁྲམ་སྤོ་སོར་གྱི་ལས་སྣ་ཚུ་ཁྲོམ་འཆར་གཞི་གི་ལཱ་གཞུང་གིས་ཆ་འཇོག་མ་གྲུབ་ཚུན་ངོས་ལེན་མེད་པས་ཟེར་ཨིན་མས། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་2པའི་སྤྱི་ཚེས་12ལས་13ཚུན་དངུལ་ཁང་གི་ཀོར་བེང་ཀིང་སིས་ཊམ་ཡར་དྲག་བཟོ་ནི་གི་ལཱ་ཚུ་འབད་ནི་ཨིནམ་ལས་གཤམ་འཁོད་ཚེས་གྲངས་དང་འཁྲིལ་རྩིས་ཁྲ་གསརཔ་བཟོ་ནི་དང་ཚོང་མགྲོན་པའི་ཁ་གསལ་དུས་མཐུན་འབད་མི་དེ་ལས་གཞན་དངུལ་འབྲེལ་ཞབས་ཏོག་ཚུ་སྤྱོད་མི་ཚུགས་ནི་དང་ཡན་ལག་ཡིག་ཚང་ཚུ་ཡང་སྒོ་བསྡམ་བཞག་ནི་ཟེར་མས། ཏེ་སྤྱི་ཟླ་2པའི་སྤྱི་ཚེས་8ལས་11ཚུན་འབད་བ་ཅིན་གཞན་དངུལ་འབྲེལ་ཞབས་ཏོག་ཚུ་སྤྱོད་ཚུགས་ནི་ཨིན་རུང་རྩིས་ཁྲ་གསརཔ་བཟོ་ནི་དང་ཚོང་མགྲོན་པའི་ཁ་གསལ་དུས་མཐུན་འབད་ནིའི་ཞབས་ཏོག་ལག་ལེན་འཐབ་མི་ཚུགས་ནི་མས། དེ་བཟུམ་སྦེ་ར་སྤྱི་ཟླ་2པའི་སྤྱི་ཚེས་14ལས་འབད་བ་ཅིན་ཡོངས་འབྲེལ་ཐོག་གི་དངུལ་འབྲེལ་ཞབས་ཏོག་ཚུ་ལོག་སྟེ་ར་སྤྱོད་ཚུགས་ནི་ཨིན་རུང་ཡན་ལག་ཡིག་ཚང་ཚུ་འབད་བ་ཅིན་སྤྱི་ཚེས་16ལས་རྐྱངམ་ཅིག་ཨ་རྟག་ཧ་ལུགས་སྦེ་སྒོ་ཕྱེ་ནི་ཟེར་མས། དེ་སྦེ་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཚོང་མགྲོན་པ་ཡོངས་ཀྱིས་ཐུགས་ཀྱིས་བཟོད་པ་བཞེས་གནང་ཟེར་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སོཕཊ་ཝེར་དང་སི་ཊོ་རེཇ་དེ་ལས་བེཀ་ཨཔ་སོཕཊ་ཝེར་བཀྲམ་སྤེལ་དང་བཙུགས་སྒྲིག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་3པའི་སྤྱི་ཚེས་6དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2323111དང་ཐད་ཀར་ཨང་112དེ་ལས་གློག་འཕྲིན་ཁ་བྱང་phubwangchu@rma.org.bt དང་ugyenl@rma.org.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨེ་ཌུ་ཀེར་སི་ཀིལ་གྱིས་གསལ་བསྒྲགས་འབད་མི་ནང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་ཨེ་ཌུ་ཀེར་སི་ཀིལ་རིན་མེད་སྟོང་པ་སྦེ་ལག་ལེན་འཐབ་སྟེ་ཡོད་མི་དེ་སྤྱི་ཟླ་2པའི་སྤྱི་ཚེས་17ལས་ལོག་ཤུལ་ལས་ཁྱབ་བསྒྲགས་མ་འབད་ཚུན་ལག་ལེན་འཐབ་མི་ཚུགས་ཟེར་ཨིན་མས། རིག་གསར་བཛྲ་ཇོའིནཊ་ཝེན་ཅར་པ་རའི་ཝེཊ་ལི་མི་ཊེཌ་ཀྱིས་མོ་ཊར་གྲེ་ཌར་ལྔ་དང་སོའིལ་ཀམ་པེཀ་ཊར་ལྔ་འཕྲལ་ར་གླ་ཁར་ལེན་ནི་ཨིནམ་ལས་དང་འདོད་ཡོད་མི་ཚུ་གིས་17643696དང་17541957 གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤ་རོ་སྤང་སྦིས་ས་འབྲུག་རྒྱལ་པོའི་གཙུག་སྡེ་The Royal Academy གིས་གསལ་བསྒྲགས་འབད་མི་ནང་སློབ་དུས་2026ལོའི་དོན་ལུ་སློབ་རིམ་བདུན་པ་ནང་ལུ་གཟེངས་ཐོན་ཅན་གྱི་སློབ་ཕྲུག་ཚུ་གི་དོན་ལུ་སློབ་གཉེར་པྲོ་གརམ་ཐོག་འཛུལ་ཞུགས་ཀྱི་གོ་སྐབས་ཡོད་ཟེར་མས། དེ་འབདཝ་ལས་དགུན་གྱི་གནས་སྒར་གྱི་དོན་ལུ་སློབ་ཕྲུག་150བཙག་འཐུ་འབད་ནི་དང་དེ་ཡང་རྫོང་ཁག་བདག་སྐྱོང་གིས་གདམ་འཐུ་འབད་མི་སློབ་ཕྲུག་120དང་ཡོངས་འབྲེལ་གྱི་ཐོག་ལུ་ཞུ་ཡིག་བཙུགས་ཡོད་མི་ནང་ལས་སློབ་ཕྲུག་30ལུ་གོ་སྐབས་བྱིན་ནི་ཟེར་མས། འབྲེལ་ཡོད་ཕམ་ཚུ་གིས་རང་སོའི་ཨ་ལོ་ཚུ་གིས་སྤྱི་ལོ་2025ལོའི་སློབ་རིམ་དྲུག་པའི་ནང་ལུ་རྫོང་ཁ་དང་ཨིང་སྐད་རྩིས་མཐའ་འཁོར་སློབ་སྦྱོང་དེ་ལས་ཚན་རིག་གི་ཆེད་ཚན་ནང་ལུ་སྐུགས་ཚད་བརྒྱ་ཆ་90ཐོབ་ཡོད་མི་ཚུ་གིས་https://dgi.edu.bt/2026-online-student-admissions གི་ནང་ལུ་ཞུ་ཡིག་ཚུ་སྤྱི་ཟླ་2པའི་སྤྱི་ཚེས་14གི་ཕྱི་རུ་ཆུ་ཚོད་4གི་ནང་འཁོད་བཙུགས་གནང་ཟེར་མས། དེ་བཟུམ་སྦེ་དགུན་གྱི་གནས་སྒར་ལས་རིམ་འདི་སྤྱི་ཟླ་2པའི་སྤྱི་ཚེས་24ལས་28ཚུན་འགོ་འདྲེན་འཐབ་ནི་དང་དེ་གི་ནང་ལུ་སློབ་ཕྲུག་60ལུ་སློབ་གཉེར་གྲོགས་རམ་བྱིན་ནི་ཟེར་མས། འཕྲལ་ཁམས་ཅིག་ཁར་རང་གི་སྒོ་ཁར་གསོ་མི་རོ་ཁྱི་ཚུ་བདག་མེད་སྦེ་བཞག་མི་ལུ་བརྟེན་མི་མང་ས་ཁོངས་ནང་འཁྱམ་མི་རོ་ཁྱི་གི་གྱངས་ཁ་ཡར་སེང་འགྱོ་ཡོདཔ་ལས་དེ་གིས་མི་མང་ཉེན་སྲུང་ལུ་ཉེན་ཁ་སྦོམ་སྦེ་ར་ཡོདཔ་ད་དེ་ཡང་རོ་ཁྱི་གིས་སོ་བཏབ་མི་དང་ལམ་འགྲུལ་ཉེན་སྲུང་འབྲེལ་བའི་སྟབས་མ་བདེཝ་ཐོན་དོ་ཡོདཔ་མ་ཚད་འབུ་ནད་དང་སྲོག་ཆགས་ལས་བརྟེན་པའི་ནད་གཞི་ཚུ་ཁྱབ་སྤེལ་འགྱོ་ནི་གི་ཉེན་ཁ་ཚུ་ཡང་ཡར་སེང་འགྱོ་དོ་ཡོདཔ་ཨིན་མས། དེ་བཟུམ་མའི་བྱ་ངན་འདི་རྒྱལ་ཡོངས་རོ་ཁྱི་གྱངས་ཁ་འཛིན་སྐྱོང་དང་རོ་ཁྱི་འཆོལ་ནད་ཚད་འཛིན་ལས་རིམ་དང་རྒྱབ་འགལ་འགྱོཝ་མ་ཚད་རོ་ཁྱི་གི་གྱངས་ཁ་ཡར་སེང་འགྱོ་མི་གཙོ་བོ་ཅིག་རང་སོའི་རོ་ཁྱི་ཚུ་བདག་མེད་སྦེ་བཞག་མི་ལུ་བརྟེན་ཏེ་ཨིན་མས། དེ་འབདཝ་ལས་སོ་ནམ་དང་སྒོ་ནོར་ལྷན་ཁག་སྒོ་ནོར་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་རོ་ཁྱི་གི་ཇོ་བདག་ཚུ་གིས་ད་ལྟོའི་ཁྲིམས་ལུགས་དང་སྒྲིག་གཞི་ཚུ་དང་འཁྲིལ་རང་སོའི་རོ་ཁྱི་ཚུ་ཐོ་བཀོད་དང་མའི་ཀྲོ་ཅི་པིང་འབད་དགོཔ་ཁག་ཆེ་ཟེར་ཨིནམ་མ་ཚད་དུས་རྒྱུན་དུ་སྒེར་གྱི་ས་ཁོངས་ནང་བཞག་དགོ་ཟེར་མས། ག་དེམ་ཅིག་སྦེ་གོང་འཁོད་འགན་ཁུར་ཚུ་ལུ་མ་གནས་པ་ཅིན་ཁྲིམས་མཐུན་ངོས་ལེན་འབད་ནི་ཟེར་ཨིནམ་ལས་རོ་ཁྱི་ཇོ་བདག་ཚུ་གིས་སེམས་ཅན་གྱི་ཕན་བདེ་དང་མི་སྡེའི་ཉེན་སྲུང་གི་འགན་ཁུར་འབག་སྟེ་མཉམ་འབྲེལ་འབད་དགོ་པའི་དྲན་སྐུལ་འབདཝ་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཤར་ཕྱོགས་ལུང་ཕྱོགས་ནང་ལུ་པི་ལེཊ་ཕོམ་ཌག་ཌི་ཇི་ཤེཌ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་2པའི་སྤྱི་ཚེས་16ཉིན་མ་ཆུ་ཚོད་12ཀྱི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་171237.0དང་ཐད་ཀར་ཨང་50003དེ་ལས་ཡོངས་འབྲེལ་འཆར་སྒོ་www.tender.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཟོ་སྐྲུན་ཁང་ཚུ་གིས་དངོས་མཐོང་ལས་རིམ་འགོ་འདྲེན་འཐབ་ནི་གི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་ཡོད་པའི་ཁ་ཚིག་གད་སྙིགས་དང་འཁྲིལ་ཞུ་ཡིག་ཚུ་སྤྱི་ཟླ་2པའི་སྤྱི་ཚེས་11གི་ནང་འཁོད་ཡིག་ཚང་གི་དུས་ཚོད་ཁར་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་ལས་རིམ་འགོ་འདྲེན་འཐབ་མི་བཞི་གདམ་འཐུ་འབད་ནི་དང་ལས་རིམ་འགོ་འདྲེན་འཐབ་མི་རེ་རེ་ལུ་སྤྱི་ལོ་2026དང་སྤྱི་ལོ་2027ལོའི་ནང་ལས་རིམ་ཤོ་ཐེངས་གཉིས་འགོ་འདྲེན་འཐབ་ནིའི་གོ་སྐབས་བྱིན་ནི་ཟེར་ཞུ་ནི། རིག་གསར་བཛྲ་ཇོའིནཊ་ཝེན་ཅར་པ་རའི་ཝེཊ་ལི་མི་ཊེཌ་ཀྱིས་མོ་ཊར་གྲེ་ཌར་ལྔ་དང་སོའིལ་ཀམ་པེཀ་ཊར་ལྔ་འཕྲལ་ར་གླ་ཁར་ལེན་ནི་ཨིནམ་ལས་དང་འདོད་ཡོད་མི་ཚུ་གིས་176436དང་17541957གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤ་རོ་སྤང་སྦིས་ས་འབྲུག་རྒྱལ་པོའི་གཙུག་སྡེ་The Royal Academy གིས་གསལ་བསྒྲགས་འབད་མི་ནང་སློབ་དུས་2026ལོའི་དོན་ལུ་སློབ་རིམ་བདུན་པ་ནང་ལུ་གཟེངས་ཐོན་ཅན་གྱི་སློབ་ཕྲུག་ཚུ་གི་དོན་ལུ་སློབ་གཉེར་གྲོགས་རམ་ཐོག་འཛུལ་ཞུགས་ཀྱི་གོ་སྐབས་ཡོད་ཟེར་མས། དེ་འབདཝ་ལས་དགུན་གྱི་གནས་སྒར་གྱི་དོན་ལུ་སློབ་ཕྲུག་150བཙག་འཐུ་འབད་ནི་དང་དེ་ཡང་རྫོང་ཁག་བདག་སྐྱོང་གིས་གདམ་འཐུ་འབད་མི་སློབ་ཕྲུག་120དང་ཡོངས་འབྲེལ་གྱི་ཐོག་ལུ་ཞུ་ཡིག་བཙུགས་ཡོད་མི་ནང་ལས་སློབ་ཕྲུག་30ལུ་གོ་སྐབས་བྱིན་ནི་ཟེར་མས། འབྲེལ་ཡོད་ཕམ་ཚུ་གིས་རང་སོའི་ཨ་ལོ་ཚུ་གིས་སྤྱི་ལོ་2025ལོའི་སློབ་རིམ་དྲུག་པའི་ནང་ལུ་རྫོང་ཁ་དང་ཨིང་སྐད་རྩིས་མཐའ་འཁོར་སློབ་སྦྱོང་དེ་ལས་ཚན་རིག་གི་ཆེད་ཚན་ནང་ལུ་སྐུགས་ཚད་བརྒྱ་ཆ་90ཐོབ་ཡོད་མི་ཚུ་གིས་https://dgi.edu.bt/2026-online-student-admissions གི་ནང་ལུ་ཞུ་ཡིག་ཚུ་སྤྱི་ཟླ་2པའི་སྤྱི་ཚེས་14གི་ཕྱི་རུ་ཆུ་ཚོད་4གི་ནང་འཁོད་བཙུགས་གནང་ཟེར་མས། དེ་བཟུམ་སྦེ་དགུན་གྱི་གནས་སྒར་ལས་རིམ་འདི་སྤྱི་ཟླ་2པའི་སྤྱི་ཚེས་24ལས་28ཚུན་འགོ་འདྲེན་འཐབ་ནི་དང་དེ་གི་ནང་ལུ་སློབ་ཕྲུག་60ལུ་སློབ་གཉེར་གྲོགས་རམ་བྱིན་ནི་ཟེར་མས། འཕྲལ་ཁམས་ཅིག་ཁར་རང་གི་སྒོ་ཁར་གསོ་མི་རོ་ཁྱི་ཚུ་བདག་མེད་སྦེ་བཞག་མི་ལུ་བརྟེན་མི་མང་ས་ཁོངས་ནང་འཁྱམ་མི་རོ་ཁྱི་གི་གྱངས་ཁ་ཡར་སེང་འགྱོ་ཡོདཔ་ལས་དེ་གིས་མི་མང་ཉེན་སྲུང་ལུ་ཉེན་ཁ་སྦོམ་སྦེ་ར་ཡོདཔ་ད་དེ་ཡང་རོ་ཁྱི་གིས་སོ་བཏབ་མི་དང་ལམ་འགྲུལ་ཉེན་སྲུང་འབྲེལ་བའི་སྟབས་མ་བདེཝ་ཐོན་དོ་ཡོདཔ་མ་ཚད་འབུ་ནད་དང་སྲོག་ཆགས་ལས་བརྟེན་པའི་ནད་གཞི་ཚུ་ཁྱབ་སྤེལ་འགྱོ་ནི་གི་ཉེན་ཁ་ཚུ་ཡང་ཡར་སེང་འགྱོ་དོ་ཡོདཔ་ཨིན་མས། དེ་བཟུམ་སྦེ་བྱ་ངན་འདི་རྒྱལ་ཡོངས་རོ་ཁྱི་གྱངས་ཁ་འཛིན་སྐྱོང་དང་རོ་ཁྱི་ཆད་གནས་ཚད་འཛིན་ལས་རིམ་དང་རྒྱབ་འགལ་འགྱོཝ་མ་ཚད་རོ་ཁྱི་གི་གྱངས་ཁ་ཡར་སེང་འགྱོ་མི་གཙོ་བོ་ཅིག་རང་སོའི་རོ་ཁྱི་ཚུ་བདག་མེད་སྦེ་བཞག་མི་ལུ་བརྟེན་ཏེ་ཨིན་མས། དེ་འབདཝ་ལས་སོ་ནམ་དང་སྒོ་ནོར་ལྷན་ཁག་སྒོ་ནོར་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་རོ་ཁྱི་གི་ཇོ་བདག་ཚུ་གིས་ད་ལྟོའི་ཁྲིམས་ལུགས་དང་སྒྲིག་གཞི་ཚུ་དང་འཁྲིལ་རང་སོའི་རོ་ཁྱི་ཚུ་ཐོ་བཀོད་དང་མའི་ཀྲོ་ཅིཔ་པིང་འབད་དགོཔ་ཁག་ཆེ་ཟེར་ཨིནམ་མ་ཚད་དུས་རྒྱུན་དུ་སྒེར་གྱི་ས་ཁོངས་ནང་བཞག་དགོ་ཟེར་མས། ག་དེམ་ཅིག་སྦེ་གོང་གི་འགན་ཁུར་ཚུ་ལུ་མ་གནས་པ་ཅིན་ཁྲིམས་མཐུན་ངོས་ལེན་འབད་ནི་ཟེར་ཨིནམ་ལས་རོ་ཁྱི་ཇོ་བདག་ཚུ་གིས་སེམས་ཅན་གྱི་ཕན་བདེ་དང་མི་སྡེའི་ཉེན་སྲུང་གི་འགན་ཁུར་འབག་སྟེ་མཉམ་འབྲེལ་འབད་དགོ་པའི་དྲན་སྐུལ་འབདཝ་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཤར་ཕྱོགས་ལུང་ཕྱོགས་ནང་ལུ་པེ་ལེཊ་ཕོམ་སྦྲགས་ཌི་ཇི་ཤེཌ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་2པའི་སྤྱི་ཚེས་16ཉིནམ་ཆུ་ཚོད་12ཀྱི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་17123370་དང་ཐད་ཀར་ཨང་5003དེ་ལས་ཡོངས་འབྲེལ་འཆར་སྒོ་www.tender.bt ནང་ལུ་འབྲེལ་བ་འཐབ་གནང་ཟེར་མས། བི་ཌི་ཌི་ལྟ་བཤལ་ལས་སྡེ་གིས་ནེ་པཱལ་ལུ་གནམ་གྲུའི་ཐོག་ལས་ཉིནམ་11དང་བཱསི་ཀྱི་ཐོག་ལས་ཉིནམ་13གྱི་རིང་གནས་སྐོར་འཁྱིད་ནིའི་ལས་རིམ་ཡོད་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྤུས་ཚད་དང་ལྡནམ་སྦེ་ཕུལ་དོ་ཡོདཔ་མ་ཚད་ལས་སྡེ་འདི་ལོ་ངོ་16གི་ཉམས་མྱོང་ཡོདཔ་ད་འབྱོན་འདོད་ཡོད་མི་ཚུ་གིས་17334744ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སོཕཊ་ཝེར་དང་སི་ཊོ་རེཇ་དེ་ལས་བེཀ་ཨཔ་སོཕཊ་ཝེར་བཀྲམ་སྤེལ་དང་བཙུགས་སྒྲིག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་3པའི་སྤྱི་ཚེས་6དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2323111དང་ཐད་ཀར་ཨང་112དེ་ལས་གློག་འཕྲིན་ཁ་བྱང་phubwangchu@rma.org.bt དང་ugyenl@rma.org.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨེ་ཌུ་ཀེར་སི་ཀིལ་གྱིས་གསལ་བསྒྲགས་འབད་མི་ནང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་ཨེ་ཌུ་ཀེར་སི་ཀིལ་རིན་མེད་སྟོང་པ་སྦེ་ལག་ལེན་འཐབ་སྟེ་ཡོད་མི་དེ་སྤྱི་ཟླ་2པའི་སྤྱི་ཚེས་17ལས་ལོག་ཤུལ་ལས་ཁྱབ་བསྒྲགས་མ་འབད་ཚུན་ལག་ལེན་འཐབ་མི་ཚུགས་ཟེར་ཨིན་མས། རྒྱལ་ཡོངས་གོང་ཞུའི་གཟུགས་ཕོགས་དང་འཚོ་ཐབས་མ་དངུལ་གྱི་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་བརྡ་དོན་དང་འཕྲུལ་རིག་ལས་སྡེ་ཚུ་གིས་ཨི་ཨར་པི་རིམ་ལུགས་བཟོ་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་2པའི་གི་སྤྱི་ཚེས་26དྲོ་པ་ཆུ་ཚོད་10གྱི་ནང་འཁོད་བཙུགས་ཞིནམ་ལས་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.nppf.org.bt ནང་ལུ་འབྲེལ་བ་འཐབ་གནང་ཟེར་མས། སྤ་རོ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་གི་སྤྱི་ཚེས་23ལུ་གཞིས་ཆགས་ལས་ཁུངས་དང་རྫོང་ཁག་བདག་སྐྱོང་གཉིས་ཀྱི་བར་ན་ཆིངས་ཡིག་ཅིག་བཟོ་ཡོདཔ་བཞིན་དུ་ལས་ཁུངས་ཀྱི་ཁ་ཐུག་ལས་དུས་ཅི་གི་རྩིས་ལོའི་ནང་ལུ་ཤར་པ་དང་ལུགས་གཉིས་རྒེད་འོག་འབྲུག་རྒྱལ་སྡིངས་ཁ་ལུ་ཁྲོམ་གྱི་འཆར་གཞི་གསརཔ་བཟོ་ནི་གཏན་འཁེལ་འགྱོ་སྟེ་ལཱ་ཚུ་སྒེར་གྱི་གྲོས་བསྟུན་ཡིག་ཚང་ལུ་སྤྲོད་དེ་ཡོད་ཟེར་ཨིན་མས། དེ་འབདཝ་ལས་ཁྲོམ་གྱི་ས་ཁོངས་ནང་ལུ་བརྩིས་པའི་ས་ཆ་ཚུ་ནང་བཟོ་སྐྲུན་དང་ཁྲམ་སྤོ་སོར་གྱི་རིགས་ཚུ་ཁྲོམ་གྱི་འཆར་གཞི་བཟོ་སྟེ་ཆ་འཇོག་མ་གྲུབ་ཚུན་བཀག་ཆ་འབད་དེ་བཞག་དགོ་པའི་གྲོས་ཐག་བཅད་དེ་ཡོད་ཟེར་ཨིནམ་ད་ཡང་ཅིན་ཁྲོམ་གྱི་ས་ཁོངས་ནང་ལུ་བརྩིས་པའི་ས་ཆ་ནང་ལུ་སྤྱི་ཟླ་2པའི་སྤྱི་ཚེས་1ལས་བཟོ་སྐྲུན་དང་ཁྲམ་སྤོ་སོར་གྱི་ལས་སྣ་ཚུ་ཁྲོམ་འཆར་གཞི་གི་ལཱ་གཞུང་གིས་ཆ་འཇོག་མ་གྲུབ་ཚུན་ངོས་ལེན་མི་འབད་ཟེར་ཨིན་མས། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་2པའི་སྤྱི་ཚེས་12ལས་13ཚུན་དངུལ་ཁང་གི་ཀོར་བེང་ཀིང་སིས་ཊམ་ཡར་དྲག་བཟོ་ནི་གི་ལཱ་ཚུ་འབད་ནི་ཨིནམ་ལས་གཤམ་འཁོད་ཚེས་གྲངས་དང་འཁྲིལ་རྩིས་ཁྲ་གསརཔ་བཟོ་ནི་དང་ཚོང་མགྲོན་པའི་ཁ་གསལ་དུས་མཐུན་འབད་མི་དེ་ལས་གཞན་དངུལ་འབྲེལ་ཞབས་ཏོག་ཚུ་སྤྱོད་མི་ཚུགས་ནི་དང་ཡན་ལག་ཡིག་ཚང་ཚུ་ཡང་སྒོ་བསྡམ་བཞག་ནི་ཟེར་མས། ཏེ་སྤྱི་ཟླ་2པའི་སྤྱི་ཚེས་8ལས་11ཚུན་འབད་བ་ཅིན་གཞན་དངུལ་འབྲེལ་ཞབས་ཏོག་ཚུ་སྤྱོད་ཚུགས་ནི་ཨིན་རུང་རྩིས་ཁྲ་གསརཔ་བཟོ་ནི་དང་ཚོང་མགྲོན་པའི་ཁ་གསལ་དུས་མཐུན་འབད་ནིའི་ཞབས་ཏོག་ལག་ལེན་འཐབ་མི་ཚུགས་ནི་མས། དེ་བཟུམ་སྦེ་ར་སྤྱི་ཟླ་2པའི་སྤྱི་ཚེས་14ལས་འབད་བ་ཅིན་ཡོངས་འབྲེལ་ཐོག་གི་དངུལ་འབྲེལ་ཞབས་ཏོག་ཚུ་ལོག་སྟེ་ར་སྤྱོད་ཚུགས་ནི་ཨིན་རུང་ཡན་ལག་ཡིག་ཚང་ཚུ་འབད་བ་ཅིན་སྤྱི་ཚེས་16ལས་རྐྱངམ་ཅིག་ཨ་རྟག་ཧ་ལུགས་སྦེ་སྒོ་ཕྱེ་ནི་ཟེར་མས། དེ་སྦེ་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཚོང་མགྲོན་པ་ཡོངས་ཀྱིས་ཐུགས་ཀྱིས་བཟོད་པ་བཞེས་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཀོཊ་དང་སེཕ་ཊི་བུཊ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་2པའི་སྤྱི་ཚེས་25དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་། ལགས་སོ། ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅིའི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་འཕྲལ་ཁམས་ཅིག་ཁར་ལུ་ཏེ་གནས་ཚད་ཞལ་འཛོམས་ཅིག་ཚོགས་ཡོད་མི་གི་སྐོར་ལས་ཕུལ་ནི་ཟེར་ཞུ་ནི་ལགས། ད་གནས་ཚད་ཞལ་འཛོམས་ཟེརཝ་ད་ལུ་འདི་ནང་ལུ་གཙོ་བོ་ར་ཏེ་ད་རིས་ལྟ་ཞིབ་འདི་ཚུ་གི་ཁ་ཐུག་ལས་གཞུང་ལུ་དྲི་བ་འདི་ཚུ་བཀོད་དེ་གིས་སྦེ་ཏེ་གཞུང་གི་ཁ་ཐུག་ལས་འབད་དེ་འབད་ཞུ་ད་ལྟོ་ཏེ་ཕྱག་ལཱ་འདི་ཚུ་ག་ཅི་ར་ཏེ་མཛད་དོ་ག་དུས་མཐུན་གྱི་སྙན་ཞུ་འདི་ཚུ་ཏེ་ང་བཅས་ཀྱིས་ནཱ་ལས་མར་ལས་རིམ་ཅིག་བཟོ་སྟེ་གིས་སྦེ་ཕུལ་དོ་ཟེར་ཞུ་ནི། ད་དྲི་བ་ནང་ལུ་དང་པ་ར་ཏེ་ག་ཅི་བཀོདཔ་སྨོ་ཟེར་བ་ཅིན་ཏེ་ད་རིས་ང་བཅས་ར་ཏེ་ཨ་ལུ་གཅེས་སྐྱོང་དང་ཏེ་གོང་འཕེལ་ལྟེ་བ་འདི་ཏེ་ན་ཆུང་ཨ་ལུ་འདི་ཚུ་གི་དོན་ལས་གནམ་མེད་ས་མེད་ཁག་ཆེཝ་ཅིག་ཨིན་ཟེར། ད་ཨ་ནི་སྦེ་འབདཝ་ད་ལུ་ཏེ་ཤེས་རིག་ལྷན་ཁག་གི་ཁ་ཐུག་ལས་སྦེ་ཏེ་རྒྱལ་གཞུང་ཞི་གཡོག་ལྷན་ཚོགས་དང་གཅིག་ཁར་ལུ་གསུང་གྲོས་གནང་སྟེ་གིས་སྦེ་ད་འདི་ནང་ལུ་ཏེ་ང་བཅས་ར་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་གི་ཏེ་གཙུག་ལག་ཤེས་ཚད་ཡོད་མི་གི་སློབ་སྟོན་པ་ཚུ་ཏེ་ཞི་གཡོགཔ་ནང་ལུ་ཏེ་ག་ཅི་སྦེ་མ་བཙུགསཔ་ཨིན་ན་ཟེར་ཏེ་དྲི་བ་ཚུ་བཀོད་དེ་ཡོད་ཟེར་ཞུ་ནི་ལགས། ང་བཅས་ཀྱི་ཨ་ལུ་གཅེས་སྐྱོང་ལྟེ་བ་ནང་སློབ་སྟོན་པ་འདི་ཚུ་གི་ས་སྟོང་འདི་ཁོང་ར་གི་པོ་ཟི་ཤཱན་འདི་རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་2018ནང་ཁོང་ར་གིས་ཨེཔ་རུབ་འབད་གནང་ཡི། Before that, we didn't have. So 2018ནང་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་གནང་བ་ཐོབ་ཞིནམ་ལས་ ECCED གི་ཕེ་སི་ལི་ཊེ་ཊརསི་འདི་ཚུ་འདི་པོ་ཟི་ཤཱན་S5གི་ལེ་ཝེལ་ནང་ཁོང་ལུ་བཞག་ནུག། ཏེ་ཁོང་ལུ་ཁག་འབག་གི་ཕེ་སི་ལི་ཊེ་ཊར་གི་སི་ཊེ་ཊསི་བྱིན་སྦེ་བཞག་ནུག་ཟེར་ཞུ་ནི། ཏེ་འདི་ག་ང་བཅས་ཀྱི་ཨ་ལུ་གཅེས་སྐྱོང་ལྟེ་བ་གི་སློབ་སྟོན་པ་འདི་ཚུ་གི་པྲོ་ཕེ་ཤ་ནཱལ་ECCD གི་ཀོ་ལི་ཕི་ཀེ་ཤཱན་འདི་མ་དེ་ཟེར་ཞུ་ནི། ཏེ་ཨིན་རུང་ར་ཏེ་ང་བཅས་ཧོངས་ལས་འདི་ད་ཁོང་ECCD གི་ཕེ་སི་ལི་ཊེ་ཊར་སྦེ་ECCD འདི་ཚུ་ནང་བཏངམ་ད་ང་བཅས་ནཱ་ལས་2 weeks or 3 weeks གི་པྲོ་གརམ་ཅིག་ང་བཅས་ཀྱིས་བཟོ་སྟེ་ཡོད། ཨ་ནཱ་ཁོང་ལུ་ལེགས་ཤོམ་སྦེ་སྦྱོང་བརྡར་ཅིག་བྱིན་ཞིནམ་ལས་ཏེ་ཁོང་ལུ་ECCD ནང་བཏང་མི། ཏེ་ཁོང་གི་སྦྱོང་བརྡར་འདི་ཨ་ནཱ་ལས་མཇུག་བསྡུ་མེན་པར་ང་བཅས་ཀྱི་རྫོང་ཁག་གི་ལེ་ཝེལ་ནང་ཏེ་ལྷན་ཁག་གི་ཧོངས་ལས་ཏེ་ཁོང་ལུ་སྦྱོང་བརྡར་throughout the year ང་བཅས་ཀྱིས་བྱིན་ནི་ཡོད་ཟེར་ཞུ་ནི། ད་ཤུལ་ལས་ད་ང་བཅས་འབྲུག་རྒྱལ་ཁབ་ཀྱི་ECCD གི་ལེནཌ་སི་ཀེཔ་འདི་ཨི་བོལབ་འབད་འགྱོཝ་ད་ཏེ་ཤུལ་ལས་ECCD གི་ཕེ་སི་ལི་ཊེ་ཊརསི་འདི་ཚུ་གི་པྲོ་ཕེ་ཤ་ནཱལ་ཀོ་ལི་ཕི་ཀེ་ཤཱན་ཡང་ཨ་ཙི་ཡར་རྒྱས་སྦེ་འགྱོ་ཡི། ཏེ་ལ་ལུ་གིས་འདི་Diploma in ECCD ཡང་ཐོབ་སྦེ་སྡོད་ནུག་ཟེར། ད་ཨ་ནི་སྦེ་ECCD གི་ཕེ་སི་ལི་ཊེ་ཊརསི་འདི་ཚུ་གི་པྲོ་ཕེ་ཤ་ནཱལ་ཀོ་ལི་ཕི་ཀེ་ཤཱན་ཐོབ་ཞིནམ་ལས་ཏེ་RCSE གིས་ད་རུང་ཁོང་གི་པོ་ཟི་ཤཱན་འདི་ཁོང་ལུ་ཨ་ཙི་མཐོ་ཤོས་སྦེ་གནང་སྦེ་S5ལས་S2སྦེ་པོ་ཟི་ཤཱན་འདི་S5ལས་S2བཟོ། དེ་ལས་ཀོན་ཊེཀཊ་ནང་ར་བཞག། ཨེནཌ་ཀོན་ཊེཀཊ་ནང་བཞག་སྟེ་འབད་དེ་འབད་རུང་ཁོང་ར་གི་ཐོབ་ཐང་འདི་ཚུ་འདི་ག་ར་སི་ཝིལ་སར་ཝིསི་གི་གནས་ཚད་སི་ཊེན་ཌརཌསི་དང་འཁྲིལ་ཏེ་སྦེ་ར་བཞག་སྟེ་སྡོད་ནུག། ཏེ་ཁོང་ཊེ་ནིང་ཐོབ་སྦེ་པྲོ་མོ་ཤཱན་ཊེ་རཱནསི་ཕར་ཨ་ནི་འདི་ཚུ་ག་ར་ཐོབ་ཐང་ཐོབ་སྦེ་བཟོ་སྟེ་བཞག་ནུག། ཨེནཌ་འདི་ག་ཁོང་ར་གི་ནུ་ཤོས་ར་ཁོང་ར་ཀོ་ལི་ཕི་ཀེ་ཤཱན་འདི་Diploma in ECCD སྦེ་བཞག་སྡོད་ནུག་ཟེར་ཞུ་ནི། ད་ང་བཅས་ཤེས་རིག་ལྷན་ཁག་གི་ཧོངས་ལས་ད་ཡོན་ཏན་སྦེ་དགོ་པས་པ། གཅེས་སྐྱོང་ལྟེ་བ་གི་སློབ་སྟོན་པ་འདི་ཚུ་ཡོན་ཏན་སྦེ་དགོ་ནི་གི་དོན་ལུ་ད་ཤེས་རིག་ལྷན་ཁག་དང་ང་བཅས་ཀྱི་RUB དང་གཅིག་ཁར་གསུང་གྲོས་གནང་སྟེ་གིས་སྦེ་ཏེ་ང་བཅས་ཀྱི་ལོ་གཉིས་ཀྱི་2 year གི་Diploma Program in ECCD འགོ་བཙུགས་ཡི། དེ་ལས་ཁོ་ནཱ་ལས་ཨ་ནི་first cohort འདི་ང་བཅས་ཀྱི་mid of 2027 ནང་མཇུག་བསྡུ་འོང་ཟེར་ཞུ་ནི། ད་ང་བཅས་ཀྱི་in services གི་ECCD facilitators འདི་ཚུ་ཡང་འདི་ཏེ་ཁོང་ར་གིས་ཡང་ད་qualification, professional qualification འདི་ཡར་རྒྱས་གཏང་དགོཔ་ཨིན་མས་ཟེར་སླབ་སྦེ་ECCD གི་in service facilitators འདི་ཚུ་ལུ་ང་བཅས་ཤེས་རིག་ལྷན་ཁག་གི་ཧོངས་ལས་ཁོང་ལུ་part time diploma program འདི་ང་བཅས་ཀྱིས་བྱིན་ཟེར་ཞུ་ནི། ད་ཤེས་རིག་ལྷན་ཁག་གི་འཆར་གཞི་འདི་ག་དེ་སྦེ་འདུག་ཟེར་བ་ཅིན་ད་ལྟོ་ཁོང་ར་གི་Diploma in ECCD ཡོད་མི་འདི་ཚུ་ལུ་ཁོང་ར་part time སྦེ་Bachelor in ECCD བྱིན་ནི་གི་འཆར་གཞི་ཡོད་ཟེར་ཞུ་ནི། དེ་སྦེ་འབད་ཚུགས་པ་ཅིན་འདི་ང་བཅས་ཀྱི་leadership position ནང་འབད་དེ་འབད་རུང་pedagogical གི་ཁོང་ར་གི་capacity འབད་དེ་འབད་རུང་ཡར་རྒྱས་གཏང་ཚུགས་ནི་ཨིན་མས་ཟེར་ཞུ་ནི། ད་ལྟོ་ཚུན་ཚོད་ང་བཅས་ཀྱི་in service ECCD facilitators འདི་ཚུ་འདི་308དེ་ཅིག་འདི་ཁོང་ར་already they have undergoing part time ECCD diploma program, Paro College of Education ནང་ཟེར་ཞུ་ནི། ད་དེ་བཟུམ་སྦེ་ར་ད་རུང་ECCD ཕེ་སི་ལི་ཊེ་ཊར་100དེ་ཅིག་འདི་ད་རུང་ཌི་སེམ་བར་2026ནང་ཌི་པི་ལོ་མ་པོརོ་གརམ་གྱི་དོན་ལུ་སྤ་རོ་ཀོ་ལེཇ་ཨོཕ་ཨེ་ཇུ་ཀེ་ཤཱན་ནང་ཨེན་རོལ་འབད་ནི་ཨིན་ཟེར་ཞུ་ནི། ད་ལྟོ་འདི་220དེ་ཅིག་220 in service facilitators འདི་ཚུ་འདི་ཨོལ་རེ་ཌི་ཁོང་ར་གི་ཌི་པི་ལོ་མ་འདི་མཇུག་བསྡུ་ནུག་པ། Diploma in ECCD། སོ་ཁོང་རྒྱལ་གཞུང་ཞི་གཡོག་ལྷན་ཚོགས་དང་གཅིག་ཁར་གསུང་གྲོས་གནང་སྟེ་གིས་སྦེ་ཏེ་ཁོང་ལུ་ཡང་S2 ལེ་ཝེལ་ནང་ད་འབདན་པོ་རོ་མོ་ཤཱན་བྱིན་ནི་སྦེ་ཨིན་ཟེར་ཞུ་ནི། ད་ཕིའུ་ཅར་པི་ལཱན་ང་བཅས་ད་ཡུན་བརྟན་སྦེ་སཱས་ཊེ་ནེ་བཱལ་སྦེ་འབད་ནི་གི་ག་དེ་སྦེ་འཆར་གཞི་ཡོད་ཟེར་ཞུ་བ་ཅིན་ད་ལྷན་ཁག་གི་འོག་ལས་ཨ་ན་དར་3 ཡརསི་ནང་3 years from January 2027 ལས་for 3 years 90 ECCD diploma holders འདི་ཚུ་ཨེན་རོལ་འབད་ནི་སྦེ་ཨིན། Part Time Bachelor of ECCD program ནང་ཟེར་ཞུ་ནི། So 3 years starting January 2027. ད་ལྟོ་རྒྱལ་སྤྱི་གི་གནས་ཚད་དང་འཁྲིལ་འབད་བ་ཅིན་འདི་Diploma in ECCD འདི་ཉུང་ཤོས་ར་རི་ཀོ་ཡར་མེནཊ་ཨ་ནེམ་ཅིག་ཨིན་མས། ཏེ་ཁོང་གི་ཐད་ཁར་ལྷོདཔ་ད་ད་ལྟོ་མཐོ་ཤོས་སྦེ་ཨེཌ་ཝཱནསཌ་རོལསི་འདི་ཚུ་ནང་འདི་ཁོང་གིས་ཡང་བེ་ཅེ་ལརསི་རྐྱངམ་ཅིག་འདུག་ཟེར་ཞུ་ནི། སོ་དེ་བཟུམ་སྦེ་ར་ང་བཅས་ལྷན་ཁག་གིས་ཡང་ད་འགོ་བཙུགསཔ་ད་འདི་མི་ནི་མམ་རི་ཀོ་ཡར་མེནཊ་འདི་ཌི་པི་ལོ་མ། ཏེ་over the past 3 years ད་coming 3 years ནང་ང་བཅས་ཀྱིས་ཡང་Bachelors in ECCD འདི་འོང་ནི་མས་ཟེར་ཞུ་ནི། ནཱ་RCSC དང་ཤེས་རིག་ལྷན་ཁག་གི་འོག་ལས་ད་ཁོང་ར་ལུ་རི་ཀུརུཊ་མེནཊ་དང་པར་མ་ནེནཊ་སྦེ་རེ་གུ་ལར་སྦེ་ག་དེ་སྦེ་བྱིན་འོང་ག་ཟེར་ཨ་ནི་འཆར་གཞི་འདི་ཚུ་འདི་in terms of recruitment ད་ཁོང་ར་གི་ད་རུང་ག་ཅི་ལོ་ཨཔ་གེ་རེ་ཌེ་ཤཱན་ཌི་པི་ལོ་མ་ལས་ད་རུང་བེ་ཅེ་ལརསི་གི་ཨ་ནི་ད་རུང་ཁོང་ར་རེ་གུ་ལ་རའི་ཛེ་ཤཱན་ད་གཏན་འཇགས་ཀྱི་ནང་གཏན་འཇགས་ཀྱི་སློབ་དཔོན་སྦེ་བཟོ་ནི་གི་ཨ་ནི་འདི་ཚུ་ག་ར་ང་བཅས་ཀྱི་འཆར་གཞི་ནང་འདི་ཚུད་དེ་ཡོད། But ཨ་ནི་འདི་it will be carried out in a phased manner སྦེ་ར་འགྱོ་འོང་། So phased manner ནང་འགྱོ་འོང་, but it will be dependent on the demand of the ECCD facilitators. ད་ད་ལྟོ་དར་ཁྱབ་ཨ་ཙི་མངམ་སྦེ་འདི་འགྱོ་དོ། ECCDs འདི་རྫོང་ཁག་དང་ཨ་ལུ་གི་གྱངས་ཁ་དང་འཁྲིལ་ཏེ་གིས་སྦེ། སོ་མངམ་དགོ་པ་ཅིན་འདི་ཏེ་གཅིག་འདི་one is requirement demand for ECCD centers. ཏེ་second འདི་ད་ཁོང་ར་གི་ECCD facilitators གིས་ར་ཁོང་ར་གི་ཀོ་ལི་ཕི་ཀེ་ཤཱན་པོརོ་ཕེ་ཤ་ནཱལ་ཀོ་ལི་ཕི་ཀེ་ཤཱན་མངམ་ཐོབ་སྦེ་ཡོད་པ་ཅིན་minimum of diploma and maximum of grad ཡོད་པ་ཅིན་འདི་འདི་དང་འཁྲིལ་ཏེ་གིས་སྦེ་ད་ཤེས་རིག་ལྷན་ཁག་དང་རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་ཁོང་གི་རི་ཀུརུཊ་མེནཊ་རེ་གུ་ལ་རའི་ཛེ་ཤཱན་འདི་ཚུ་ག་ར་འབད་འོང་ཟེར་ཞུ་ནི། བཀའ་དྲིན་ཆེ། འཕྲོ་མཐུད་དེ་ར་དྲི་བ་གཉིས་པ་ནང་ལུ་བཟུམ་ཅིག་འབད་བ་ཅིན་ཏེ་ན་ཧིང་གནམ་ལོ་2026 ལུ་ཏེ་གནམ་བྱཱར་གྱི་ཆརཔ་ལས་བརྟེན་ཏེ་གིས་སྦེ་ཏེ་དར་དཀར་ཆུ་དང་ཏེ་གསུང་ཆུ་གློག་མེ་ལས་འགུལ་གཉིས་ལུ་ཏེ་གནོད་སྐྱོན་བྱུང་མི་འདི་ཏེ་ད་རིས་གནས་སྟངས་ག་ཅི་བཟུམ་ཅིག་ནང་ལུ་ལྷོད་དེ་ཡོད་ག་ཟེར་མི་གི་ཏེ་དྲི་བ་འདི་བཀོད་དེ་གིས་སྦེ་ཟེར་ཞུ་ནི་ལགས། མ་པ་ང་བཅས་ནུས་ཤུགས་ལས་ཁུངས་ཀྱི་ཁ་ཐུག་ལས་འདི་དང་ཅིག་ཞུ་བ་ཞུ་བཞིན་དུ་ཡོད། ཏེ་ཌེ་མེཇ་འདི་ག་དེ་སྦེ་ཡར་སོངམ་སྨོ་ཟེར་བ་ཅིན་5th October གི་excessive rainfall འདི་གིས་སྦེ་མར་ཕའུན་ཌེ་ཤཱན་ཏེ་ཕའུན་ཌེ་ཤཱན་འདི་ག་ཏེ་ལུ་ཨིམ་པེཀཊ་འབད་ནུག་ཟེར་བ་ཅིན་ཌི་སིལ་ཊིང་ཅེམ་བར་ཟེར་སྨོ་ལགས། དེ་ལས་ཕར་ཧེཌ་རེསི་ཊ་ནེལ་ཟེར་ཨ་ནི་གཉིས་ཀྱི་སྦུག་ན་ཐིམ་མི་གི་ཅེ་ནེལ་འདི་མར་ཕའུན་ཌེ་ཤཱན་འདི་ཨིམ་པེཀཊ་འབདཝ་ལས་བརྟེན་ཏེ་སྦེ་ཏེ་ཨ་ནི་ཌེ་མེཇ་ཡར་སོང་པས་ལགས། ཏེ་འདི་གི་ཤུལ་ད་དེ་ར་དེ་ལས་ཁོང་གིས་ཞིབ་དཔྱད་འབད་མི་འདི་ཚུ་འབད་དེ་ལས་མར་གྱི་རྒྱ་མར་ཧིལ་སི་ལོཔ་ཌེ་མེཇ་འགྱོ་མི་འདི་མར་ར་ཏོ་ཁ་ལས་འདི་རྡོ་གི་རྩིགཔ་རྐྱབ། དེ་ལས་ཡར་ལྟག་གི་ལྷོདཔ་ད་ལུ་འདི་སོའིལ་ནེ་ལིང་དེ་ལས་ཤོཊ་ཀྲི་ཊིང་འདི་ཚུ་འབད་བཞིན་དུ་ར་ཡོད། ཨ་ནི་འབད་ཚར་དོ་ཟེར་ཞུ་ནི་ཨིན། ཏེ་ཧེ་མ་འབད་བ་ཅིན་ཅེ་ནེལ་སྦེ་ཡོད་པས་ལགས། ཀོང་ཀྲིཊ་ཀྱིས་སྦེ་བཟོ་བཟོཝ་འདི། ད་ཨ་ནི་གི་ཚབ་མ་འདི་སི་ཊིལ་གྱི་པའིཔ་བཙུགས་ནི་སྦེ། ཏེ་ཅིག་རིང་ཐོག་ལས་འབད་བ་ཅིན་in excess of 300 meters དེ་ཅིག་འོང་ནི་མས། ཏེ་ཨ་ནི་མར་ང་བཅས་ར་Bhutan Hydropower Service Limited ལུ་འགན་ཁུར་སྤྲོད་ནུག་ཟེར་ཞུ་ནི་ཨིན། ཏེ་ད་ད་རེས་ཀྱི་ཟླཝ་ད་རེས་ཀྱི་ཧབ་ཏ་མཇུག་བསྡུ་ཁམས་ཅིག་ཁ་ལས་ཏེ་ཅ་ལ་འདི་ཚུ་ཡར་ལྷོད་ནི་ཨིན་པས། དེ་ལས་ན་ནིང་ཏེ་བཟོ་ནི་གི་འགོ་བཙུགས་ནི་ཨིན་པས་ཟེར་ཞུ་ནི་ཨིན། ད་ཨ་ནི་དང་འདྲཝ་སྦེ་རོཌ་ཀྱི་ཨེག་སེསི་འདི་ཚུ་མང་ཤོས་ཅིག་ག་ར་ཐེམ་ཐེ་ཁ་ལས་ཕར་ཏེ་དང་ཅ་མེདཔ་བཏང་ད་ནུག། ད་ཨ་ནི་ག་ར་ད་ལྟོ་གི་འདི་ཊེམ་པོ་ར་རི་སྦེ་ཏེ་ད་རེ་སི་ཊོར་འབད་དེ་འདུག་ཟེར་ཞུ་ནི་ཨིན། དེ་ལས་ཡར་པོརཊ་ཧེཌ་ཡར་གྱི་རྩ་བ་ལས་ཕར་ག་ར་ཏེ་ཕ་ལཌ་གིས་སྦེ་མེདཔ་བཏང་ད་ནུག། ད་ཨ་ནི་འདི་ཚུ་ཡང་ག་ར་ད་ལྟོ་ཉམས་བཅོས་འབདཝ་ག་ར་ཡོད་ཟེར་ཞུ་ནི་ཨིན། ཏེ་ཡར་ཌེམ་གྱི་ནང་འཁོད་ནང་ལུ་ཡང་ཏེ་ཨི་ཀུའིབ་མེནཊ་འདི་ཚུ་ཨ་ཙི་ཅིག་མེདཔ་བཏང་ནུག། ཌའུན་སི་ཊ੍రీམ་གེན་ཊི་རི་ཀེ་རེན་དང་དེ་ལས་ཊཕ་བུམ་ཟེར་ད་ཤིང་ར་སྐོར་སྐོརཝ་ད་ཕར་གློག་མེ་གི་འཕྲུལ་གྱི་ནང་ཁོངས་ནང་ལུ་འགྱོ་མ་སྟེར་ནི་གི་ས་བཀག་བཞག་ནི་གི་ཅ་ཆས་འདི་ཚུ་ཨིན་པས། ཏེ་འདི་ཚུ་ཡང་ག་ར་ཆུ་གིས་མེདཔ་བཏང་ད་ནུག། ཏེ་ཡར་ལས་མར་ཤོར་ར་ཏེ་ཆུ་གིས་ཆག་ད་ཆི་ནུག་མེན། ཏེ་ཨ་ནི་ཚུ་ཡང་ག་ར་ད་རི་པི་ལེསི་འབད་དོ་ཟེར་ཞུ་ནི་ཨིན། ཏེ་ཕིཤ་ལེ་ཌར་ཅིག་ཡོདཔ་སྨོ་ལགས། མར་ང་བཅས་ཀྱི་དར་དཀར་ཆུ་ལུ་འདི་ཕིཤ་ལེ་ཌར་ཅིག་ཡོད་པས། ཏེ་ཨ་ནི་གི་པོར་ཤཱན་ཅིག་མེདཔ་བཏང་ད་ནུག། ཨ་ནི་ཡང་ད་རུང་ཕྲན་ཆད་སྦེ་ར་ད་ལོག་བཟོ་ནི་གི་འགོ་བཙུགས་ནི་འབད་དོ་ཟེར་ཞུ་ནི་ཨིན་ལགས། ད་བཅུད་བསྡུ་སྟེ་ཞུ་བ་ཅིན་by end of April ནང་ལས་འདི་ཨ་རྟག་ག་ཨིནམ་བཟུམ་སྦེ་ར་ང་བཅས་ཀྱིས་གཡོག་བཀོལ་ནི་སྦེ་ད་ལྟོ་དམིགས་གཏད་འདི་ཨ་ནི་གུ་བསྐྱེད་དོ་ཟེར་ཞུ་ནི་སྦེ་ཨིན། ཏེ་བཅུད་བསྡོམས་ཏེ་སྦེ་ད་དང་ཞག་5th October ལས་འགོ་བཙུགས་མི་འདི་གིས་ད་ཨེ་པྲིལ་ཚུན་ཚོད་ལུ་འབདཝ་ལས་ང་བཅས་ཀྱིས་ཡོདཔ་ཅིག་གློག་མེ་གི་ནང་ལུ་རྩིས་ཕོག་པ་ཅིན་in excess of180million དེ་ཅིག་ལོསི་ཕོག་ནི་ཨིན་པས། ཏེ་དེ་མར་དངུལ་ཀྲམ་ནང་སྦེ་རྩིས་ཕོག་པ་ཅིན་655million དེ་ཅིག་རེ་ཝེ་ནིའུ་ནང་ལུ་ལོསི་འདུག་ཟེར་ཞུ་ནི་སྦེ་ཨིན། ད་ཨ་ནི་དང་འདྲཝ་སྦེ་སོ་ཆུ་གི་འདི་ལྷོདཔ་ད་འདི་མ་པ་དང་ཞག་ཞུ་ཡི། ཏེ་ད་དང་ཞག་ཨོག་ཊོ་བར་28ལས་རེསི་ཊོར་འབད་དེ་ཟེར་ཞུ་ནི་སྦེ་ཨིན། ཏེ་ནཱ་ལས་ཕར་ཨོག་ཊོ་བར་སིནསི་ཨོག་ཊོ་བར་ལས་ད་ལྟོ་ཚུན་ཚོད་འདི་ད་ཇེ་ནེ་རེ་ཤཱན་འབདཝ་འབད་ས་ར་ཡོད། ཏེ་ཨ་ནི་དང་འདྲཝ་སྦེ་ཏེ་རོཌ་དང་དེ་ལས་པྲོ་ཊེག་ཤཱན་ཝཱལ་འདི་ཚུ་འབད་དགོཔ་སྦེ་ཐོན་ནུག། ཏེ་ཨ་ནི་འདི་ཚུ་ད་ལྟོ་ཕུལ་སུཝིང་ནང་ར་འབད་དེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཅི་ད་རིས་ང་བཅས་ར་ལྕམ་སྒང་བཙོན་ཁང་ལྟེ་བ་ནང་ལུ་སྦེ་ཏེ་བཙོན་པ་ཤོང་ཚད་ལས་ལྷག་སྟེ་གིས་སྦེ་50%དེ་ཅིག་ཏེ་ཐེབས་ཡོད་པའི་གི་ལོ་རྒྱུས་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་དྲི་བ་ནང་ལུ་ཏེ་ག་ཅི་བཀོདཔ་སྨོ་ཟེར་བ་ཅིན་ཏེ་སེམས་ཁམས་ཀྱི་ནད་གཞི་ཡོད་མི་གི་བཙོན་པ་ཚུ་ཏེ་བརྟག་དཔྱད་དང་སྨན་བཅོས་དེ་ལས་ཏེ་འཛིན་སྐྱོང་ཚུ་ག་དེ་སྦེ་འཐབ་དོ་ཡོདཔ་ཨིན་ན་གི་སྐོར་ལས་ཏེ་དྲི་བ་ཚུ་བཀོད་དེ་གིས་སྦེ་ཡོད་ཟེར་ཞུ་ནི་ལགས། ད་ལྟོ་ང་བཅས་ར་ག་ར་གིས་མཁྱེན་དགོ་མི་འདི་ཏེ་ད་ལྟོ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་བཙོན་ཁང་ཁག་སོ་སོ་ཏེ་ག་ར་རྩིས་ཏེ་སྦེ་འབདཝ་ད་ལུ་ཏེ་བཙོན་པ་ཡོངས་བསྡོམས་ཀྱིས་འབད་བ་ཅིན་2222,222ཨ་ནེམ་ཅིག་ཡོད་ཟེར་ཞུ་ནི་ལགས། ད་ཨ་ནི་གི་ནང་ལས་ཏེ་ད་ང་བཅས་ར་རེ་སི་ཌེན་ཤཱལ་དང་OAPཟེར་ད་རེ་སི་ཌེན་ཤཱལ་འབད་བ་ཅིན་ཏེ་ང་བཅས་ར་གི་ཁག་གསུམ་དེ་ཅིག་ཨིན་པས། དེ་ལས་OAPའབད་བ་ཅིན་ཏེ་རྫོང་ཁག་12དེ་ཅིག་ནང་ལུ་ཡོད་ལགས། ཏེ་རེ་སི་ཌེན་ཤཱལ་ནང་ལུ་ཡོད་མི་འདི་བཙོན་པ་གི་གྱངས་ཁ་འདི་879དེ་ཅིག་ཡོད་ཟེར་ཞུ་ནི། དེ་ལས་OAPནང་འབད་བ་ཅིན་1342དེ་ཅིག་ད་ཨ་ནེམ་ཅིག་ཡོད་ཟེར་ཞུ་ནི་ལགས། ད་དམིགས་བསལ་གྱིས་ཏེ་ཡང་ང་བཅས་ར་གི་ལྕམ་སྒང་གི་བཙོན་ཁང་ལྟེ་བ་ནང་ལུ་བཟུམ་ཅིག་འབད་བ་ཅིན་ཏེ་ཡར་གྱི་ཤོང་ཚད་འདི་ཀེ་པེ་སི་ཊི་འདི་འབད་བ་ཅིན་ཏེ་474དེ་ཅིག་ཨིན་པས་ལགས། ཏེ་ད་ཕོ་འབད་བ་ཅིན་བཙོན་པ་ཕོ་གི་གྱངས་ཁ་འདི་འབད་བ་ཅིན་664། དེ་ལས་མོ་འབད་བ་ཅིན་ཏེ་23དེ་ཅིག་ཏེ་བསྡོམས་ཀྱིས་ཏེ་688དེ་ཅིག་ཡོད་ཟེར་ཞུ་ནི་ལགས། ད་ཨ་ནི་ད་ཡར་ལུ་ཨ་ཙི་ཅིག་ད་ཨོ་བར་ཀྲའུཌ་འདི་ར་ཨིན་ཟེར་ཞུ་ནི། དེ་འབདཝ་ད་ལུ་ཏེ་ནཱ་ད་ལྟོ་ཁྱོད་རའི་གི་དྲི་བ་ནང་ལུ་བཀོད་དོ་བཟུམ་སྦེ་ཏེ་50པར་སེནཊ་ར་འདི་མེན་ཟེར་ཞུ་ནི་ལགས། ཏེ་ཡར་ལུ་ཏེ་ད་ང་བཅས་ཀྱི་ཕོ་ཚོད་ག་ལུ་རྩིས་ཅིག་སྟོན་འབདཝ་ད་ལུ་ཏེ་བརྒྱ་ཆ་འབད་བ་ཅིན་38དེ་ཅིག་ཨིན་པས་ཟེར་ཞུ་ནི་ལགས། ཏེ་ཡར་ལུ་ཨ་ནེམ་ཅིག་འདུག་ཟེར་ཞུ་ནི། 50པར་སེནཊ་འདི་མེན་ཟེར་ཨོ་བར་ཀྲའུ་ཌིང་འདི། ཏེ་ད་ཅི་ད་ང་བཅས་ར་གཙོ་བོ་ར་ད་བཙོན་ཁང་གི་ནང་ན་ལུ་ཏེ་ད་སེམས་ཁམས་དང་འབྲེལ་བའི་གི་ནད་གཞི་དེ་ལས་སྨྱོ་རྫས་ཧེ་མ་ལག་ལེན་འཐབ་སྟེ་སྦེ་ཡོད་མི་ད་ཨ་ནི་བཟུམ་ཡོད་མི་གི་བཙོན་པ་ཆ་ཁྱབ་ལུ་ཏེ་གདོང་ལེན་སྦོམ་སྦེ་དེ་སྦེ་ཐོན་ཏེ་སྦེ་ཡོད་ཟེར་ཞུ་ནི་ལགས། ད་ཨ་ནི་གྱངས་ཁ་ག་དེམ་ཅིག་འདུག་ག་ཟེར་བ་ཅིན་ཏེ་ཁོང་སེམས་ཁམས་དང་འབྲེལ་བའི་གི་ནད་གཞི་དེ་ལས་སྨྱོ་རྫས་ཧེ་མ་ལག་ལེན་འཐབ་ད་ད་རེས་ནངས་པ་ད་ཨ་ནི་དང་མེད་པ་ལུ་སྡོད་མ་ཚུགས་པར་སྦེ་དཀའ་ངལ་སྦོམ་སྦེ་ཐོན་མི་གི་ཏེ་གྱངས་ཁ་འབད་བ་ཅིན་བཙོན་པ་22དེ་ཅིག་ད་ཨ་ནི་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་བཙོན་པ་འདི་ཚུ་ཏེ་ད་ད་ལྟོ་དང་པ་ར་ད་རུང་ད་ང་བཅས་ར་ག་ར་གིས་ད་ང་གིས་ལེགས་ཤོམ་སྦེ་མཁྱེན་ནི། ཧེ་མ་ཡང་ཁྱོད་ར་ལུ་ང་བཅས་ཀྱིས་དྲི་བ་དག་པ་གཉིས་གསུམ་དེ་ཅིག་ནང་ཐེངས་གཉིས་གསུམ་དེ་ཅིག་ནང་ལུ་བརྡ་བརྒྱུད་དང་གཅིག་ཁར་ལུ་ཆད་པའི་གི་དྲི་བ་ནང་ལུ་ཡང་དེ་སྦེ་ར་ཞུ་ཡི་ལགས། ཏེ་ད་ལྟོ་ང་བཅས་ར་པདྨ་ལྟེ་བ་གི་ཁ་ཐུག་ལས་སྦེ་ཏེ་SUDཟེར་Substance Use Disorder ཨ་ནི་བཟུམ་གྱི་ལས་རིམ་འདི་ཚུ་ཏེ་པདྨ་ལྟེ་བ་གི་ཁ་ཐུག་ལས་ཏེ་ཁོང་ར་གིས་འགོ་འདྲེན་འདི་ཚུ་མ་བཏུབ་བཏུབ་སྦེ་འཐབ་སྟེ་ཅིག་དེ་སྦེ་འདུག་ཟེར་ཞུ་ནི་ལགས། དེ་ལས་ཨ་ནི་བཟུམ་མའི་གི་ཅོག་ར་འཐདཔ་སྦེ་ནད་གཞི་ཡོད་མི་འདི་ཏེ་ང་བཅས་ར་རྒྱལ་ཡོངས་གཙོ་བསྟེན་སྨན་ཁང་གི་ཁ་ཐུག་ལས་སྦེ་ཏེ་ད་ཨ་ནཱ་ལུ་ནད་གཞི་ཨ་ནི་བཟུམ་སྦེ་ཡོད་མི་འདི་ཚུ་ལ་ལུ་སྨན་ཁང་ནང་བསྐྱལ། ཏེ་ལ་ལུ་ཨ་ནི་ཚུ་བཅོ་ཁ་རྐྱབ། སེམས་ཁམས་དང་འབྲེལ་བའི་གི་མཁས་མཆོག་འདི་ཚུ་གིས་སྦེ་སེམས་ཁམས་ཀྱི་ཨ་ནི་མཁས་མཆོག་འདི་ཚུ་གིས་སྦེ་འབད་ཞིནམ་ལས་ཏེ་ཁོང་གི་ནད་གཞི་འདི་ཚུ་བཅོ་ཁ་རྐྱབ། ཁོང་ལུ་གོ་བ་བརྡ་སྤྲོད་ཚུ་ལེགས་ཤོམ་སྦེ་འབད། བསླབ་བྱ་འདི་ཚུ་ལེགས་ཤོམ་སྦེ་བྱིན་ཏེ་སྦེ་ཅིག་ད་ལྟོ་དེ་སྦེ་མ་བཏུབ་བཏུབ་སྦེ་འབད་དེ་སྦེ་འདུག་ཟེར་ཞུ་ནི། ཏེ་ཅིག་འདི་ད་ད་ལྟོ་ཡར་ལྕམ་སྒང་གི་བཙོན་ཁང་ནང་ལུ་ར་ད་ང་བཅས་ར་གི་ཨེཆ་ཨེ་ཡར་ལུ་སྨན་ཁང་ཅིག་དེ་སྦེ་བཙུགས་ཏེ་སྦེ་འདུག་ལགས། ཨ་ནི་འགོ་དཔོན་འདི་ཚུ་གི་ཁ་ཐུག་ལས་ཏེ་ད་ཁོང་སེམས་ཁམས་དང་འབྲེལ་བའི་གི་ནད་གཞི་ཡོད་མི་སྨྱོ་རྫས་ལས་བརྟེན་ཏེ་སྦེ་དཀའ་ངལ་ཐོན་མི་ཚུ་ལུ་ཏེ་ཁོང་གིས་ལོགས་སུ་སྦེ་ཏེ་དབྱེ་བ་ལེགས་ཤོམ་སྦེ་དཔྱད་དེ་སྦེ་ལྟ་རྟོག་འདི་ཚུ་ལེགས་ཤོམ་སྦེ་འབད་དེ་སྦེ་ད་ལྟོ་དེ་སྦེ་འབད་དེ་སྦེ་འདུག་ཟེར་ཞུ་ནི་ལགས། ད་བཙོན་ཁང་ནང་ལུ་ཏེ་ད་ཅི་གདོང་ལེན་སྦོམ་ཤོས་འདི་ད་ཅི་ཁྱོད་ར་ཞུ་དོ་བཟུམ་སྦེ་མི་མ་ཤོང་མི་ཨོ་བར་ཀྲའུཌ་འདི་ཨིན་པས། ད་ཨ་ནི་ཅིག་ད་ང་བཅས་ཀྱིས་ཤུལ་ལས་མ་འོངས་པ་ནང་ལུ་ཨ་ནི་གི་ད་ག་དེ་སྦེ་སེལ་ནི་གི་བདེ་ཐབས་ཅིག་སྒྲིག་དོ་ག་ཟེརཝ་ད་ལུ་ད་ཁག་ཆེ་ཤོས་ར་ཏེ་ད་ཅི་ང་བཅས་ར་ཕར་དབང་འདུས་ཕོ་བྲང་ལུ་བཟུམ་ཅིག་འབད་བ་ཅིན་ཡ་འཇུ་སྒང་ཟེར། ད་ཨ་ནཱ་ལུ་ས་གི་རྒྱ་ཚད་གནམ་མེད་ས་མེད་ཀྱི་སྦོམ་སྦེ་ཏེ་ད་ཤུལ་ལས་བཙོན་ཁང་གི་བཙོན་པ་གི་གྱངས་ཁ་འབད་བ་ཅིན་མི་500ལྷགཔ་ཅིག་ཤོངམ་སྦེ་ཡང་བཙོན། ད་ཨ་ནི་འདི་ཚུ་ཏེ་ད་ལྟོ་དེ་ནང་ལུ་ཡང་བཙོན་གྱི་ཁོང་ར་གི་དགོ་མི་མཐུན་རྐྱེན་འདི་ཚུ་ག་ར་ཆ་ཚང་སྦེ་ཏེ་ད་དེ་ནང་ལུ་གཙོ་བོ་ ཏེ་ད་རུང་པདྨ་ལྟེ་བ་གི་འགོ་འདྲེན་གྱི་ཐོག་ལུ་སྦེ་ཏེ་གཅིག་སོ་ནམ་དང་སྒོ་ནོར་ལྷན་ཁག་དེ་ལས་ང་བཅས་ར་གི་ནགས་ཚལ་ལྷན་ཁག་གི་དང་གཅིག་ཁར་ལུ་འབྲེལ་བ་ཡོད་མི་རྒྱལ་གཞུང་འབྲུག་གི་འགག་སྡེ་ཨིན་པས། ཏེ་ཨ་ནི་ཚུ་ག་ར་གཅིག་ཁར་ལུ་ཏེ་ཟུང་འབྲེལ་གནང་སྟེ་སྦེ་ད་ལྟོ་གི་ཕར་གྱི་ལས་རིམ་འདི་ཚུ་མ་བཏུབ་བཏུབ་སྦེ་དེ་སྦེ་འགོ་འདྲེན་འཐབ་སྟེ་སྦེ་ཡོད་ཟེར་ཞུ་ནི་ལགས། ད་ཨ་ནི་འདི་ཤུལ་མ་ཏེ་ཨ་ནི་འགོ་འདྲེན་འཐབ་ས་མཇུག་བསྡུ་སྦེ་འབད་བའི་སྒང་ལས་ཏེ་ད་ལྟོ་ང་བཅས་ར་གི་གདོང་ལེན་སྦོམ་སྦེ་བཙོན་ཁང་ནང་ལུ་མི་མི་ཤོང་མས་ཟེར་ཨེབ་ཏ་རྐྱབ་སྟེ་སྟབས་མ་བདེཝ་ཐོན་མས། སེམས་ཁམས་ཀྱི་ནད་གཞི་འདུག་ཟེར་མི་འདི་ཚུ་ཏེ་ང་བཅས་ར་ཡར་འགྱོ་སྒང་གི་ལས་འགུལ་འདི་ཏེ་མཐར་ཕྱིན་ལེགས་ཤོམ་སྦེ་གྲུབ་སྟེ་སྦེ་འོང་འབདཝ་ད་ལུ་ཨ་ནི་ཚུ་ག་ར་དེ་གིས་སེལ་ཚུགས་ཟེར་ཞུ་ནི་ལགས། ཏེ་ད་ཨ་ནི་གཙོ་བོ་ར་ཨ་ནི་བཟོ་དགོ་མི་འདི་ཏེ་ང་བཅས་ཤུལ་ལས་ང་བཅས་ར་གི་བཙོན་པ་འདི་ཚུ་ཁོང་རའི་གི་སེམས་ཁམས་འདི་ཚུ་བདེ་ཏོག་ཏོ་སྦེ་བཞག་ནི། ཁོང་ར་གིས་ལཱ་འབད་དེ་སྦེ་ཁོང་ར་གི་ཟད་འགྲོ་ཁོང་ར་གིས་ལངམ་སྦེ་བཟོ་ནི་སྦེ་ད་རུང་སོ་ནམ་གྱི་ཐོག་ཁ་ལས་ལཱ་ག་དེ་སྦེ་འབད་དེ་སྦེ་ཁོང་ར་གི་རིག་རྩལ་འདི་ཚུ་གོང་འཕེལ་དང་ལྕོགས་གྲུབ་འདི་ཚུ་ཡར་སེང་སྟེ་སྦེ་འབད་ཞིནམ་སྦེ་ད་ཨ་ནི་ཚུ་འབད་དེ་སྦེ་ཁོང་ར་གིས་ཁོང་ར་རང་མགོ་རང་འདྲོངས་སྦེ་བཟོ་སྟེ་སྦེ་ད་ད་ལྟོ་ང་བཅས་ར་ཏེ་ག་ར་གཞུང་གི་ཁ་ཐུག་ལས་སྦེ་ཁོང་གི་བཟའ་བཏུང་འདི་ཚུ་ག་ར་བྱིན་དགོཔ་སྦེ་འབདཝ་ད་ལུ་ཟད་འགྲོ་གནམ་མེད་ས་མེད་ཅིག་དྲག་སྦེ་འདུག། ཤུལ་ལས་ཨ་ནི་ལས་འགུལ་འདི་གྲུབ་སྦེ་འབད་བའི་སྒང་ལས་ཏེ་ཁོང་ར་གིས་ད་སོ་ནམ་གྱི་ཁ་ཐུག་ལས་སྦེ་ལཱ་འབད་དེ་སྦེ་ཁོང་ར་གི་ཟད་འགྲོ་ཁོང་ར་གིས་བཏང་ཚུགསཔ་སྦེ་དམིགས་ཡུལ་དམིགས་གཏད་སྦོམ་ཨ་ནི་སྦེ་བསྐྱེད་དེ་སྦེ་ཡོད་ཟེར་ཞུ་ནི་ལགས། ད་ཨ་ནི་གིས་སྦེ་ཏེ་ལེགས་ཤོམ་སྦེ་སེལ་ཚུགས་ཟེར་ད་ཨ་ནི་ཅིག་ཞུ་ནི་ཨིན། ལགས་སོ། ད་ཅི་འདི་ད་རིས་ང་བཅས་ར་ཅ་ཆས་དང་ཞབས་ཏོག་གི་ཏེ་ཁྲལ་གྱི་སྐོར་ལས་ཨིན་ཟེར་ཞུ་ནི་ལགས། ད་རིས་ཅ་ཆས་དང་ཞབས་ཏོག་གི་ཁྲལ་འདི་བཀལ་དགོ་པ་ཅིན་ཏེ་ང་བཅས་ར་ཏེ་འདི་ཐོ་བཀོད་མཛད་དགོ་པས་ཟེར་ཞུ་ནི་ལགས། ཐོ་བཀོད་མཛད་ནི་གི་དོན་ལས་ཏེ་ཚོང་པ་གིས་ང་བཅས་ར་འབབ་ཁུངས་ཀྱི་ཐད་ཁར་ལུ་འབད་བ་ཅིན་ཏེ་ས་ཡ་ལྔ་ལས་ལྷག་སྟེ་གིས་སྦེ་ཏེ་དགོཔ་ཨིན་མས་ཟེར། ད་ཨ་ནི་འབདཝ་ད་ལུ་ད་ལྟོ་ཚུན་ཚོད་ཀྱི་ནང་འཁོད་ནང་ལུ་ཏེ་ཚོང་པ་ག་དེམ་ཅིག་གིས་འདི་ནང་ལུ་ཐོ་བཀོད་མཛད་དེ་ཡོདཔ་ཨིན་ན། དེ་ལས་གཅིག་འདི་ཏེ་ང་བཅས་ར་འབབ་ཁུངས་ས་ཡ་ལྔ་ལས་ལྷག་སྟེ་ཡོད་མི་འདི་ཚུ་ཚོང་པ་ཆ་ཁྱབ་ཀྱི་ཁ་ཐུག་ལས་ག་དེམ་ཅིག་སྦེ་འདི་ནང་ལུ་ཐོ་བཀོད་འདི་མ་མཛད་འོང་འདྲཝ་ཅིག་འབད་བ་ཅིན་ད་འདི་ཐོ་བཀོད་མཛད་ནི་གི་དོན་ལས་ཏེ་འོང་འབབ་དང་ཅ་དམ་ལས་ཁུངས་ཀྱི་ཁ་ཐུག་ལས་ཕྱག་ལཱ་ག་ཅི་ར་མཛད་དོ་ག་ཟེར་མི་གི་དྲི་བ་འདི་བཀོད་ཡི་ཟེར་ཞུ་ནི་ལགས། ང་བཅས་ཀྱི་ཅ་ཆས་དང་ཞབས་ཏོག་ཁྲལ་གྱི་འོག་ལུ་ཐོ་བཀོད་འབད་མི་ག་དེམ་ཅིག་ཡོདཔ་ཨིན་ན་ཨ་ནི་གི་ཨིན་པས་ཟེར་ཞུ་ནི། ད་ཧེ་མ་ང་བཅས་ཅ་ཆས་དང་ཞབས་ཏོག་གི་ཁྲལ་འདི་གཞི་བཙུགས་འབད་ནི་གི་ཏེ་གྲ་སྒྲིག་འབད་འདི་ནང་ལུ་ང་བཅས་ཀྱིས་ཕོ་ཚོད་ཅིག་བསྐྱེད་ཡི་ཟེར་ཞུ་ནི། ད་ཨ་ནི་ང་བཅས་ཀྱི་ཕོ་ཚོད་དང་འཁྲིལ་བ་ཅིན་ད་ཕོ་ཚོད་འདི་ག་ཅི་གུ་བསྐྱེད་ཡི་ག་ཟེར་བ་ཅིན་ང་བཅས་གནམ་ལོ་2024ལུ་ད་འོང་འབབ་ཀྱི་ཁྲལ་གྱི་རྩིས་ཁྲ་ནང་ལུ་བལྟ་སྟེ་གིས་སྦེ་བིཛི་ནེསི་ཨིན་ཀམ་ཊེགསི་དང་ཀོར་པོ་རེཊ་ཨིན་ཀམ་ཊེགསི་གི་རི་ཊཱནསི་འདི་ནང་ལུ་བལྟ་སྟེ་གིས་སྦེ་འདི་ནང་ལུ་ཁོང་ཚོང་ལཱ་འདི་ས་ཡ་ལྔ་ལས་ལྷག་སྟེ་རྐྱབ་མི་ག་དེམ་ཅིག་འདུག་ག་འདི་ང་བཅས་ཀྱིས་ཕོ་ཚོད་ཅིག་བཏོན་ཡི་ཟེར་ཞུ་ནི། ཏེ་ཨ་ནཱ་ལུ་ང་བཅས་ཀྱི་ཕོ་ཚོད་ནང་ལུ་ཏེ་ཁྲལ་ཅ་ཆས་དང་ཞབས་ཏོག་ཁྲལ་གྱི་འོག་ལུ་ཧ་ལམ་3500དེམ་ཅིག་ཚུད་ནི་ཨིན་པས་ཟེར་ང་བཅས་ཀྱིས་ཕོ་ཚོད་ཅིག་བཏོན་ཡི་ཟེར་ཞུ་ནི། ཏེ་ད་ལྟོ་ང་བཅས་ཀྱིས་བརྟག་དཔྱད་འབད་འབད་ཏེ་ཐོ་བཀོད་དང་འཁྲིལཝ་ད་ལུ་ད་ལྟོ་ཚུན་ཚོད་ང་བཅས་ཀྱི་ཐོ་བཀོད་འདི་3607དེམ་ཅིག་ཡོད་ཟེར་ཞུ་ནི། ད་3607ང་བཅས་ཀྱི་ལུང་ཕྱོགས་ཡིག་ཚང་བརྒྱད་ཀྱི་བརྒྱད་ར་ལུ་ཁྱབ་སྦེ་ཏེ་3607ལས་1858འདི་ཐིམ་ཕུག་ལུང་ཕྱོགས་འོང་འབབ་དང་ཅ་དམ་ཡིག་ཚང་རྐྱངམ་གཅིག་གི་འོག་ལུ་ཨིན་པས་ཟེར་ཞུ་ནི། ད་ད་ལྟོ་ཚུན་ཚོད་ཀྱི་གནས་སྟངས་འདི་དེ་སྦེ་ཨིན་ཟེར་ཞུ་ནི། ད་ད་ལས་ཕར་ང་བཅས་ཀྱི་ད་རེས་ནངས་པ་ང་བཅས་ཀྱི་འོང་འབབ་ཁྲལ་གྱི་ཏེ་རྩིས་ཁྲ་འདི་ཚུ་ལེན་པའི་སྒང་ར་ཨིན་ཟེར་ཞུ་ནི། གནམ་ལོ་2005གི་རྩིས་ཁྲ་འདི་ད་ལྟོ་ལེན་དོ་ལགས། དབྱིན་ཟླ་གསུམ་པ་ཚུན་ཚོད། ཏེ་ཨ་ནཱ་ལུ་ང་བཅས་ཀྱིས་རྩིས་ཁྲ་ལེནམ་ད་ལུ་ཁོང་གི་རྩིས་ཁྲ་འདི་ལེགས་ཤོམ་སྦེ་དབྱེ་ཞིབ་འབད་འབད་ཁོང་གིས་ཚོང་རྐྱབ་མི་འདི་ས་ཡ་ལྔ་ལས་ལྷག་སྟེ་ཡོད། ཏེ་3600གི་འོག་ལུ་ཐོ་བཀོད་འབད་འབདཝ་མེདཔ་འདྲཝ་ཅིག་འབད་བ་ཅིན་ང་བཅས་ཀྱིས་ཐོ་བཀོད་འབད་དེ་ར་ཡོད་ཟེར་ཞུ་ནི། ཏེ་ང་བཅས་ཀྱི་རེ་བ་འབད་བ་ཅིན་ད་ང་བཅས་ཀྱི་རྩིས་ཁྲ་ཕུལ་ནི་གི་དུས་ཚོད་འདི་ད་དབྱིན་ཟླ་གསུམ་པ་དབྱིན་ཚེས་31དེམ་ཅིག་ཁར་ལུ་མཇུག་བསྡུ་འོང་། ཏེ་ཨ་ནི་གི་མཇུག་བསྡུཝ་ད་ལུ་ཧ་ལམ་ང་བཅས་ཀྱིས་ཐོ་བཀོད་འབད་མི་འདི་ཅ་ཆས་དང་ཞབས་ཏོག་ཁྲལ་གྱི་འོག་ལུ་4000དེམ་ཅིག་འདི་ལྷོད་ནི་གི་རེ་བ་བསྐྱེད་དོ་ཟེར་ཞུ་ནི་ཨིན་ལགས། ལགས་སོ། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ཏེ་འཕྲལ་ཁམས་ཅིག་ཁར་ལུ་ཏེ་གནས་ཚད་ཞལ་འཛོམས་ཅིག་ཚོགས་ཡོད་མི་གི་ནང་ལུ་ད་དེ་ནང་ལུ་ང་བཅས་ར་ལྟ་ཞིབ་འདི་ཚུ་གི་ཁ་ཐུག་ལས་གཞུང་ལུ་ཏེ་ཕྱག་ལཱ་འདི་ཚུ་ག་ཅི་ར་མཛད་དོ་ག་ཏེ་དེ་ཚུ་གི་སྙན་ཞུ་འདི་ཚུ་ཕུལ་ནི་གི་དོན་ལས་དྲི་བ་ཚུ་བཀོད་དེ་གིས་སྦེ་ཏེ་གནས་ཚད་ཞལ་འཛོམས་ཀྱི་ཏེ་ལས་རིམ་འདི་དེ་ཅིག་སྦེ་ཕུལ་ཚར་ཡི་ཟེར་ཞུ་ནི། ལས་རིམ་གཟིགས་གནང་མི་ག་ར་ལུ་བཀའ་དྲིན་ཆེ་བཀའ་དྲིན་ཆེ་ཟེར་ཞུ། Rixar Bajra Joint Venture Private Limited གིས་མོ་ཊར་གྲེ་ཌར་ལྔ་དང་སོའིལ་ཀོམ་པེག་ཊར་ལྔ་འཕྲལ་ར་གླ་ཁར་ལེན་ནི་ཨིནམ་ལས་དང་འདོད་ཡོད་མི་ཚུ་གིས་17643696དང་17541957 གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤ་རོ་སྤང་སྦིས་ས་འབྲུག་རྒྱལ་པོའི་གཙུག་སྡེ་The Royal Academy གིས་གསལ་བསྒྲགས་འབད་མི་ནང་སློབ་དུས་2026ལོའི་དོན་ལུ་སློབ་རིམ་བདུན་པ་ནང་ལུ་གཟེངས་ཐོན་ཅན་གྱི་སློབ་ཕྲུག་ཚུ་གི་དོན་ལུ་སློབ་གཉེར་གྲོགས་རམ་ཐོག་འཛུལ་ཞུགས་ཀྱི་གོ་སྐབས་ཡོད་ཟེར་མས། དེ་འབདཝ་ལས་དགུན་གྱི་གནས་སྒར་གྱི་དོན་ལུ་སློབ་ཕྲུག་150བཙག་འཐུ་འབད་ནི་དང་དེ་ཡང་རྫོང་ཁག་བདག་སྐྱོང་གིས་གདམ་འཐུ་འབད་མི་སློབ་ཕྲུག་120དང་ཡོངས་འབྲེལ་གྱི་ཐོག་ལུ་ཞུ་ཡིག་བཙུགས་ཡོད་མི་ནང་ལས་སློབ་ཕྲུག་30ལུ་གོ་སྐབས་བྱིན་ནི་ཟེར་མས། འབྲེལ་ཡོད་ཕམ་ཚུ་གིས་རང་སོའི་ཨ་ལོ་ཚུ་གིས་སྤྱི་ལོ་2025ལོའི་སློབ་རིམ་དྲུག་པའི་ནང་ལུ་རྫོང་ཁ་དང་ཨིང་སྐད་རྩིས་མཐའ་འཁོར་སློབ་སྦྱོང་དེ་ལས་ཚན་རིག་གི་ཆོས་ཚན་ནང་ལུ་སྐུགས་ཚད་90%ཐོབ་ཡོད་མི་ཚུ་གིས་https://dgi.edu.bt/2026-online-student-admissions གི་ནང་ལུ་ཞུ་ཡིག་ཚུ་སྤྱི་ཟླ་2པའི་སྤྱི་ཚེས་14གི་ཕྱི་རུ་ཆུ་ཚོད་4གི་ནང་འཁོད་བཙུགས་གནང་ཟེར་མས། དེ་བཟུམ་སྦེ་དགུན་གྱི་གནས་སྒར་ལས་རིམ་འདི་སྤྱི་ཟླ་2པའི་སྤྱི་ཚེས་24ལས་28ཚུན་འགོ་འདྲེན་འཐབ་ནི་དང་དེ་གི་ནང་ལུ་སློབ་ཕྲུག་60ལུ་སློབ་གཉེར་གྲོགས་རམ་བྱིན་ནི་ཟེར་མས། འཕྲལ་ཁམས་ཅིག་ཁར་རང་གི་སྒོ་ཁར་གསོ་མི་རོ་ཁྱི་ཚུ་བདག་མེད་སྦེ་བཞག་མི་ལུ་བརྟེན་མི་མང་ས་ཁོངས་ནང་འཁྱམ་མི་རོ་ཁྱི་གི་གྱངས་ཁ་ཡར་སེང་འགྱོ་ཡོདཔ་ལས་དེ་གིས་མི་མང་ཉེན་སྲུང་ལུ་ཉེན་ཁ་སྦོམ་སྦེ་ར་ཡོདཔ་ད་དེ་ཡང་རོ་ཁྱི་གིས་སོ་བཏབ་མི་དང་ལམ་འགྲུལ་ཉེན་སྲུང་འབྲེལ་བའི་སྟབས་མ་བདེཝ་ཐོན་དོ་ཡོདཔ་མ་ཚད་འབུ་ནད་དང་སྲོག་ཆགས་ལས་བརྟེན་པའི་ནད་གཞི་ཚུ་ཁྱབ་སྤེལ་འགྱོ་ནི་གི་ཉེན་ཁ་ཚུ་ཡང་ཡར་སེང་འགྱོ་དོ་ཡོདཔ་ཨིན་མས། དེ་བཟུམ་སྦེ་བྱ་ངན་འདི་རྒྱལ་ཡོངས་རོ་ཁྱི་གྱངས་ཁ་འཛིན་སྐྱོང་དང་རོ་ཁྱི་འཆོལ་ནད་ཚད་འཛིན་ལས་རིམ་དང་རྒྱབ་འགལ་འགྱོཝ་མ་ཚད་རོ་ཁྱི་གི་གྱངས་ཁ་ཡར་སེང་འགྱོ་མི་གཙོ་བོ་ཅིག་རང་སོའི་རོ་ཁྱི་ཚུ་བདག་མེད་སྦེ་བཞག་མི་ལུ་བརྟེན་ཏེ་ཨིན་མས། དེ་འབདཝ་ལས་སོ་ནམ་དང་སྒོ་ནོར་ལྷན་ཁག་སྒོ་ནོར་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་རོ་ཁྱི་གི་ཇོ་བདག་ཚུ་གིས་ད་ལྟོའི་ཁྲིམས་ལུགས་དང་སྒྲིག་གཞི་ཚུ་དང་འཁྲིལ་རང་སོའི་རོ་ཁྱི་ཚུ་ཐོ་བཀོད་དང་མའི་ཀྲོ་ཅིཔ་པིང་འབད་དགོཔ་ཁག་ཆེ་ཟེར་ཨིནམ་མ་ཚད་དུས་རྒྱུན་དུ་སྒེར་གྱི་ས་ཁོངས་ནང་བཞག་དགོ་ཟེར་མས། ག་དེ་ཅིག་སྦེ་གོང་འཁོད་འགན་ཁུར་ཚུ་ལུ་མ་གནས་པ་ཅིན་ཁྲིམས་མཐུན་ངོས་ལེན་འབད་ནི་ཟེར་ཨིནམ་ལས་རོ་ཁྱི་ཇོ་བདག་ཚུ་གིས་སེམས་ཅན་གྱི་ཕན་བདེ་དང་མི་སྡེའི་ཉེན་སྲུང་གི་འགན་ཁུར་འབག་སྟེ་མཉམ་འབྲེལ་འབད་དགོ་པའི་དྲན་སྐུལ་འབདཝ་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཤར་ཕྱོགས་ལུང་ཕྱོགས་ནང་ལུ་པེ་ལེཊ་ཕོམ་བྲག་ཌི་ཇི་ཤེཌ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་2པའི་སྤྱི་ཚེས་16ཉིནམ་ཆུ་ཚོད་12ཀྱི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་17123370དང་ཐད་ཀར་ཨང་50003དེ་ལས་ཡོངས་འབྲེལ་འཆར་སྒོ་www.tender.bt ནང་ལུ་འབྲེལ་བ་འཐབ་གནང་ཟེར་མས། བི་ཌི་ཌི་ལྟ་བཤལ་ལས་སྡེ་གིས་ནེ་པཱལ་ལུ་གནམ་གྲུའི་ཐོག་ལས་ཉིནམ་11དང་བཱསི་ཀྱི་ཐོག་ལས་ཉིནམ་13གྱི་རིང་གནས་སྐོར་འཁྱིད་ནིའི་ལས་རིམ་ཡོད་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྤུས་ཚད་དང་ལྡནམ་སྦེ་ཕུལ་དོ་ཡོདཔ་མ་ཚད་ལས་སྡེ་དེ་ལོ་ངོ་16གི་ཉམས་མྱོང་ཡོདཔ་ད་འབྱོན་འདོད་ཡོད་མི་ཚུ་གིས་17334744ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སོཕཊ་ཝེར་དང་སི་ཊོ་རེཇ་དེ་ལས་བེཀ་ཨཔ་སོཕཊ་ཝེར་བཀྲམ་སྤེལ་དང་བཙུགས་སྒྲིག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་3པའི་སྤྱི་ཚེས་6དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2323111དང་ཐད་ཀར་ཨང་112དེ་ལས་གློག་འཕྲིན་ཁ་བྱང་phubwangchu@rma.org.bt དང་ugyenl@rma.org.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨེ་ཌུ་ཀེར་སི་ཀིལ་གྱིས་གསལ་བསྒྲགས་འབད་མི་ནང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་ཨེ་ཌུ་ཀེར་སི་ཀིལ་རིན་མེད་སྟོང་པ་སྦེ་ལག་ལེན་འཐབ་སྟེ་ཡོད་མི་དེ་སྤྱི་ཟླ་2པའི་སྤྱི་ཚེས་17ལས་ལོག་ཤུལ་ལས་ཁྱབ་བསྒྲགས་མ་འབད་ཚུན་ལག་ལེན་འཐབ་མི་ཚུགས་ཟེར་ཨིན་མས། རྒྱལ་ཡོངས་གོང་ཞུའི་གཟུགས་ཕོགས་དང་འཚོ་ཐབས་མ་དངུལ་གྱི་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་བརྡ་དོན་དང་འཕྲུལ་རིག་ལས་སྡེ་ཚུ་གིས་ERPརིམ་ལུགས་བཟོ་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་2པའི་གི་སྤྱི་ཚེས་26དྲོ་པ་ཆུ་ཚོད་10གྱི་ནང་འཁོད་བཙུགས་ཞིནམ་ལས་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.nppf.org.bt ནང་ལུ་འབྲེལ་བ་འཐབ་གནང་ཟེར་མས། སྤ་རོ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་གི་སྤྱི་ཚེས་23ལུ་གཞིས་ཆགས་ལས་ཁུངས་དང་རྫོང་ཁག་བདག་སྐྱོང་གཉིས་ཀྱི་བར་ན་ཆིངས་ཡིག་ཅིག་བཟོ་ཡོདཔ་བཞིན་དུ་ལས་ཁུངས་ཀྱི་ཁ་ཐུག་ལས་དུས་ཅི་གི་རྩིས་ལོའི་ནང་ལུ་ཤར་པ་དང་ལུགས་གཉིས་རྒེད་འོག་འབྲུག་རྒྱལ་སྡིངས་ཁ་ལུ་ཁྲོམ་གྱི་འཆར་གཞི་གསརཔ་བཟོ་ནི་གཏན་འཁེལ་འགྱོ་སྟེ་ལཱ་ཚུ་སྒེར་གྱི་གྲོས་བསྟུན་ཡིག་ཚང་ལུ་སྤྲོད་དེ་ཡོད་ཟེར་ཨིན་མས། དེ་འབདཝ་ལས་ཁྲོམ་གྱི་ས་ཁོངས་ནང་ལུ་བརྩིས་པའི་ས་ཆ་ཚུ་ནང་བཟོ་སྐྲུན་དང་ཁྲམ་སྤོ་སོར་གྱི་རིགས་ཚུ་ཁྲོམ་གྱི་འཆར་གཞི་བཟོ་སྟེ་ཆ་འཇོག་མ་གྲུབ་ཚུན་བཀག་ཆ་འབད་དེ་བཞག་དགོ་པའི་གྲོས་ཐག་བཅད་དེ་ཡོད་ཟེར་ཨིནམ་ད་ཡང་ཅིན་ཁྲོམ་གྱི་ས་ཁོངས་ནང་ལུ་བརྩིས་པའི་ས་ཆ་ནང་ལུ་སྤྱི་ཟླ་2པའི་སྤྱི་ཚེས་1ལས་བཟོ་སྐྲུན་དང་ཁྲམ་སྤོ་སོར་གྱི་ལས་སྣ་ཚུ་ཁྲོམ་འཆར་གཞི་གི་ལཱ་གཞུང་གིས་ཆ་འཇོག་མ་གྲུབ་ཚུན་ངོས་ལེན་མེད་པས་ཟེར་ཨིན་མས། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་2པའི་སྤྱི་ཚེས་12ལས་13ཚུན་དངུལ་ཁང་གི་ཀོར་བེང་ཀིང་སིས་ཊམ་ཡར་དྲག་བཟོ་ནི་གི་ལཱ་ཚུ་འབད་ནི་ཨིནམ་ལས་གཤམ་འཁོད་ཚེས་གྲངས་དང་འཁྲིལ་རྩིས་ཁྲ་གསརཔ་བཟོ་ནི་དང་ཚོང་མགྲོན་པའི་ཁ་གསལ་དུས་མཐུན་འབད་མི་དེ་ལས་གཞན་དངུལ་འབྲེལ་ཞབས་ཏོག་ཚུ་སྤྱོད་མི་ཚུགས་ནི་དང་ཡན་ལག་ཡིག་ཚང་ཚུ་ཡང་སྒོ་བསྡམ་བཞག་ནི་ཟེར་མས། ཏེ་སྤྱི་ཟླ་2པའི་སྤྱི་ཚེས་8ལས་11ཚུན་འབད་བ་ཅིན་གཞན་དངུལ་འབྲེལ་ཞབས་ཏོག་ཚུ་སྤྱོད་ཚུགས་ནི་ཨིན་རུང་རྩིས་ཁྲ་གསརཔ་བཟོ་ནི་དང་ཚོང་མགྲོན་པའི་ཁ་གསལ་དུས་མཐུན་འབད་ནིའི་ཞབས་ཏོག་ལག་ལེན་འཐབ་མི་ཚུགས་ནི་མས། དེ་བཟུམ་སྦེ་ར་སྤྱི་ཟླ་2པའི་སྤྱི་ཚེས་14ལས་འབད་བ་ཅིན་ཡོངས་འབྲེལ་ཐོག་གི་དངུལ་འབྲེལ་ཞབས་ཏོག་ཚུ་ལོག་སྟེ་ར་སྤྱོད་ཚུགས་ནི་ཨིན་རུང་ཡན་ལག་ཡིག་ཚང་ཚུ་འབད་བ་ཅིན་སྤྱི་ཚེས་16ལས་རྐྱངམ་ཅིག་ཨ་རྟག་ཧ་ལུགས་སྦེ་སྒོ་ཕྱེ་ནི་ཟེར་མས། དེ་སྦེ་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཚོང་མགྲོན་པ་ཡོངས་ཀྱིས་ཐུགས་ཀྱིས་བཟོད་པ་བཞེས་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཀོཊ་དང་སེཕ་ཊི་བུཊ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་2པའི་སྤྱི་ཚེས་25དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་གཡུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3དེ་ཅིག་རྐང་ཐོག་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡུལ་ཁག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔའི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། རྒྱང་བསྒྲགས་འཕྲུལ་ཁང་འདི་ནང་ལས་འཆི་མེད་རྡོ་རྗེ་གིས་སྦེ་གནས་ཚུལ་རྒྱས་ཤིང་རྒྱསཔ་འདི་རྒྱང་བསྒྲགས་ཞུ་ནི། དང་པ་ར་གནས་ཚུལ་གཙོ་དོན། རྒྱལ་ཁབ་ནང་ལུ་གནམ་གཤིས་ལས་བརྟེན་པའི་གི་རྐྱེན་ངན་འདི་ཚུའི་གྲས་ལས་ཏེ་ཆུ་རུད་འདི་ཉེན་ཁ་ཆེ་སུ་ཅིག་སྦེ་ཡོདཔ་ད་དེ་ལས་བརྟེན་ཏེ་སྦེ་གསོ་བ་དང་འཚོ་བའི་གི་གནས་སྟངས་དེ་ལས་དཔལ་འབྱོར་ལུ་ཐོ་མང་སུ་ཅིག་ཕོག་ནི་བཟུམ་ཅིག་ཡོདཔ་ཨིན་པས། གཙང་ཆུ་དང་རོང་ཆུ་དེ་ཚུའི་ནང་ལུ་ཕྱགས་སྙིགས་བཀོ་མི་དང་དམིགས་བསལ་གྱི་ཆུ་ཤོག་ཚུ་ལས་བརྟེན་ཏེ་གིས་སྦེ་ཏེ་མི་མང་གི་གསོ་བའི་འཕྲོད་བསྟེན་ལུ་གནོད་པ་གིས་མ་ཚད་པ་ཅིག་ནང་ལུ་ཆུ་རུད་ཐོན་ནི་གི་ཉེན་ཁ་ཆེ་སུ་ཅིག་སྦེ་ཡོདཔ་ཨིན་པས། འབྲུག་དང་ཇ་པཱན་གྱི་བར་ན་ལུ་མཐུན་ལམ་གཞི་བཙུགས་འབད་དེ་སྦེ་མི་ལོ་40འཁོར་བའི་གི་དུས་སྟོན་བརྩི་སྲུང་འབད་ནི་དེ་ལུ་འགོ་འདྲེན་འཐབ་མི་གི་ཊེ་བཱལ་ཊེ་ནིས་ཀྱི་འགྲན་བསྡུར་འདི་ད་རིས་མཇུག་བསྡུ་ཡོདཔ་ཨིན་པས། ད་ནཱ་ལས་མར་གནས་ཚུལ་ཁ་གསལ་ཏེ་སྦེ་མ་ཞུ་ཧེ་མ་ལུ་གསོལ་འདེབས་ཞུ་བ་ཅིན་གནས་ཚུལ་གཙོ་དོན་ཞུ་བའི་སྐབས་སུ་ལུ་དེ་ནང་ང་བཅས་ཀྱིས་པར་རིས་བཀོད་དེ་སྦེ་ཏེ་མཐོང་སྣང་ཕུལ་སྲོལ་ཡོད་མི་འདི་ད་རུང་འཕྲུལ་ཆས་ཀྱི་སྟབས་མ་བདེཝ་ལས་བརྟེན་ཏེ་སྦེ་ཕུལ་མ་ཚུགས། ག་ར་གིས་ཐུགས་ཀྱིས་བཟོད་པ་བཞེས་གནང་ཞུ་ནི། ད་གནས་ཚུལ་ཁ་གསལ་ཏེ་སྦེ་རྒྱང་བསྒྲགས་ཞུ་གེ། རྒྱལ་ཁབ་ནང་ལུ་གནམ་གཤིས་ལས་བརྟེན་པའི་གི་ཏེ་རྐྱེན་ངན་འདི་ཚུ་གི་གྲས་ལས་ཆུ་རུད་འདི་ཉེན་ཁ་ཆེ་སུ་ཅིག་སྦེ་ཡོདཔ་ད་དེ་ལས་བརྟེན་ཏེ་སྦེ་གསོ་བ་དང་འཚོ་བའི་གནས་སྟངས་དེ་ལས་དཔལ་འབྱོར་ལུ་ཐོ་མང་སུ་ཅིག་ཕོག་ནི་བཟུམ་ཅིག་ཡོདཔ་ཨིན་པས། ཏེ་འབྲུག་ལུ་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་གྱི་སྙན་ཞུ་དང་འཁྲིལ་བ་ཅིན་སྤྱི་ལོ་2030ཡི་ལོ་གྲངས་ནང་ཆུ་རུད་ལས་བརྟེན་པའི་གི་གྱོང་གུད་དེ་ནང་འཁོད་ཐོན་སྐྱེད་ཡོངས་འབོར་གྱི་4%ལུ་ཏེ་ལྷོད་ནི་བཟུམ་ཅིག་ཡོདཔ་སྦེ་བཀོད་ནུག། དེ་དང་གཅིག་ཁར་ལུ་སྙན་ཞུ་དེ་ནང་ལུ་གནམ་གཤིས་ལས་བརྟེན་པའི་གི་གནོད་རྐྱེན་ཚུ་གི་ཐོ་བཀོད་བཞག་ནི་དང་མི་སྡེ་ལུ་ཕན་ཐོགས་ནི་གི་དོན་ལུ་རྒྱལ་ཡོངས་ཀྱི་གཞི་བཀོད་བཟོ་དགོ་པའི་གི་གྲོས་འདེབས་ཚུ་བཀོད་དེ་སྦེ་འདུག། ན་ཧིང་སྤྱི་ཟླ་10པའི་ནང་རྒྱལ་ཁབ་ནང་ཆརཔ་དང་ཆུ་རུད་དེ་ལས་ས་རུད་ལས་བརྟེན་ཟམ་29མེདཔ་བཏང་དཔ་ཨིནམ་ད་དེ་གི་ནང་ལས་22འདི་ཆ་བདའ་ཡོདཔ་ད་བདུན་ལུ་རྐྱེན་ཞུགས་ཡོད་མི་དེ་གིས་རྒྱུན་འགྲུལ་དང་མཐུད་འབྲེལ་ལུ་གདོང་ལེན་སྦོམ་སྦེ་བྱུང་ཡོདཔ་ཨིན་མས། དེ་གིས་ཡང་མ་དོ་བར་སོ་ནམ་གྱི་ཞིང་དང་འཁོར་ལམ་དེ་ལས་སྡོད་ཁྱིམ་མང་རབས་ཅིག་ལུ་ཡང་གནོད་པ་རྐྱབ་ཡོདཔ་ཨིན་མས། དེ་མ་ཚད་ཧཱ་དང་དབང་འདུས་ཕོ་བྲང་ལུ་མི་གཉིས་ལུ་ཤི་རྐྱེན་དང་མི་གཅིག་གྱང་གཏོར་ཤོར་ཡོདཔ་ཨིན་མས། ཏེ་དེ་ལས་བརྟེན་གནོད་སྐྱོན་སྦོམ་ཤོས་ར་རྒྱལ་ཁབ་ཀྱི་ལྷོ་ཕྱོགས་ཁ་ཐུག་གི་ས་གནས་བསམ་རྩེ་དང་ཆུ་ཁ་ཧཱ་དང་དར་དཀར་ན་རྫོང་ཁག་ཚུ་ནང་བྱུང་ཡོདཔ་ཨིན་མས། འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་གྱིས་འབྲུག་གི་གནམ་གཤིས་ལས་བརྟེན་མི་གྱོང་གུད་དང་གནོད་སྐྱོན་བརྟག་ཞིབ་སྙན་ཞུ་དང་འཁྲིལ་བ་ཅིན་སྤྱི་ལོ་2021དང་22ནང་གནམ་བྱཱར་ཆརཔ་དང་ཆུ་རུད་ལས་བརྟེན་མེདཔ་ཐལ་མི་གཞི་རྟེན་མཐུན་རྐྱེན་བསྐྱར་གསོའི་དོན་ལུ་འགྲོ་སོང་དངུལ་ཀྲམ་ས་ཡ་142འབད་ས་ལས་རྩིས་ལོ་2024དང་25ཡི་ལོ་ལུ་དངུལ་ཀྲམ་ས་ཡ་300གུ་ཡར་སེང་སོང་ནུག། སྙན་ཞུ་དེ་ནང་ཆུ་བདའ་ཡོད་སའི་ས་གཞི་དང་གཞི་རྟེན་མཐུན་རྐྱེན་ཚུ་ལུ་རྐྱེན་ངན་དེ་གིས་གནོད་ཉེན་ཆེ་ནི་ཨིནམ་སྦེ་བཀོད་ནུག། ད་ལྟོ་འབད་བ་ཅིན་ལོ་རེ་ནང་རྐྱེན་ངན་དེ་གིས་མི་8000དེ་ཅིག་ལུ་གནོད་དོ་ཡོད་མི་ལུ་བལྟ་བ་ཅིན་སྤྱི་ལོ་2030ལུ་གྱངས་ཁ་འདི་10000གིས་ཡར་སེང་འགྱོ་ནི་ཨིནམ་སྦེ་ཕོ་ཚོད་དཔག་སྟེ་འདུག། ད་རུང་སྙན་ཞུ་དེ་ནང་མཚོ་བལ་འདི་ཆུ་རུད་ཐོན་ནིའི་ཉེན་ཁ་ལས་བརྟེན་འབྲུག་རྒྱལ་ཁབ་ལུ་གནམ་གཤིས་དང་འབྲེལ་བའི་ཉེན་ཁ་སྦོམ་སྦེ་ར་བཀལ་ནི་བཟུམ་ཅིག་ཡོདཔ་སྦེ་བཀོད་ནུག། ད་ལྟོ་འབད་བ་ཅིན་རྒྱལ་ཁབ་ནང་འཁྱིལ་མཚོ་2700དེ་ཅིག་ཡོད་ས་ལས་17འདི་གནོད་ཉེན་ཆེ་དྲགས་སྦེ་ར་ཡོདཔ་སྦེ་ཨིན་མས། དེ་གིས་ཡང་མ་ཚད་པར་འཁྱིལ་མཚོ་མགྱོགས་སུ་སྦེ་བཞུར་དོ་ཡོད་མི་དེ་གིས་མཚོ་ཚུ་ཆགས་ཉེན་ཆེཝ་སྦེ་འགྱུར་དོ་ཡོདཔ་ལས་ཆུ་རུད་ཐོན་ནིའི་ཉེན་ཁ་ཡང་སྦོམ་སྦེ་ར་ཡོདཔ་སྦེ་ཨིན་མས། ད་རུང་གནམ་གཤིས་དམིགས་ཚད་ཀྱིས་ར་འབད་རུང་ཆརཔ་ཤུགས་སྦེ་རྐྱབ་ནི་ཨིན་མི་དེ་གིས་ས་རུད་དེ་ཚུ་ཡང་མང་སུ་སྦེ་ཆད་ནི་བཟུམ་ཅིག་ཡོདཔ་སྦེ་ཨིན་མས། དེ་བཟུམ་སྦེ་ར་རླུང་འཚུབ་ལས་བརྟེན་ཏེ་ལ་ཁ་མཐོ་སུ་ལས་ཕར་ཡང་གནོད་རྐྱེན་ཚུ་བྱུང་དོ་ཡོདཔ་ད་དེ་ལས་བརྟེན་ནགས་ཚལ་མེ་རྐྱེན་གྱི་གྱངས་ཁ་ཡང་ཡར་སེང་སོང་ཡོདཔ་ཨིན་མས། ད་རུང་ཆུའི་རྐ་སྐམ་ནིའི་གནད་དོན་དེ་ལས་བརྟེན་འཐུང་ཆུའི་ཉེན་སྲུང་ལུ་ཡང་ཚ་གྱང་ཚུ་བསྐྱེད་དོ་ཡོདཔ་ད་རྒྱལ་ཁབ་ནང་འཁོད་ལུ་ཆུའི་རྐ་7000དེ་ཅིག་འབད་ས་ལས་རྐ་ལེ་ཤ་ར་སྐམ་ཡོདཔ་ད་ད་རུང་གཞན་མི་ཚུ་ཡང་སྐམ་ནིའི་གདོང་ཁར་ལྷོད་དེ་འདུག། ཏེ་གནམ་བྱཱར་ལུ་ཆར་པའི་ཚད་གཞི་དེ་ཡར་སེང་སོང་སྟེ་འབད་རུང་གནམ་དགུན་ལུ་ཆར་ཆུ་དཀོན་པའི་གནད་དོན་དེ་ཡང་ཚབས་ཆེན་ཅིག་སྦེ་འོང་ནི་ཨིན་མས། ཏེ་སྙན་ཞུ་དེ་དང་འཁྲིལ་བ་ཅིན་ཚ་དྲོད་དེ་ཡང་ཤུགས་ཆེ་སུ་ཅིག་སྦེ་འོང་ནི་ཨིནམ་སྦེ་བཀོད་ནུག། སྤྱི་ལོ་2040ལས་ཐིམ་ཕུག་ལུ་སྡོད་མི་མི་བརྒྱ་ཆ་95དེ་ཅིག་ལུ་དྲོད་ཤུགས་ཡར་སེང་ཌིག་རི་སེལ་སི་ཡཱས་1ལས་1.5གི་བར་ན་དང་ཌིག་རི་སེལ་སི་ཡཱས་3.5ལས་4དེ་ཅིག་གི་བར་ན་ཡར་སེང་འགྱོ་ནི་བཟུམ་སྦེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། ད་རེས་གནམ་དགུན་འདི་ཆུ་སྐམ་པའི་གི་དུས་ཚོད་ཅིག་འབདཝ་ལས་བརྟེན་ཏེ་སྦེ་གཡུས་སྒོ་ཁ་ལས་ཕར་ལུ་ཆུའི་དཀའ་ངལ་ལས་ཐོན་ཏེ་ར་ཡོདཔ་ཨིན་པས། ཏེ་བཀྲ་ཤིས་སྒང་ཀླུ་མང་རྒེད་འོག་གི་ཏེ་གདུང་མིང་མ་གཡུས་ཚན་གྱི་ནང་ལུ་འབད་རུང་ཏེ་ཆུ་སྐམ་འགྱོ་མི་དང་དེ་ལས་འཐུང་ཆུ་བཀྲམ་སྤེལ་གྱི་མཐུན་རྐྱེན་ཅིག་ཡོད་མི་འདི་ཡང་འཛིན་སྐྱོང་ལེགས་ཤོམ་སྦེ་འཐབ་མ་ཚུགས་མི་ལུ་བརྟེན་ཏེ་སྦེ་མི་སེར་ཚུ་ལུ་དཀའ་ངལ་ཐོན་ཏེ་སྦེ་འདུག། ཏེ་འཐུང་ཆུ་བཀྲམ་སྤེལ་གྱི་མཐུན་རྐྱེན་འདི་ལོ་ངོ་25དེ་ཅིག་གི་ཧེ་མ་ལས་རྐྱབ་སྟེ་ཡོདཔ་ཨིན་པས། ཆུ་མཛོད་དང་བཀྲམ་སྤེལ་གྱི་མཐུན་རྐྱེན་མང་ཤོས་ཅིག་ར་ཆུང་སུ་སྦེ་ཡོད་མི་དང་ལ་ལུ་ཅིག་མེདཔ་ཐལ་ཏེ་འདུག། དེ་མ་ཚད་ཆུའི་རྐ་སྐམ་མི་དང་ཆུ་དུང་ཚུ་ནང་ལས་ཆུ་འཛག་མི་དེ་ལས་མཐུད་འབྲེལ་སྒྲིང་སྒྲི་སྦེ་མེད་མི་དེ་གིས་ཆུ་བཀྲམ་སྤེལ་འབད་ནི་དེ་གནམ་མེད་ས་མེད་ལཱ་ཁག་ཡོདཔ་ད་ཁྱིམ་གུང་པ་20་དེ་ཅིག་ལུ་འཐུང་ཆུ་བརྟན་ཏོག་ཏོ་ཅིག་ཐོབ་མ་ཚུགས་པར་འདུག། ཏེ་ཁོང་མི་སེར་ལ་ལུ་ཅིག་གིས་ཁོང་རའི་ཆུའི་རྐ་དེ་ཚུ་ཡང་བཟོ་ཡོདཔ་ཨིན་རུང་ཆུ་རྫས་ལེགས་ཤོམ་ཅིག་མེད་མི་དེ་གིས་འཐུང་ཆུ་གཙང་ཏོག་ཏོ་སྦེ་ཐོབ་ནི་དེ་གདོང་ལེན་ཅན་ཅིག་སྦེ་ལུས་ཡོདཔ་ཨིན། ལམ་གྱི་པ་ཡ་ཕོག་སྟེ་ནི་ལགས། ཆུ་དུང་ཚུ་གུ་ཧོ་ཀ་འཐེན་ཏེ་ཆུ་བཟོ་དོ་ཡོདཔ་ད་ཆུ་དུང་ཉམས་བཅོས་འབད་ཚར་ཚར་ཉིནམ་གསུམ་དང་བཞི་དེ་རེ་འགོརཝ་མས། དེ་མ་ཚད་ཆུའི་རྐ་གུ་ཡོད་པའི་ཆུ་རྫས་དེ་ཡང་རྙིངམ་ར་ཐལ་ཡོདཔ་ལས་མི་སེར་ཚུ་གིས་ཉམས་བཅོས་ཀྱི་ལཱ་ཚུ་འབད་དེ་ར་འབད་རུང་ཕན་ཐོགས་མ་ཚུགས། ཏེ་སོ་ནམ་ཞིང་ལཱ་ལུ་བརྟེན་མི་ཅིག་འབད་ནི་དེ་གིས་ཆུ་མ་ལང་པའི་སྒང་ལས་ལཱ་འབད་དེ་བཟའཝ་མི་བཏོན། མོམ་སེ་ཏེ་ནི་ཆོལ་གེ་ན་མེ་ལ་སོ་ནམ་པ་ཀ་གི་ལ། དུ་ཧེ་སུར་ཐ་ནི་བུ་ནི་ཀལ་ཤ་རང་ཕ་ནི། ཀ་ལི་བསྡམ་པའི་སྐབས་ཆུ་དུང་གི་མཐུད་ཟམ་ཚུ་ལས་ཆུ་འཛག་དོ་ཡོདཔ་ལས་ཆུ་རྫས་ལེགས་ཤོམ་ཅིག་ཡོད་པ་ཅིན་ཆུ་བསགས་བཞག་སྟེ་དཀའ་ངལ་ག་ནི་ཡང་མི་ཐོན་ནི་མས། དཀའ་ངལ་མ་ཤོར་ལེ་ལ་ཞུ་ཅི་ལ། ཆུ་ཨེ་ཏེ་ནི་ཇག་ཕ་ནི་ཇ་མ་ཅ་སར་ལ་ནི་ག། ཧེ་མ་འབད་བ་ཅིན་མི་མང་ཆུའི་བཀྲམ་སྤེལ་འདི་འཐུང་ཆུ་སྦེ་ཡང་ལག་ལེན་འཐབ་སྡོད་ཅི། ཨིན་རུང་ཆུ་ལངམ་སྦེ་མེད་མི་དེ་གིས་ཆུའི་རྐ་སོ་སོ་ཚུ་ནང་ལས་ཆུ་བཏོན་ཡོདཔ་ཨིན་རུང་ད་རེས་འཐུང་ནི་རྐྱངམ་ཅིག་མ་གཏོགས་ཟླཝ་དག་པ་ཅིག་གི་རྒྱབ་ལས་སྐམ་སོངམ་མས། དེ་འབད་ནི་དེ་གིས་སོ་ནམ་གྱི་ལཱ་ག་ནི་ཡང་འབད་མི་ཚུགས་པས། མོམ་སེ་དང་ལབ་ཤི་ཏེ་མ་པྲང་ལང་པ་མ་ལ། ཏེ་ཀླུ་མང་རྒཔོ་གིས་འབད་བ་ཅིན་གདུང་མ་མ་ཏེ་གི་མི་སེར་ཚུ་གིས་གནད་དོན་འདི་སྤྱི་འོག་བཟུམ་དུ་ཨིན་ན་གསལ་ཞུ་མ་འབད་ནི་དེ་གིས་མ་དངུལ་བགོ་བཀྲམ་འབད་དེ་མེདཔ་སྦེ་བཤད་ཅི། ཨིན་རུང་རྒེད་འོག་བདག་སྐྱོང་གིས་ཕངས་ཆེ་ལུ་གཡུས་ཚན་ནང་ཆུའི་བཀྲམ་སྤེལ་འདི་རྒྱ་སྐྱེད་འབད་ནི་གི་འཆར་གཞི་ཡོད་མི་དང་བསྟུན་གདུང་མ་མའི་གཡུས་ཚན་འདི་ཡང་ཕན་ཐོགས་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། གཙང་ཆུ་དང་རོང་ཆུ་དེ་ཚུ་གི་ནང་ལུ་ཕྱགས་སྙིགས་བཀོ་མི་དང་དམིགས་བསལ་གྱི་ཆུ་ཤོག་ཚུ་ལས་བརྟེན་ཏེ་གིས་སྦེ་ཆུ་ནང་གི་སེམས་ཅན་ཚུ་ལུ་གནོད་པ་གིས་མ་ཚད་པར་ཞིནམ་ལས་མི་མང་གི་གསོ་བའི་འཕྲོད་བསྟེན་ལུ་ཡང་ཉེན་ཁ་ཡོདཔ་ཨིན་པས། དེ་དང་གཅིག་ཁར་ལུ་ཕྱགས་སྙིགས་ཚུ་ལས་བརྟེན་ཏེ་སྦེ་ཆུ་བསུབ་བཞག་སྟེ་གིས་སྦེ་ཆུ་ཁ་བསྒྱུར་ཏེ་སྦེ་བཏངམ་ལས་བརྟེན་ཆུ་རུད་ཐོན་ནི་གི་ཉེན་ཁ་ཡོདཔ་སྦེ་བཤད་ཅི། སྤྱི་ལོ་2019གི་རྒྱལ་ཡོངས་ཕྱགས་སྙིགས་ལྟ་ཞིབ་སྙན་ཞུ་དང་འཁྲིལཝ་ད་འབྲུག་ལུ་ཉིནམ་གཅིག་ནང་ཕྱགས་སྙིགས་མེ་ཊིག་ཊོན་172དེ་རེ་ཐོན་དོ་ཡོདཔ་སྦེ་བཀོད་ནུག། ཏེ་མེ་ཊིག་ཊོན་172འདི་ལྗིད་ཚད་གུ་ཕབ་པ་ཅིན་སྣུམ་འཁོར་བཱསི་50དེ་ཅིག་གི་རྩིས་ཨིན་མས། དེ་གི་ནང་ལས་ཕྱགས་སྙིགས་བརྒྱ་ཆ་17དེ་ཅིག་ཆུ་ཤོག་ཚུ་ཡོདཔ་ཨིན་མས། ཏེ་ཆུ་ཤོག་ལག་ལེན་འཐབ་མི་ར་ཡར་སེང་འགྱོ་མི་དང་ཁྱིམ་ནང་ལུ་ཕྱགས་སྙིགས་ཚུ་ལེགས་ཤོམ་སྦེ་མ་སེལ་མི་དེ་ལས་ལཱ་ཁག་སྦེ་ཕྱགས་སྙིགས་ཚུ་ཆུ་གི་གཡུར་བ་དང་ཆུ་ནང་བཀོ་མི་ལས་བརྟེན་བཙོག་པ་བཞུར་དོ་ཡོདཔ་སྦེ་སྙན་ཞུ་འབད་ནུག། དེ་འབདཝ་ལས་ཆུ་ནང་གི་སེམས་ཅན་ཚུ་ལུ་གནོད་དོ་ཡོདཔ་མ་ཚད་མིག་གིས་མ་མཐོང་མི་ཆུ་ཤོག་གི་རྫས་སྦྱོར་ཚུ་ཆུ་ནང་འཛུལ་མི་ལུ་བརྟེན་མི་མང་གི་གསོ་བའི་འཕྲོད་བསྟེན་ལུ་གནོད་དོ་ཡོདཔ་ཨིན་མས། Chemicals content of it will leach out to the water. ཆུ་ཤོག་ཚུ་ཆུ་ནང་བཀོ་བའི་སྐབས་དེ་ནང་ཡོད་པའི་རྫས་སྦྱོར་ཚུ་གིས་ཆུ་ནང་གི་སེམས་ཅན་ཚུ་ལུ་གནོད་འོང་། ཏེ་ཉ་ཚུ་བཟའ་བའི་སྐབས་རྫས་སྦྱོར་ཚུ་ང་བཅས་ཀྱི་གཟུགས་ནང་འཛུལ་ཏེ་དེ་གིས་ང་བཅས་ལུ་ཡང་གནོད་འོང་། ཚན་རིག་མཁས་མཆོག་ཚུ་གིས་སླབ་མི་ནང་དེ་ལས་བརྟེན་གསོ་བའི་འཕྲོད་བསྟེན་ལུ་ཉེན་ཁ་སྦོམ་ཡོདཔ་ད་ཀེན་སར་ཐོབ་ནི་གི་ཉེན་ཁ་ཡོད་ཟེར་ཨིན་མས། Every part of the body is contaminated with plastic. ད་རེས་འབྲུག་ལུ་ཆུ་གི་གཡུར་བ་དང་བཙོག་ཆུ་འགྱོ་སའི་གཞི་རྟེན་མཐུན་རྐྱེན་ཚུ་ལེགས་ཤོམ་མེད་པའི་ཁར་ཆུ་ཤོག་ཚུ་གཡུར་བ་ནང་བཀོ་མི་ལུ་བརྟེན་ཆུ་བསུབ་བཞག་སྟེ་སྡོད་ཁྱིམ་དང་མི་མང་གི་ས་གོ་ཚུ་ནང་ཆུ་ལུད་འགྱོ་བའི་གནས་སྟངས་ལེ་ཤ་ཅིག་ར་བྱུང་ཡོདཔ་ཨིན། ད་རེས་ནངས་པ་ང་བཅས་གཙང་ཆུ་ལས་མར་བལྟ་བ་ཅིན་ཕྱགས་སྙིགས་འདི་ཚུ་མངམ་མཐོངམ་མས་ཞུ་ནི། དེ་ཡང་ཕྱགས་སྙིགས་ཀྱི་རིགས་འགྱིབ་ཤོག་ལས་འགོ་བཟུང་སྟེ་གིས་སྦེ་ཕྱགས་སྙིགས་རིལ་མ་བཏུབ་པའི་གི་ཕྱགས་སྙིགས་འདི་ཚུ་ལེ་ཤ་མཐོངམ་མས་ཞུ་ནི་ལགས། དེ་ཡང་ག་ཅི་ལས་བརྟེན་ཏེ་ཨིན་ན་ཟེར་ན་ཞུ་དགོཔ་ཅིག་འབད་བ་ཅིན་ལགས། ཏེ་མི་རློབས་ཡར་སེང་འགྱོཝ་ད་ལུ་ཏེ་ཕྱགས་སྙིགས་ཡང་དེ་སྦེ་མངམ་ཐོནམ་མས་ཟེར། ཏེ་ང་བཅས་ཀྱི་གཙང་ཆུ་ནང་ལས་ཕར་ག་ར་ཏེ་ཕྱགས་སྙིགས་དེ་སྦེ་གངམ་མེན་ན་ཟེར་ང་ར་ཁོང་ཐོག་ལས་དེ་སྦེ་མཐོངམ་མས་ཞུ་ནི་ལགས། དེ་དང་གཅིག་ཁར་ཆོས་ཀྱི་ཁ་ཐུག་ལས་ར་འབད་རུང་ཆུ་ནང་ཕྱགས་སྙིགས་བཀོ་ནི་དང་བཙོག་སྒྲིབ་བཞུ་ནི་གི་ལཱ་འདི་མ་བཏུབ་སྦེ་ཡོདཔ་ཨིན་མས། ཏེ་གཞན་ལུ་གནོདཔ་བཀལ་ནི་འདི་རྩ་དང་སྤུ་ལས་མི་བཏུབ་ཟེར་རུང་སངས་རྒྱས་བཅོམ་ལྡན་འདས་ཀྱིས་སྔོན་དང་ཕུ་ལས་ར་དེ་སྦེ་གསུངས་ཏེ་འདུག་ལགས། ཏེ་ཨ་ནི་ཐད་ཁར་ལུ་ཏེ་ང་བཅས་ར་ཆུ་ནང་ལུ་བཀོ་འགྱོ་ཅི་འབད་བ་ཅིན་ཆུ་ནང་ལུ་ཉ་རྐྱངམ་ཅིག་མེན་པར་ཏེ་དེ་ནང་ལུ་སྲོག་ཆགས་གྲོག་མ་རྒྱགས་ས་འདུག་ལགས། ཨ་ནི་འདི་ཚུ་ལུ་ག་དེ་སྦེ་གནོདཔ་ཨིན་ན། ཏེ་ཨ་ནི་འདི་ཚུ་ག་ར་ང་བཅས་ར་ནང་པའི་ཆོས་ཀྱི་ཁ་ཐུག་ལས་སྦེ་རིགས་སྒྲིག་ཞིནམ་ལས་ཏེ་མི་སེར་འདི་ཚུ་ལུ་གོ་བ་གསལ་ཤོས་འདི་ཚུ་སྤེལ་བཏབ་འགྱོ་ཅི་འབད་བ་ཅིན་ཏེ་དེ་གིས་ང་ད་ཚོ་བ་གིས་མ་འོངས་པ་ནང་འདི་བསྒྱུར་བཅོས་ལེགས་ཧ་ལམ་ཐོན་འོང་ཟེར་ར་མནོ་བསམ་མེད་ཟེར་ཞུ་ནི་ཨིན་ལགས། མ་གཞི་ཆུ་ཤོག་བཀག་དམ་དང་འགོག་བརྡའི་ལས་རིམ་དེ་ལས་ལོག་ལག་ལེན་འཐབ་ནི་གི་ཐབས་ལམ་ཚུ་བཏོན་ཏེ་ར་ཡོད་རུང་སྒེར་སྡེ་ཚུ་དང་འཁྲིལ་བ་ཅིན་དཀའ་ངལ་འདི་སེལ་དགོ་པ་ཅིན་ཆུ་ཤོག་ལོག་ལག་ལེན་འཐབ་སྟེ་ཐོན་སྐྱེད་བཟོ་མི་ཚུ་བཙོང་ནིའི་དོན་ལུ་ཚོང་ལམ་ལུ་རག་ལས་ཟེར་བཤད་ཅི། ང་བཅས་བཟོ་མི་ཅ་ལ་འདི་བཙོང་ས་ས་གོ་ཅིག་དགོ་པས་པ་ལགས། ཨིན་མས་ལགས། ཏེ་ང་བཅས་ནཱ་འབྲུག་རྒྱལ་ཁབ་ནང་འབད་བ་ཅིན་ཏེ་ག་ར་པྲོ་ཀིའུར་མེནཊ་གཞུང་གིས་ར་བཞེས་མས་པ་ལགས། ག་ཅི་ར་བཟོ་སྟེ་འབད་རུང་། ཏེ་ང་བཅས་ཅ་ལ་འདི་ད་ག་དེ་དྲག་དྲག་ལེན་ཞིནམ་ལས་ཆ་རོགས་འབད་དགོཔ་ཅིག་ཁག་ཆེ་ནི་མས་པ་ལགས། ཨ་ནི་འབད་བ་ཅིན་ཏེ་ ཏེ་བསྡུ་མི་ལུ་ཡང་ཁེབ་ས་ཅིག་འདུག་པ་ལགས། ཁེ་ཕན་ཅིག་འདུག་སྨོ་ཤིག་ལགས། ར་ཕྱགས་སྙིགས་བསྡུ་ལེན་འབད་དེ་ལས་ལོག་སླར་ཅིག་འབད་ལོག་ལག་ལེན་འཐབ་མི་ལུ་ཡང་ཁེབ་ས་ཅིག་འོང་སྟེ། འགོ་དཔོན་ཚུ་དང་འཁྲིལཝ་ད་སྤྱི་ལོ་2030གི་ནང་འཁོད་འབྲུག་ལུ་ཕྱགས་སྙིགས་བསྐྱར་བཟོའི་ལཱ་ཚུ་རྒྱ་སྐྱེད་བཏང་ནི་དང་ཆུ་ཤོག་ལག་ལེན་མར་ཕབ་འབད་ནི། དེ་བཟུམ་སྦེ་གཡུར་བ་གི་གཞི་རྟེན་མཐུན་རྐྱེན་ཚུ་ལེགས་ཤོམ་བཟོ་ཚུགས་པའི་དམིགས་ཡུལ་བསྐྱེད་དོ་ཟེར་ཨིན་མས། ཨིན་རུང་མཁས་མཆོག་ཚུ་དང་འཁྲིལཝ་ད་དམིགས་ཡུལ་འདི་འགྲུབ་ནིའི་དོན་ལུ་ལྟ་རྟོག་སྒྲིང་སྒྲིང་འབད་དགོཔ་དང་མི་མང་གི་ཁ་ཐུག་ལས་རྒྱབ་སྐྱོར་དེ་ལས་སྒེར་སྡེ་ཚུ་གིས་ཐབས་ལམ་ཚུ་སྟོན་དགོཔ་ཁག་ཆེ་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གྱིས་སྙན་ཞུ་ཕུལཝ་ཨིན། ཀི་ལོ་མི་ཊར་17འབད་མི་གི་ཡོངས་སྐོར་ལ་སྨན་ཤོད་ནང་གི་ལམ་འདི་མ་དངུལ་ལ་བྲེལ་བའི་གི་དཀའ་ངལ་ལས་བརྟེན་ཏེ་སྦེ་ལོ་ལས་བཅད་དེ་སྦེ་ཉམས་བཅོས་ག་ནི་ཡང་འབད་མ་ཚུགས་པར་ལུས་སོཔ་ཨིན་པས། ཨིན་རུང་ད་རེས་ཉམས་བཅོས་ཀྱི་དོན་ལུ་ཏེ་མ་དངུལ་ཐོབ་སྟེ་ཡོདཔ་ལས་བརྟེན་ཏེ་གིས་སྦེ་གླིང་མི་ཐང་ལུ་ཡོད་པའི་གི་འགྲོ་འགྲུལ་སྐྱེལ་འདྲེན་ལས་ཁུངས་ལུང་ཕྱོགས་ཡིག་ཚང་གིས་ལམ་རྒྱ་སྐྱེད་དང་འབྲེལ་བའི་གི་ཉམས་བཅོས་འབད་ནི་འགོ་བཙུགས་ཏེ་སྦེ་འདུག། ཨ་ནི་གཞུང་ལམ་འདི་མོང་སྒར་རྫོང་ཁག་ས་གླིང་རྒེད་འོག་གི་འོག་ལུ་ཡོད་པའི་ཡོངས་ཀ་ལ་དང་ཁྲི་དང་པའི་གཡུས་ཚན་བརྒྱུད་དེ་ཡོདཔ་ད་ལོ་ལས་བཅད་དེ་ལམ་འདི་གོར་ཏབ་རྩུབ་དྲགས་སྦེ་ཡོད་མི་དེ་གིས་རྒྱུན་འགྲུལ་འཐབ་མི་ཚུ་ལུ་ཐུགས་རྐྱེན་གྱི་ཉེན་ཁ་སྦོམ་སྦེ་ར་བཀོད་ཡོདཔ་ཨིན་མས། ཨིན་རུང་ད་རེས་མ་དངུལ་བགོ་བཀྲམ་ཚུ་འབད་ཚར་ཏེ་ཡོད་མི་དང་བསྟུན་ལམ་རྒྱ་སྐྱེད་དང་ཉམས་བཅོས་ཀྱི་ལཱ་ཚུ་ཡང་ཁག་འབག་གཉིས་ལུ་རྩིས་སྤྲོད་དེ་འདུག། ཏེ་ལས་འགུལ་འདི་གི་གོ་རིམ་དང་པའི་ལཱ་འདི་ཡང་ལམ་གྱི་གཞི་འགྱམ་བཙུགས་ནིའི་ལཱ་ཚུ་ན་ཧིང་ལས་འགོ་བཙུགས་ནུག། ལམ་འདི་ལུས་དགོ་མི་གནད་དོན་འདི་ར་གཙོ་བོ་ར་མ་དངུལ་འདི་གིས་ཨིན་མས་ཟེར་ཞུ་ནི་ཨིན་ལགས། ད་གོ་རིམ་སྦེ་འདི་འོང་སྟེ་ནུག། དེ་འབདཝ་ད་ལུ་ང་བཅས་ཀྱིས་ཨུ་ར་ལས་ད་སྨན་ཆུ་སྒང་ཚུན་ཚོད་འདི་རྒྱ་སྐྱེད་རྐྱབ་མ་ཚུགས་པས་ཟེར་ཞུ་ནི་ཨིན་ལགས། ད་ཨ་ནི་འབདཝ་ད་ལུ་ཨུ་ར་ལས་ཕར་ཡོངས་ཀ་ལ་ཚུན་ཚོད་འདི་ཏེ་ང་བཅས་གནམ་ལོ་2021ལས་འགོ་བཙུགས་སྦེ་འབད་ཞིནམ་ལས་ཧ་ལམ་23དེ་ཅིག་ཁར་མཇུག་བསྡུ་ཡི་ཟེར་ཞུ་ནི་ཨིན་ལགས། ཏེ་ང་བཅས་ཀྱིས་གནམ་ལོ་2025མཇུག་བསྡུ་ཁམས་ཅིག་ཁ་ལས་ཏེ་ང་བཅས་ཀྱི་ཡོངས་ཀ་ལ་གི་གླིང་མི་ཐང་ཀི་ལོ་མི་ཊར་17འདི་ཏེ་མ་དངུལ་ཡང་ཏེ་རྒྱ་གར་གཞུང་གི་རྒྱབ་སྐྱོར་ཐོག་ལས་འབད་ཞིནམ་ལས་ཐོབ་ཞིནམ་ལས་དེ་ལས་ང་བཅས་ཀྱིས་ཏེ་ཁག་འབག་ལུ་རྩིས་སྤྲོད་ཡི་ཟེར་ཞུ། ལམ་རྒྱ་སྐྱེད་ཀྱི་ལས་འགུལ་འདི་ཡང་དངུལ་ཀྲམ་ས་ཡ་700དེ་ཅིག་གནས་ནི་ཨིནམ་ད་ལམ་འདི་བདའ་སྟེ་སྡོད་མི་ཚུ་གིས་གནམ་བྱཱར་མ་རན་པའི་ཧེ་མ་ལས་ཉེན་སྲུང་གི་རྩིགཔ་དང་ཆུའི་གཡུར་བ་ཚུ་བརྟན་ཏོག་ཏོ་སྦེ་རྐྱབ་དགོ་པའི་ཞུ་བ་འབད་དོ་ཡོདཔ་ཨིན་མས། གཞུང་ལམ་ངོ་མ་གི་ལམ་གྱི་ལུ་ཏེ་ནི་ཕན་པོ་ཐོགས་ལགས། དག་པ་ཅིག་སྦྱང་ས། ལམ་འདི་གཞུང་ལམ་ངོ་མ་ཅིག་ཨིནམ་ལས་དེ་གིས་མི་སེར་ཚུ་ལུ་གནམ་མེད་ས་མེད་ཕན་ཐོགས། དེ་འབད་ནི་དེ་གིས་ལམ་གྱི་ཕན་ཡོན་ལུ་བལྟ་སྟེ་ང་རའི་ས་དུམ་གྲ་ཅིག་ཡང་དེ་ནང་ཚུད་དེ་ཡོད། དེ་མ་ཚད་འགོ་དཔོན་ཚུ་ལུ་ཡང་གནམ་བྱཱར་ཆརཔ་ལས་བརྟེན་པའི་དཀའ་ངལ་ཚུ་མི་འབྱུང་ནིའི་དོན་ལས་རྩིགཔ་རྐྱབ་དགོ་པའི་ཞུ་བ་ཡང་འབད་ཡི། ཨིན་རུང་ད་ལྟོ་དེའི་ཐད་ཁར་འཆར་གཞི་ག་ནི་ཡང་མེད་ཟེར་སླབ་སྟེ། མ་ཆད་པ་གོ་མ་ཕི་ནི་ཤུ་ནི་རྒྱའུ་ད་སེབ་དེ་ལ་མ། གཞུང་ལམ་གཡས་དང་གཡོན་ག་བར་ག་ནི་ཡང་དེ་མཐའ་མི་སེར་པ། ང་བཅས་གཞུང་ལམ་བདའ་སྟེ་སྡོད་ནི་དེ་གིས་སོ་ནམ་དང་སྒོ་ནོར་ཐོན་སྐྱེད་དེ་ཚུ་རྒྱུན་འགྲུལ་འཐབ་མི་ཚུ་ལུ་བཙོང་དོ། དེ་འབདཝ་ད་ལམ་རྒྱ་ཆུང་སུ་སྦེ་ཡོད་མི་དེ་གིས་སྟབས་མི་བདེ་བས། ཨིན་རུང་ད་རེས་ལམ་རྒྱ་སྐྱེད་ཀྱི་ལཱ་ཚུ་འབད་དོ་ཡོད་མི་དེ་གིས་ཁེ་ཕན་སྦོམ་སྦེ་ར་འོང་ནི་མས། འོ་ད་བ་ཏིག་དང་དུ་རུ་ནི་ལམ་ཟེར་མོ་དེ་གིས་དཀའ་ངལ་སྦེ་ཤོར་ནི་མས་ལགས། ཏེ་ལས་འགུལ་འདི་ཡང་སང་ཕོད་མཇུག་བསྡུ་ཚུགས་པའི་རེ་བ་དང་མཇུག་བསྡུ་བའི་སྒང་ལས་གཞུང་ལམ་གྱི་ཁྱད་ཚད་དང་མཐུན་པའི་སྣུམ་འཁོར་གཉིས་སྟབས་གཅིག་གུ་འགྱོ་ཚུགས་པའི་གཞུང་ལམ་ཅིག་སྦེ་འོང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་མོང་སྒར་ལས་རྣམ་རྒྱལ་དབང་ཕྱུག་གི་གནས་ཚུལ་འདི་ཀུན་ལེགས་བི་དཱ་གིས་སྙན་ཞུ་ཕུལཝ་ཨིན། སྤུ་ན་ཁ་གླིང་མུ་ཁ་དང་དབང་འདུས་ཕོ་བྲང་རྨ་སྟག་ལུང་ཕྱོགས་གཡུས་སྒོ་གཉིས་ཀྱི་བར་ན་ལུ་ཝང་གླིང་མུ་ཆོས་སྡེ་ཟེར་མི་གི་མདའ་རྩེད་འགྲན་བསྡུར་གྱི་ལམ་སྲོལ་འདི་ད་རེས་ཡང་ཏེ་མ་ཉམས་མ་བཅུག་པར་བཞག་དོ་ཡོདཔ་ཨིན་པས། ཏེ་ཆོས་སྡེ་འདི་ཉིནམ་བཞི་གི་རིང་ལུ་རྐྱབ་དོ་ཡོདཔ་ད་དེ་གི་སྐབས་ལུ་ཨ་རྟག་དང་མ་འདྲཝ་སྦེ་ཏེ་ཆོས་སྡེ་བ་ཕྱུགས་ཟེར་བ་ཆུང་སུ་ཅིག་གཏད་དེ་སྦེ་རྐྱབ་དོ་ཡོདཔ་ཨིན་པས། ཆོས་སྡེ་འདི་ནང་མདའ་རྩེདཔ་རྒས་ཤོས་ར་སྤུ་ན་ཁ་ལས་སྐྱེས་ལོ་70ལང་མི་ཕུརཔ་ཨིན་མས། ཏེ་ཁོ་གིས་འགྲན་བསྡུར་འདི་ནང་མདའ་རྩེདཔ་སྦེ་ཐོན་ཏེ་ལོ་40མ་ལངམ་ཅིག་སོང་ཡོདཔ་སྦེ་བཤད་ཅི། ཁོ་གིས་སླབ་མིའི་ནང་ཆོས་སྡེ་འདི་རྩེདམོ་ཅིག་ལས་ལྷག་སྟེ་སྔོན་མ་ལས་ཡོད་པའི་ལམ་སྲོལ་ཁག་ཆེ་ཏོག་ཏོ་ཅིག་ཨིན་ཟེར་བཤད་ཅི། ཏེ་དུས་ཅི་ཁོ་གིས་འགྲན་བསྡུར་འདི་ནང་མདའ་རྩེདཔ་སྦེ་ཐོན་ནི་འདི་མཇུག་སྦེ་བཞག་ནི་མནོ་བསམ་བཏང་དོ་ཡོད་རུང་རྩེདམོ་འདི་ལུ་སྤྲོ་བ་བསྐྱེད་དེ་ར་སྡོད་འོང་ཟེར་ཨིན་མས། གི་ཏེ་ལམ་ལུགས་ཨིན་མས་ལགས། ཏེ་ད་ཨ་ནི་འདི་ང་བཅས་ཀྱིས་ཏེ་ལེགས་ཤོམ་སྦེ་ད་འབད་དེ་སྦེ་འབད་ཐབས་ལུ་ཏེ་ང་བཅས་ཨ་ནི་སྦེ་བཅའ་མར་གཏོགས་པས་ལགས། དེ་ལས་ཕར་ཕུ་ཏེ་ག་ཕི་ཚུ་ལུ་ཏེ་ང་བཅས་ཀྱིས་ཨ་ནི་བཅའ་མར་གཏོགས་དོ་ཟེར་གྱི་ཏེ་ལོ་རྒྱུས་ཅིག་དང་ཏེ་འབད་ཐངས་བཅའ་ཐངས་ཅིག་ཏེ་ཨ་ནི་ཏེ་ང་བཅས་ཀྱི་ཤུལ་བཞག་བཟུམ་ཅིག་སྦེ་ཏེ་ད་ང་བཅས་ལོ་ཨ་ནེམ་ཅིག་ཡར་སོང་ཨ་ནི་འབད་ནི་ང་བཅས་ཤུལ་བཞག་བཟུམ་ཅིག་སྦེ་ཏེ་ཁོང་ཨ་ལུ་ཕི་ཚུ་ལུ། མ་གཞི་མདའ་རྩེད་འགྲན་བསྡུར་སོ་སོ་ཚུ་ནང་བ་སྦོམ་སུ་ཅིག་གཏད་དོ་ཡོད་རུང་ཝང་གླིང་བུ་ཆོས་སྡེ་འདི་ནང་ཁུ་རུ་གི་བ་བཟུམ་ཅིག་ལས་བརྒལ་གཏད་དོ་མེདཔ་ཨིན་མས། ཏེ་འབའ་ཆུང་ཀུ་འབདཝ་ལས་མདའ་ཚ་ཤོས་ཚུ་གིས་ཡང་ཀ་རི་དེ་ཅིག་ཕོག་ནི་མེདཔ་ཨིནམ་ད་མདའ་རྩེདཔ་དག་པ་ཅིག་གིས་ཉིནམ་གཅིག་ལུ་ཀ་རི་མ་པ་ལས་མ་ཕོག་པར་ལུས་དོ་ཡོདཔ་སྦེ་བཤད་ཅི། འགྲན་བསྡུར་འདི་གི་དོན་ལུ་སྡེ་ཚན་གཉིས་ཆ་ར་གིས་རང་རང་སོ་སོའི་འབའ་བཟོ་དོ་ཡོདཔ་ད་འབའ་གི་ནང་ན་ནང་བཟོ་ཚུ་ཡང་བཙུགས་སྲོལ་ཡོདཔ་ཨིན་མས། ཏེ་འབའ་འདི་འབའ་ཅོ་ནང་འབག་མ་འགྱོ་བའི་ཧེ་མ་སྨན་རྩི་དར་གྱིས་སྤུར་ཞིནམ་ལས་མཆོད་བཤམ་ནང་བཀལ་ཏེ་རིམ་གྲོ་ཡང་བཏང་སྲོལ་ཡོདཔ་སྦེ་བཤད་ཅི། འགྲན་བསྡུར་འདི་ལས་རྒྱལ་ཁ་ཐོབ་ནིའི་དོན་ལུ་འབའ་ཅོ་ནང་ར་སྡེ་ཚན་རང་རང་སོ་སོའི་རྩིགཔ་ཞུ་དོ་ཡོདཔ་ད་གཡུས་སྒོའི་གནས་བདག་གཞི་བདག་ཚུ་གིས་དར་ཚུ་ཕྱག་ས་མཐོངམ་ཨིན་མས། མི་ཚུ་གིས་སླབ་མི་ནང་དེ་སྒང་འབད་བ་ཅིན་མདའ་རྐྱབ་པར་རྟ་ཁར་ཞོན་ཏེ་འགྱོ་ནི་ཡོད་ཟེར་ཨིནམ་ད་མདའ་རྐྱབ་སའི་གཡུས་སྒོ་འདི་ནང་གི་མདའ་རྩེདཔ་ཚུ་གིས་མདའ་རྩེདཔ་རྐྱངམ་ཅིག་དང་ལྟདམོ་བལྟ་བར་འོང་མི་ཚུ་ལུ་བཞེས་སྒོ་ཕྱོགས་སྒྲིག་བཀལ་ཏེ་བྱིན་དོ་ཡོདཔ་ཨིན་མས། ཨིན་རུང་ལམ་སྲོལ་འདི་དུས་དང་བསྟུན་ཉམས་འགྱོ་དོ་ཡོདཔ་སྦེ་བཤད་ཅི། མ་གཞི་ལམ་སྲོལ་འདི་གི་སྐོར་ལས་ཁ་གསལ་ཅིག་ཡིག་ཐོག་ལུ་བཀོད་བཀོདཔ་མེད་རུང་མི་ཚུ་གིས་ཆོས་སྡེ་འདི་དེ་སྒང་མི་དབང་འབྲུག་རྒྱལ་གསུམ་པ་མཆོག་གི་སྐབས་ལས་ར་ཡོདཔ་སྦེ་བཤད་ནི་འདུག། ད་ལྟོ་ང་བཅས་ཡར་ལས་ཆུ་ཅིག་ཨ་རིང་ཞིང་ནང་ལུ་ཆུ་ཅིག་བཀལ་ཏེ་འབད་རུང་གླིང་མུ་ཏིག་ཕུག་གི་ཆུ་འདི་གིས་རྐྱབ་སྦེ་འབདཝ་ད་ལུ་གྱང་ལ་རྐྱབ་སྦེ་འབདཝ་ད་ལུ་ཏེ་སྔོན་གོང་ལས་ར་གླིང་མུ་དང་འོང་མཐུན་ལམ་ལེགས་ཤོམ་སྦེ་ཡོད་པའི་གི་རྟགས་མཚན་ཅིག་དེ་གིས་སྟོན་སྟོནམ་མེན་ན་ཟེར། ད་ལྟོ་ང་བཅས་འཐུང་ཆུ་འདི་ཚུ་ཡང་ཀ་ཡར་ཁོང་གི་གཡུས་ཀྱི་རྒྱུད་ལས་ར་ཟེར་ཏེ་ཨིན་ལགས། གཡུས་ཁ་ལས་ར་ཟེར་ཏེ་མར་འོག་ལས་ཟེརཝ་ད་ལུ་ད་གཞན་མི་བཟུམ་མེན་ན་ཟེར་མི་མྱོང་ཤེས་མི་སྐྱེ་ལགས། ཏེ་ང་བཅས་ར་ག་ཅི་ར་ཨིན་རུང་ངོ་ཤེས་འདི་ཤེས་འདི་ཁག་ཆེ། ཏེ་ད་རེས་ང་བཅས་ར་ཝང་དང་གླིང་མུ་གི་ཆོས་དང་ཉིནམ་བཞི་པོ་འདི་ནང་ལུ་ཏེ་མི་མང་རབས་ཅིག་ཏེ་གུང་པ་རེ་རེ་ནང་ལས་མི་རེ་ཐོན་ནུག་མ་ལས་ག་ར་ངོ་ཤེས་འདི་ཤེས་འདི་བཟོ་ཚུགས་པས་ཟེར་ཞུ་ནི་ལགས། ཤུལ་མ་ང་བཅས་ར་མི་སྡེ་ནང་ལུ་ཏེ་ད་རྒྱབ་སྐྱོར་རེ་འཚོལ་དགོ་རུང་ག་ཅི་རེ་ར་འབད་དགོ་རུང་སྟབས་བདེ་ཟེར་ཞུ་ནི་ལགས། ཆོས་སྡེ་འདི་ལོ་ཨ་རྟག་ར་དུས་ཚོད་ཨ་ནེམ་ཅིག་ཁར་སྤུ་ན་ཁ་དང་དབང་འདུས་ལུ་སྐོར་རྒྱབ་སྦེ་རྐྱབ་དོ་ཡོདཔ་ད་མི་ཚུ་གིས་ལམ་སྲོལ་འདི་ལས་བརྟེན་ཆར་ཆུ་དུས་སུ་འབབ་པའི་ཡིད་ཆེས་བསྐྱེད་དོ་ཡོདཔ་ཨིན་མས། ཏེ་དེ་བཟུམ་མའི་འགྲན་བསྡུར་ལས་བརྟེན་ལམ་སྲོལ་ཉམས་སྲུང་འབད་བའི་ཁར་མི་སྡེ་ནང་གཅིག་སྒྲིལ་ཡར་དྲག་བཏང་ཚུགས་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དབང་འདུས་ཕོ་བྲང་ལས་སྤྱན་སྔ་རྡོ་རྗེ་གི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། ད་རྩེད་རིགས་ཀྱི་གནས་ཚུལ་ཅིག་ཞུ་བ་ཅིན་ཐིམ་ཕུག་ལུ་སྦེ་འགོ་འདྲེན་འཐབ་མི་གི་ཉིནམ་བཞི་གི་ཊེ་བཱལ་ཊེ་ནིས་ཀྱི་འགྲན་བསྡུར་འདི་ད་རིས་མཇུག་བསྡུ་སྟེ་ཡོདཔ་ད་ཏེ་འགྲན་བསྡུར་འདི་ནང་ལུ་རྩེད་འགྲན་པ་60་ལྷགཔ་ཅིག་གིས་དབྱེ་ཁག་ལྔ་གི་ནང་ལུ་དོ་འགྲན་འབད་དེ་ཡོདཔ་ཨིན་པས། ཏེ་འགྲན་བསྡུར་གྱི་ལས་རིམ་འདི་ཡང་འབྲུག་དང་ཇ་པཱན་གཉིས་ཀྱི་བར་ན་ལུ་མཐུན་ལམ་གཞི་བཙུགས་འབད་དེ་སྦེ་མི་ལོ་40་འཁོར་བའི་དུས་སྟོན་བརྩི་སྲུང་འབད་ནིའི་དོན་ལུ་འབྲུག་ཊེ་བཱལ་ཊེ་ནིས་ཚོགས་པ་གིས་སྦེ་འགོ་འདྲེན་འཐབ་ནུག། ཕོ་སྐྱེས་ངོ་རྐྱང་གི་དབྱེ་ཁག་ནང་ཇ་པཱན་ལས་སྐྱེས་ལོ་66་ལང་མི་ཏོ་ཤི་ཧི་རོ་ཏ་ན་ཀ་གིས་འབྲུག་པའི་རྩེད་འགྲན་པ་དྲག་ཤོས་ལེགས་སྐྱིད་རྡོ་རྗེ་ལས་རྒྱལ་ཡོདཔ་ཨིན། ཏེ་ཏ་ན་ཀ་ཁོ་ར་ད་རེས་འབྲུག་དང་ཇ་པཱན་མཐུན་འབྲེལ་ཚོགས་པ་གི་གཙོ་འཛིན་འོགམ་སྦེ་ཕྱག་ཞུ་དོ་ཡོདཔ་ད་ཁོ་གིས་ཧེ་མ་འབྲུག་ལུ་ཊེ་བཱལ་ཊེ་ནིས་ཀྱི་སློབ་སྟོན་པ་སྦེ་ཡང་ཕྱག་ཞུ་ཡོདཔ་ཨིན་མས། I saw this a good opportunity. དེ་བཟུམ་གྱི་འགྲན་བསྡུར་ལས་རིམ་འདི་འབྲུག་དང་ཇ་པཱན་གྱི་བར་ན་མཐུན་ལམ་ཡར་དྲག་བཏང་ནི་གི་གོ་སྐབས་ཅིག་ཨིན་མས། དེ་འབདཝ་ལས་སང་ཕོད་དང་གཞེས་ཕོད་ལས་ཡང་འགྲན་བསྡུར་འདི་ནང་གྲལ་ཁར་གཏོགས་པར་ཐོན་འོང་། That is our commitment. ཏེ་ལེགས་སྐྱིད་རྡོ་རྗེ་གིས་ངོ་རྐྱང་གི་དབྱེ་ཁག་འདི་ཕམ་སོཔ་ཨིན་རུང་ཁ་ཙ་ཚེ་རིང་པ་སངས་དབང་ཕྱུག་དང་མཉམ་སྡེ་ཚན་གྱི་དབྱེ་ཁག་ནང་ལས་རྒྱལ་ཁ་ཐོབ་ནུག། ཏེ་བཀྲ་ཤིས་སྒང་ལས་སྐྱེས་ལོ་25་ལང་མི་ལེགས་སྐྱིད་ཀྱིས་འབྲུག་པའི་རྩེད་འགྲན་པ་སྦེ་རྒྱལ་སྤྱིའི་འགྲན་བསྡུར་དག་པ་ཅིག་གི་ནང་ར་དོ་འགྲན་ཚུ་འབད་ནུག། ཏེ་སིང་གལསི་འདི་ང་ར་གིས་མནོ་དོ་བཟུམ་ཅིག་མ་འགྱོ་ལགས། དེ་འབད་རུང་ཇ་པ་ནིས་ཀོཆ་རྣམས་ཕའི་ནཱལ་རྩེད་ནི་གི་གོ་སྐབས་ཐོབ་ནི་འདི་ལུ་ར་ང་གནམ་མེད་ས་མེད་སེམས་དགའ་ཡི་དཔའ་ཉམས་སྐྱེས་དོ་ཟེར་ཞུ་དོ་ལགས། ཏེ་ང་བཅས་ཊེ་བཱལ་ཊེ་ནིས་འདི་བྷུ་ཊཱན་ནང་ད་འབདན་གདོང་ཁར་འཐོན་ཏེ་ཟེར་ཞུ་དོ་ལགས། BOCRTC གི་སི་ཀོ་ལར་ཤིཔ་གི་རེ་སི་པི་ཡེནཊ་ཅིག་ཨིན་ལགས། ང་ར་འདི་འབད་བ་ཅིན་ཏེ་BOC གིས་གནམ་མེད་ས་མེད་རྒྱབ་སྐྱོར་འབད་དེ་ཡོད་ཟེར་ཞུ་དོ་ལགས། དེ་བཟུམ་སྦེ་ར་ཨམ་སྲུའི་ངོ་རྐྱང་གི་དབྱེ་ཁག་ནང་ལས་སྐྱེས་ལོ་26་ལང་མི་བསོད་ནམས་སྒྲོལ་མ་གིས་ཁ་ཙ་བསོད་ནམས་ཆོས་སྐྱིད་ལྟ་མ་ལས་རྒྱལ་ཡོདཔ་ཨིན། ཏེ་མོ་གིས་ཡང་འབྲུག་པའི་རྩེད་འགྲན་པ་སྦེ་རྒྱལ་སྤྱིའི་འགྲན་བསྡུར་ཚུ་ནང་དོ་འགྲན་འབད་ནུག། བུམོ་གི་ནང་ལུ་ཨང་དང་པ་ཐོབ་སྟེ་ང་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ཨིན། ཏེ་དུས་ཚོད་འདི་མི་ཐོབ་པས་ལགས། ང་ཡང་ཨའི་དང་གཅིག་ཁར་ཆ་རོགས་འབད་སྦེ་སྡོད་དགོ་པས་ལགས། དེ་འབད་རུང་ར་ང་ར་དུས་ཚོད་བཏོན་ཏེ་གིས་སྦེ་སྤྲོ་བ་ཡོད་ནི་དེ་གིས་དུས་ཚོད་ཐོབ་དང་ཐོབ་དང་ར་སྦྱང་བ་འབད་འོང་དོ་ཟེར་ཞུ་ནི་ཨིན། ཏེ་སྦྱང་བ་འབད་དེ་གིས་ར་རྒྱལ་ཁ་ཐོབ་སྟེ་སེམས་དགའ་ཡི་ཟེར་ཞུ་ནི་ཨིན་ལགས། དེ་བཟུམ་སྦེ་ར་པེ་ར་དང་གཞན་མི་གི་དབྱེ་ཁག་གི་མཐའ་དཔྱད་འགྲན་བསྡུར་ཚུ་ཡང་ཁ་ཙ་རྩེད་འགྲན་འབད་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་གནས་ཚུལ་དེ་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གཙོ་དོན་ཚུ་ལོག་ཚར་ཞུ་བ་ཅིན། རྒྱལ་ཁབ་ནང་ལུ་གནམ་གཤིས་ལས་བརྟེན་མི་གི་རྐྱེན་ངན་ཚུ་གི་གྲས་ལས་ཆུ་རུད་འདི་ཉེན་ཁ་ཆེ་སུ་ཅིག་སྦེ་ཡོདཔ་ད་དེ་ལས་བརྟེན་ཏེ་སྦེ་གསོ་བ་དང་འཚོ་བའི་གི་གནས་སྟངས་དེ་ལས་དཔལ་འབྱོར་ལུ་ཐོ་མང་སུ་ཅིག་ཕོག་ནི་བཟུམ་ཅིག་ཡོདཔ་ཨིན་པས། གཙང་ཆུ་དང་རོང་ཆུ་དེ་ཚུའི་ནང་ལུ་ཕྱགས་སྙིགས་བཀོ་མི་དང་དམིགས་བསལ་གྱི་ཆུ་ཤོག་ཚུ་ལས་བརྟེན་ཏེ་གིས་སྦེ་མི་མང་གི་གསོ་བའི་འཕྲོད་བསྟེན་ལུ་གནོད་པ་གིས་མ་ཚད་པར་ཞིནམ་ལས་ཆུ་རུད་ཐོན་ནི་གི་ཉེན་ཁ་ཆེ་སུ་ཅིག་སྦེ་འགྱོ་དོ་ཡོདཔ་ཨིན་པས། འབྲུག་དང་ཇ་པཱན་གྱི་བར་ན་ལུ་མཐུན་ལམ་གཞི་བཙུགས་འབད་དེ་སྦེ་མི་ལོ་40འཁོར་བའི་གི་དུས་སྟོན་བརྩི་སྲུང་འབད་ནི་གི་དོན་ལུ་སྦེ་འགོ་འདྲེན་འཐབ་མི་གི་ཊེ་བཱལ་ཊེ་ནིས་ཀྱི་འགྲན་བསྡུར་འདི་ད་རིས་མཇུག་བསྡུ་ཡོདཔ་ཨིན་པས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་གི་སྦེ་ཕྱི་རུ་ཁམས་ཅིག་ཁ་ལས་བྱང་དང་ས་ཁ་མཐོ་ས་གི་ས་གནས་འདི་ཚུ་ནང་ལུ་ཕར་ལུ་ཆརཔ་དང་ཡང་ཅིན་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་གི་སྔོན་བརྡ་འབད་དེ་འདུག། དེ་བཟུམ་སྦེ་ར་ཏེ་ནུབ་དང་བྱང་ཁ་ཐུག་གི་ས་གནས་འདི་ཚུ་ནང་ལས་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་ཨིན་པས། ད་ནངས་པ་དང་གནངས་ཚེ་གི་གཟའ་སྐར་འཕྲོད་སྦྱོར་འདི་ཚུ་ཡང་ཏེ་ནཱ་མར་ལུ་ད་ཅི་ལས་ཞུ་ཚར་ཡི་ཟེར་ཞུ་ནི་ལགས། ད་ལྟོ་ལོགས་སུ་སྦེ་མི་ཞུ། ཨིན་དེ་ར་འབད་ཞུ་རུང་ད་ལྟོ་ཚུན་ཚོད་ཀྱི་བར་ན་ལུ་ཏེ་གནས་ཚུལ་གཟིགས་གནང་མི་དང་དེ་ལས་དེ་བཟུམ་སྦེ་ལུ་གཟའ་སྐར་འཕྲོད་སྦྱོར་གྱི་ལས་རིམ་མ་ཕུལ་ཏེ་འབད་ཞུ་རུང་ང་བཅས་ར་གནམ་གཤིས་གནས་སྟངས་ཀྱི་སྐོར་ལས་ཏེ་གསན་གནང་མི་དང་གཟིགས་གནང་མི་ག་ར་ལུ་ང་རའི་ཁ་ཐུག་ལས་དགའ་ཚོར་ཡོད་ཟེར་ཞུ་ནི། ནཱ་ལས་མར་ལུ་ད་ངེའི་ཆ་རོགས་ཚེ་དབང་ཁ་ཐུག་སྦེ་དངོས་མཐོང་ཚེ་དབང་གིས་སྦེ་ཏེ་འགོ་འདྲེན་འཐབ་སྟེ་སྦེ་དངོས་མཐོང་གི་ལས་རིམ་ཅིག་ཏེ་ཕུལ་ནི་ཡོད་མི་འདི་གཟིགས་ཏེ་སྦེ་བཀའ་དྲིན་བསྐྱང་གནང་ཞུ་གེ་ལགས། རིག་གསར་བཛྲ་ཇོའིནཊ་ཝེན་ཅར་པ་རའི་ཝེཊ་ལི་མི་ཊེཌ་ཀྱིས་མོ་ཊར་གྲེ་ཌར་ལྔ་དང་སོའིལ་ཀོམ་པེཀ་ཊར་ལྔ་འཕྲལ་ར་གླ་ཁར་ལེན་ནི་ཨིནམ་ལས་དང་འདོད་ཡོད་མི་ཚུ་གིས་17643696དང་17541957གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤ་རོ་སྤང་སྦིས་ས་འབྲུག་རྒྱལ་པོའི་གཙུག་སྡེ་The Royal Academy གིས་གསལ་བསྒྲགས་འབད་མི་ནང་སློབ་དུས་2026ལོའི་དོན་ལུ་སློབ་རིམ་བདུན་པ་ནང་ལུ་གཟེངས་ཐོན་ཅན་གྱི་སློབ་ཕྲུག་ཚུ་གི་དོན་ལུ་སློབ་གཉེར་པྲོ་གརམ་ཐོག་འཛུལ་ཞུགས་ཀྱི་གོ་སྐབས་ཡོད་ཟེར་མས། དེ་འབདཝ་ལས་དགུན་གྱི་གནས་སྒར་གྱི་དོན་ལུ་སློབ་ཕྲུག་150བཙག་འཐུ་འབད་ནི་དང་དེ་ཡང་རྫོང་ཁག་བདག་སྐྱོང་གིས་གདམ་འཐུ་འབད་མི་སློབ་ཕྲུག་120དང་ཡོངས་འབྲེལ་གྱི་ཐོག་ལུ་ཞུ་ཡིག་བཙུགས་ཡོད་མི་ནང་ལས་སློབ་ཕྲུག་30ལུ་གོ་སྐབས་བྱིན་ནི་ཟེར་མས། འབྲེལ་ཡོད་ཕམ་ཚུ་གིས་རང་སོའི་ཨ་ལོ་ཚུ་གིས་སྤྱི་ལོ་2025ལོའི་སློབ་རིམ་དྲུག་པའི་ནང་ལུ་རྫོང་ཁ་དང་ཨིང་སྐད་རྩིས་མཐའ་འཁོར་སློབ་སྦྱོང་དེ་ལས་ཚན་རིག་གི་ཆེད་ཚན་ནང་ལུ་སྐུགས་ཚད་བརྒྱ་ཆ་90ཐོབ་ཡོད་མི་ཚུ་གིས་ https://dgi.edu.bt/2026-online-student-admissions གི་ནང་ལུ་ཞུ་ཡིག་ཚུ་སྤྱི་ཟླ་གཉིས་པའི་སྤྱི་ཚེས་14གི་ཕྱི་རུ་ཆུ་ཚོད་4གི་ནང་འཁོད་བཙུགས་གནང་ཟེར་མས། དེ་བཟུམ་སྦེ་དགུན་གྱི་གནས་སྒར་ལས་རིམ་འདི་སྤྱི་ཟླ་གཉིས་པའི་སྤྱི་ཚེས་24ལས་28ཚུན་འགོ་འདྲེན་འཐབ་ནི་དང་དེ་གི་ནང་ལུ་སློབ་ཕྲུག་60ལུ་སློབ་གཉེར་གྲོགས་རམ་བྱིན་ནི་ཟེར་མས། འཕྲལ་ཁམས་ཅིག་ཁར་རང་གི་སྒོ་ཁར་གསོ་མི་རོ་ཁྱི་ཚུ་བདག་མེད་སྦེ་བཞག་མི་ལུ་བརྟེན་མི་མང་ས་ཁོངས་ནང་འཁྱམ་མི་རོ་ཁྱི་གི་གྱངས་ཁ་ཡར་སེང་འགྱོ་ཡོདཔ་ལས་དེ་གིས་མི་མང་ཉེན་སྲུང་ལུ་ཉེན་ཁ་སྦོམ་སྦེ་ར་ཡོདཔ་ད་དེ་ཡང་རོ་ཁྱི་གིས་སོ་བཏབ་མི་དང་ལམ་འགྲུལ་ཉེན་སྲུང་འབྲེལ་བའི་སྟབས་མ་བདེཝ་ཐོན་དོ་ཡོདཔ་མ་ཚད་འབུ་ནད་དང་སྲོག་ཆགས་ལས་བརྟེན་པའི་ནད་གཞི་ཚུ་ཁྱབ་སྤེལ་འགྱོ་ནི་གི་ཉེན་ཁ་ཚུ་ཡང་ཡར་སེང་འགྱོ་དོ་ཡོདཔ་ཨིན་མས། དེ་བཟུམ་མའི་བྱ་ངན་འདི་རྒྱལ་ཡོངས་རོ་ཁྱི་གྱངས་ཁ་འཛིན་སྐྱོང་དང་རོ་ཁྱི་འཆོལ་ནད་ཚད་འཛིན་ལས་རིམ་དང་རྒྱབ་འགལ་འགྱོཝ་མ་ཚད་རོ་ཁྱི་གི་གྱངས་ཁ་ཡར་སེང་འགྱོ་མི་གཙོ་བོ་ཅིག་རང་སོའི་རོ་ཁྱི་ཚུ་བདག་མེད་སྦེ་བཞག་མི་ལུ་བརྟེན་ཏེ་ཨིན་མས། དེ་འབདཝ་ལས་སོ་ནམ་དང་སྒོ་ནོར་ལྷན་ཁག་སྒོ་ནོར་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་རོ་ཁྱི་གི་ཇོ་བདག་ཚུ་གིས་ད་ལྟོའི་ཁྲིམས་ལུགས་དང་སྒྲིག་གཞི་ཚུ་དང་འཁྲིལ་རང་སོའི་རོ་ཁྱི་ཚུ་ཐོ་བཀོད་དང་མའི་ཀྲོ་ཅི་པིང་འབད་དགོཔ་ཁག་ཆེ་ཟེར་ཨིནམ་མ་ཚད་དུས་རྒྱུན་དུ་སྒེར་གྱི་ས་ཁོངས་ནང་བཞག་དགོ་ཟེར་མས། ག་དེམ་ཅིག་སྦེ་གོང་འཁོད་འགན་ཁུར་ཚུ་ལུ་མ་གནས་པ་ཅིན་ཁྲིམས་མཐུན་ངོས་ལེན་འབད་ནི་ཟེར་ཨིནམ་ལས་རོ་ཁྱི་ཇོ་བདག་ཚུ་གིས་སེམས་ཅན་གྱི་ཕན་བདེ་དང་མི་སྡེའི་ཉེན་སྲུང་གི་འགན་ཁུར་འབག་སྟེ་མཉམ་འབྲེལ་འབད་དགོ་པའི་དྲན་སྐུལ་འབདཝ་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཤར་ཕྱོགས་ལུང་ཕྱོགས་ནང་ལུ་པི་ལེཊ་ཕོམ་བསྒྲགས་ཌི་ཇི་ཤེཌ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་གཉིས་པའི་སྤྱི་ཚེས་16ཉིན་མ་ཆུ་ཚོད་12ཀྱི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་171237ཀླད་ཀོར་དང་ཐད་ཀར་ཨང་50003དེ་ལས་ཡོངས་འབྲེལ་འཆར་སྒོ་www.tender.bt ནང་ལུ་འབྲེལ་བ་འཐབ་གནང་ཟེར་མས། བི་ཌི་ཌི་ལྟ་བཤལ་ལས་སྡེ་གིས་ནེ་པཱལ་ལུ་གནམ་གྲུའི་ཐོག་ལས་ཉིནམ་11དང་བཱསི་ཀྱི་ཐོག་ལས་ཉིནམ་13གྱི་རིང་གནས་སྐོར་འཁྱིད་ནིའི་ལས་རིམ་ཡོད་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྤུས་ཚད་དང་ལྡནམ་སྦེ་ཕུལ་དོ་ཡོདཔ་མ་ཚད་ལས་སྡེ་འདི་ལོ་ངོ་16གི་ཉམས་མྱོང་ཡོདཔ་ད་འབྱོན་འདོད་ཡོད་མི་ཚུ་གིས་17334744ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སོཕཊ་ཝེར་དང་སི་ཊོ་རེཇ་དེ་ལས་བེཀ་ཨཔ་སོཕཊ་ཝེར་བཀྲམ་སྤེལ་དང་བཙུགས་སྒྲིག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་གསུམ་པའི་སྤྱི་ཚེས་6དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2323111དང་ཐད་ཀར་ཨང་112དེ་ལས་གློག་འཕྲིན་ཁ་བྱང་phubwangchu@rma.org.bt དང་ugyenl@rma.org.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨེ་ཌུ་ཀེར་སི་ཀིལ་གྱིས་གསལ་བསྒྲགས་འབད་མི་ནང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་ཨེ་ཌུ་ཀེར་སི་ཀིལ་རིན་མེད་སྟོང་པ་སྦེ་ལག་ལེན་འཐབ་སྟེ་ཡོད་མི་དེ་སྤྱི་ཟླ་གཉིས་པའི་སྤྱི་ཚེས་17ལས་ལོག་ཤུལ་ལས་ཁྱབ་བསྒྲགས་མ་འབད་ཚུན་ལག་ལེན་འཐབ་མི་ཚུགས་ཟེར་ཨིན་མས། རྒྱལ་ཡོངས་གོང་ཞུའི་གཟུགས་པོ་དང་འཚོ་ཐབས་མ་དངུལ་གྱི་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་བརྡ་དོན་དང་འཕྲུལ་རིག་ལས་སྡེ་ཚུ་གིས་ERPརིམ་ལུགས་བཟོ་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་2པའི་གི་སྤྱི་ཚེས་26དྲོ་པ་ཆུ་ཚོད་10གྱི་ནང་འཁོད་བཙུགས་ཞིནམ་ལས་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.nppf.org.bt ནང་ལུ་འབྲེལ་བ་འཐབ་གནང་ཟེར་མས། སྤ་རོ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་གི་སྤྱི་ཚེས་23ལུ་གཞིས་ཆགས་ལས་ཁུངས་དང་རྫོང་ཁག་བདག་སྐྱོང་གཉིས་ཀྱི་བར་ན་ཆིངས་ཡིག་ཅིག་བཟོ་ཡོདཔ་བཞིན་དུ་ལས་ཁུངས་ཀྱི་ཁ་ཐུག་ལས་དུས་ཅི་གི་རྩིས་ལོའི་ནང་ལུ་ཤར་པ་དང་ལུགས་གཉིས་རྒེད་འོག་འབྲུག་རྒྱལ་སྡིངས་ཁ་ལུ་ཁྲོམ་གྱི་འཆར་གཞི་གསརཔ་བཟོ་ནི་གཏན་འཁེལ་འགྱོ་སྟེ་ལཱ་ཚུ་སྒེར་གྱི་གྲོས་བསྟུན་ཡིག་ཚང་ལུ་སྤྲོད་དེ་ཡོད་ཟེར་ཨིན་མས། དེ་འབདཝ་ལས་ཁྲོམ་གྱི་ས་ཁོངས་ནང་ལུ་བརྩིས་པའི་ས་ཆ་ཚུ་ནང་བཟོ་སྐྲུན་དང་ཁྲམ་སྤོ་སོར་གྱི་རིགས་ཚུ་ཁྲོམ་གྱི་འཆར་གཞི་བཟོ་སྟེ་ཆ་འཇོག་མ་གྲུབ་ཚུན་བཀག་ཆ་འབད་དེ་བཞག་དགོ་པའི་གྲོས་ཐག་བཅད་དེ་ཡོད་ཟེར་ཨིནམ་ད་ཡང་ཅིན་དུ་ཁྲོམ་གྱི་ས་ཁོངས་ནང་ལུ་བརྩིས་པའི་ས་ཆ་ནང་ལུ་སྤྱི་ཟླ་2པའི་སྤྱི་ཚེས་1ལས་བཟོ་སྐྲུན་དང་ཁྲམ་སྤོ་སོར་གྱི་ལས་སྣ་ཚུ་ཁྲོམ་འཆར་གཞི་གི་ལཱ་གཞུང་གིས་ཆ་འཇོག་མ་གྲུབ་ཚུན་ངོས་ལེན་མེད་པས་ཟེར་ཨིན་མས། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་2པའི་སྤྱི་ཚེས་12ལས་13ཚུན་དངུལ་ཁང་གི་ཀོར་བེང་ཀིང་སིས་ཊམ་ཡར་དྲག་བཟོ་ནི་གི་ལཱ་ཚུ་འབད་ནི་ཨིནམ་ལས་གཤམ་འཁོད་ཚེས་གྲངས་དང་འཁྲིལ་རྩིས་ཁྲ་གསརཔ་བཟོ་ནི་དང་ཚོང་མགྲོན་པའི་ཁ་གསལ་དུས་མཐུན་འབད་མི་དེ་ལས་གཞན་དངུལ་འབྲེལ་ཞབས་ཏོག་ཚུ་སྤྱོད་མི་ཚུགས་ནི་དང་ཡན་ལག་ཡིག་ཚང་ཚུ་ཡང་སྒོ་བསྡམ་བཞག་ནི་ཟེར་མས། ཏེ་སྤྱི་ཟླ་2པའི་སྤྱི་ཚེས་8ལས་11ཚུན་འབད་བ་ཅིན་གཞན་དངུལ་འབྲེལ་ཞབས་ཏོག་ཚུ་སྤྱོད་ཚུགས་ནི་ཨིན་རུང་རྩིས་ཁྲ་གསརཔ་བཟོ་ནི་དང་ཚོང་མགྲོན་པའི་ཁ་གསལ་དུས་མཐུན་འབད་ནིའི་ཞབས་ཏོག་ལག་ལེན་འཐབ་མི་ཚུགས་ནི་མས། དེ་བཟུམ་སྦེ་ར་སྤྱི་ཟླ་2པའི་སྤྱི་ཚེས་14ལས་འབད་བ་ཅིན་ཡོངས་འབྲེལ་ཐོག་གི་དངུལ་འབྲེལ་ཞབས་ཏོག་ཚུ་ལོག་སྟེ་ར་སྤྱོད་ཚུགས་ནི་ཨིན་རུང་ཡན་ལག་ཡིག་ཚང་ཚུ་འབད་བ་ཅིན་སྤྱི་ཚེས་16ལས་རྐྱངམ་ཅིག་ཨ་རྟག་ཧ་ལུགས་སྦེ་སྒོ་ཕྱེ་ནི་ཟེར་མས། དེ་སྦེ་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཚོང་མགྲོན་པ་ཡོངས་ཀྱིས་ཐུགས་ཀྱིས་བཟོད་པ་བཞེས་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཀོཊ་དང་སེཕ་ཊི་བུཊ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་2པའི་སྤྱི་ཚེས་25དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་། བི་ཌི་ཌི་ལྟ་བཤལ་ལས་སྡེ་གིས་ནེ་པཱལ་ལུ་གནམ་གྲུའི་ཐོག་ལས་ཉིནམ་11དང་བཱས་ཀྱི་ཐོག་ལས་ཉིནམ་13གྱི་རིང་གནས་སྐོར་འཁྱིད་ནིའི་ལས་རིམ་ཡོད་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྤུས་ཚད་དང་ལྡནམ་སྦེ་ཕུལ་དོ་ཡོདཔ་མ་ཚད་ལས་སྡེ་དེ་ལོ་ངོ་16གི་ཉམས་མྱོང་ཡོདཔ་ད་འབྱོན་འདོད་ཡོད་མི་ཚུ་གིས་17334744ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་ཡོངས་གོང་ཞུའི་གཟུགས་པོ་དང་འཚོ་ཐབས་མ་དངུལ་གྱི་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་བརྡ་དོན་དང་འཕྲུལ་རིག་ལས་སྡེ་ཚུ་གིས་ERPརིམ་ལུགས་བཟོ་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་2པའི་གི་སྤྱི་ཚེས་26དྲོ་པ་ཆུ་ཚོད་10གྱི་ནང་འཁོད་བཙུགས་ཞིནམ་ལས་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.nppf.org.bt ནང་ལུ་འབྲེལ་བ་འཐབ་གནང་ཟེར་མས། སྤ་རོ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་གི་སྤྱི་ཚེས་23ལུ་གཞིས་ཆགས་ལས་ཁུངས་དང་རྫོང་ཁག་བདག་སྐྱོང་གཉིས་ཀྱི་བར་ན་ཆིངས་ཡིག་ཅིག་བཟོ་ཡོདཔ་བཞིན་དུ་ལས་ཁུངས་ཀྱི་ཁ་ཐུག་ལས་དུས་ཅི་གི་རྩིས་ལོའི་ནང་ལུ་ཤར་པ་དང་ལུགས་གཉིས་རྒེད་འོག་འབྲུག་རྒྱལ་སྡིངས་ཁ་ལུ་ཁྲོམ་གྱི་འཆར་གཞི་གསརཔ་བཟོ་ནི་གཏན་འཁེལ་འགྱོ་སྟེ་ལཱ་ཚུ་སྒེར་གྱི་གྲོས་བསྟུན་ཡིག་ཚང་ལུ་སྤྲོད་དེ་ཡོད་ཟེར་ཨིན་མས། དེ་འབདཝ་ལས་ཁྲོམ་གྱི་ས་ཁོངས་ནང་ལུ་བརྩིས་པའི་ས་ཆ་ཚུ་ནང་བཟོ་སྐྲུན་དང་ཁྲམ་སྤོ་སོར་གྱི་རིགས་ཚུ་ཁྲོམ་གྱི་འཆར་གཞི་བཟོ་སྟེ་ཆ་འཇོག་མ་གྲུབ་ཚུན་བཀག་ཆ་འབད་དེ་བཞག་དགོ་པའི་གྲོས་ཐག་བཅད་དེ་ཡོད་ཟེར་ཨིནམ་ད་ཡང་ཅིན་དུ་ཁྲོམ་གྱི་ས་ཁོངས་ནང་ལུ་བརྩིས་པའི་ས་ཆ་ནང་ལུ་སྤྱི་ཟླ་2པའི་སྤྱི་ཚེས་1ལས་བཟོ་སྐྲུན་དང་ཁྲམ་སྤོ་སོར་གྱི་ལས་སྣ་ཚུ་ཁྲོམ་འཆར་གཞི་གི་ལཱ་གཞུང་གིས་ཆ་འཇོག་མ་གྲུབ་ཚུན་ངོས་ལེན་མེད་པས་ཟེར་ཨིན་མས། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་2པའི་སྤྱི་ཚེས་12ལས་13ཚུན་དངུལ་ཁང་གི་ཀོར་བེང་ཀིང་སིས་ཊམ་ཡར་དྲག་བཟོ་ནི་གི་ལཱ་ཚུ་འབད་ནི་ཨིནམ་ལས་གཤམ་འཁོད་ཚེས་གྲངས་དང་འཁྲིལ་རྩིས་ཁྲ་གསརཔ་བཟོ་ནི་དང་ཚོང་མགྲོན་པའི་ཁ་གསལ་དུས་མཐུན་འབད་མི་དེ་ལས་གཞན་དངུལ་འབྲེལ་ཞབས་ཏོག་ཚུ་སྤྱོད་མི་ཚུགས་ནི་དང་ཡན་ལག་ཡིག་ཚང་ཚུ་ཡང་སྒོ་བསྡམ་བཞག་ནི་ཟེར་མས། ཏེ་སྤྱི་ཟླ་2པའི་སྤྱི་ཚེས་8ལས་11ཚུན་འབད་བ་ཅིན་གཞན་དངུལ་འབྲེལ་ཞབས་ཏོག་ཚུ་སྤྱོད་ཚུགས་ནི་ཨིན་རུང་རྩིས་ཁྲ་གསརཔ་བཟོ་ནི་དང་ཚོང་མགྲོན་པའི་ཁ་གསལ་དུས་མཐུན་འབད་ནིའི་ཞབས་ཏོག་ལག་ལེན་འཐབ་མི་ཚུགས་ནི་མས། དེ་བཟུམ་སྦེ་ར་སྤྱི་ཟླ་2པའི་སྤྱི་ཚེས་14ལས་འབད་བ་ཅིན་ཡོངས་འབྲེལ་ཐོག་གི་དངུལ་འབྲེལ་ཞབས་ཏོག་ཚུ་ལོག་སྟེ་ར་སྤྱོད་ཚུགས་ནི་ཨིན་རུང་ཡན་ལག་ཡིག་ཚང་ཚུ་འབད་བ་ཅིན་སྤྱི་ཚེས་16ལས་རྐྱངམ་ཅིག་ཨ་རྟག་ཧ་ལུགས་སྦེ་སྒོ་ཕྱེ་ནི་ཟེར་མས། དེ་སྦེ་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཚོང་མགྲོན་པ་ཡོངས་ཀྱིས་ཐུགས་ཀྱིས་བཟོད་པ་བཞེས་གནང་ཟེར་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སོཕཊ་ཝེར་དང་སི་ཊོ་རེཇ་དེ་ལས་བེཀ་ཨཔ་སོཕཊ་ཝེར་བཀྲམ་སྤེལ་དང་བཙུགས་སྒྲིག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་3པའི་སྤྱི་ཚེས་6དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2323111དང་ཐད་ཀར་ཨང་112དེ་ལས་གློག་འཕྲིན་ཁ་བྱང་phubwangchu@rma.org.bt དང་ugyenl@rma.org.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨེ་ཌུ་ཀེར་སི་ཀིལ་གྱིས་གསལ་བསྒྲགས་འབད་མི་ནང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་ཨེ་ཌུ་ཀེར་སི་ཀིལ་རིན་མེད་སྟོང་པ་སྦེ་ལག་ལེན་འཐབ་སྟེ་ཡོད་མི་དེ་སྤྱི་ཟླ་2པའི་སྤྱི་ཚེས་17ལས་ལོག་ཤུལ་ལས་ཁྱབ་བསྒྲགས་མ་འབད་ཚུན་ལག་ལེན་འཐབ་མི་ཚུགས་ཟེར་ཨིན་མས། སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་འཕྲལ་གྱི་འགྲན་བསྡུར་གྱི་ལས་རིམ་ཕུལཝ་ད་གཅིག་ཁར་ལུ་ཏེ་ལས་རིམ་གཟིགས་གནང་མི་དང་སྙན་གསན་གནང་མི་ག་ར་ལུ་ཏེ་དང་པ་ར་རྒྱང་བསྒྲགས་འཕྲུལ་ཁང་ནང་ལཱ་འབད་མི་ཚུ་གི་ཁ་ཐུག་ལས་སྦེ་ཚེ་དབང་ང་གིས་སྐུ་གཟུགས་བཟང་པོ་དང་བྱོན་པ་ལེགས་ཟེར་ཞུ་གེ། ད་ད་རིས་ཏེ་ང་བཅས་དམིགས་བསལ་གྱི་ལས་རིམ་ཅིག་ཕུལ་དོ་ཟེར་ཞུ་ནི། ཏེ་དམིགས་བསལ་གྱི་ལས་རིམ་ཟེར་ཞུཝ་ད་ལུ་ཏེ་ག་ཅི་སྨོ་ཟེར་བ་ཅིན་ད་ང་བཅས་ར་འབྲུག་རྒྱལ་ཁབ་ནང་ལུ་རྒྱལ་འཛིན་གཙུག་ལག་སློབ་སྡེ་གི་མངའ་འོག་ལུ་ཏེ་ང་བཅས་ར་མཐོ་རིམ་སློབ་གྲྭ་མ་ཧེ་བཟུམ་ཅིག་ཡོད་པའི་གི་གྲས་ལས་ཏེ་ད་རིས་ཏེ་རིག་གཞུང་མཐོ་རིམ་སློབ་གྲྭ་གི་སློབ་སྦྱོང་ལས་རིམ་གསརཔ་ཏེ་ཁག་ལྔ་དེ་ཅིག་གཞི་བཙུགས་འབད་ནི་ཨིནམ་ལས་ད་འདི་གཞི་བཙུགས་འབད་དགོ་པའི་དམིགས་དོན་འདི་ཚུ་ག་ཅི་ཨིན་ན། ད་ད་ལྟོ་ཚུན་ཚོད་ཀྱི་བར་ན་ལུ་འདི་ནང་ལུ་ཏེ་ང་བཅས་ར་རིག་གཞུང་སློབ་གྲྭ་འདི་གཞི་བཙུགས་འབད་དེ་གིས་སྦེ་ཏེ་ཕྱག་ལཱ་འདི་ཚུ་ག་དེ་སྦེ་གནང་ཡི་ག། འདི་ནང་ལས་ཐོན་མི་གི་སློབ་ཕྲུག་ཚུ་གི་ཁ་ཐུག་ལས་ཀྱི་ཏེ་ང་བཅས་ར་རྒྱལ་ཁབ་དང་ཏེ་མི་སྡེ་ལུ་ག་དེ་སྦེ་ཕན་ཐོགས་ཅི་ག། ད་ལས་ཕར་གྱི་འཆར་གཞི་ལས་རིམ་འདི་ཚུ་ཅིག་ག་དེ་སྦེ་ར་ཡོདཔ་ཨིན་ན། ད་ད་རེས་ནངས་པ་ང་བཅས་ར་རྒྱལ་ཁབ་ཀྱི་གཞི་འགྱུར་འབད་རུང་འདྲ་ད་དེང་སང་གི་དུས་ཀྱི་འགྱུར་བ་དང་འཁྲིལ་ཏེ་གིས་སྦེ་ཏེ་ང་བཅས་ར་གི་ཆོས་ཚན་འདི་ཚུ་བསྒྱུར་བཅོས་རྐྱབ་དགོཔ་འདི་ཚུ་གནམ་མེད་ས་མེད་ཁག་ཆེ་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ད་རེས་རིག་པ་གསརཔ་འདི་ནང་ལུ་ང་བཅས་ར་ཕྱག་ལཱ་གནང་མི་གི་ཏེ་འགོ་དཔོན་འདི་ཚུ་ཡང་གསརཔ་མང་རབས་ཅིག་བྱོན་འབདཝ་ད་ད་ལས་ཕར་གྱི་ཏེ་ང་བཅས་འབྲུག་པའི་ན་གཞོན་ཚུ་གི་དོན་ལུ་ཏེ་ང་བཅས་ར་རིག་གཞུང་ནང་ལུ་ཏེ་འགྱུར་བ་དང་བསྒྱུར་བཅོས་ཅིག་ག་དེ་སྦེ་ར་འབག་དགོ་ནི་ཨིན་ན། དེ་གུ་གཞི་བཞག་སྟེ་གིས་སྦེ་ཏེ་ང་བཅས་ཀྱིས་འགྲན་བསྡུར་གྱི་ལས་རིམ་ཅིག་ཕུལ་གེ་ཟེར་ཞུ་ནི། ད་ལས་རིམ་འདི་གི་དོན་ལུ་ང་བཅས་རྒྱང་བསྒྲགས་ཀྱི་ཞུ་བ་འབདཝ་བཞིན་དུ་སྦེ་ད་རིས་ང་དང་གཅིག་ཁར་ལུ་ཏེ་ང་བཅས་ར་རྒྱལ་འཛིན་གཙུག་ལག་སློབ་སྡེ་གི་ཏེ་གཙུག་ལག་གཙོ་འཛིན་ཏེ་གྲྭ་ཚེ་དབང་རིག་འཛིན་ནཱ་བྱོན་ཏེ་ཡོད་ཟེར་ཞུ་ནི། དེ་བཟུམ་སྦེ་ར་ཏེ་ད་རིས་ཀྱི་ང་བཅས་ཀྱི་དོན་ཚན་འདི་ཡང་གཙོ་བོ་ར་རིག་གཞུང་མཐོ་རིམ་སློབ་གྲྭ་གི་སྐོར་ལས་ཨིནམ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་སྟག་རྩེ་རིག་གཞུང་མཐོ་རིམ་སློབ་གྲྭ་གི་ཏེ་གཙོ་འཛིན་ཏེ་ལུང་བསྟན་རྒྱ་མཚོ་ཏེ་ཁོང་གཉིས་ད་རེས་དུས་ཚོད་བཏོན་ཏེ་གིས་སྦེ་ནཱ་བྱོན་གནང་མི་འདི་ལུ་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ད་གཅིག་ཁར་ལུ་ཕྲང་ཕྲང་ས་ར་ནཱ་གཙོ་འཛིན་ལུ་ཞུ་ད་གེ་ལགས། ད་ད་ལྟོ་ང་གིས་ངོ་སྤྲོད་ནང་ལུ་ཞུ་དོ་བཟུམ་སྦེ་ཨིན། ད་རིག་གཞུང་མཐོ་རིམ་སློབ་གྲྭ་གི་སྤྱིར་བཏང་གི་ཏེ་ད་ལྟོ་ཚུན་ཚོད་ང་ར་ཡང་རིག་གཞུང་མཐོ་རིམ་སློབ་གྲྭ་ནང་ལས་དཔེ་ལྟ་འོང་མི་ཅིག་ལགས། ཏེ་ཧེ་མ་ང་བཅས་ཀྱིས་གོ་དོ་བཟུམ་འབད་བ་ཅིན་ཏེ་ང་བཅས་ར་འབྲུག་རྒྱལ་ཁབ་ནང་ལུ་ཧེ་མ་ཏེ་གོང་འཕེལ་གྱི་ཕྱག་ལཱ་འདི་ཚུ་འགོ་བཙུགསཔ་ད་ལུ་ཏེ་མཐོ་རིམ་སློབ་གྲྭ་གི་སློབ་ཕྲུག་ཚུ་གིས་ཕན་ཐོགས་པའི་གི་ཨ་ནི་ཚུ་ད་ད་ལས་ཕར་གྱི་འཆར་གཞི་འདི་ཚུ་ཡང་མ་ཧེ་བཟུམ་ཅིག་རེ་མས། ཨ་ནི་གི་ལོ་རྒྱུས་མདོར་བསྡུས་ཅིག་ད་རིག་གཞུང་མཐོ་རིམ་སློབ་གྲྭ་འདི་ད་ལས་ཕར་ག་དེ་སྦེ་འོང་ནི་ཨིན་ན། ད་ལྟོ་ཚུན་ཚོད་ཀྱི་བར་ན་གི་གནས་སྟངས་ཅིག་ག་དེ་སྦེ་ཡར་སོང་ཡི་ཨ་ནི་ཅིག་གསུང་གནང་ཟེར་ཞུ་ནི་ཨིན་ལགས། དང་པ་ར། ལགས་སོ། བཀའ་དྲིན་ཆེ་ལགས། དང་པ་ར་ད་ད་རིས་འབྲུག་རྒྱང་བསྒྲགས་ཀྱི་དམིགས་བསལ་གྱི་ང་བཅས་འབྲུག་རྒྱལ་འཛིན་གཙུག་ལག་སློབ་སྡེ་དང་ཏེ་ཐད་ཀར་ང་བཅས་ར་ཀྲོང་གསར་ལུ་ཡོད་པའི་གི་ཏེ་རིག་གཞུང་མཐོ་རིམ་སློབ་གྲྭ་ཟེར་ཞུ་རུང་ཏེ་སྐད་ཡིག་དང་ལམ་སྲོལ་མཐོ་རིམ་སློབ་གྲྭ་ཟེར་ཞུ་རུང་ཏེ་ཐད་ཀར་ཨ་ནི་མཐོ་རིམ་སློབ་གྲྭ་འདི་གི་སྐོར་ལས་སྦེ་བསྒྱུར་བཅོས་ཀྱི་སྐོར་ལས་ཏེ་གསལ་བཤད་འབད་ནི་གི་གོ་སྐབས་ཅིག་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ད་མ་པ་ང་བཅས་ར་གནམ་ལོ་1961ལས་འགོ་བཙུགས་གནང་ཡོད་པའི་གི་ཏེ་ནཱ་སེམས་རྟོགས་ཁ་ལུ་སྦེ་རིག་གནས་སློབ་གྲྭ་ཟེར་དེ་ག་འབྲུག་རྒྱལ་གསུམ་པ་གི་སྐབས་ལས་འགོ་བཙུགས་གནང་སྦེ་ཏེ་ད་ལྟོ་ཚུན་ཚོད་ཀྱི་བར་ན་ལུ་ཏེ་རིག་གཞུང་མཐོ་རིམ་སློབ་གྲྭ་འདི་གིས་ཏེ་རྒྱལ་ཁབ་ལུ་མ་བཏུབ་བཏུབ་སྦེ་ར་ཏེ་ཕྱག་ཞུ་ཡོདཔ་འདི་ང་བཅས་ར་ག་ར་གིས་ཤེས་ས་ཨིན་མས་ཟེར་ཞུ་ནི་སྦེ་ཨིན། ཏེ་2011དེ་ཅིག་ཁ་ལས་ཕར་ཀྲོང་གསར་ལུ་སྤོ། དེ་ལས་ཡར་སྟག་རྩེ་ལུ་ཏེ་སྐད་ཡིག་དང་ལམ་སྲོལ་མཐོ་རིམ་སློབ་གྲྭ་ཟེར་ཏེ་འབྲུག་རྒྱལ་འཛིན་གཙུག་ལག་སློབ་སྡེ་གི་འོག་ལུ་སྦེ་དེ་སྦེ་རིམ་པ་སྦེ་འོང་ནུག་ལགས། ཏེ་ད་ད་རེས་ཁར་ལྷོདཔ་ད་ལུ་ང་བཅས་སྤྱིར་བཏང་གི་ད་རྒྱལ་ཁབ་ནང་ལུ་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་དང་འཁྲིལ་ད་ལེགས་བསྒྱུར་གྱི་ཕྱག་ལཱ་རྣམ་པ་སྣ་ཚོགས་ད་མཛད་དེ་ཏེ་ལོ་དག་པ་ཅིག་ཡར་སོ་ཡི་ག་ར་གིས་མཁྱེན་སྨོ་ལགས། ཏེ་དེ་བཟུམ་སྦེ་འཛམ་གླིང་གི་གནས་ཚད་ཁར་བལྟ་རུང་ར་གནམ་མེད་ས་མེད་འགྱུར་བ་འགྱོ། ཏེ་ཚན་རིག་དང་འཕྲུལ་རིག་གི་ཐད་ཁར་ལས་འབད་རུང་སྲིད་ཀྱི་ཐད་ཁར་ལས་འབད་རུང་ད་ང་བཅས་ར་དཔལ་འབྱོར་གྱི་ཐད་ཁར་ལས་འབད་རུང་གནམ་མེད་ས་མེད་འགྱུར་བ་མ་འདྲཝ་སྦེ་འགྱོཝ་ད་ལུ་ཏེ་ང་བཅས་ར་ད་འབྲུག་རྒྱལ་འཛིན་མཐོ་རིམ་སློབ་གྲྭ་གི་འོག་ལུ་མཐོ་རིམ་སློབ་གྲྭ་11ཡོད་ལགས། ཏེ་ཨ་ནཱ་ལས་ང་བཅས་ཀྱི་ལམ་སྲོལ་དང་སྐད་ཡིག་ཟེར་སླབ་རུང་རིག་གཞུང་ཟེར་སླབ་རུང་སྲོལ་རྒྱུན་ཟེར་སླབ་རུང་ད་འདི་དང་འབྲེལ་བ་ཡོད་པའི་གི་ཏེ་སྦྱོང་བརྡར་འབད་ས་ཟེར་སླབ་རུང་སློབ་སྦྱོང་བྱིན་ས་ཟེར་སླབ་རུང་ཏེ་ང་བཅས་ཕར་ཏེ་སྐད་ཡིག་དང་ལམ་སྲོལ་མཐོ་རིམ་སློབ་གྲྭ་འདི་གཅིག་རྐྱངམ་ཅིག་ཡོད་ལགས། ཏེ་ཨ་ནི་ད་ད་རེས་ང་བཅས་ཀྱིས་ཏེ་མནོ་བསམ་ཐེབས་ཅིག་བཏང་གནས་སྐབས་འདྲཝ་མ་འདྲཝ་ཚུ་བཏོན་སྦེ་ཏེ་དེང་སང་དུས་ཀྱི་འགྱུར་བ་དང་འཁྲིལ་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་དང་འཁྲིལ་འཛམ་གླིང་གི་གནས་སྟངས་ཀྱི་འགྱུར་བ་དང་འཁྲིལ་ཏེ་གིས་སྦེ་ཏེ་ད་ལེགས་བསྒྱུར་གྱི་ལཱ་འབད་ནི་འགོ་བཙུགས་ཏེ་གིས་སྦེ་ད་དུས་ཅི་འབདཝ་ད་ང་བཅས་ཀྱི་ལས་རིམ་ཧེ་མ་ཕར་ལུ་མེད་པའི་གི་ཏེ་རིག་གཞུང་དང་འབྲེལ་བའི་གི་སྲོལ་རྒྱུན་དང་འབྲེལ་བའི་གི་ དེང་སང་གི་དུས་དང་ཐབས་ཤེས་གནས་སྐབས་དང་འབྲེལ་བའི་གི་ལས་རིམ་ཏེ་ཁག་དག་པ་ཅིག་ར་བརྩམས་ཏེ་གི་སྦེ་ཏེ་ཡོད་ཟེར་ཞུ་ནི་སྦེ་ལགས། ཏེ་དེ་ཚུ་ནང་ལས་མར་ང་བཅས་ཀྱིས་རེ་རེ་སྦེ་ཁ་གསལ་སྦེ་ཞུ་འོང་ལགས། ལགས་ལགས་བཀའ་དྲིན་ཆེ། ལགས་ད་མ་པ་སྤྱིར་བཏང་གི་ལོ་རྒྱུས་ནང་དྲག་ཤོས་ཁ་ཐུག་ལས་གསུང་གནང་དོ། ད་ང་བཅས་ར་མཐོ་རིམ་སློབ་གྲྭའི་གཙོ་འཛིན་ལུ་ཅིག་ཨ་ནི་ད་ཅི་ང་ཞུ་དོ་བཟུམ་སྦེ་ང་བཅས་རིག་གཞུང་སློབ་གྲྭ་ནང་ལས་མཐར་འཁྱོལ་ཏེ་གི་སྦེ་ཏེ་ད་ལྟོ་རིག་གཞུང་སློབ་གྲྭ་ནང་ལས་སྦྱང་མི་གི་ཡོན་ཏན་འདི་ཚུ་གཡོག་བཀོལ་ཏེ་ར་ཡོད་ལགས། ད་ད་རེས་ཀྱི་འདི་ད་དམིགས་བསལ་གྱི་ག་བཟུམ་ཅིག་ཡོདཔ་ཨིན་ན་ད་ཨ་ནི་ཅིག་མདོར་བསྡུས་བསྡུས་སྦེ་ད་ང་བཅས་དུས་ཚོད་ཁག་མེན་ན་དེ་འབདཝ་ལས་བརྟེན་ཏེ་ད་ལྟོ་ལས་ར་ཅིག་བསྡུས་བསྡུས་སྦེ་གསུང་ནི་ཅིག་ད་ཨ་ནི་ཅིག་གསོལ་བཏབ་གེ་ཟེར་ཞུ་ནི་ཨིན་ལགས། ལགས། ད་དྲག་ཤོས་ཀྱིས་ཞུ་དོ་བཟུམ་སྦེ་ད་ནཱ་འབྲུག་རྒྱང་བསྒྲགས་ལས་འཛིན་ལུ་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་འདི་ནཱ་ང་བཅས་ར་གི་རིག་གཞུང་རྫོང་ཁ་ལམ་སྲོལ་འདི་ང་བཅས་ར་འབྲུག་རྒྱལ་ཁབ་ད་དཀོར་རྩིས་ཅན་གྱི་རྒྱལ་ཁབ་ཆུང་ཀུ་ཅིག་གི་དོན་ལུ་འདི་ད་ང་བཅས་ར་རིག་གཞུང་འདི་ངོ་རྟགས་ཡོད་ན་མེད་ན་ཅིག་འབད་འབད་ནི་འདི་གིས་ཏེ་ང་བཅས་མེད་དུ་མི་རུང་བ་ཅིག་འབད་བ་ལས་བརྟེན་ཏེ་གི་སྦེ་ད་རིག་གཞུང་འདི་ང་བཅས་ཀྱིས་ད་གཙོ་བོ་བཏོན་ཏེ་གི་སྦེ་སློབ་སྦྱོང་ཐོས་བསམ་འདི་མ་འབདཝ་འདྲཝ་ཅིག་འབད་བ་ཅིན་ད་ད་རིས་ནངས་པ་ད་ཨིང་སྐད་ཀྱི་ད་སྐད་ཡིག་འདི་གོང་འཕེལ་འགྱོ་བའི་གི་ནམ་དུས་ནང་ལུ་ཏེ་རྫོང་ཁ་གི་སློབ་སྦྱོང་འདི་ད་མཐོ་རིམ་སློབ་གྲྭ་གི་ཤེས་ཚད་ནང་ལུ་སློབ་སྟོན་སློབ་སྦྱོང་གི་ལས་རིམ་འདི་འགོ་མ་བཙུགསཔ་འདྲཝ་ཅིག་འབད་བ་ཅིན་ད་ལས་ཕར་རིམ་པ་བཞིན་དུ་སྦེ་ཏེ་སྐད་ཡིག་གཞན་མི་འདི་ཚུ་གི་ད་དབང་དུ་སོང་སྟེ་གི་སྦེ་ཏེ་ཉམས་འགྱོ་ནི་གི་ཉེན་ཁ་སྦོམ་འདུག་པ་ལགས། ཏེ་ཨ་ནི་འབད་ནི་འདི་གིས་ད་མེད་དུ་མི་རུང་བ་ཅིག་སྦེ་དེ་འབདཝ་ད་ལུ་ད་མེད་དུ་མི་རུང་བ་ཅིག་ཨིན་མས་ཟེརཝ་ད་ལུ་དེ་གི་ལཱ་གཡོག་གི་གོ་སྐབས་ཀྱི་ཁ་ཐུག་ལས་ཡང་བལྟ་དགོ་པས་ལགས། ག་ཅི་སྨོ་ཟེར་བ་ཅིན་ཨ་ནི་གཉིས་གཅིག་ཁར་མཐུད་དགོ་པས་ལགས། ད་སྐད་ཡིག་གི་རྐྱངམ་ཅིག་སློབ་སྦྱོང་བྱིན་ཏེ་གི་སྦེ་དེ་གི་ལཱ་གཡོག་འདི་མ་ཐོབ་འདྲཝ་ཅིག་འབད་བ་ཅིན་དེ་ད་ཏེ་སློབ་སྦྱོང་འབད་མི་འདི་མི་ཐོན་ནི་མས་པ་ལགས། ད་ཨ་ནི་འབད་ནི་འདི་གིས་ད་ང་བཅས་ཀྱི་ད་རེས་ཀྱི་མ་འདྲཝ་འདི་ག་ཅི་ཡོདཔ་སྨོ་ཟེར་བ་ཅིན་ད་ཨར་ཊི་ཕི་ཤཱལ་ཨིན་ཊེ་ལི་ཇེནསི་གི་དུས་ཚོད་ཨིན་མས། བཅོས་མའི་གི་རིག་ནུས་ཀྱི་དུས་ཚོད་ནང་ལུ་ད་ང་བཅས་ཀྱིས་གཙོ་བོ་ག་ཅི་སྟོན་དགོཔ་འདུག་ཟེར་བ་ཅིན་ད་བཅོས་མའི་གི་རིག་ནུས་ཨར་ཊི་ཕི་ཤཱལ་ཨིན་ཊེ་ལི་ཇེནསི་གི་འདི་ང་བཅས་མི་བ་ཡང་ལྷགཔ་སྦེ་ང་བཅས་མི་གི་ལྕོགས་གྲུབ་བ་ཡང་ལྷགཔ་སྦེ་ཆོས་ཚན་སྟོན་ནི་གི་ནང་ན་ལུ་འདི་ད་བཅོས་མའི་གི་རིག་ནུས་འདི་གིས་སྟོན་འགྱོ་ནི་མས་པ་ལགས། ད་ཨ་ནི་གི་དུས་ཚོད་ཨ་ནེམ་ཅིག་ལུ་འདི་ད་ང་བཅས་ཀྱིས་གཙོ་བོ་ག་ཅི་འབད་དགོཔ་འདུག་ཟེར་བ་ཅིན་མི་ཁོ་ར་གོང་འཕེལ་བཏང་ནི་གི་མི་ཁོ་ར་གཙོ་བོ་བཟུང་སྟེ་གི་སྦེ་ཏེ་བཅོས་མའི་གི་རིག་ནུས་ཨར་ཊི་ཕི་ཤཱལ་ཨིན་ཊེ་ལི་ཇེནསི་གིས་འབད་མ་ཚུགསཔ་ག་ཅི་ཡོདཔ་ཨིན་ན་ཨ་ནི་འདི་ལུ་གཞི་བཞག་སྟེ་གི་འབད་ཞིནམ་ལས་ཏེ་ད་རིས་ནཱ་ང་བཅས་ཀྱིས་ཆོས་ཚན་ད་མ་རིམ་པ་བཞིན་དུ་ཞུ་འོང་། ཨ་ནི་ཆོས་ཚན་འདི་ཚུ་གི་ནང་ན་ལུ་དེ་ལས་ཨར་ཊི་ཕི་ཤཱལ་ཨིན་ཊེ་ལི་ཇེནསི་གི་ཁ་ཐུག་ལས་འབད་མ་ཚུགསཔ་གི་རིག་ཐབས་ག་ཅི་ཡོདཔ་ཨིན་ན་ཨ་ནི་ལུ་གཙོ་བོ་བཏོན་ཏེ་གི་སྦེ་ཏེ་ང་བཅས་ཀྱིས་ད་ལས་ཕར་ད་ཨ་ནི་མི་གོང་འཕེལ་བཏང་ནི་གི་ཐབས་ལམ་གུ་གཙོ་བོ་བཏོན་ཏེ་གི་སྦེ་ད་ནི་ལས་རིམ་ཁག་ལྔ་པོ་འདི་ཨ་ནི་སྦེ་བརྩམས་ཏེ་ཡོད་ཟེར་ཞུ་ནི་ལགས། ལགས། འདི་རིགས་འགྲེ་འདི་དྲག་ཤོས་ཅིག་ཞུ་ད་གེ་ལགས། ད་ནཱ་གཙོ་འཛིན་གྱིས་གསུང་གནང་དོ་བཟུམ་སྦེ་ཏེ་ང་བཅས་ར་བཅོས་མའི་རིག་པ་གིས་ད་ང་བཅས་ར་འབད་མ་ཚུགས་པའི་གི་རིག་པ་གསརཔ་ཚུ་དང་ད་འདི་ཚུ་གུ་ལྷོདཔ་ད་ལུ་ད་ང་བཅས་ར་མཁས་མཆོག་འབད་རུང་འདྲ་ཏེ་འདི་མེན་པའི་གི་གཞན་མི་གི་རྒྱལ་ཁབ་དང་གཅིག་ཁར་ལུ་གྲོས་བསྟུན་དང་འདི་ཚུ་ཅིག་ག་དེ་སྦེ་གནང་སྟེ་གི་སྦེ་ཐུགས་ཐག་ཅིག་ག་དེ་སྦེ་བཅད་གནང་ཡི་ག་ཟེར་ལགས། ད་མ་པ་གཞི་འདི་ང་བཅས་ཀྱིས་ད་རེས་ལས་རིམ་གསརཔ་བརྩམས་ཏེ་ར་འབད་རུང་ལགས། ཏེ་གཞི་འདི་ང་བཅས་ར་ད་ཅི་ཞུ་དོ་བཟུམ་སྦེ་ཨིན། གཙོ་བོ་ར་འདི་ང་བཅས་ར་གི་རིག་གཞུང་ཏེ་སྲོལ་རྒྱུན་ལམ་སྲོལ་འདི་ཚུ་ར་ཨིན་ལགས། ཁ་སྐད། དེ་འབདཝ་ད་ལུ་ད་ང་བཅས་ཀྱི་རྒྱལ་ཁབ་གཞན་ཁར་བལྟ་བ་ཅིན་ཏེ་དཔེ་ཅིག་སྦེ་ཞུ་བ་ཅིན་སའུཐ་ཀོ་རི་ཡ་བཟུམ་གྱི་རྒྱལ་ཁབ་ཅིག་མས། ཏེ་ཁོང་ཡང་གནམ་མེད་ས་མེད་རོགས་ཁོང་ར་གི་ལམ་སྲོལ་དང་ག་ཅི་གི་ཐད་ཁར་ལས་འབད་རུང་ཕྱུག་པའི་གི་རྒྱལ་ཁབ་ཅིག་སྦེ། དེ་འབདཝ་ད་དེང་སང་གི་དུས་ཀྱི་འགྱུར་བ་དང་འཁྲིལ་སྦེ་ཐབས་ཤེས་གནས་སྐབས་འདྲཝ་མ་འདྲཝ་ལག་ལེན་འཐབ། འཕྲུལ་རིག་ཚན་རིག་ཨར་ཊི་ཕི་ཤཱལ་ཨིན་ཊེ་ལི་ཇེནསི་ཚུ་ལག་ལེན་འཐབ། དེ་གིས་སྦེ་ཁོང་ར་གི་ད་རོགས་རྒྱལ་ཁབ་ལུ་ཁག་ཆེ་བའི་གི་ལམ་སྲོལ་ཏེ་དེ་ཚུ་རྒྱལ་ཁབ་ནང་བདག་འཛིན་འབད་ནི་རྐྱངམ་ཅིག་མེན་པར་གཞན་ཁ་ལས་ཕར་ཡང་གནམ་མེད་ས་མེད་དར་ཁྱབ་འགྱོ་སྟེ་འདུག་པ་སྨོ་ལགས། ད་ཨ་ནི་བཟུམ་སྦེ་ང་བཅས་ར་འབྲུག་རྒྱལ་ཁབ་ལུ་ཡང་ཏེ་ཁག་ཆེ་ཏོག་ཏོ་གི་ང་བཅས་ར་གི་ཐུན་མོང་མ་ཡིན་པའི་གི་ཁྱད་ཆོས་བཟངམ་འབྲུག་རྒྱལ་ཁབ་ལུ་ལེ་ཤ་ར་ཏེ་ཡོད། ཏེ་ང་བཅས་ར་གིས་ག་དེམ་ཅིག་ཤེས། ཏེ་དེ་ཚུ་ཡང་ལ་ལུ་དེ་ཚུ་ལས་བརྟེན་ཏེ་གིས་སྦེ་ང་བཅས་ར་འབྲུག་རྒྱལ་ཁབ་འདི་འཛམ་གླིང་ནང་མིང་གཏམ་ཐོན། ག་ར་གིས་ང་བཅས་ལུ་བློ་གཏད་ཡིད་ཆེས་བྱུང་ཚུགས་པའི་གཞི་བཅོལ་ལས་འགྱུར་ཏེ་འདུག་ལགས། ད་ཨ་ནི་འབདཝ་ད་ད་ང་བཅས་ལུ་ཡང་གོ་སྐབས་སྦོམ་ཅིག་མས་པ་ལགས། ལམ་སྲོལ་ལས་བརྟེན་ཏེ་གིས་དཔེར་ན་ཚོང་འབྲེལ་འབད་ནི་གི་ལམ་སྲོལ་ལས་བརྟེན་ཏེ་གིས་སྦེ་འབྲུག་རྒྱལ་ཁབ་འདི་ཧེ་མ་དང་ཕྱདཔ་ད་འཛམ་གླིང་ནང་ལུ་དོ་རུང་ཧེང་སྐལ་ག་ར་གིས་ང་བཅས་ལུ་ཏེ་སེམས་དགའ་ཡིད་ཆེས་ངལ་རངས་ཚུགསཔ་གི་ཏེ་གཞི་བཅོལ་ལུ་བཟོ་ནི་གི། དེ་བཟུམ་སྦེ་ད་དཔེར་ན་ང་བཅས་ར་མངའ་བདག་རིན་པོ་ཆེ་གི་ཏེ་ད་ ཐུགས་ཀྱི་དགོངས་བཞེད་ལས་འཁྲུངས་མི་གི་ཏེ་གནམ་མེད་ས་མེད་ཧ་ལས་སི་སི་ཡིད་ཆེས་སི་སི་གི་ཏེ་དགེ་ལེགས་ཕུག་དྲན་ཤེས་ཀྱི་ཁྲོམ་ཏེ་གི་ཕྱག་ལཱ་ཚུ་འགོ་བཙུགས་གནང་འབདཝ་ད་ལུ་ཏེ་འདི་ནང་ཕྱི་ཁ་ལས་ཀྱི་མི་ཡང་གནམ་མེད་ས་མེད་འོང་ནི་མས། རོགས་ཚོང་ལཱ་འབད་མི་གཙུག་སྡེ་འདྲཝ་མ་འདྲཝ་ལེ་ཤ་ར་ཏེ་ས་ཡ་སྦེ་ང་བཅས་ར་རྒྱལ་ཁབ་ནང་འོང་འབདཝ་ད་ལུ་ཏེ་ཧེང་སྐལ་ཐེབས་ཅིག་གོ་སྐབས་ཨིན་མས་ཟེར། གཡོག་གི་གོ་སྐབས་རྐྱངམ་ཅིག་མེན་པར་ལགས་ཚོང་གི་གོ་སྐབས། ལགས། ང་བཅས་ར་གི་རྒྱལ་ཁབ་ལས་ཏེ་ལམ་སྲོལ་གྱིས་ཕྱུག་པའི་རྒྱལ་ཁབ་ཅིག་འབདཝ་ལས་བརྟེན་ཏེ་གིས་སྦེ་དེ་ཚུ་འཛམ་གླིང་ལུ་དཔེ་སྟོན་བཏུབ་སྦེ་ད་ག་ར་ལུ་ཏེ་ཁྱབ་སྤེལ་འབད་ནི་གི་ཐབས་ལམ་ལེ་ཤ་སྟོན་ནི་གི་གོ་སྐབས། ད་ཐབས་ཤེས་གནས་སྐབས་འདི་ང་བཅས་ར་གི་ཏེ་ད་གཙུག་ལག་སློབ་སྡེ་དང་ནཱ་མཐོ་རིམ་སློབ་གྲྭ་རྐྱངམ་ཅིག་གི་བར་ན་མེན་པར་ང་བཅས་ཀྱིས་གྲོས་བསྟུན་ལེ་ཤ་ར་འབད་ཡི་ལགས། ལགས། ང་བཅས་ར་ནང་ན་ཡང་གཞུང་གི་ལས་སྡེ་འདྲཝ་མ་འདྲཝ་དེ་བཟུམ་སྦེ་ཕྱི་ཁ་གི་མཁས་མཆོག་ཡང་འདྲཝ་མ་འདྲཝ་ང་བཅས་ཀྱིས་བསྟུན་གྲོས་ད་ལྟོ་ཚུན་ཚོད་བསྟུན་གྲོས་ལེ་ཤ་ར་རྐྱབ་ཅི་ཟེར་ཞུ་ནི་སྦེ། ལགས། ཏེ་ཨ་ནི་ཚུ་ལས་རོགས་བསམ་འཆར་བཀོད་མི་ཚུ་ཡང་ང་བཅས་ཀྱིས་བསྡུ་ལེན་འབད། ཏེ་ང་བཅས་ར་ཁ་ཐུག་ལས་ཤེས་ཤེསཔ་མཐོང་མཐོངམ་ཅིག་ཏེ་ནཱ་ཏེ་མཐོ་རིམ་སློབ་གྲྭ་ནང་གི་མཁས་མཆོག་ཚུ་ཡང་ག་ར་བསྟུན་གྲོས་རྐྱབ་སྦེ་ཏེ་ཨ་ནི་སྦེ་ལས་རིམ་ལགས་ལགས། བརྩམས་ཡི་ཟེར་ཞུ་ནི་སྦེ་ཨིན། ལགས་ལགས། གཙོ་འཛིན་ལུ་ཨ་ནི་ཅིག་ཞུ་ད་གེ་ལགས། ད་ད་ལྟོ་ནཱ་ང་བཅས་ར་དྲག་ཤོས་གསུང་གནང་དོ་བཟུམ་སྦེ་ད་ན་གཞོན་ཚུ་ལུ་ཕན་པའི་གི་ལོ་རྒྱུས་ད་མ་འོངས་པ་ཏེ་ང་བཅས་ར་གི་ལམ་སྲོལ་དང་འདི་ཚུ་ཡང་ག་ར་ད་ད་རེས་རིག་པ་གསརཔ་གི་ཐོག་ལས་སྦེ་ཏེ་ལག་ལེན་འཐབ་ཚུགས་པས། དེ་འབདཝ་ད་ང་བཅས་ན་གཞོན་ཚུ་གིས་འདི་ངོས་ལེན་ཚུགས་པའི་གི་འོས་འབབ་ཡོད་པའི་གི་ད་ཆོས་ཚན་འབད་རུང་འདྲ་ཏེ་འདི་གི་ང་བཅས་ར་གི་སྦྱོང་བརྡར་གྱི་རིམ་པ་འདི་ཚུ་འབད་རུང་སློབ་སྟོན་གྱི་རིམ་པ་འདི་ཚུ་ག་དེ་སྦེ་ར་ཡོད་ག། ད་ད་རེས་ནངས་པ་གི་དུས་ཚོད་ཁར་ལུ་ད་འདི་ན་གཞོན་འདི་ཚུ་ཨ་ཙི་སྤྲོ་བ་བསྐྱེད་མ་ཚུགས་པ་ཅིན་འདི་ཚུ་སྣང་མེད་བཅུག་སྟེ་ལུས་ནི་གི་ཉེན་ཁ་དང་འདི་ཚུ་ཡང་མེད་ག་ལགས། ག་དེ་སྦེ་ཡོད་ལགས་འདི་ཚུ་ཅིག་ལགས། ད་ང་བཅས་ཀྱི་ཧེ་མ་གི་རྩ་གཞུང་རྙིངམ་འདི་ཚུ་མཇུག་བསྡུ་སྦེ་ད་རེས་རྩ་གཞུང་གསརཔ་བཟོ་བའི་གི་ནམ་དུས་ནང་ལུ་ད་ཨ་ནི་ཐབས་ཤེས་གནས་སྐབས་དག་པ་ཅིག་ལགས། གཙོ་བོ་གཅིག་འདི་ག་ཅི་སྨོ་ཟེར་བ་ཅིན་ང་བཅས་འབྲུག་པའི་གི་མི་གཅིག་གིས་འབྲུག་རྒྱལ་ཁབ་ཀྱི་ནང་ན་ལུ་སློབ་སྦྱོང་འབད་དགོཔ་སྤྱིར་བཏང་ག་དེམ་ཅིག་འདུག་ག་ཟེར་བ་ཅིན་ང་བཅས་ཀྱི་ད་མནོ་བསམ་ནང་ལུ་ཁག་ལྔ་དེ་ཅིག་ལགས། ཏེ་ཨ་ནི་ཁག་ལྔ་ནང་ལས་གཅིག་འདི་སྐད་ཡིག་ཨིན་མས་པ་ལགས། ད་སྐད་ཡིག་འདི་ད་མང་ཤོས་ཅིག་གིས་ར་རྫོང་ཁ་འདི་ལཱ་ཁག་མས་ཟེར་ཏེ་ཨ་ནི་གི་རྣམ་རྟོག་ཅིག་འདུག་པ་ལགས། ཨ་ནི་འབད་ནི་འདི་གིས་ད་ང་བཅས་ཀྱི་ད་ང་བཅས་ར་སློབ་སྦྱོང་གི་རིམ་པ་ནང་ན་ལུ་གཅིག་འདི་སྐད་ཡིག་གི་ཁ་ཐུག་ལས་འོང་ནི་མས། གཅིག་ལམ་སྲོལ་གྱི་ཁ་ཐུག་ལས་འོང་ནི་མས། དེ་ལས་གཅིག་འདི་རྒྱལ་རབས་ཆོས་འབྱུང་དང་འཛམ་བུ་གླིང་གི་གནས་ཚུལ་གྱི་སྐོར་ལས་འོང་ནི་མས། དེ་ལས་གཅིག་འདི་ད་ང་བཅས་ར་གི་ད་ནང་པའི་གི་རིག་གཞུང་གི་བསྟི་གནས་བཟུམ་ཅིག་ད་ང་བཅས་ཀྱི་དྲན་ཤེས་ད་སེམས་ཁམས་རིག་པ་གི་སྐོར་ལས་འོང་ནི་མས། གཅིག་འདི་ད་ལྟོ་ནཱ་དྲག་ཤོས་ཀྱིས་གསུངས་དོ་བཟུམ་སྦེ་ང་བཅས་ར་གི་ལམ་སྲོལ་འདི་ཐབས་ཤེས་གནས་སྐབས་རིགས་ལམ་གསརཔ་གི་ཐོག་ལས་ད་ཡོངས་གྲགས་ཅན་ག་དེ་སྦེ་བཟོ་ནི་ཨིན་ན་འདི་ད་རེས་ནངས་པ་གི་AI གི་ད་ཨར་ཊི་ཕི་ཤལ་ཨིན་ཊེ་ལི་ཇེནསི་ད་བཅོས་མའི་གི་རིག་ནུས་གཡོག་བཀོལ་ཏེ་གིས་སྦེ་ཏེ་དཔེར་ན་ཀོ་རི་ཡ་ལུ་བལྟ་བ་ཅིན་ལགས། ད་འདི་བཟུམ་སྦེ་ད་རྒྱལ་ཁབ་གཞན་མི་དཔེར་ན་རྒྱ་ནག་བཟུམ་ཅིག་ལུ་འབད་བ་ཅིན་ཁོང་གི་རིག་གཞུང་འདི་ད་ད་རེས་ནངས་པ་གི་ད་འཕྲུལ་རིག་གི་ཐོག་ལས་སྦེ་དར་ཁྱབ་བཏང་དོ་བཟུམ་སྦེ་ང་བཅས་ཀྱིས་ཡང་བཏང་ཚུགས་ནི་མས་པ་ལགས། ཨ་ནི་འབད་ནི་འདི་གིས་ང་བཅས་ཀྱི་ད་རེས་ཀྱི་སློབ་སྦྱོང་ནང་ན་ལུ་སྐད་ཡིག་གི་སློབ་སྦྱོང་ཅིག་བཞག་སྟེ་ཡོད་ལགས། Language and Heritage Studies། ཨ་ནི་འདི་རྫོང་ཁ་དང་ཨིང་སྐད་ཟུང་འབྲེལ་གྱི་ཐོག་ལས་སྦེ་སློབ་སྦྱོང་འབད་ནི་སྦེ། ཏེ་ཨ་ནཱ་ལུ་འདི་ང་བཅས་ཀྱིས་ད་ད་ལྟོ་ཚུན་ཚོད་བྱུང་མ་སྲིད་པའི་གི་རྫོང་ཁ་དང་ཨིང་ལིཤ་འདི་འདྲ་མཉམ་སྦེ་སྐད་ཡིག་ཟུང་འབྲེལ་གྱི་ལྕོགས་གྲུབ་བྱིན་ནི་ལགས། ད་འདི་མེན་པའི་གི་གཞན་མི་གི་རིག་སྟབས་འདི་འབྲུག་པའི་གི་གནས་སྟངས་ཨིན། འབྲུག་པའི་གི་ལོ་རྒྱུས་ཨིན། འབྲུག་པའི་གི་ཡོན་ཏན་ཨིན། དེ་འབདཝ་ད་ལུ་འདི་ཚུ་སློབ་སྦྱོང་མང་ཤོས་ཅིག་ར་ཏེ་ཨིང་སྐད་ནང་ལུ་སྦེ་ཨ་ནི་ཆོས་ཚན་སྟོན་ནི་སྦེ། ཨ་ནི་འབདཝ་ད་ལུ་ད་རེས་ནངས་པ་ང་བཅས་ར་གི་ནཱ་དྲག་ཤོས་ཀྱིས་གསུངས་དོ་བཟུམ་སྦེ་དགེ་ལེགས་ཕུག་མའིནཌ་ཕུལ་ནེསི་དྲན་ཤེས་ཀྱི་ཁྲོམ་ཚོགས་འདི་གི་ནང་ལུ་བལྟ་སྟེ་འབད་དེ་འབད་ཟེར་ཞུ་རུང་མ་འོངས་པ་ལུ་ཏེ་ག་ཅི་བཟུམ་འགྱོ་ནི་མས་ཟེར་བ་ཅིན་ང་བཅས་འབྲུག་པའི་གི་གནད་དོན་འདི་ཏེ་འཛམ་བུ་གླིང་མི་དང་གཅིག་ཁར་ལུ་འབྲེལ་བ་འཐབ་ཚུགས་པའི་གི་གནད་དོན་འདི་ཚུ་ང་བཅས་ཀྱིས་གཙོ་བོ་བསྟེན་དགོ་པ་ལགས། སོ་ཨ་ནི་འབད་ནི་འདི་གིས་ད་རེས་ཀྱི་ང་བཅས་ཀྱི་ནི་ལས་རིམ་འདི་ཚུ་ནང་ལུ་བལྟ་བ་ཅིན་ Bhutan Studies and Global Perspectives ཟེར་ཨ་ནི་འདི་ད་ང་བཅས་ཀྱི་འབྲུག་རིག་ཞིབ་འཇུག་དང་དེ་ནི་རྒྱལ་སྤྱིའི་ལྟ་ཕྱོགས་ཟེར་མི་གཅིག། དེ་ལས་གཅིག་འདི་ Language and Heritage Studies། ཨ་ནི་འདི་ད་ང་བཅས་རའི་གི་ད་སྐད་ཡིག་དང་ཏེ་སྲོལ་རྒྱུན་གྱི་སློབ་སྦྱོང་ཟེར། དེ་ལས་གཅིག་འདི་ History and Global Affairs ཟེར་ཨ་ནི་འདི་ད་བྱུང་རབས་དང་རྒྱལ་སྤྱིའི་ལས་འབྲེལ་ཟེར། དེ་ལས་གཅིག་འདི་ Psychology and Mindfulness ལགས། ཨ་ནི་འདི་སེམས་ཁམས་རིག་པ་དང་དྲན་ཤེས་སློབ་སྦྱོང་ཟེར། དེ་ལས་གཅིག་འདི་ད་ Cultural Innovation and Entrepreneurship ལམ་སྲོལ་གསར་གཏོད་དང་ཚོང་རིག་གསར་སྐྲུན་གྱི་སློབ་སྦྱོང་ཟེར། ཨ་ནི་ཁག་ལྔ་པོ་འདི་ང་བཅས་ཀྱིས་ད་རེས་ང་ད་ཅི་ཞུ་དོ་བཟུམ་སྦེ་ད་AI དང་གཅིག་ཁར་ལུ་མཉམ་སྦེ་འཕྲུལ་རིག་ལག་ལེན་འཐབ་སྟེ་གིས་སྦེ་སློབ་སྟོན་སློབ་སྦྱོང་འདི་ཡང་ཨ་ཙི་ཅིག་ད་ཧེ་མ་གི་བཟུམ་སྦེ་མེན་པར་འགྱུར་བཅོས་རྐྱབ་སྟེ་གིས་ཡོད། ལགས། ཨ་ནི་འབདཝ་ད་ལུ་ད་ན་གཞོན་འདི་ཚུ་གིས་ད་ ད་རེས་ཀྱི་བསྒྱུར་བཅོས་རྐྱབ་མི་འདི་སྤྲོ་བ་ཧེང་སྐལ་ར་སྐྱེ་འོང་ཟེར་བའི་གི་རེ་བ་ཡོད་ཟེར་ཞུ་ནི། ལགས། ལགས། ད་ལྟོ་ནཱ་གཙོ་འཛིན་གྱིས་གསུངས་གནངམ་ད་འདི་ང་བཅས་དོན་ཚན་འདི་ཚུ་ཅིག་བ་ཅིག་ཁག་ཆེ་ཏོག་ཏོ་ཅིག་བ་ཅིག་སྤྲོ་བ་ཆེ་ཏོག་ཏོ་སྦེ་ཨ་ནི་སྦེ་ང་ར་གིས་འདི་ཨ་ནི་སྦེ་མཇལཝ་མས་ལགས། ཨིན་དེ་འབད་ཟེར་རུང་ང་རའི་དོགས་པ་བཟུམ་ཅིག་སྦེ་ནཱ་དྲག་ཤོས་ལུ་ཅིག་ཞུ་ད་དགོ་ནི་མས་ལགས། ད་ང་བཅས་གོ་དོ་བཟུམ་འབད་བ་ཅིན་ད་ལྟོ་ཡོད་མི་གི་རིག་གཞུང་འདི་ཏེ་གོ་དམ་ཞིནམ་ལས་སྦེ་ད་ལས་ཕར་ད་ཨ་ནི་འདི་ཚུ་ག་ར་གསརཔ་སྦེ་ད་ཨ་ནི་གསརཔ་ཅིག་འགོ་བཙུགསཔ་ད་ལུ་འདི་ཉེན་ཁ་དང་གོ་སྐབས་གཉིས་ཆ་ར་སྦེ་མཇལཝ་མས་ལགས། ཨ་ནི་འབདཝ་ད་ལུ་ད་འདི་ཚུ་ཨ་ལུ་ཚུ་གིས་ད་ག་དེ་སྦེ་ད་ཧེ་མ་ལས་འབད་འབདཝ་གི་མེད་ནི་འདི་གིས་འདི་ནང་ལུ་ཨ་ལུ་ཚུ་གིས་ཉེན་ཁ་འབག་སྟེ་གིས་སྦེ་ཆོས་ཚན་འདི་ཚུ་གདམ་ཁ་རྐྱབ་ནི་དང་འདི་ཚུ་ནང་ལུ་ཨ་ཙི་ཙི་དཀའ་ངལ་འོང་ནི་བཟུམ་སྦེ་མི་གཟིགས་པས་ལགས། ག་དེ་སྦེ་འདུག་ལགས། དེ་ཚུ་ལགས། ད་མ་པ་གཅིག་འདི་ད་རེས་ཀྱི་ལས་རིམ་གྱིས་ང་བཅས་ལུ་གནམ་མེད་ས་མེད་ཕན་ཐོགས་ཡི་ལགས། ཏེ་ད་སློབ་རིམ་12པ་གི་ཆོས་རྒྱུགས་ཀྱི་གྲུབ་འབྲས་གསལ་སྟོན་འབད་ཚར། ལགས། ད་ཕམ་དང་སློབ་ཕྲུག་དང་ག་ར་ས་ལང་སྟེ་ད་རུང་སྐུགས་ཚད་ལེགས་ཤོམ་ཐོབ་འབད་མི་ཚུ་ད་མཐོ་རིམ་སློབ་གྲྭ་ག་ཏེ་འགྱོ་དྲག་ག་ཟེར་ད་ལྟོ་འདི་ཚུ་བསྟུན་གྲོས་རྐྱབ་པའི་གི་སྐབས་ལུ་འབདཝ་ད་ད་ང་བཅས་ར་ལས་རིམ་གཟིགས་མི་སློབ་ཕྲུག་ཕམ་འདི་ཚུ་གིས་ད་ལེགས་ཤོམ་སྦེ་ད་རེས་ཧ་གོ་ཚུགས་ནི་མས་པ་ལགས། ད་ཅིག་ཟེརཝ་ད་ལུ་ཕར་ད་ལྟོ་ང་བཅས་མཐོ་རིམ་སློབ་གྲྭ་ནང་ལུ་ཀྲོང་གསར་ལུ་སློབ་ཕྲུག་71ཁོང་ད་ཕའི་ནཱལ་བེཆ་ཡོད་ལགས། ཏེ་ང་བཅས་ཀྱི་དབྱིན་ཟླ་དྲུག་པ་བདུན་པ་དེ་ཅིག་ཁ་ལས་ང་བཅས་ཀྱིས་གསརཔ་འདི་འགོ་བཙུགས་པའི་སྒང་ལས་ང་བཅས་ཀྱིས་ད་ལྟོ་ལས་རིམ་ལྔ་ནཱ་ལུ་སྦེ་གི་ཞུ་དོ་བཟུམ་སྦེ་ལས་རིམ་ལྔ་ཡོད། དེ་ནང་ལུ་ང་བཅས་ཀྱིས་ད་ལས་རིམ་རེ་ནང་ལུ་ཨ་ལུ་25དང་30གི་བར་ན་དེ་ཅིག་ལེན་ནི་གི་རྩིས་ཨིན། ལགས། ཏེ་མཐོ་ཤོས་ལུ་30རེ་ལེན་ཏེ་འབད་རུང་ལས་རིམ་ལྔ་འབདཝ་ད་ལུ་ཨ་ལུ་130དེ་ཅིག་གིས་མི་འོང་པ་ལགས། ད་ཁོང་ལུ་ད་རེས་ང་བཅས་ཀྱིས་མཐོ་རིམ་སློབ་གྲྭ་གཞན་ཁ་ལས་ཕར་སློབ་ཕྲུག་100སྦེ་ཡོད། ཏེ་ང་བཅས་ཕར་ལུ་ད་རེས་འགོ་བཙུགསཔ་ད་ལས་རིམ་ག་ར་གསརཔ་སྦེ་ཨ་ལུ་གྱངས་ཁ་ཨ་ཙི་ཉུང་སུ་ཅིག་སྦེ་འབདཝ་ད་ལུ་ཏེ་སློབ་དཔོན་ཚུ་གིས་ཁོང་ལུ་མ་བཏུབ་བཏུབ་སྦེ་བདག་འཛིན་འབད་ཚུགས་ནི་མས་པ་ལགས། ད་ཨིན་ནི་ཆོས་ཚན་འདི་ག་ར་གསརཔ་ཨིན། ཏེ་ཨིན་རུང་ད་མཐོ་རིམ་སློབ་གྲྭ་གཞན་ཁ་ལས་ཕར་འགྱོ་སྟེ་འབད་རུང་ཁོང་ཆོས་ཚན་འདི་ད་ཁོང་ལུ་འདི་ག་ར་གསརཔ་སྦེ་ར་སྡོད་འོང་པ་སྨོ་ལགས། ཁོང་ག་ར་མཐོ་རིམ་སློབ་གྲྭ་ནང་ལས་འོངམ་འབདཝ་ད་ལུ། ད་ཨ་ནི་འབདཝ་ད་ད་སློབ་དཔོན་གྱིས་སློབ་ཕྲུག་ལུ་བདག་འཛིན་འབད་ནི་སློབ་སྟོན་འབད་ནི་བསླབ་བྱ་འབད་ནི་ག་ཅི་གི་ཐད་ཁར་ལས་འབད་རུང་སློབ་ཕྲུག་150འགོ་བཙུགསཔ་ད་ལུ་ཨ་ནེམ་ཅིག་གིས་མེད་ནི་འདི་གིས་ཁོང་ལུ་གོ་སྐབས་ཐེབས་ཅིག་ཐོབ་ཟེར། ལགས། ཏེ་དེ་གུ་ལུ་ད་ང་བཅས་ར་མཐོ་རིམ་སློབ་གྲྭ་ནང་ལུ་ད་ང་བཅས་ཀྱི་སློབ་རིམ་12པ་མཐར་འཁྱོལ་མི་ནང་ལས་མཐོ་རིམ་སློབ་གྲྭ་ནང་ལུ་ང་བཅས་ཀྱི་འབྲུག་རྒྱལ་འཛིན་གཙུག་ལག་སློབ་སྡེ་གི་མཐོ་རིམ་སློབ་གྲྭ་ཚུ་ནང་ལུ་ཡོངས་བསྡོམས་ཀྱིས་ཁོང་ཨ་ལུ་25%དེ་ཅིག་གིས་ལེན་མི་ཚུགས་པས་པ་ལགས། ལགས། ཏེ་ཨ་ནི་འབདཝ་ད་ལུ་ཨ་ལུ་ཏེ་ད་25%ཟེར་སླབ་ད་ལུ་ཨ་ལུ་3000དེ་ཅིག་གི་ལོ་རྒྱུས་ཨིན། ཏེ་འདི་ནང་ཁོང་ར་ལམ་སྲོལ་སྐད་ཡིག་རྫོང་ཁ་རིག་གཞུང་ཏེ་དེ་དང་འབྲེལ་བའི་གི་ཆོས་ཚན་ཚུ་ལུ་སྤྲོ་བ་ཡོད་མི་འདི་ལེ་ཤ་ར་འོང་ཟེར་མནོཝ་མས་ལགས། ལགས། ཏེ་ད་ཨ་ལུ་ཚུ་འབད་རུང་ཁོང་ར་ཕར་ལུ་ཏེ་ཨིན་ཅི་མིན་ཅི་ཁོང་ར་ཨཱཊསི་ལུ་དེ་སྦེ་སྡོད་དགོཔ་མེད་པ་ལགས། སའེནསི་ལྟ་མི་འོང་རུང་བཏུབ། ཀོ་མརསི་ལྟ་མི་འོང་རུང་བཏུབ། ཨཱཊསི་ལྟ་མི་འོང་རུང་བཏུབ། འབདཝ་ད་ལུ་ཏེ་འདི་ནང་ལས་སློབ་ཕྲུག་སྤྲོ་བ་ཡོད་མི་འདི་མ་འདྲཝ་ཅིག་མས། ད་ཧེ་མ་དང་ཕྱདཔ་ད་རྫོང་ཁ་དང་ལམ་སྲོལ་རྐྱངམ་ཅིག་མེན་པར་ད་རེས་ཐབས་ཤེས་གནས་སྐབས་གསརཔ་ལེ་ཤ་འདུག། གོ་སྐབས་ཅིག་འོང་ནི་མས་ཟེར་མནོ་མི་ཚུ་ཏེ་ད་ལེ་ཤ་ར་ཐོན་འོང་ཟེར་མནོ་དོ་ལགས། ལགས་ལགས། ཏེ་ཁོང་ལུ་ང་བཅས་འགོ་བཙུགསཔ་ད་ལུ་བདག་འཛིན་མ་བཏུབ་བཏུབ་སྦེ་འབད་བསླབ་སྟོན་མ་བཏུབ་བཏུབ་སྦེ་བྱིན་པ་ཅིན་ཏེ་ཁོང་གནམ་མེད་ས་མེད་དཀའཝ་སྤྱད་དེ་མི་སྤྱད་འོང་ཟེར། ལགས། ཏེ་ང་བཅས་ཀྱི་མཁས་མཆོག་ཚུ་ང་བཅས་ར་རྒྱལ་ཁབ་ནང་ན་གི་ད་ལྟོ་ཕར་མཐོ་རིམ་སློབ་གྲྭ་ནང་ཡོད་མི་གི་སློབ་དཔོན་ཚུ་དེ་ལས་ང་བཅས་ར་གཙུག་ལག་སློབ་སྡེ་གི་འོག་ལུ་ཡོད་མི་གི་སློབ་དཔོན་ཚུ་ནང་ལས་རེ་རེ་གཉིས་གཉིས་ང་བཅས་ཀྱིས་ཕར་གནས་སྟངས་དང་འཁྲིལ་འཁྲིལ་སྦེ་ཕར་ལེན་སྦེ་བཏོན་བཅུག་ནི་གི་གོ་སྐབས་ཡོད། ཏེ་དེ་བཟུམ་སྦེ་ང་བཅས་ཕྱི་ཁ་ལས་མཁས་མཆོག་ད་ལྟོ་ལ་ལུ་བློ་སླབ་པའི་སྒང་ཡོད་ཟེར་ཞུ་ནི་ལགས། ལགས་ལགས། ད་མཐོ་རིམ་སློབ་གྲྭའི་གཙོ་འཛིན་ལུ་ཨ་ནི་ཞུ་ད་གེ་ལགས། ད་ང་བཅས་ར་མཐུན་རྐྱེན་གྱི་ཐད་ཁར་ལྷོདཔ་ད་འདི་ཏེ་བདག་འཛིན་ཧེ་མ་ལས་ར་ད་ག་ཅི་ར་འབད་རུང་མཐུན་རྐྱེན་འདི་ཚུ་མ་བཏུབ་བཏུབ་སྦེ་ད་གཞུང་གི་ཁ་ཐུག་ལས་གནང་སྟེ་ཡོད། ཨིན་རུང་ད་རེས་ཆོས་ཚན་གསརཔ་སྦེ་འབདཝ་ད་འདི་ནང་ལུ་མཁས་མཆོག་འདི་ཚུ་འདི་ནང་སློབ་སྟོན་པ་འབད་རུང་འདྲ་ག་ཅི་ར་འབད་རུང་ལེགས་སྦྱར་བ་འདི་ཚུ་འབད་རུང་འདི་ཚུ་མཐུན་རྐྱེན་ཅིག་ག་དེ་སྦེ་ཚང་སྟེ་ཡོད་ག། ད་འདི་ཚུ་ཅིག་ད་ང་བཅས་ར་སློབ་དཔོན་ཉམས་མྱོང་ཡོད་མི་སྦྱང་བ་ཡོད་མི་ད་ལྟོ་གི་ཆོས་ཚན་དང་འབྲེལ་བ་ཡོད་པའི་གི་ཏེ་མཁས་མཆོག་འདི་ཚུ་ཅིག་ག་དེ་སྦེ་ཡོད་ག་ཟེར་ལགས། ལགས། ཏེ་དང་པ་ར་ང་བཅས་ཀྱི་ད་ཕྱི་གི་མཐུན་རྐྱེན་གྱི་ཁ་ཐུག་ལས་མནོ་བསམ་བཏང་པ་ཅིན་ཏེ་ད་མ་པ་ལས་ཧེ་མ་ལས་ར་སློབ་ཕྲུག་སྟོང་ཕྲག་ཤོང་པའི་གི་ས་གོ་ནང་ལུ་འབད་འབད་ནི་དེ་གིས་ཕྱི་དངོས་པོ་གི་མཐུན་རྐྱེན་ནང་ལས་ཏེ་སྟབས་མ་བདེཝ་ག་ནི་ཡང་མི་ཐོན་ལགས། ད་ནང་ན་གི་ད་ནང་གསེས་ཀྱི་ད་སློབ་ཚན་སློབ་སྦྱོང་ལས་རིམ་གསརཔ་བཙུགས་པའི་གི་ནམ་དུས་ནང་ལོ་ངོ་བཞི་གི་ནང་ན་ལུ་དེ་ལས་ང་བཅས་ཀྱི་ཆོས་ཚན་འདི་ཚུ་གསརཔ་བཙུགས་ཏེ་གི་ཡོད་པ་ལགས། ལགས། ད་ཨ་ནི་ཆོས་ཚན་གསརཔ་ནང་ལུ་སློབ་དཔོན་གསརཔ་ལེ་ཤ་དགོཔ་ཡོད་ལགས། ད་ཨ་ནི་འབད་ནི་དེ་གིས་ང་བཅས་ཀྱི་འཆར་གཞི་ལས་རིམ་ནང་ལུ་འབད་དེ་འབད་ཟེར་ཅི་རུང་དེ་ལས་ཏེ་ད་སློབ་དཔོན་གསརཔ་ད་རེས་ད་ལས་ཕར་གསར་བཙུགས་འབད་ནི་གི་ལས་རིམ་ཡོད། དེ་འབདཝ་ད་ལུ་དུས་ཅི་2026གི་སྤྱི་ཟླ་བདུན་པ་ལུ་ ང་བཅས་ཀྱི་སློབ་སྦྱོང་ལས་རིམ་འགོ་བཙུགསཔ་ད་ལུ་ལོ་ངོ་དང་པ་འདི་ང་བཅས་ཀྱིས་ད་ཅི་ང་ཞུ་དོ་བཟུམ་སྦེ་སློབ་སྦྱོང་ལས་རིམ་ཁག་ལྔ་ནང་ལས་གཅིག་འདི་རྫོང་ཁ་ད་རྫོང་ཁ་དང་ཨིང་སྐད་སྐད་ཡིག་གུ་གཙོ་བོ་བཏོན་ཏེ་གིས་ཨ་ནི་རྫོང་ཁ་གི་ལྕོགས་གྲུབ་ཡོད་མི་ཨིང་སྐད་ཀྱི་ལྕོགས་གྲུབ་ཡོད་མི་སྤྲོ་བ་ཡོད་མི་གི་དོན་ལུ་ཨིན་ལགས། ད་གཞན་མི་གི་བཞི་པ་འདི་དོན་ཚན་འདི་ང་བཅས་འབྲུག་པའི་གི་དོན་ཚན་ཨིན། འབྲུག་པའི་གི་ལམ་སྲོལ་ཨིན། འབྲུག་པའི་གི་བྱུང་རབས་ཨིན། ཏེ་འབྲུག་པའི་གི་ནང་དོན་རིག་པ་ཨིན། དེ་འབདཝ་ད་ལུ་ཨ་ནི་འདི་ཚུ་རྫོང་ཁ་གི་ཐོག་ལས་འབདཝ་མེན་པར་འབད་ཞིནམ་ལས་ཨིང་སྐད་ཀྱི་ཐོག་ལས་སྦེ་ལྷབ་ནི་གི་ལགས། ག་ཅི་སྨོ་ཟེར་བ་ཅིན་འདི་ང་བཅས་ཀྱི་འབྲུག་པའི་གི་གནད་དོན་འཛམ་བུ་གླིང་དང་གཅིག་ཁར་ལུ་འབྲེལ་མཐུད་འབད་དེ་གིས་སྦེ་ད་སྤེལ་དགོ་པའི་གི་གནད་དོན་ཅིག་འབདཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱིས་ད་ཨ་ནཱ་ལུ་སློབ་སྟོན་འབད་མི་གི་ད་རིམ་པ་བཞིན་དུ་ད་ལས་ཕར་ང་བཅས་ཀྱིས་བཙུགས་ནི་གི་ཨིན་ལགས། ད་རེས་ལོ་ངོ་དང་པ་ནང་ལུ་ཨིང་སྐད་ཀྱི་ཆོས་ཚན་སྟོན་མི་གི་འདི་ང་བཅས་ཀྱིས་ཕྱི་ཁ་ལས་ར་ད་དྲག་ཤོས་དང་གཅིག་ཁར་བསྟུན་གྲོས་རྐྱབ་སྟེ་གིས་ད་ལྟོ་ང་བཅས་བློ་སླབ་པའི་སྒང་ཡོད་ལགས། ད་ལྟོ་ངོས་འཛིན་འབད་བའི་སྒང་ཡོད་ལགས། ད་དུས་ཅི་ལོ་ངོ་དང་པ་ནང་ལུ་ད་ཕྱི་ཁ་གི་སློབ་སྟོན་པ་གཉིས་དང་གསུམ་དེ་ཅིག་ང་བཅས་དུས་ཅི་སློབ་དེབ་དང་པ་ནང་ར་བཙུགས་ནི་སྦེ། ཏེ་སློབ་དེབ་གཉིས་པ་ནང་ལས་ཕར་འདི་ད་རུང་ཨ་ཙི་ཅིག་ཧེང་སྐལ་བཙུགས་སྦེ། ཏེ་ང་བཅས་ཀྱིས་ཧེ་མ་བཟུམ་སྦེ་མེན་པར་ད་རྒྱལ་སྤྱི་གི་མཁས་མཆོག་འདི་ཚུ་ཡང་གདན་འདྲེན་ཞུ་སྟེ་གིས་སྦེ་སློབ་སྟོན་འབད་མི་གི་ཁ་ཐུག་ལས་གཅིག། དེ་ལས་འདི་མེན་པར་གེསཊ་ལེག་ཅར་འབད་མི་གི་ཁ་ཐུག་ལས་སི་པི་ཀརསི་འདི་ཚུ་གི་དཔེར་ན་ལེག་ཅར་སི་རིསི་འདི་ཚུ་འགོ་བཙུགས་ཏེ་གིས་སྦེ་ང་བཅས་ལས་རིམ་ཨ་ནི་སྦེ་འགོ་འདྲེན་འཐབ་ནི་གི་ཅིག་ཨ་ནི་སྦེ་ཡོད་ཟེར་ཞུ་ནི། ལགས་ལགས་ལགས། ད་འབདན་ད་ང་བཅས་དུས་ཚོད་ད་ཅི་ཞུ་དོ་བཟུམ་དུས་ཚོད་ཕྲང་ཕྲང་ས་ང་བཅས་ལས་རིམ་འགོ་བཙུགསཔ་ཅིག་དུས་ཚོད་གུ་ར་བཤད་དགོ་པས་ལགས། ཨ་ནི་འབདཝ་ད་ལུ་ད་ང་རའི་ཁ་ཐུག་ལས་ཞུ་བ་ཅིན་ལེ་ཤ་ཞུ་ནི་དྲི་བ་ལེ་ཤ་ཞུ་དགོཔ་འདི་ཨིན་རུང་ད་དྲི་བ་གནམ་མེད་ས་མེད་མ་ཞུ་བར་འབད་ཞིནམ་ཏེ་བཅུད་བསྡུ་སྟེ་གིས་སྦེ་ད་རེས་ནཱ་ང་བཅས་ར་མཐོ་རིམ་སློབ་གྲྭའི་གཙོ་འཛིན་གྱིས་སྦེ་སྐར་མ་གཉིས་དེ་ཅིག་ནང་ལུ་ལགས་ད་ང་བཅས་ར་མི་སེར་ཚུ་གིས་མཁྱེན་དགོཔ་ཏན་ཏན་ཡོད་མི་ཚུ་ཡོད་པ་ཅིན་བཅུད་བསྡུ་སྟེ་གིས་སྦེ་གསུང་གནང་ཟེར་ཞུ་ནི་ལགས། ཏེ་ད་ཅི་ནཱ་ལས་གསུང་དོ་བཟུམ་སྦེ་ད་ལས་རིམ་འགོ་དང་པ་འབད་ནི་འདི་གིས་འདས་པའི་གི་ཉམས་མྱོང་མེད་ནི་འདི་གིས་ད་རེས་འགོ་དང་པ་འབདཝ་ད་ལུ་མི་གིས་ག་དེ་སྦེ་ཨིན་ན་ཟེར་མི་གི་ཐུགས་བཞེད་ཅིག་གནང་སྲིད་ནི་མས་པ་ལགས། དེ་འབདཝ་ད་ལུ་ད་རེས་ང་བཅས་གོ་སྐབས་ཨ་ནི་སྦེ་གནང་སྦེ་ད་ད་རེས་ནཱ་ལུ་གསལ་བསྒྲགས་འབད་ནི་གི་གོ་སྐབས་གནང་མི་འདི་གིས་ཏེ་ནཱ་སྙན་གསན་མི་འདི་ཚུ་གིས་ད་ཐུགས་ཁར་ལུ་བསྣམ་ནི་གི་དོན་ལུ་ཏེ་གོ་སྐབས་སྦོམ་ཅིག་ཨིན་མས། བཀའ་དྲིན་ཆེ། ད་ད་རེས་ཀྱི་ཨ་ནི་ལས་རིམ་འདི་ཚུ་ང་ད་ཅི་ཞུ་དོ་བཟུམ་སྦེ་ནང་དོན་འདི་ང་བཅས་འབྲུག་པའི་གི་ནང་དོན་ཨིན་ལགས། ད་ཨ་ནི་ནང་དོན་འདི་ཚུ་ང་བཅས་ཀྱིས་ད་ད་རེས་རྒྱལ་ཡོངས་སྐད་ཡིག་གི་ནང་ན་ལུ་ཡོད་མི་གི་ཆོས་ཚན་དག་པ་ཅིག་ཡོད་ལགས། ཨ་ནཱ་ལུ་དེ་འབདཝ་ད་ལུ་བརྒྱ་ཆ་ལས་བཅད་པ་ཅིན་ཨ་ནི་སློབ་སྦྱོང་ལས་རིམ་འདི་ཚུ་ནང་ལུ་རྫོང་ཁ་འདི་བརྒྱ་ཆ་20 30 དེ་ 20 དེ་ཅིག་མ་གཏོགས་མེད་ལགས། བརྒྱ་ཆ་80 ག་ར་ཨིང་སྐད་ཨིན། དེ་ནི་ཏེ་མཐོ་རིམ་སློབ་གྲྭ་གཞན་ཁར་ལུ་འབད་དེ་འབད་ཟེར་ཆོས་རྫོང་ཁ་ཆོས་ཚན་གཅིག་འདི་མ་པ་ལས་ལྷབ་དགོ་ལགས་ང་བཅས་འབྲུག་གི། ད་ཨ་ནི་འབད་ནི་འདི་གིས་ཆོས་ཚན་འདི་ཚུ་ག་ར་ཏེ་ང་བཅས་ཀྱིས་ཨེ་ཊེག་ཊིབ་སྦེ་ད་ཕར་སྤྲོ་བ་ཆེ་ཏོག་ཏོ་གི་བཟོ་སྟེ་གི་ཡོད་པའི་གུ་ལུ་ད་འདི་གྱངས་ཁ་འདི་ཉུང་སུ་ཅིག་སྦེ་འབད་ནི་འདི་གིས། དེ་ལས་གཉིས་པ་འདི་ང་བཅས་ཕར་ལུ་དུས་ཅི་2026སྤྱི་ཟླ་བདུན་པ་ལས་ཨ་ལུ་གསརཔ་འོང་མི་གི་ནམ་དུས་ནང་ལུ་ཨ་ལུ་རྙིངམ་ཕུད་རྡོག་ཅིག་ཡང་ཕར་མི་སྡོད་ལགས། ལགས། ད་ཨ་ནི་འབདཝ་ད་སློབ་སྦྱོང་གི་ལམ་སྲོལ་ཀལ་ཅར་འདི་ང་བཅས་ཀྱིས་གསརཔ་ཅིག་གཞི་བཙུགས་འབད་དེ་གི་སྦེ་ཕར་ལུ་ད་སློབ་སྦྱོང་ལུ་སྤྲོ་བ་སྐྱེ་བཅུག་ནི་གི་གནས་སྟངས་ཅིག་ང་བཅས་ཀྱིས་བཟོ་ཚུགས་ནི་མས། གསུམ་པ་ཅིག་འབདཝ་ད་ལུ་ཨ་ནི་གི་ཆོས་ཚན་འདི་ཚུ་གི་ད་ལྟོ་ཚུན་ཚོད་འབྲུག་རྒྱལ་ཁབ་ནང་ན་ལུ་མེད་པའི་གི་ཆོས་ཚན་འབད་བ་ལས་བརྟེན་ཏེ་གི་གྱངས་ཁ་ཉུང་སུ་ཨིན་པ་ལས་བརྟེན་ཏེ་གི་སྦེ་དེ་ལས་ང་བཅས་ཀྱིས་ཨ་ནི་ཆོས་ཚན་འདི་ཚུ་གྱངས་ཁ་ཉུང་སུ་འབད་དེ་གི་སྦེ་ང་བཅས་སློབ་དཔོན་འདི་ཚུ་གིས་སློབ་སྟོན་འབད་བའི་གི་ནམ་དུས་ནང་ལུ་སློབ་ཕྲུག་ཉུང་སུ་འབད་ནི་འདི་བདག་འཛིན་འཐབ་ནི་ནང་ལུ་ཏེ་ང་བཅས་གོ་སྐབས་སྦོམ་ཡོད་པ་ལས་སྤུས་ཚད་དང་ལྡནམ་སྦེ་བཟོ་ནི་གི་གོ་སྐབས་ལགས། ད་སྤུས་ཚད་དང་ལྡནམ་སྦེ་ཡོད་པའི་སྒང་ལས་ཨ་ནི་སློབ་སྦྱོང་འབད་མི་གི་འབྲུག་རྒྱལ་ཁབ་ནང་ལུ་ད་ལྟོ་ཡོད་ར་མེད། ཏེ་སྤུས་ཚད་དང་ལྡནམ་སྦེ་ཡོད་པ་ཅིན་ཨ་ནི་25འདི་ལོ་རེ་རེ་ནང་ལུ་མི་25གི་གཡོག་མ་ཐོབ་པའི་གི་དཀའ་ངལ་མ་པ་ལས་ར་མི་འཐོན། ལྕོགས་གྲུབ་འདི་དགོ་པས་ལགས། ལྕོགས་གྲུབ་འདི་ཡོད་པ་ཅིན་ད་ལྟོ་ཚུན་ཚོད་འབད་བ་ཅིན་ལྕོགས་གྲུབ་ཡོད་དེ་ར་འབད་རུང་ས་གོ་མེད་པ་ལས་བརྟེན་ཏེ་གི་ལུས་སོ་ཡི་པ་ལགས། ད་ད་རེས་ཀྱི་ཨ་ནི་སློབ་སྦྱོང་འདི་ད་ལྕོགས་གྲུབ་འདི་ང་བཅས་ཀྱིས་བྱིན་ད་པ་ཅིན་ཏེ་ས་གོ་འདི་རང་བཞིན་གྱིས་ར་25འདི་ད་ག་དེ་འབད་དེ་འབད་རུང་ཏེ་ནེམ་ཐོན་འོང་ཟེར། ཏེ་ད་ཅི་ང་ཨ་ནི་ཨར་ཊི་ཕི་ཤལ་ཨིན་ཊེ་ལི་ཇེནསི་གི་དུས་ཚོད་ཀྱི་ནང་ན་ལུ་གཙོ་བོ་གཙོ་བོ་ར་ནང་ན་གི་མི་བཅོ་ཁ་རྐྱབ་ནི་འདི་མི་རིག་པ་ཅན་མི་ཐབས་ཤེས་གནས་སྐབས་ཅན་མི་ནང་ན་གི་བསམ་པ་སེམས་བསྐྱེད་བཟང་པོ་ཡོད་པའི་གུ་ཏེ་རང་གི་ཆོས་ཚན་དང་འབྲེལ་བའི་གི་ཡོན་ཏན་འདི་ཡོད་པ་ཅིན་ཨ་ནི་མ་དགོ་མི་འདི་ང་བཅས་བཙུགས་ཏེ་ལས་སྡེ་ག་ཏེ་ཡང་མེད་ཟེར། ཨ་ནི་འདི་གི་གོ་སྐབས་སྦོམ་ཡོད་ཟེར་ཞུ་ནི། ལགས་ལགས། ད་ནཱ་དྲག་ཤོས་ལུ་སྐར་མ་གཅིག་དེ་ཅིག་ར་མས་ལགས། གོ་སྐབས་ལགས་ལགས། ལགས་ལགས། ད་མ་པ་གཙོ་བོ་ར་ང་བཅས་ཀྱིས་ཏེ་ད་རེས་སྟག་རྩེ་གི་ལས་རིམ་ཚུ་ག་ར་གསརཔ་བཟོ། ང་བཅས་ར་གསར་ལང་སྟེ་ད་སློབ་ཕྲུག་ཚུ་ཡང་གནམ་མེད་ས་མེད་ཕར་འོང་དགོ་མནོ་མི་ལེ་ཤ་ར་ཐོན་དོ་འོང་ཟེར་མནོ་དོ། ཏེ་ངོ་མ་ངོ་མ་འདི་ང་བཅས་ར་འབྲུག་རྒྱལ་ཁབ་འདི་གནམ་མེད་ས་མེད་ལམ་སྲོལ་གྱིས་ཕྱུག་པའི་གི་རྒྱལ་ཁབ། ཏེ་ཐུན་མོང་མ་ཡིན་པའི་གི་ཁྱད་ཆོས་བཟངམ་གཞན་དང་མ་འདྲཝ་སྦེ་ཡོད་པའི་གི་རྒྱལ་ཁབ་ཅིག་ཨིན། ཏེ་དེ་ལས་བརྟེན་ཏེ་གིས་སྦེ་ང་བཅས་ར་རྒྱལ་ཁབ་ཀྱི་ཏེ་དགའ་སྐྱིད་དང་ཞི་བདེ་ཏེ་རང་དབང་རང་བཙན་དང་སྲུང་སྐྱོབ་ང་བཅས་ར་སྤྱི་མཐུན་ སྦེ་ཏེ་སྡོད་ནི་ལུ་གནམ་མེད་ས་མེད་ཁེ་ཕན་སྦོམ་ཡོད་ཟེར་ང་བཅས་ར་ག་ར་གིས་ཤེས་ལགས། ད་ཨ་ནི་འབདཝ་ད་ལུ་གཙོ་བོ་ར་འདི་ང་བཅས་ཀྱི་ད་རེས་ད་སྟག་རྩེ་གི་མཐོ་རིམ་སློབ་གྲྭ་འདི་ལེགས་བསྒྱུར་འབད་འབདཝ་ད་ལུ་ང་བཅས་ར་ཕར་ལས་འགྱོ་མི་གི་ནཱ་ལས་ཕར་ཏེ་ལོ་ལེ་ཤ་གི་རིང་ལུ་ཕར་ལས་མཐར་འཁྱོལ་ཏེ་འགྱོ་མི་གི་སློབ་ཕྲུག་ཚུ་གིས་ང་བཅས་ར་ནང་ན་ལུ་ཏེ་འབྲུག་པའི་གི་མི་སེར་ཅིག་ཨིན་པའི་ཆ་ལས་ཏེ་འབྲུག་རྒྱལ་ཁབ་ཀྱི་ཁྱད་ཆོས་བཟང་པོ་དེ་ལས་ང་བཅས་ར་ཐ་དམ་ཚིག་ལས་རྒྱུ་འབྲས་འདི་ཚུ་བསམ་པ་སེམས་བསྐྱེད་ག་ཅི་གི་ཐད་ལས་འབད་རུང་ཏེ་ཆོས་དང་མཐུནམ་སྦེ་ཏེ་ར་ཏོ་འདི་སྒྲིང་སྒྲིང་བཟོ་ནི་ཅིག་དང་ཏེ་འཛམ་གླིང་གི་གནས་ཚད་ཁར་ལུ་འབད་དགོ་རུང་རྒྱལ་ཁབ་ག་ཏེ་འགྱོ་རུང་ཏེ་ག་ཅི་སླབ་དགོ་རུང་ག་ཅི་འབད་དགོ་རུང་ཏེ་ཐོགས་ཆགས་མེདཔ་བཟོ་ནི་གི་ད་རྒྱལ་ཁབ་ནང་ན་རྐྱངམ་ཅིག་མེན་པར་ཕྱི་ཁ་ལས་ཕར་འགྲན་བསྡུར་འབད་དགོ་རུང་ཏེ་དེ་ཚུ་དཀའ་ངལ་མེད་པར་བཟོ་ཚུགས་ནི་གི་དམིགས་ཡུལ་འདི་བསྐྱེད་དོ་ཟེར་ཞུ་ནི་སྦེ་ཨིན་ལགས། ལགས་ལགས་བཀའ་དྲིན་ཆེ། ད་ད་རེས་ང་བཅས་ར་གཙོ་འཛིན་རྣམ་གཉིས་ཀྱིས་ཏེ་མ་ཏོག་ཏོ་སྦེ་གསུང་གནངམ་ལུ་བཀའ་དྲིན་ཆེ། ད་ད་རེས་ཀྱི་ལས་རིམ་འདི་ང་བཅས་ངོ་སྤྲོད་རྐྱངམ་ཅིག་ཨིན་ལགས། ད་ལས་ཕར་ད་ག་དེ་སྦེ་འགྱུར་བ་དང་འགྱུར་བཅོས་དེ་ལས་གོང་འཕེལ་ག་དེ་སྦེ་འགྱོ་དོ་ག་འཆར་གཞི་ལས་རིམ་འདི་ཚུ་ང་བཅས་ཀྱིས་ཏེ་དུས་མཐུན་སྦེ་ཕུལ་ཏེ་ར་བཞུགས་འོང་ཟེར་ཞུ་ནི། ཨ་ནི་དང་གཅིག་ཁར་ལུ་ད་ལྟོ་ང་བཅས་ཀྱི་དྲི་བ་ནང་མ་ཚུད་མི་ཚུ་ལྟ་མ་ད་རུང་ང་བཅས་ཨིང་སྐད་ཀྱི་ནང་ལུ་འཕྲོ་མཐུད་དེ་ཕུལ་ནི་ལགས། ཨ་ནི་སྐབས་ལུ་ཏེ་ངེ་གི་ཆ་རོགས་རྟ་མགྲིན་ཕུན་ཚོགས་ཀྱིས་སྦེ་འཕྲོ་མཐུད་དེ་གིས་སྦེ་ད་ལྟོ་ངེའི་དྲི་བ་ནང་མ་ཚུད་མི་ཚུ་འདི་ང་ཞུ། ད་ལྟོ་གི་ལས་རིམ་གཟིགས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་གེ། བི་ཌི་ཌི་ལྟ་བཤལ་ལས་སྡེ་གིས་ནེ་པཱལ་ལུ་གནམ་གྲུའི་ཐོག་ལས་ཉིནམ་11དང་བཱསི་གི་ཐོག་ལས་ཉིནམ་13གྱི་རིང་གནས་སྐོར་འཁྱིད་ནིའི་ལས་རིམ་ཡོད་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྤུས་ཚད་དང་ལྡནམ་སྦེ་ཕུལ་དོ་ཡོདཔ་མ་ཚད་ལས་སྡེ་འདི་ལོ་ངོ་16གི་ཉམས་མྱོང་ཡོདཔ་ད་འབྱོན་འདོད་ཡོད་མི་ཚུ་གིས་17334744ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་ཡོངས་གོང་ཞུའི་གཟུགས་པོ་དང་ཚོགས་སྡེ་མ་དངུལ་གྱི་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་བརྡ་དོན་དང་འཕྲུལ་རིག་ལས་སྡེ་ཚུ་གིས་ERPརིམ་ལུགས་བཟོ་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་གཉིས་པའི་གི་སྤྱི་ཚེས་26དྲོ་པ་ཆུ་ཚོད་10གྱི་ནང་འཁོད་བཙུགས་ཞིནམ་ལས་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.nppf.org.bt ནང་ལུ་འབྲེལ་བ་འཐབ་གནང་ཟེར་མས། སྤ་རོ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་གི་སྤྱི་ཚེས་23ལུ་གཞིས་ཆགས་ལས་ཁུངས་དང་རྫོང་ཁག་བདག་སྐྱོང་གཉིས་ཀྱི་བར་ན་ཆིངས་ཡིག་ཅིག་བཟོ་ཡོདཔ་བཞིན་དུ་ལས་ཁུངས་ཀྱི་ཁ་ཐུག་ལས་དུས་ཅི་གི་རྩིས་ལོའི་ནང་ལུ་ཤར་པ་དང་ལུགས་གཉིས་རྒེད་འོག་འབྲུག་རྒྱལ་སྡིངས་ཁ་ལུ་ཁྲོམ་གྱི་འཆར་གཞི་གསརཔ་བཟོ་ནི་གཏན་འཁེལ་འགྱོ་སྟེ་ལཱ་ཚུ་སྒེར་གྱི་གྲོས་བསྟུན་ཡིག་ཚང་ལུ་སྤྲོད་དེ་ཡོད་ཟེར་ཨིན་མས། དེ་འབདཝ་ལས་ཁྲོམ་གྱི་ས་ཁོངས་ནང་ལུ་བརྩིས་པའི་ས་ཆ་ཚུ་ནང་བཟོ་སྐྲུན་དང་ཁྲམ་སྤོ་སོར་གྱི་རིགས་ཚུ་ཁྲོམ་གྱི་འཆར་གཞི་བཟོ་སྟེ་ཆ་འཇོག་མ་གྲུབ་ཚུན་བཀག་ཆ་འབད་དེ་བཞག་དགོ་པའི་གྲོས་ཐག་བཅད་དེ་ཡོད་ཟེར་ཨིནམ་ད་ཡང་ཅིན་ཁྲོམ་གྱི་ས་ཁོངས་ནང་ལུ་བརྩིས་པའི་ས་ཆ་ནང་ལུ་སྤྱི་ཟླ་གཉིས་པའི་སྤྱི་ཚེས་1ལས་བཟོ་སྐྲུན་དང་ཁྲམ་སྤོ་སོར་གྱི་ལས་སྣ་ཚུ་ཁྲོམ་འཆར་གཞི་གི་ལཱ་གཞུང་གིས་ཆ་འཇོག་མ་གྲུབ་ཚུན་ངོས་ལེན་མེད་པས་ཟེར་ཨིན་མས། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་གཉིས་པའི་སྤྱི་ཚེས་12ལས་13ཚུན་དངུལ་ཁང་གི་ཀོར་བེང་ཀིང་སིས་ཊམ་ཡར་དྲག་བཟོ་ནི་གི་ལཱ་ཚུ་འབད་ནི་ཨིནམ་ལས་གཤམ་འཁོད་ཚེས་གྲངས་དང་འཁྲིལ་རྩིས་ཁྲ་གསརཔ་བཟོ་ནི་དང་ཚོང་མགྲོན་པའི་ཁ་གསལ་དུས་མཐུན་འབད་མི་དེ་ལས་གཞན་དངུལ་འབྲེལ་ཞབས་ཏོག་ཚུ་སྤྱོད་མི་ཚུགས་ནི་དང་ཡན་ལག་ཡིག་ཚང་ཚུ་ཡང་སྒོ་བསྡམ་བཞག་ནི་ཟེར་མས། ཏེ་སྤྱི་ཟླ་གཉིས་པའི་སྤྱི་ཚེས་8ལས་11ཚུན་འབད་བ་ཅིན་གཞན་དངུལ་འབྲེལ་ཞབས་ཏོག་ཚུ་སྤྱོད་ཚུགས་ནི་ཨིན་རུང་རྩིས་ཁྲ་གསརཔ་བཟོ་ནི་དང་ཚོང་མགྲོན་པའི་ཁ་གསལ་དུས་མཐུན་འབད་ནིའི་ཞབས་ཏོག་ལག་ལེན་འཐབ་མི་ཚུགས་ནི་མས། དེ་བཟུམ་སྦེ་ར་སྤྱི་ཟླ་གཉིས་པའི་སྤྱི་ཚེས་14ལས་འབད་བ་ཅིན་ཡོངས་འབྲེལ་ཐོག་གི་དངུལ་འབྲེལ་ཞབས་ཏོག་ཚུ་ལོག་སྟེ་ར་སྤྱོད་ཚུགས་ནི་ཨིན་རུང་ཡན་ལག་ཡིག་ཚང་ཚུ་འབད་བ་ཅིན་སྤྱི་ཚེས་16ལས་རྐྱངམ་ཅིག་ཨ་རྟག་ཧ་ལུགས་སྦེ་སྒོ་ཕྱེ་ནི་ཟེར་མས། དེ་སྦེ་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཚོང་མགྲོན་པ་ཡོངས་ཀྱིས་ཐུགས་ཀྱིས་བཟོད་པ་བཞེས་གནང་ཟེར་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སོཕཊ་ཝེར་དང་སི་ཊོ་རེཇ་དེ་ལས་བེཀ་ཨཔ་སོཕཊ་ཝེར་བཀྲམ་སྤེལ་དང་བཙུགས་སྒྲིག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་གསུམ་པའི་སྤྱི་ཚེས་6དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2323111དང་ཐད་ཀར་ཨང་112 དེ་ལས་གློག་འཕྲིན་ཁ་བྱང་phubwangchu@rma.org.bt དང་ugyenl@rma.org.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨེ་ཌུ་ཀེར་སི་ཀིལ་གྱིས་གསལ་བསྒྲགས་འབད་མི་ནང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་ཨེ་ཌུ་ཀེར་སི་ཀིལ་རིན་མེད་སྟོང་པ་སྦེ་ལག་ལེན་འཐབ་སྟེ་ཡོད་མི་དེ་སྤྱི་ཟླ་གཉིས་པའི་སྤྱི་ཚེས་17ལས་ལོག་ཤུལ་ལས་ཁྱབ་བསྒྲགས་མ་འབད་ཚུན་ལག་ལེན་འཐབ་མི་ཚུགས་ཟེར་ཨིན་མས། རིག་གསར་བཛྲ་ཇོའིནཊ་ཝེན་ཅར་པ་རའི་ཝེཊ་ལི་མི་ཊེཌ་ཀྱིས་མོ་ཊར་གྲེ་ཌར་ལྔ་དང་སོའིལ་ཀོམ་པེག་ཊར་ལྔ་འཕྲལ་ར་གླ་ཁར་ལེན་ནི་ཨིནམ་ལས་དང་འདོད་ཡོད་མི་ཚུ་གིས་17643696 དང་17541957གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤ་རོ་སྤང་སྦིས་ས་འབྲུག་རྒྱལ་པོའི་གཙུག་སྡེ་The Royal Academy གིས་གསལ་བསྒྲགས་འབད་མི་ནང་སློབ་དུས་2026ལོའི་དོན་ལུ་སློབ་རིམ་བདུན་པ་ནང་ལུ་གཟེངས་ཐོན་ཅན་གྱི་སློབ་ཕྲུག་ཚུ་གི་དོན་ལུ་སློབ་གཉེར་གྲོགས་རམ་ཐོག་འཛུལ་ཞུགས་ཀྱི་གོ་སྐབས་ཡོད་ཟེར་མས། དེ་འབདཝ་ལས་དགུན་གྱི་གནས་སྒར་གྱི་དོན་ལུ་སློབ་ཕྲུག་150བཙག་འཐུ་འབད་ནི་དང་དེ་ཡང་རྫོང་ཁག་བདག་སྐྱོང་གིས་གདམ་འཐུ་འབད་མི་སློབ་ཕྲུག་120དང་ཡོངས་འབྲེལ་གྱི་ཐོག་ལུ་ཞུ་ཡིག་བཙུགས་ཡོད་མི་ནང་ལས་སློབ་ཕྲུག་30ལུ་གོ་སྐབས་བྱིན་ནི་ཟེར་མས། འབྲེལ་ཡོད་ཕམ་ཚུ་གིས་རང་སོའི་ཨ་ལོ་ཚུ་གིས་སྤྱི་ལོ་2025ལོའི་སློབ་རིམ་དྲུག་པའི་ནང་ལུ་རྫོང་ཁ་དང་ཨིང་སྐད་རྩིས་མཐའ་འཁོར་སློབ་སྦྱོང་དེ་ལས་ཚན་རིག་གི་ཆོས་ཚན་ནང་ལུ་སྐུགས་ཚད་བརྒྱ་ཆ་90ཐོབ་ཡོད་མི་ཚུ་གིས་ https://dgi.edu. Kuzuzangpo, this is the English news segment of the BBS. I am Pupke. In our main stories tonight, UNDP Bhutan warns climate-induced disasters are expected to cost Bhutan more in the coming years. Plastic waste chokes Bhutan's rivers, raising health and flood risks. And Thimphu Open Table Tennis Championship concludes, celebrating Japan-Bhutan friendship. Among the climate-induced disasters, flash floods remain one of Bhutan's most serious climate threats, with impacts on health, livelihoods, and the economy expected to rise sharply. According to UNDP Bhutan, by the 2030s, flood-related losses is projected to reach 4% of the gross domestic product. The report recommends a national framework to track climate damage and help communities respond better. The heavy rainfall, flash floods, and landslides across Bhutan in October last year damaged 29 bridges. Of these, 22 bridges were completely washed away, while seven sustained varying degrees of damage, severely disrupting connectivity and transport. Moreover, roads, farmlands, and residential structures were also damaged. While no major human casualties were reported, two persons lost their lives and one remains missing in Haa and Wangdue Phodrang. The southern and western regions, particularly Samtse, Chhukha, Haa, and Dagana, were among the most severely affected. According to the UNDP Bhutan's assessment of climate-induced loss and damage report, monsoon restoration of existing roads and bridges have increased from 142 million ngultrum in 2021 to 2022 financial year to 300 million ngultrum in 2024 to 2025 financial year. The report stated that farmlands and infrastructure located along river basins are especially vulnerable to heavy monsoon rains and glacial lake outburst floods or GLOFs. Currently, nearly 8,000 people are affected by floods each year, a figure projected to increase to over 10,000 by 2030. The report also states that GLOFs pose one of the greatest climate risks to Bhutan. The country has over 700 glaciers and nearly 2,700 glacial lakes, with 17 considered potentially dangerous. Moreover, glaciers are receding rapidly, leading to the formation of unstable lakes and increasing flood risks downstream. Climate projections indicate stronger and more erratic monsoon rains, with more rainfall in shorter, extreme bursts rather than evenly through the season. The report also projects that landslides are also expected to become more frequent as rainfall intensifies. Additionally, windstorms have caused repeated damage in highland areas, while forest fires are emerging as a major and growing threat, with climate change making fires more frequent and severe across Bhutan's forests. Slow onset hazards such as glacier retreat, droughts, and drying water sources are already affecting water security. Out of more than 7,000 water sources nationwide, dozens have dried up and many more are at risk. While summer rainfall may increase, winter droughts are expected to worsen, particularly in southern and eastern districts. According to the report, the probability of heat waves is also projected to rise sharply by the end of the century. Thimphu is particularly exposed to increases in heat waves. By 2040, over 95% of its residents are projected to experience temperature increases of 1 to 1.5 degrees Celsius, with worst-case scenarios suggesting a rise of 3.5 to 4 degrees Celsius by the end of the century. Kezang Chopel for BBS News. It's the dry season and water shortages are a common challenge. In the upper part of Dungmanma village in Trashigang's Lumang Gewog, residents are struggling as water sources dry up and the supply system lacks proper management. Their drinking water supply system, constructed over 25 years ago, is failing to meet the demand. Many reservoirs and distribution tanks are small, old, and a few are already damaged. Drying water sources, leaky pipelines, and poor connections have further worsened the supply, leaving around 20 households without reliable access to drinking water. And the scarcity is severe during the dry season. Some residents have tapped private water sources. However, without adequate storage tanks, access to safe drinking water remains a challenge. ལམ་གྱི་པ་ཡ་ཕོག་སྟེ་ནི་ལགས། The water pipeline often leaks along the way and it takes almost 3 to 4 days to fix it, but the problem still remains. Our water reservoir tank at the source is also old. Although the villagers have carried out maintenance work, it has not helped much. As farmers, we depend on agriculture, but due to the water shortage, we are unable to cultivate vegetables on a large scale. མོམ་སེ་ཏེ་ནི་ཆོལ་གེ་ན་མེ་ལ་སོ་ནམ་པ་ཀ་གི་ལ། དུ་ཧེ་སུར་ཐ་ནི་བུ་ནི་ཀལ་ཤ་རང་ཕ་ནི། When we close the water tap, the pressure causes leakage at the pipeline joints. If there were a proper reservoir tank, the water would be stored and we would not face so many problems. དཀའ་ངལ་མ་ཤོར་ལེ་ལ་ཞུ་ཅོ་ལ། Earlier, we used the public water supply for drinking. However, due to the shortage, we started tapping water privately from another source. At present, it is only enough for drinking, but it dries up after a few months, so we are unable to cultivate many vegetables. Lumang Gup said that the residents in the upper part of Dungmanma village did not raise their drinking water issue during the Chiyok Zomdu, so no budget was allocated this year. The Gewog, however, plans to extend water supply to Phunchilu village in the next financial year, which is expected to benefit Dungmanma residents as well. Until then, residents will have to cope with the ongoing water shortage. For Sonam Dargay in Trashigang, Deki Lhazom for BBS News. Plastic waste choking rivers is emerging as a serious threat. It risks not just aquatic life, but also threatens water safety and public health. Environmental specialists warn that invisible microplastics are already entering food chains, while clogged waterways increase flood risks across towns and settlements. What were once pure mountain streams are gradually becoming polluted. According to the National Waste Inventory Survey 2019, Bhutan generates 172 metric tons of waste per day, which is roughly the weight of 50 coaster buses. And around 17% consists of plastic. An increasing amount of this plastic waste is entering rivers, contaminating them. The National Consultation on Riverine Litter Action reported that rising plastic consumption, poor household waste segregation, and the direct dumping of waste into drains and along riverbanks are impacting the country's waterways. This pollution is harming aquatic life and damaging fragile ecosystems. Even more alarming, toxic chemicals leaching from plastics are entering the food chain. Chemicals contained of it will leach out to the water, and finally that it will reach, it will enter to our bodies through the aquatic life, and maybe the fish, maybe the aquatic plants that we are eating, it will enter to our food web. I mean that through the food web it will enter to our bodies. And scientists found that everywhere, every part of the body is contaminated with plastic. With country's poor drainage and sewerage system, plastic waste has seen worsening urban flooding. Clogged drainage often causes rivers and streams to overflow into homes and public spaces. The amount of waste entering to the rivers and streams has increased over the years, mainly due to increase in population and also increase in urban infrastructures build up over the years. Definitely, if you look into rivers and stream these days, we can see a lot of plastic wastes and many other wastes. Even from a religious point of view, river pollution violates spiritual values of compassion and non-harm, as nature and water are considered sacred in many traditions. According to the Buddhist perspective view or the Buddhist philosophy, even the Buddha Shakyamuni, what he has taught is never harm to others. So by saying this, if you throw a trash or the waste in a river, so inside the river there will be lots of the sentient beings. So while throwing such a polluted things in a river, so it will be a harm to all the sentient beings. While waste bans, awareness campaigns, and recycling initiatives are in place, private sectors say progress depends on creating real markets for recycled products. There's no market for our recycled product. What's the point of recycling? No, that will really discourage entrepreneurs who are venturing in recycling. So I think a kind of support in terms of, you know, accepting our products is something I would like to request the government to actually support us. Yeah. According to the officials, long-term plans aim to strengthen waste segregation, expand recycling capacity, reduce plastic use, and improve drainage and wastewater systems by 2030. However, experts warn that without stronger enforcement, public participation, and private sector innovation, plastic pollution in rivers could escalate into a lifelong national burden, undermining public health, biodiversity, and Bhutan's environmental commitments. Namgay Dem for BBS News. Residents living along the Yongkola-Minchugang stretch of the East-West Highway can finally breathe a sigh of relief as widening works begin on the long-neglected road. The 17-kilometer stretch remained unattended due to budget constraints. With the funding now secured, the Lingmethang Regional Office of the Department of Surface Transport has begun widening and improvement works on the section. This section of the primary national highway winds through communities such as Yongkola and Tridangbi in Mongar's Saling Gewog. For years, the road has remained narrow with sharp bends, posing accident risks as traffic along the stretch increased steadily. With the funding now secured, two contractors have been engaged to carry out the widening and improvement works. The first phase of cutting works began last year. ལམ་འདི་ལུས་དགོ་མི་གནད་དོན་འདི་ར་གཙོ་བོ་ར་མ་དངུལ་འདི་གིས་ཨིན་མས་ཟེར་ཞུ་ནི་ཨིན་ལགས། ད་གོ་རིམ་སྦེ་ This stretch remained unattended for years due to budget constraints. It runs from Ura in Pumthang to Mengugang in Mongar. We completed widening works from Ura to Yongkola between 2020 and 2023. With financial support from the Indian government received in 2025, we have now started preliminary works on the final section. 17འདི་ཏེ་མ་དངུལ་ཡང་ཏེ་རྒྱ་གར་གཞུང་གི་རྒྱབ་སྐྱོར་ཐོག་ལས་འབད་ཞིནམ་ལས་ཐོབ་ཞིནམ་ལས་དེ་ལས་ང་བཅས་ཀྱིས་ཏེ་ཁག་འབག་ལུ་རྩིས་སྤྲོད་ཡི་ཟེར། The road widening project is worth 700 million ngultrum. Meanwhile, the residents living along the stretch are urging authorities to expedite initial works such as constructing retaining walls and drainage systems before the onset of the monsoon. This is the main highway and it will benefit many people. I had to give up part of my land for the project, understanding its importance. I requested officials to build a retaining wall before the monsoon to prevent soil erosion. However, they told me there is no plan for it right now and that they may consider it later. Because we live along the highway, we sell our farm and livestock products to commuters. The narrow road caused many inconveniences. With the widening work expected to finish soon, it will greatly benefit us. The project is scheduled for completion by next year. The upgraded road will be built as a double-lane highway, meeting primary national highway standards. For Namgay Wangchuk in Mongar, this is Singye Dema, BBS News. As archery season arrives, a rare match unfolds between two communities from two districts, Limukha in Wangdue Phodrang and Matha Lungchhu in Wangdue Phodrang. Played over 4 days with unusually small targets, the tradition known as Wang Limu Choda goes far beyond competition. It's a living cultural bond that blends sport, belief, and unity between the people of Wangdue and Punakha. 70-year-old Phuba from Punakha is the oldest player in the match. He has been participating in the competition for nearly 40 years now. For him, it is not just a form of entertainment, but a commitment to preserve his age-old tradition alongside his friends. Although the game can be physically demanding at his age, he gives his best and never let his teammates feel discouraged. Amid concerns over the decline of tradition due to changing times, his presence in the match is likely to be a final one this time. Although his interest may remain alive, it can be a heartbreaking separation from the tradition. But it is one that must be accepted in light of his age. གི་ཏེ་ལམ་ལུགས་ཨིན་མས་ལགས། ཏེ་ད་ཨ་ནི་འདི་ང་བཅས་ཀྱི་ This is a tradition that has existed for a long time. Therefore, I am participating in this game to help preserve it. Likewise, I want my participation to serve as a legacy for future generations. ཏེ་ད་ང་བཅས་ལོ་ཨ་ནེམ་ཅིག་ཡར་སོང་ཨ་ནི་འབད་ནི་ང་བཅས་ཤུལ་བཞག་བཟུམ་ཅིག་སྦེ་ཏེ་ཁོང་ཨ་ལུ་བུ་ཚུ་ལུ། Unlike other archery matches, this competition uses small targets measuring about 1 foot in height and just over 5 inches in width. Even skilled archers rarely hit the targets, and some players finish the day without a single hit. Each team makes its own target, often inserting relics inside. According to tradition, the targets are wrapped in religious scarves and a ceremony is performed before they are taken to the archery range. They also bring in their astrologers and display flags representing their protector deities at the archery range to increase the chances of winning. Locals recall traveling on horseback to participate in the match in earlier times, when the host team would also serve lavish dishes to players and spectators alike. However, with time and changing lifestyles, the practice have gradually disappeared. Although there is no clear written history, people believe this tradition dates during the time of His Majesty the Third King. This annual event is more than a tradition. ཨ་རི་ཞིང་ནང་ལུ་ཆུ་ཅིག་བཀལ་ཏེ་འབད་རུང་ལི་མུ་ཏི་ཕུག་གི་ཆུ་དེ་གིས་རྐྱབ་སྦེ་འབད། Even for our paddy cultivation, we depend on irrigation water from Limukha. Therefore, I feel that this reflects the long-standing good relationship between the people of Wang and Limukha. Our drinking water source is also located in their village, and they have never raised any objections so far. མི་གནམ་མེད་ས་མེད་ཉུང་ཤོས་མི་སྐྱེ་ལགས། ཨ་ནི་དེ་གིས་མཐུན་ལམ་ལེགས་ཤོམ་འདུག་ཟེར་ལམ་ལུགས་སྲོལ་དེ་གིས། Relationship is extremely important in our lives. During the 4-day match, every person from each household gathers here. This allows us to get to know each other and build strong friendship. Through these relationships, people find it easier to receive any kind of help within the community. The match is usually held during this time of year and is played alternately in Punakha and Wangdue Phodrang. Locals also believe that this tradition blesses them with timely rainfall. More than a game, Wang and Limbu Chonda remains a powerful bond uniting communities and preserving Bhutan's living heritage. For Chenga Dorji in Wangdue Phodrang, this is Kinley Pita for BBS News. The 4-day Thimphu Open Table Tennis Championship concluded today with more than 60 participants competing across five categories. The event was organized by the Bhutan Table Tennis Federation to commemorate 40 years of diplomatic relations between Bhutan and Japan. In the men's singles final, 66-year-old Toshihiro Tanaka defeated Bhutan's top-ranked player, Leki Dorji, in a 4-1 sets victory. Tanaka, who currently serves as the vice president of the Japan-Bhutan Friendship Association, is a three-time All Japan veteran champion. He was also a table tennis coach in Bhutan. I saw this a good opportunity to make sure that this friendship will continue and will grow. So next year or every year I will come. All right? That's it. That is our commitment. Despite finishing runner-up in the men's singles, Lekey Dorji teamed up with Tshering Pasang Wangchuk to win the lucky doubles category yesterday. The 25-year-old Lekey Dorji from Trashigang has represented Bhutan in seven international tournaments. Singles didn't go as I had expected. However, I am really happy to have had the opportunity to play against the Japanese coach in the final. Table tennis is steadily improving in Bhutan. I am a scholarship recipient of the Bhutan Olympic Committee and Royal Thimphu College, and I am grateful for the continued support from the committee. In the women's singles, 26-year-old Sonam Dema defeated Sonam Choki Tamang yesterday to claim the title. Sonam Dema has also represented Bhutan in international competitions. I don't always get enough time to train as I have to help my mother at home, but I try to make time whenever I can. With regular practice and determination, I was able to perform well and win the match. I'm very happy. Similarly, the Para Table Tennis Singles League and Veterans Singles Finals were also held yesterday. For Karma Wangdi, this is Tanden Phuntsho for BBS News. A recap of the main stories. UNDP Bhutan warns climate-induced disasters are expected to cost Bhutan more in the coming years. Plastic waste chokes Bhutan's rivers, raising health and flood risks. And Thimphu Open Table Tennis Championship concludes, celebrating Bhutan-Japan friendship. In the weather forecast, partly to mostly cloudy weather is expected over the country, with light rain and snowfall over northern and high altitude areas and passes towards night hours during the next 3 days. Wind gust is likely over isolated places over northern and western parts of the country during the same period. That ends the news from BBS. All our stories are on our website, bbs.bt, and our social media pages. Thank you for being with us. See you next time with more news and updates. The Rigsar Vajra Joint Venture Private Limited is inviting applications for the hiring of five motor grader and five numbers 12 tons soil compactor to be deployed immediately. For more details, please call 17643696 or 17541957. The Royal Academy announces admissions and scholarships for meritorious students into Class 7 for 2026. A total of 150 students will be invited to participate in the Royal Academy Winter Camp. 120 students nominated through Dzongkhag administrations and 30 students shortlisted from the online applications. Parents or guardians of the students who completed Class 6 in 2025 with an aggregate of at least 90% in Dzongkha, English, Mathematics, Social Studies and Science in the board exam may submit their applications online at https://dgi.edu.bt/2026-online-student-admissions. All online applications must be submitted by 4 p.m. on Saturday, the 14th of February 2026. The winter camp is scheduled from the 24th of February 2026 to the 28th of February 2026. 60 students from the camp will be offered admissions and scholarships. It has been observed in recent times that many pet dogs are not being properly managed and are increasingly found roaming freely in public places. This has led to serious public safety risks, including dog bite cases, road traffic accidents, and increased risk of transmission of infectious and zoonotic diseases. These irresponsible behaviors directly negate the sustained achievements of the nationwide dog population management and rabies control program and are a key driver of uncontrolled breeding and the rise in free-roaming dog populations. The Department of Livestock under the Ministry of Agriculture and Livestock thereby notifies the pet owners that registration and microchipping of pet dogs are mandatory under prevailing laws and regulations. Pet owners are required to keep their pet within their private premises at all times. If pet dogs are taken to public places, they must be properly restrained to prevent any harm to the public and environment. Compliance with these provisions is a legal obligation of every pet owner. Failure to comply with the aforementioned requirements shall be liable to penalties as prescribed under the prevailing laws and regulations without further notice. All pet owners are urged to act responsibly and cooperate in safeguarding animal welfare, public health, and community safety. The Bhutan Telecom Limited invites e-tenders from small class contractors for the construction of DG shed with platform under Eastern Region. Interested bidders are requested to submit your tenders online by February 16, 2026, before 12 noon, and it will be open on the same day at 2 p.m. at the Eastern Region Office, Samdrup Jongkhar. For further details, please visit www.tender.bt or call 17123370 or 343434 or extension number 5003. The Royal Monetary Authority of Bhutan invites sealed bids from eligible and qualified bidders for the supply, installation, and configuration of virtualization software, storage, and backup software. Tender documents must be submitted within 6th March 2026 before 11 a.m. and it will be opened on the same day at 2 p.m. A complete set of bidding documents can be downloaded from www.rma.org.bt. Interested eligible bidders may obtain further information from the Department of Treasury and Corporate Services at 02323111 or extension number 112 during office hours or email at phupwangchu@rma.org.bt or ugyenl@rma.org.bt. The Educare Skill informs all eligible beneficiaries who have been accessing Educare Skill for free through the subsidized support of the Department of Culture and Dzongkha Development that from 17th of February 2026 onwards, free access will be unavailable until further notice. The Bhutan Broadcasting Service would like to seek expression of interest from interested eligible production houses to organize reality shows during weekdays. BBS shall select and award contracts to four successful organizers, and each organizer shall be provided the opportunity to conduct two seasons of a weekdays show for the 2026 to 2027 period. The proposal should conform to the TOR on our website, www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 11th of February 2026 during office hours. The National Pension and Provident Fund invites bids from qualified IT firms for the implementation of ERP system. Bidding documents can be downloaded from their website and it must be submitted within 26th of February 2026 before 10 a.m. and it will be open on the same day at 11 a.m. For further information, please log on to www.nppf.org.bt. The Bank of Bhutan Limited notifies that they will be carrying out an upgrade of its core banking systems from 12th to 13th of February 2026. During this period, following banking services will be temporarily unavailable. From 8th to 11th of February 2026, other banking services will be available except for account opening and customers' information update and change. All digital banking services will resume fully from 14th of February 2026. All branch office will resume its operation from 16th of February 2026. The Bank of Bhutan Limited sincerely apologizes for any inconvenience caused and appreciate your patience and cooperation during this system migration period. The Bhutan Broadcasting Service would like to invite sealed quotations from eligible firms for the supply of coat and safety boots. Tender documents must be submitted within 25th of February 2026 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02 322 600 during office hours or visit www.bbs.bt. Kuzangpo, as Bhutan prepares its next generations of leaders and thinkers, we speak with the Vice Chancellor of the Royal University of Bhutan, Tshewang Rinzin, and the President of the College of Language and Culture Studies in Taktse, Lungten Gyatso, about what's new and why it matters. Welcome to the program, sir. To begin with, the recently held faculty meet la, why faculty meet and why 100 ideas? Let's firstly thank you to BBS for having me and Lobpo Lungten here. The annual faculty meet is something that we introduced this year. Given the federated system of the university, colleges are spread across the country, and it is not very often that we get to come together, particularly not in large numbers like this. So, at the end of the day, we are one university, the Royal University of Bhutan, irrespective of wherever you are located. And so that's why we really wanted to create this platform so that the entire faculty of the university can come together in one place, on one platform, and discuss important things for the future of our university la. And this time round, we chose the theme, a 100 Ideas Summit, with the hope that our distinguished faculty members, scholars, researchers, when given a platform, they will come up with bright ideas that could strengthen and transform our university. So that's the vision behind it la. Last la, so you also attended the faculty meet la. Yes. I mean, what was the idea that you discussed about or you gave la, contributed? Well, firstly, I think the idea of bringing all the faculty in one campus was very, very good because, for example, College of Language and Culture Studies, because of the nature of our discipline, our faculty members never get to interact with college like Science and Technology because of that diversity. So this time around, you know, when everybody gathered, we got to know each other and talk to each other, and, you know, so this, and then the other highlight was, What was the idea that you contributed or your group? I think people were Yeah, you know, my group talked about the inner fitness. About, you know, my topic was to initiate a 15 minutes, you know, exercise every day in each of the college campuses so that people get time to reflect on their own personal development. That was the idea. So now, all those discussions is to bring change in our colleges. And now Taktse College, the College of Language and Culture Studies, is coming up with new courses, five new courses. Can you tell us more about those courses la, programs? Basically, I think what we really need to know is that the decision of the Royal University of Bhutan to, you know, launch five new undergrad programs, you know, while discontinuing the older programs, presents a, you know, rare and timely opportunity, not only for the college but also Bhutan as a whole, to intentionally, deliberately design education that is genuinely relevant to the era, to the age of artificial intelligence. At a time when artificial intelligence is rapidly transforming how knowledge is, you know, pursued and applied, this transition allows CLCS, you know, a window to reimagine our purpose and our programs, moving from this conventional function of transmitting information to forming wise, intelligent, culturally grounded human beings who, you know, cultivate critical thinking, mindfulness, and, you know, cultural intelligence and responsible, you know, agency. Moreover, you know, with AI coming in a big way, I think the future belongs not just to the most knowledgeable, but to the most grounded, ethical, resilient, you know, self-aware. So these programs that the college is offering position CLCS as a pioneer of not only post-AI education, but of education in the very present now, because AI is coming in a big way and informing, or rather telling us how university education can still be deeply human amidst this, you know, intelligent machines, and also establish Bhutan as a global leader in, you know, this, in transformational education. So with these, you know, ideas in mind, the college is now coming up with five different programs. And these five different programs are BA in Bhutan Studies and Global Perspectives. And the second one is Language and Heritage Studies. The third one is History and Global Affairs. Fourth one is BA in Psychology and Mindfulness. And the fifth one is BA in Cultural, you know, Innovation and Entrepreneurship. We, you know, we believe that in the age of AI, academic programs must, you know, double down on what machines cannot replace, while using AI as an intelligent assistant for learning rather than, you know, an authority. These programs, in the light of the digital advancement, the transformation taking place, how are these programs aligned as per those priorities? These programs, you know, if you look at the content of Bhutan Studies, we can see, you know, five different areas. One is on, you know, the matters concerning Bhutan. Yes. And then if we specifically get down, then we talk about language and culture, heritage studies. That's another area of studies, which is very much the hardcore of Bhutan. And the third is, you know, we can talk about history. And history not only about Bhutan, but about global affairs also, because now with AI and, you know, this internet, the world is shrinking, and, you know, Bhutan cannot exist in isolation. We need to also coexist with the rest of the world, and therefore the global affairs is also important. And then the third one is, again, you know, we are looking at disciplines that AI cannot, you know, take up. Yes. Something like, you know, psychology. And this psychology is combined with, modern psychology is combined with, you know, Buddhist philosophy, Buddhist mindfulness. And then the other one is, today we are talking about culture as an important aspect of our identity. But then unless we give culture a, you know, fresh impetus for people to buy, and unless we make it innovative, culture is not really attractive. Therefore, we are talking about cultural innovation and entrepreneurship. Yes. So these are the five programs that, you know, will attract the younger generation. And because these programs are offered for the first time and in the era of artificial intelligence, these programs makes a different place in the academic domain. The programs open in July. Yes. July this year. Yes, coming July. So how many students are we enrolling? So we are keeping it small. We will take in 25 in each program, you know, 25 students, 25 to 30. in each of the programs. So a total of 150 max. Yes, yes. And that's simply because to ensure quality, because at the end of the day, we would like to see our graduates competent, you know, with the content, as well as that inner development, that inner fitness that AI will not be able to replace. So how are these programs going to attract our graduates who are living in hordes to Australia and other countries, la? Of course, that is a big problem. We all are aware of that. In terms of attracting students, high school graduates into these new programs at Taktse, we are quite hopeful because firstly, as Luby mentioned, we're just talking about to start with a maximum of 150 students in the five programs. And overall, from class 12 graduates, the university, the Royal University of Bhutan is only able to absorb 25 to 30%. So we are very hopeful that amongst those 25 to 30% of high school graduates, there will be enough who will be interested to take up these new programs at Taktse la. And of course, our job begins from there when they actually come to our college. And the new Taktse, the new programs that we are launching, the current batch of final year students, there are only 71 students on campus. Yes. They will graduate by June. So the incoming batch of 150 students, they are going to start afresh la. Yes. They have the opportunity to set the standard, a new standard for the future graduates of Taktse. And because, as Luby mentioned, the new programs, we have deliberated multiple times on these new programs, the new offerings. We have consulted stakeholders many times. We have consulted experts outside. So, firstly, our hope is that the graduates from Taktse henceforth, in a nutshell, we want them to be graduates who will be deeply grounded in Bhutanese values, culture, et cetera, what matters most to us as a country. Yes. And with a global outlook and global skill set la. So there, at least in our view, there will be tremendous employment opportunities, because now they are not confined only to Dzongkha. Firstly, our intention is to make the new programs totally bilingual. Secondly, we are also talking about skills, for example, cultural innovation and entrepreneurship. This is something that is trending in many countries. We look at France, we look at South Korea, we look at many other countries that are using culture as a strategic asset. Yes. And Bhutan being so rich in culture, heritage, et cetera, we see tremendous opportunities for the future Taktse graduates, whether it is in public service, whether it is in private sector, like, for example, the tourism industry. Future Taktse graduates should make the best of tourist guides, actually. Yes. Even the public service, we look at positions, for example, like an ambassador. Similarly, given the new skill set, the new outlook on the study of culture and heritage, keeping in mind what is going on around us, you know la, so putting it in a global context and global perspective, we see tremendous opportunities for the future graduates from studying these new programs, and Yes. that gives us a lot of hope that we will find enough students who will come to Yes. Taktse la. Why were previous programs removed? The previous programs, there were firstly not many programs. Yes. How many programs were there? Two, three programs. Three undergrads. And they were mostly focused on language and culture studies per se. Yes. But that having said, the previous programs, you know, they have in a way served their purpose. Some of the past graduates from the college, you know, starting from Simtokha, are doing very well and contributing very well to nation building. Maybe time to change, right? Yes, la. Of course, now, as you are fully aware, the whole country is changing under His Majesty's vision. The world around us is changing. We were talking about technology and, you know, digitization. We can leverage technology and digitization to actually promote culture, to preserve culture, to really use, as I mentioned earlier, to really enable the study and use of culture, heritage, et cetera, as a strategic asset, not only for employment, but also at the larger national level. I think it will be something really useful for our country in the long run, la. Last, back to you, sir. I mean, the applications, when can students start applying? And what is the criteria, la? I mean, who all can apply, la? Yes, there, as Dasho was mentioning in the earlier session, anybody from science background, from commerce background, anybody from arts background, That is interesting. So long as they fulfill that baseline, la. We are saying so long as somebody has passed with 50%, Yes. they are eligible. But whether or not they get admission into the program will determine, number one, by the number of applicants. Number two, by the number of applicants who are above your ranking. So we have this ability rating. So we'll be just looking at the percentage, la. Then on top, we will also conduct a small written test to test the aptitude of the graduate. That's across the university, la. Oh, so a science student can join Language and Heritage Studies program. Yes. That's very interesting, la. Yes, la. It's open, la. Yes, yes. So when did the applications open, la? So it will now, the announcements have, we have uploaded in the website, and the formal one will Yeah, very soon. Soon. Admissions will start by 1st of March, I think. 1st of March. Yeah. Yeah. And the courses starts from July. July, August. And, sir, you also talk about all these programs, la. I mean, when you look at the career prospects, la, what do you expect them to, besides the tourist guide that you were suggesting, what career aspects do you see, la, after graduating from Taktse College, la? To me? Yes, sir. Okay. If you look at the programs, by the name of the programs itself, it's very suggestive that it talks about the Bhutanese context in the global, you know, scenario. And because now let me tell you why Taktse programs would matter. Down the line, in another couple of years with AI, now the knowledge that you get through the conventional method of, you know, transmitting information, people at the click of a button, they will get all this information. Tourists, for example, coming to Bhutan, at the click of a button, they would know what Taktsang is all about, what Bumthang Kurje is all about. Yes, sir. And what would these tourist guides, you know, tell the tourists, our guests, which they already know in addition, you know, from their own Google search or internet search, whatever it is, la. So down the line, what Taktse, how Taktse will matter is now people from outside would be interested in knowing the science of what we are doing, la, not what we are doing. Yes. They would be interested in why this is being done, what's the philosophy behind, what's the implications behind. Unless you study these disciplines, you cannot be a guide down the line in 2 to 3 years, la. Yes. So, do you have, I mean, are you recruiting new, I mean, lecturers, or you have the same old set? No, la, no. Most of our old faculty have left. We are now left with, you know, adequate number of How many do you have right now, la? At the moment, we are 22, la. So are you recruiting more? Yes, la, yes, la. But this 22 will be largely catering to foundational courses, which are, you know, common across all the programs. But specific to all these, you know, individual courses, we'll have to recruit people. So our idea is, for the first year, we have foundational course la, which are common to all the programs across. So in the first year, we will recruit, we have a plan to recruit at least three international faculty la. Yes. Two international faculty to teach English la. We are looking for native English speakers who are trained to, you know, in teaching language as a second language la. And then we are also looking at bringing in some international faculty to teach some other, you know, programs in the first year la. Yes. Then in the second year onwards, we'll be recruiting more number of faculty la. Nice la. Back to you la, sir. How are these programs la aligned with national priorities like GNH and Gelephu Mindfulness City la? Particularly GNH and GMC, in fact, they are our very inspiration in the development of these new programs la. Yes. GMC, as you will know very well, I mean, if you look at GMC, it is, as the name itself suggests, of course, it is a city, it is an economic hub, but at the heart of it, at the root of it is mindfulness. Yes. It is, in a way, a physical manifestation of GNH values and principles. Yes. So, even while developing these programs, we kept GNH values and principles, which are, of course, very much our own Bhutanese values and principles, and what matters to us most as a country. So we kept those very much in mind. That's why in the programs there will be, in fact, modules or, you know, sessions on GNH policy development. We will look at, for the first time, we will look at public policy in our new programs at Taktse through the lens of GNH. Yes. And what it is all about. Similarly, we are talking about establishing a GNH policy lab, which will not be a normal teaching learning classroom, but a space for public discourse and, you know, international workshops and seminars, et cetera, to discuss policy matters. So GNH, of course, will feature very strongly, particularly in the BA program on Bhutan Studies and Global Perspectives. Nice. Similarly, GMC, there will be tremendous opportunities in GMC. You know, global companies are going to set up shops, global institutions are going to come there. Millions of, you know, visitors are going to visit Bhutan, yes, through GMC. So from that global kind of lens, we see firstly, Taktse, you know, culture, heritage, et cetera are evolving. And for Bhutan, what matters not is not only to preserve them, but also to promote them, yes, not only in the country, but beyond. That is, in a way, one of, you know, our greatest assets as a country, one of our main soft powers. So GMC provides that space and platform, that conduit for, you know, to help us in that mission of taking our culture and our heritage to a global stage. Yes. Directly, of course, at GMC, there will be employment opportunities, maybe opportunities in these global institutions and companies for our students to intern, and lot of other possibilities for collaboration in research, you know, all manners of things la. In essence, what I'm trying to say is, just like the vision behind GMC, we drew so much from that in developing these new programs. In firstly, you know, nurturing, cultivating graduates who will be deeply rooted with global outlook and 21st century skill sets. So besides the new programs in Taktse College, now we are also hearing that new programs are coming in other colleges as well, like Jigme Namgyal Engineering College, Sherubtse College. Can you briefly tell us about it? Sherubtse College has undergone transformation in recent years, so they have introduced four, five new programs, including courses such as data science, yes, political science and economics, et cetera. Jigme Namgyal mostly focused on engineering programs, but at the diploma level. Yes. Some degree programs are being phased out. We are continuing with the degree program in electrical engineering because of the sheer need in the market. One final question, sir. We are running out of time. Just briefly la. One skill that every graduate should have la. Very briefly la. The programs that we are developing is in response to this narrative. When machines become intelligent, human education has to deeply become human la. Yes. Now, intelligence alone is not what makes human beings valuable, but humanness itself la. Yes. So paradoxically, when machines become more knowledgeable and, you know, capable, the more essential and authentic human presence becomes la. Yes, sir. So this is in, you know, we are trying to address this one to make students, you know, have this inner fitness la. Yes, sir. So last 15 seconds la. One skill that every graduate should have la. I don't know if it is a skill set, but I think for the Royal University of Bhutan, I think we need truly grounded, rooted citizens coming out of our colleges with, as I mentioned earlier, 21st century mindset, 21st century outlook and skills, and most importantly, the skill to keep learning la. Yes, la. On that note, thank you so much la. Thank you so much for joining us la. Goodbye la. The Rigsar Vajra Joint Venture Private Limited is inviting applications for the hiring of five motor grader and five numbers 12 tons soil compactor to be deployed immediately. For more details, please call 17643696 or 17541957. The Royal Academy announces admissions and scholarships for meritorious students into Class 7 for 2026. A total of 150 students will be invited to participate in the Royal Academy Winter Camp. 120 students nominated through Dzongkhag administrations and 30 students shortlisted from the online applications. Parents or guardians of the students who completed Class 6 in 2025 with an aggregate of at least 90% in Dzongkha, English, Mathematics, Social Studies and Science in the board exam may submit their applications online at https://dgi.edu.bt/2026-online-student-admissions. All online applications must be submitted by 4 p.m. on Saturday, the 14th of February 2026. The winter camp is scheduled from the 24th of February 2026 to the 28th of February 2026. 60 students from the camp will be offered admissions and scholarships. It has been observed in recent times that many pet dogs are not being properly managed and are increasingly found roaming freely in public places. This has led to serious public safety risks, including dog bite cases, road traffic accidents, and increased risks of transmission of infectious and zoonotic diseases. These irresponsible behaviors directly negate the sustained achievements of the nationwide dog population management and rabies control program and are a key driver of uncontrolled breeding and the rise in free-roaming dog populations. The Department of Livestock under the Ministry of Agriculture and Livestock thereby notifies the pet owners that registration and microchipping of pet dogs are mandatory under prevailing laws and regulations. Pet owners are required to keep their pet within their private premises at all times. If pet dogs are taken to public places, they must be properly restrained to prevent any harm to the public and environment. Compliance with these provisions is a legal obligation of every pet owner. Failure to comply with the aforementioned requirements shall be liable to penalties as prescribed under the prevailing laws and regulations without further notice. All pet owners are urged to act responsibly and cooperate in safeguarding animal welfare, public health, and community safety. The Bhutan Telecom Limited invites e-tenders from small class contractors for the construction of DG shed with platform under Eastern Region. Interested bidders are requested to submit your tenders online by February 16, 2026, before 12 noon, and it will be open on the same day at 2 p.m. at the Eastern Region Office, Samdrup Jongkhar. For further details, please visit www.tender.bt or call 17123370 or 343434 or extension number 5003. The Royal Monetary Authority of Bhutan invites sealed bids from eligible and qualified bidders for the supply, installation and configuration of virtualization software, storage and backup software. Tender documents must be submitted within 6th March 2026 before 11 a.m. and it will be opened on the same day at 2 p.m. A complete set of bidding documents can be downloaded from www.rma.org.bt. Interested eligible bidders may obtain further information from the Department of Treasury and Corporate Services at 02323111. Kuzuzangpo, this is the English news segment of the BBS. I am Pupke. In our main stories tonight, UNDP Bhutan warns climate-induced disasters are expected to cost Bhutan more in the coming years. Plastic waste chokes Bhutan's rivers, raising health and flood risks. And Thimphu Open Table Tennis Championship concludes, celebrating Japan-Bhutan friendship. Among the climate-induced disasters, flash floods remain one of Bhutan's most serious climate threats, with impacts on health, livelihoods and the economy expected to rise sharply. According to UNDP Bhutan, by the 2030s, flood-related losses is projected to reach 4% of the gross domestic product. The report recommends a national framework to track climate damage and help communities respond better. The heavy rainfall, flash floods, and landslides across Bhutan in October last year damaged 29 bridges. Of these, 22 bridges were completely washed away, while seven sustained varying degrees of damage, severely disrupting connectivity and transport. Moreover, roads, farmlands, and residential structures were also damaged. While no major human casualties were reported, two persons lost their lives and one remains missing in Haa and Wangdue Phodrang. The southern and western regions, particularly Samtse, Chhukha, Haa, and Dagana, were among the most severely affected. According to the UNDP Bhutan's assessment of climate-induced loss and damage report, monsoon restoration of existing roads and bridges have increased from 142 million ngultrum in 2021 to 2022 financial year to 300 million ngultrum in 2024 to 2025 financial year. The report stated that farmlands and infrastructure located along river basins are especially vulnerable to heavy monsoon rains and glacial lake outburst floods or GLOFs. Currently, nearly 8,000 people are affected by floods each year, a figure projected to increase to over 10,000 by 2030. The report also states that GLOFs pose one of the greatest climate risks to Bhutan. The country has over 700 glaciers and nearly 2,700 glacial lakes, with 17 considered potentially dangerous. Moreover, glaciers are receding rapidly, leading to the formation of unstable lakes and increasing flood risks downstream. Climate projections indicate stronger and more erratic monsoon rains, with more rainfall in shorter, extreme bursts rather than evenly through the season. The report also projects that landslides are also expected to become more frequent as rainfall intensifies. Additionally, windstorms have caused repeated damage in highland areas, while forest fires are emerging as a major and growing threat, with climate change making fires more frequent and severe across Bhutan's forests. Slow onset hazards such as glacier retreat, droughts, and drying water sources are already affecting water security. Out of more than 7,000 water sources nationwide, dozens have dried up and many more are at risk. While summer rainfall may increase, winter droughts are expected to worsen, particularly in southern and eastern districts. According to the report, the probability of heat waves is also projected to rise sharply by the end of the century. Thimphu is particularly exposed to increases in heat waves. By 2040, over 95% of its residents are projected to experience temperature increases of 1 to 1.5 degrees Celsius, with worst-case scenarios suggesting a rise of 3.5 to 4 degrees Celsius by the end of the century. Kezang Chopel for BBS News. It's the dry season and water shortages are a common challenge. In the upper part of Dungmanma village in Trashigang's Lumang Gewog, residents are struggling as water sources dry up and the supply system lacks proper management. Their drinking water supply system, constructed over 25 years ago, is failing to meet the demand. Many reservoirs and distribution tanks are small, old, and a few are already damaged. Drying water sources, leaky pipelines, and poor connections have further worsened the supply, leaving around 20 households without reliable access to drinking water. And the scarcity is severe during the dry season. Some residents have tapped private water sources. However, without adequate storage tanks, access to safe drinking water remains a challenge. ལམ་གྱི་པ་ཡ་ཕོག་སྟེ་ནི་ལགས། The water pipeline often leaks along the way and it takes almost 3 to 4 days to fix it, but the problem still remains. Our water reservoir tank at the source is also old. Although the villagers have carried out maintenance work, it has not helped much. As farmers, we depend on agriculture, but due to the water shortage, we are unable to cultivate vegetables on a large scale. མོམ་སེ་ཏེ་ནི་ཆོལ་གེ་ན་མེ་ལ་སོ་ནམ་པ་ཀ་གི་ལ། དོ་ཧེ་སུར་ཐ་ནི་བུ་ནི་ཀལ་ཤ་རང་ཕ་ནི། When we close the water tap, the pressure causes leakage at the pipeline joints. If there were a proper reservoir tank, the water would be stored and we would not face so many problems. དཀའ་ངལ་མ་ཤོར་ལེ་ལ་ཞུ་ཅོ་ལ། Earlier, we used the public water supply for drinking. However, due to the shortage, we started tapping water privately from another source. At present, it is only enough for drinking, but it dries up after a few months, so we are unable to cultivate many vegetables. Lumang Gup said that the residents in the upper part of Dungmanma village did not raise their drinking water issue during the Chiyok Zomdu, so no budget was allocated this year. The Gewog, however, plans to extend water supply to Phunchilu village in the next financial year, which is expected to benefit Dungmanma residents as well. Until then, residents will have to cope with the ongoing water shortage. For Sonam Dargay in Trashigang, Deki Lhazom for BBS News. Plastic waste choking rivers is emerging as a serious threat. It risks not just aquatic life, but also threatens water safety and public health. Environmental specialists warn that invisible microplastics are already entering food chains, while clogged waterways increase flood risks across towns and settlements. What were once pure mountain streams are gradually becoming polluted. According to the National Waste Inventory Survey 2019, Bhutan generates 172 metric tons of waste per day, which is roughly the weight of 50 coaster buses. And around 17% consists of plastic. An increasing amount of this plastic waste is entering rivers, contaminating them. The National Consultation on Riverine Litter Action reported that rising plastic consumption, poor household waste segregation, and the direct dumping of waste into drains and along riverbanks are impacting the country's waterways. This pollution is harming aquatic life and damaging fragile ecosystems. Even more alarming, toxic chemicals leaching from plastics are entering the food chain. Chemicals contained of it will leach out to the water, and finally that it will reach, it will enter to our bodies through the aquatic life, and maybe the fish, maybe the aquatic plants that we are eating, it will enter to our food web. I mean that through the food web, it will enter to our bodies. And scientists found that everywhere, every part of the body is contaminated with plastic. With country's poor drainage and sewerage system, plastic waste has seen worsening urban flooding. Clogged drainage often causes rivers and streams to overflow into homes and public spaces. The amount of waste entering to the rivers and streams has increased over the years, mainly due to increase in population and also increase in urban infrastructures build up over the years. Definitely, if you look into rivers and stream these days, we can see a lot of plastic waste and many other waste. Even from a religious point of view, river pollution violates spiritual values of compassion and non-harm, as nature and water are considered sacred in many traditions. According to the Buddhist perspective view or the Buddhist philosophy, even the Buddha Shakyamuni, what he has taught is never harm to others. So by saying this, if you throw a trash or the waste in a river, so inside the river there will be loss of the sentient beings. So while throwing such a polluted things in a river, so it will be a harm to all the sentient beings. While waste bans, awareness campaigns, and recycling initiatives are in place, private sectors say progress depends on creating real markets for recycled products. There's no market for our recycled product. What's the point of recycling? No, that will really discourage entrepreneurs who are venturing in recycling. So I think a kind of support in terms of, you know, accepting our products is something I would like to request the government to actually support us. Yeah. According to the officials, long-term plans aim to strengthen waste segregation, expand recycling capacity, reduce plastic use, and improve drainage and wastewater systems by 2030. However, experts warn that without stronger enforcement, public participation, and private sector innovation, plastic pollution in rivers could escalate into a lifelong national burden, undermining public health, biodiversity, and Bhutan's environmental commitments. Namgay Dem for BBS News. Residents living along the Yongkhola-Menchugang stretch of the East-West Highway can finally breathe a sigh of relief as widening works begin on the long-neglected road. The 17-kilometer stretch remained unattended due to budget constraints. With the funding now secured, the Limitan Regional Office of the Department of Surface Transport has begun widening and improvement works on the section. This section of the primary national highway winds through communities such as Yongkhola and Tridangbi in Mongar's Saling Gewog. For years, the road has remained narrow with sharp bends, posing accident risks as traffic along the stretch increased steadily. With the funding now secured, two contractors have been engaged to carry out the widening and improvement works. The first phase of cutting works began last year. ལམ་འདི་ལུས་དགོ་མི་གནད་དོན་འདི་ར་གཙོ་བོ་ར་མ་དངུལ་འདི་གིས་ཨིན་མས་ཟེར་ཞུ་ནི་ཨིན་ལགས། ད་གོ་རིམ་སྦེ། This stretch remained unattended for years due to budget constraints. It runs from Ura in Pumthang to Mengugang in Mongar. We completed widening works from Ura to Yongkhola between 2020 and 2023. With financial support from the Indian government received in 2025, we have now started preliminary works on the final section. ཀི་ལོ་མི་ཊར་17་འདི་ཏེ་མ་དངུལ་ཡང་ཏེ་རྒྱ་གར་གཞུང་གི་རྒྱབ་སྐྱོར་ཐོག་ལས་འབད་ཞིནམ་ལས་ཐོབ་ཞིནམ་ལས་དེ་ལས་ང་བཅས་ཀྱིས་ཏེ་ཁག་འབག་ལུ་རྩིས་སྤྲོད་ཡི་ཟེར། The road widening project is worth 700 million ngultrum. Meanwhile, the residents living along the stretch are urging authorities to expedite initial works such as constructing retaining walls and drainage systems before the onset of the monsoon. This is the main highway and it will benefit many people. I had to give up part of my land for the project, understanding its importance. I requested officials to build a retaining wall before the monsoon to prevent soil erosion. However, they told me there is no plan for it right now and that they may consider it later. Because we live along the highway, we sell our farm and livestock products to commuters. The narrow road caused many inconveniences. With the widening work expected to finish soon, it will greatly benefit us. The project is scheduled for completion by next year. The upgraded road will be built as a double-lane highway, meeting primary national highway standards. For Namgay Wangchuk in Mongar, this is Singye Dema, BBS News. As archery season arrives, a rare match unfolds between two communities from two districts, Limukha in Wangdue Phodrang and Matha Lungchu in Wangdue Phodrang. Played over 4 days with unusually small targets, the tradition known as Wang Limu Choda goes far beyond competition. It's a living cultural bond that blends sport, belief, and unity between the people of Wangdue and Punakha. 70-year-old Phuba from Punakha is the oldest player in the match. He has been participating in the competition for nearly 40 years now. For him, it is not just a form of entertainment, but a commitment to preserve his age-old tradition alongside his friends. Although the game can be physically demanding at his age, he gives his best and never let his teammates feel discouraged. Amid concerns over the decline of tradition due to changing times, his presence in the match is likely to be a final one this time. Although his interest may remain alive, it can be a heartbreaking separation from the tradition, but it is one that must be accepted in light of his age. གི་ཏེ་ལམ་ལུགས་ཨིན་མས་ལགས། ཏེ་ད་ཨ་ནི་འདི་ང་བཅས་ཀྱི་ This is a tradition that has existed for a long time. Therefore, I am participating in this game to help preserve it. Likewise, I want my participation to serve as a legacy for future generations. ཏེ་ད་ང་བཅས་ལོ་ཨ་ནེམ་ཅིག་ཡར་སོང་ཨ་ནི་འབད་ནི་ང་བཅས་ཤུལ་བཞག་བཟུམ་ཅིག་སྦེ་ཏེ་ཁོང་ཨ་ལུ་བུ་ཚུ་ལུ། Unlike other archery matches, this competition uses small targets measuring about 1 foot in height and just over 5 inches in width. Even skilled archers rarely hit the targets, and some players finish the day without a single hit. Each team makes its own target, often inserting relics inside. According to tradition, the targets are wrapped in religious scarves and a ceremony is performed before they are taken to the archery range. They also bring in their astrologers and display flags representing their protector deities at the archery range to increase the chances of winning. Locals recall traveling on horseback to participate in the match in earlier times, when the host team would also serve lavish dishes to players and spectators alike. However, with time and changing lifestyles, the practice have gradually disappeared. Although there is no clear written history, people believe this tradition dates during the time of His Majesty the Third King. This annual event is more than a tradition. ཨ་རིའི་ཞིང་ནང་ལུ་ཆུ་ཅིག་བཀལ་ཏེ་འབད་རུང་ལི་མུ་ཏི་ཕུག་གི་ཆུ་དེ་གིས་རྐྱབ་སྦེ་འབད། Even for our paddy cultivation, we depend on irrigation water from Limukha. Therefore, I feel that this reflects the long-standing good relationship between the people of Wang and Limukha. Our drinking water source is also located in their village, and they have never raised any objection so far. མི་གནམ་མེད་ས་མེད་ཉུང་ཤས་མི་སྐྱེ་ལགས། ཨ་ནི་དེ་གིས་མཐུན་ལམ་ལེགས་ཤོམ་འདུག་ཟེར་ལམ་ལུགས་སྲོལ་དེ་གིས། ད་དེ་ལས་བསྟུན་ཏེ་སྦེ། Relationship is extremely important in our lives. During the 4-day match, every person from each household gathers here. This allows us to get to know each other and build strong friendship. Through these relationships, people find it easier to receive any kind of help within the community. སྟབས་བདེ་ཟེར་ཞུ་ནི་ལགས། The match is usually held during this time of year and is played alternately in Punakha and Wangdue Phodrang. Locals also believe that this tradition blesses them with timely rainfall. More than a game, Wang and Limbu Chonda remains a powerful bond uniting communities and preserving Bhutan's living heritage. For Chenga Dorji in Wangdue Phodrang, this is Kinley Bita for BBS News. The 4-day Thimphu Open Table Tennis Championship concluded today with more than 60 participants competing across five categories. The event was organized by the Bhutan Table Tennis Federation to commemorate 40 years of diplomatic relations between Bhutan and Japan. In the men's singles final, 66-year-old Toshihiro Tanaka defeated Bhutan's top-ranked player Leki Dorji in a 4-1 sets victory. Tanaka, who currently serves as the vice president of the Japan-Bhutan Friendship Association, is a three-time All Japan veteran champion. He was also a table tennis coach in Bhutan. I saw this a good opportunity to make sure that this friendship will continue and will grow. So next year or every year I will come. All right? That's it. That is our commitment. Despite finishing runner-up in the men's singles, Leki Dorji teamed up with Tshering Pasang Wangchuk to win the lucky doubles category yesterday. The 25-year-old Leki Dorji from Trashigang has represented Bhutan in seven international tournaments. Singles didn't go as I had expected. However, I am really happy to have had the opportunity to play against the Japanese coach in the final. Table tennis is steadily improving in Bhutan. I am a scholarship recipient of the Bhutan Olympic Committee and Royal Thimphu College, and I am grateful for the continued support from the committee. In the women's singles, 26-year-old Sonam Dema defeated Sonam Choki Tamang yesterday to claim the title. Sonam Dema has also represented Bhutan in international competitions. I don't always get enough time to train as I have to help my mother at home, but I try to make time whenever I can. With regular practice and determination, I was able to perform well and win the match. I'm very happy. Similarly, the Para Table Tennis Singles League and Veterans Singles Finals were also held yesterday. For Karma Wangdi, this is Tanden Phuntsho for BBS News. A recap of the main stories. UNDP Bhutan warns climate-induced disasters are expected to cost Bhutan more in the coming years. Plastic waste chokes Bhutan's rivers, raising health and flood risks. And Thimphu Open Table Tennis Championship concludes, celebrating Bhutan-Japan friendship. In the weather forecast, partly to mostly cloudy weather is expected over the country, with light rain and snowfall over northern and high altitude areas and passes towards night hours during the next 3 days. Wind gust is likely over isolated places over northern and western parts of the country during the same period. That ends the news from BBS. All our stories are on our website, bbs.bt, and our social media pages. Thank you for being with us. See you next time with more news and updates. The Rigsar Vajra Joint Venture Private Limited is inviting applications for the hiring of five motor grader and five numbers 12 tons soil compactor to be deployed immediately. For more details, please call 17643696 or 17541957. The Royal Academy announces admissions and scholarships for meritorious students into Class 7 for 2026. A total of 150 students will be invited to participate in the Royal Academy Winter Camp. 120 students nominated through Dzongkhag administrations and 30 students shortlisted from the online applications. Parents or guardians of the students who completed Class 6 in 2025 with an aggregate of at least 90% in Dzongkha, English, Mathematics, Social Studies and Science in the board exam may submit their applications online at https://dgi.edu.bt/2026-online-student-admissions. All online applications must be submitted by 4 p.m. on Saturday, the 14th of February 2026. The winter camp is scheduled from the 24th of February 2026 to the 28th of February 2026. 60 students from the camp will be offered admissions and scholarships. It has been observed in recent times that many pet dogs are not being properly managed and are increasingly found roaming freely in public places. This has led to serious public safety risks, including dog bite cases, road traffic accidents, and increased risk of transmission of infectious and zoonotic diseases. These irresponsible behaviors directly negate the sustained achievements of the nationwide dog population management and rabies control program and are a key driver of uncontrolled breeding and the rise in free-roaming dog populations. The Department of Livestock under the Ministry of Agriculture and Livestock thereby notifies the pet owners that registration and microchipping of pet dogs are mandatory under prevailing laws and regulations. Pet owners are required to keep their pet within their private premises at all times. If pet dogs are taken to public places, they must be properly restrained to prevent any harm to the public and environment. Compliance with these provisions is a legal obligation of every pet owner. Failure to comply with the aforementioned requirements shall be liable to penalties as prescribed under the prevailing laws and regulations without further notice. All pet owners are urged to act responsibly and cooperate in safeguarding animal welfare, public health, and community safety. The Bhutan Telecom Limited invites e-tenders from small class contractors for the construction of DG shed with platform under Eastern Region. Interested bidders are requested to submit your tenders online by February 16, 2026, before 12 noon, and it will be open on the same day at 2 p.m. at the Eastern Region Office, Samdrup Jongkhar. For further details, please visit www.tender.bt or call 17123370 or 343434 or extension number 5003. The Royal Monetary Authority of Bhutan invites sealed bids from eligible and qualified bidders for the supply, installation, and configuration of virtualization software, storage, and backup software. Tender documents must be submitted within 6th March 2026 before 11 a.m. and it will be opened on the same day at 2 p.m. A complete set of bidding documents can be downloaded from www.rma.org.bt. Interested eligible bidders may obtain further information from the Department of Treasury and Corporate Services at 02323111 or extension number 112 during office hours or email at phupwangchu@rma.org.bt or ugyenl@rma.org.bt. The Educare Skill informs all eligible beneficiaries who have been accessing Educare Skill for free through the subsidized support of the Department of Culture and Dzongkha Development that from 17th of February 2026 onwards, free access will be unavailable until further notice. The Bhutan Broadcasting Service would like to seek expression of interest from interested eligible production houses to organize reality shows during weekdays. BBS shall select and award contracts to four successful organizers, and each organizer shall be provided the opportunity to conduct two seasons of a weekdays show for the 2026 to 2027 period. The proposal should conform to the TOR on our website, www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 11th of February 2026 during office hours. The National Pension and Provident Fund invites bids from qualified IT firms for the implementation of ERP system. Bidding documents can be downloaded from their website and it must be submitted within 26th of February 2026 before 10 a.m. and it will be open on the same day at 11 a.m. For further information, please log on to www.nppf.org.bt. The Bank of Bhutan Limited notifies that they will be carrying out an upgrade of its core banking systems from 12th to 13th of February 2026. During this period, following banking services will be temporarily unavailable. From 8th to 11th of February 2026, other banking services will be available except for account opening and customers' information update and change. All digital banking services will resume fully from 14th of February 2026. All branch office will resume its operation from 16th of February 2026. The Bank of Bhutan Limited sincerely apologizes for any inconvenience caused and appreciate your patience and cooperation during this system migration period. The Bhutan Broadcasting Service would like to invite sealed quotations from eligible firms for the supply of coat and safety boots. Tender documents must be submitted within 25th of February 2026 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02 322 600 during office hours or visit www.bbs.bt. Kuzuzangpo, as Bhutan prepares its next generations of leaders and thinkers, we speak with the Vice Chancellor of the Royal University of Bhutan, Tshewang Rinzin, and the President of the College of Language and Culture Studies in Taktse, Lungten Gyatso, about what's new and why it matters. Welcome to the program, sir. To begin with, the recently held faculty meet la, why faculty meet and why 100 ideas? Let's firstly thank you to BBS for having me and Lubey Lungten here. The annual faculty meet is something that we introduced this year. Given the federated system of the university, colleges are spread across the country, and it is not very often that we get to come together, particularly not in large numbers like this. So, at the end of the day, we are one university, the Royal University of Bhutan, irrespective of wherever you are located. And so that's why we really wanted to create this platform so that the entire faculty of the university can come together in one place, on one platform, and discuss important things for the future of our university la. And this time round, we chose the theme 100 Ideas Summit, yes, yes, with the hope that our distinguished faculty members, scholars, researchers, when given a platform, they will come up with bright ideas that could strengthen and transform our university. So that's the vision behind it la. Last la, so you also attended the faculty meet la. Yes. I mean, what was the idea that you discussed about or you gave la, contributed? Well, firstly, I think the idea of bringing all the faculty in one campus was very, very good because, for example, College of Language and Culture Studies, because of the nature of our discipline, our faculty members never get to interact with college like Science and Technology because of that diversity. So this time around, you know, when everybody gathered, we got to know each other and talk to each other, and, you know, so this, and then the other highlight was, What was the idea that you contributed or your group? I think people were Yeah, you know, my group talked about the inner fitness. About, you know, my topic was to initiate a 15 minutes, you know, exercise every day in each of the college campuses so that people get time to reflect on their own personal development. That was the idea. So now, all those discussions is to bring change in our colleges. And now Taktse College, the College of Language Culture Studies, is coming up with new courses, five new courses. Can you tell us more about those courses, like, programs? Basically, I think what we really need to know is that the decision of the Royal University of Bhutan to, you know, launch five new undergrad programs, you know, while discontinuing the older programs, presents a, you know, rare and timely opportunity, not only for the college, but also Bhutan as a whole to intentionally, deliberately design education that is genuinely relevant to the era, to the age of artificial intelligence, at a time when artificial intelligence is rapidly transforming how knowledge is, you know, pursued and applied. This transition allows CLCS, you know, a window to reimagine our purpose and our programs, moving from this conventional function of transmitting information to forming wise, intelligent, culturally grounded human beings who, you know, cultivate critical thinking, mindfulness, and, you know, cultural intelligence and responsible, you know, agency. Moreover, you know, with AI coming in a big way, I think the future belongs not just to the most knowledgeable, but to the most grounded, ethical, resilient, you know, self-aware. So these programs that the college is offering position CLCS as a pioneer of not only post-AI education, but of education in the very present now, because AI is coming in a big way and informing, or rather telling us how university education can still be deeply human amidst this, you know, intelligent machines, and also establish Bhutan as a global leader in, you know, this, in transformational education. So with these, you know, ideas in mind, the college is now coming up with five different programs. And these five different programs are BA in Bhutan Studies and Global Perspectives. And the second one is Language and Heritage Studies. The third one is History and Global Affairs. Fourth one is BA in Psychology and Mindfulness. And the fifth one is BA in Cultural, you know, Innovation and Entrepreneurship. We, you know, we believe that in the age of AI, academic programs must, you know, double down on what machines cannot replace, while using AI as an intelligent assistant for learning rather than, you know, an authority la. These programs, in the light of the digital advancement, the transformation taking place la, how are these programs aligned as per those priorities la? These programs, you know, if you look at the content of Bhutan Studies la, we can see, you know, five different areas. One is on, you know, the matters concerning Bhutan. Yes. And then if we specifically get down, then we talk about language and culture, heritage studies. That's another area of studies, which is very much the hardcore of Bhutan. And the third is, you know, we can talk about history. And history not only about Bhutan, but about global affairs also, because now with AI and, you know, this internet, the world is shrinking, and, you know, Bhutan cannot exist in isolation. We need to also coexist with the rest of the world, and therefore the global affairs is also important. And then the third one is, again, you know, we are looking at disciplines that AI cannot, you know, take up. Yes. Something like, you know, psychology. And this psychology is combined with, modern psychology is combined with, you know, Buddhist philosophy, Buddhist mindfulness. And then the other one is, today we are talking about culture as an important aspect of our identity. But then unless we give culture a, you know, fresh impetus for people to buy, and unless we make it innovative, culture is not really attractive. Therefore, we are talking about cultural innovation and entrepreneurship. Yes. So these are the five programs that, you know, will attract the younger generation. And because these programs are offered for the first time and in the era of artificial intelligence, these programs makes a different place in the academic domain. The programs open in July. Yes. July this year. Yes, coming July. So how many students are we enrolling? So we are keeping it small. We will take in 25 in each program, you know, 25 students, 25 to 30 in each of the programs. So a total of 150 max. Yes, yes. And that's simply because to ensure quality, because at the end of the day, we would like to see our graduates competent, you know, with the content, as well as that inner development, that inner fitness that AI will not be able to replace. So how are these programs going to attract our graduates who are living in hordes to Australia and other countries, la? Of course, that is a big problem. We all are aware of that. In terms of attracting students, high school graduates into these new programs at Taktse, we are quite hopeful because firstly, as Lubi mentioned, we're just talking about to start with a maximum of 150 students in the five programs. And overall, from class 12 graduates, the university, the Royal University of Bhutan is only able to absorb 25 to 30%. So we are very hopeful that amongst those 25 to 30% of high school graduates, there will be enough who will be interested to take up these new programs at Taktse la. And of course, our job begins from there when they actually come to our college. And the new Taktse, the new programs that we are launching, the current batch of final year students, there are only 71 students on campus. Yes. They will graduate by June. So the incoming batch of 150 students, they are going to start afresh la. Yes. They have the opportunity to set the standard, a new standard for the future graduates of Taktse. And because, as Lubi mentioned, the new programs, we have deliberated multiple times on these new programs, the new offerings. We have consulted stakeholders many times. We have consulted experts outside. So, firstly, our hope is that the graduates from Taktse henceforth, in a nutshell, we want them to be graduates who will be deeply grounded in Bhutanese values, culture, et cetera, what matters most to us as a country. Yes. And with a global outlook and global skill set la. So there, at least in our view, there will be tremendous employment opportunities, because now they are not confined only to Dzongkha. Firstly, our intention is to make the new programs totally bilingual. Secondly, we are also talking about skills, for example, cultural innovation and entrepreneurship. This is something that is trending in many countries. We look at France, we look at South Korea, we look at many other countries that are using culture as a strategic asset. Yes. And Bhutan being so rich in culture, heritage, et cetera, we see tremendous opportunities for the future Taktse graduates, whether it is in public service, whether it is in private sector, like for example, the tourism industry. Future Taktse graduates should make the best of tourist guides, actually. Yes. Even the public service, we look at positions, for example, like an ambassador. Similarly, given the new skill set, the new outlook on the study of culture and heritage, keeping in mind what is going on around us, you know la. So putting it in a global context and global perspective, we see tremendous opportunities for the future graduates from studying these new programs, and Yes. that gives us a lot of hope that we will find enough students who will come to Taktse. Why were previous programs removed? The previous programs, there were firstly not many programs. Yes. How many programs were there? Two, three programs. Three undergrads. And they were mostly focused on language and culture studies per se. Yes. But that having said, the previous programs, you know, they have in a way served their purpose. Some of the past graduates from the college, you know, starting from Simtokha, are doing very well and contributing very well to nation building. Maybe time to change, right? Yes la. Of course, now, as you are fully aware, the whole country is changing under His Majesty's vision. The world around us is changing. We were talking about technology and, you know, digitization. We can leverage technology and digitization to actually promote culture, to preserve culture, to really use, as I mentioned earlier, to really enable the study and use of culture, heritage, et cetera, as a strategic asset, not only for employment, but also at the larger national level. I think it will be something really useful for our country in the long run la. So back to you, sir. I mean, the applications, when can students start applying? And what is the criteria la? I mean, who all can apply la? Yes, there, as Dasho was mentioning in the earlier session, anybody from science background, from commerce background, anybody from arts background, so long as they fulfill that baseline la. We are saying so long as somebody has passed with 50%, yes, they are eligible. But whether or not they get admission into the program will determine, number one, by the number of applicants, number two, by the number of applicants who are above your ranking. So we have this ability rating. So you'll be just looking at the percentage la? Then on top, we will also conduct a small written test to test the aptitude of the graduate. That's across the university la. Oh, so a science student can join language and heritage studies program? Yes. That's very interesting la. Yes la. It's open la. Yes, yes. So when did the applications open la? So it will now, the announcements have, we have uploaded in the website, and the formal one will Yeah, very soon. Admissions will start by 1st of March, I think. 1st of March. Yeah. And the courses starts from July. July, August. And so you also talk about all these programs la. I mean, when you look at the career prospects la, what do you expect them to, besides the tourist guide that you were suggesting, what career aspects do you see la, after graduating from Taktse College la? To me? Yes, sir. Okay. If you look at the programs, by the name of the programs itself, it's very suggestive that it talks about the Bhutanese context in the global, you know, scenario. And because now let me tell you why Taktse programs would matter. Down the line, in another couple of years with AI, now the knowledge that you get through the conventional method of, you know, transmitting information, people at the click of a button, they will get all this information. Tourists, for example, coming to Bhutan, at the click of a button, they would know what Taktsang is all about, what Bumthang Kurje is all about. Yes, sir. And what would these tourist guides, you know, tell the tourists or guests, which they already know in addition, you know, from their own Google search or internet search, whatever it is la. So down the line, what Taktse, how Taktse will matter is now people from outside would be interested in knowing the science of what we are doing la. not what we are doing. Yes. They would be interested in why this is being done, what's the philosophy behind, what's the implications behind. Unless you study these disciplines, you cannot be a guide down the line in 2 to 3 years. Yes. So, do you have, I mean, are you recruiting new, I mean, lecturers, or you have the same old set? No la, no. Most of our old faculty have left. We are now left with, you know, adequate number of How many do you have right now, la? At the moment, we are 22 la. So are you recruiting more? Yes la, yes la. But this 22 will be largely catering to foundational courses, which are, you know, common across all the programs. But specific to all these, you know, individual courses, we'll have to recruit people la. So our idea is, for the first year, we have foundational course la, which are common to all the programs across. So in the first year, we will recruit, we have a plan to recruit at least three international faculty la. Yes. Two international faculty to teach English la. We are looking for native English speakers who are trained to, you know, in teaching language as a second language la. And then we are also looking at bringing in some international faculty to teach some other, you know, programs in the first year la. Yes. Then in the second year onwards, we'll be recruiting more number of faculty la. Yes la. Back to you la, sir. How are these programs la aligned with national priorities like GNH and Gelephu Mindfulness City la? Particularly GNH and GMC, in fact, they are our very inspiration in the development of these new programs la. Yes. GMC, as you will know very well, I mean, if we look at GMC, it is, as the name itself suggests, of course, it is a city, it is an economic hub, but at the heart of it, at the root of it is mindfulness. Yes. It is, in a way, a physical manifestation of GNH values and principles. Yes. So, even while developing these programs, we kept GNH values and principles, which are, of course, very much our own Bhutanese values and principles, and what matters to us most as a country. So we kept those very much in mind. That's why in the programs there will be, in fact, modules or, you know, sessions on GNH policy development. We will look at, for the first time, we will look at public policy in our new programs at Taktse through the lens of GNH. Yes. And what it is all about. Similarly, we are talking about establishing a GNH policy lab, which will not be a normal teaching learning classroom, but a space for public discourse and, you know, international workshops and seminars, et cetera, to discuss policy matters. So GNH, of course, will feature very strongly, particularly in the BA program on Bhutan Studies and Global Perspectives. Yes. Similarly, GMC, there will be tremendous opportunities in GMC. You know, global companies are going to set up shops, global institutions are going to come there, millions of, you know, visitors are going to visit Bhutan, yes, through GMC. So from that global kind of lens, we see firstly, Taktse, you know, culture, heritage, et cetera are evolving. And for Bhutan, what matters not is not only to preserve them, but also to promote them, yes, not only in the country, but beyond. That is, in a way, one of, you know, our greatest assets as a country, one of our main soft powers. So GMC provides that space and platform, that conduit for, you know, to help us in that mission of taking our culture and our heritage to a global stage. Yes. Directly, of course, at GMC, there will be employment opportunities, maybe opportunities in these global institutions and companies for our students to intern, and lot of other possibilities for collaboration in research, you know, all manners of things la. In essence, What I'm trying to say is, just like the vision behind GMC, we drew so much from that in developing these new programs. In firstly, you know, nurturing, cultivating graduates who will be deeply rooted with global outlook and 21st century skill sets. So besides new programs in Taktse College, now we are also hearing that new programs are coming in other colleges as well, like Jigme Namgyal Engineering College, Sherubtse College. Can you briefly tell us about it? Sherubtse College has undergone transformation in recent years, so they have introduced four, five new programs, including courses such as data science, political science and economics, et cetera. Jigme Namgyal mostly focused on engineering programs, but at the diploma level. Some degree programs are being phased out. We are continuing with the degree program in electrical engineering because of the sheer need in the market. One final question, sir. We are running out of time. Just briefly la. One skill that every graduate should have la. Very briefly la. The programs that we are developing is in response to this narrative. When machines become intelligent, human education has to deeply become human la. Yes. Now, intelligence alone is not what makes human beings valuable, but humanness itself la. Yes. So, paradoxically, when machines become more knowledgeable and, you know, capable, the more essential and authentic human presence becomes la. Yes, sir. So this is in, you know, we are trying to address this one to make students, you know, have this inner fitness la. Yes, sir. So last 15 seconds la. One skill that every graduate should have la. I don't know if it is a skill set, but I think for the Royal University of Bhutan, I think we need truly grounded, rooted citizens coming out of our colleges with, as I mentioned earlier, 21st century mindset, 21st century outlook and skills, and most importantly, the skill to keep learning la. Yes, la. On that note, thank you so much la. Thank you so much for joining us la. Goodbye la. For our little ones, the world is full of discovery and wonder. But hidden dangers like lead can affect their development. Be aware of potential sources in your home. Protecting them means understanding where lead might be. Let's create safe, healthy environments where every child can grow and thrive, free from harm. An invisible poison seeping into their world. More than three out of four children tested had elevated lead levels in their blood. There is no safe level of lead poisoning. Protecting their future means protecting their home from this hidden danger. Be aware. Be vigilant. A silent threat is harming our children. Over 75% have dangerous levels of lead in their blood. It's in toys, food, even remedies we trust. There is no safe level of lead. Lead poisoning is permanent. Prevention is our only defense. ཚུ་